ཙན་དན་བཀོད་པའི་རྒྱལ་ཁབ་ནང་། དེ་ལུ་ངེའི་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་དེ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ཨིན་ཟེར་ཞུ་ནི། དེ་དང་གཅིག་ཁར་ལུ་ད་ལྟོ་གི་ལས་རིམ་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་ཞིནམ་ལས་ལས་རིམ་དེ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། ཏེ་དེ་ཚུ་གི་གྲས་ལས་དང་པ་ར་གནས་ཚུལ་དེ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། ཆུ་ཁ་རྫོང་ཁག་སྨད་ཐ་ཁ་རྒེད་འོག་དགུ་མི་ནང་བསྟན་ཆུ་ཁ་སྤྱི་འོག་ནང་ལུ་དངུལ་ཀྲམ་ས་ཡ་7་གནས་པའི་གི་ཞིང་ཆུའི་ལས་འགུལ་དེ་གྲུབ་འབྲས་སྟོན་མ་ཚུགས་མི་ལུ་བརྟེན་གཡུས་ཁའི་མི་ཚུ་གིས་སོ་ནམ་གྱི་ལཱ་རྒྱ་སྦོམ་སྦེ་འབད་མ་ཚུགསཔ་ཨིན་མས། ཏེ་ད་རུང་མི་ཚུ་གིས་སླབ་མིའི་ནང་ཨ་རྟག་འབད་བ་ཅིན་ཁོང་གི་འོང་འབབ་གཙོ་བོ་ར་ཚོད་བསྲེ་ལུ་བརྟེན་དོ་ཡོད་རུང་ད་རེས་ཞིང་ཆུ་ལངམ་སྦེ་མེདཔ་ལས་ལཱ་དེ་ཡང་འབད་མ་ཚུགས་ཟེར་བཤད་ཅི། སྨད་ཐ་ཁ་རྒེད་འོག་དགུ་མི་ནང་བསྟན་ཆུ་ཁ་སྤྱི་འོག་ནང་ཞིང་ཆུ་བརྟན་ཏོག་ཏོ་ཅིག་མེདཔ་ལས་ལོ་དག་པ་ཅིག་གི་ཧེ་མ་ས་གནས་གཞུང་གི་འགོ་ཁྲིདཔ་ཚུ་གིས་གནད་དོན་འདི་རྫོང་ཁག་བདག་སྐྱོང་ལུ་སྙན་ཞུ་འབད་ནུག། དེ་གིས་སྦེ་རྫོང་ཁག་གི་ཧོངས་ལས་སྤྱི་འོག་འདི་ནང་ཞིང་ཆུ་བཏོན་ནི་གི་ལས་འགུལ་འདི་གི་དོན་ལས་དངུལ་ཀྲམ་ས་ཡ་7་བགོ་བཀྲམ་འབད་ཡོདཔ་ཨིན་མས། ཨིན་རུང་གཡུས་ཁའི་མི་ཚུ་གིས་སླབ་མིའི་ནང་ཁོང་གི་ས་གཞི་ཚུ་ནང་ལས་འགུལ་འདི་ལས་བརྟེན་ཞིང་ཆུ་ཚར་གཅིག་ཡང་བཀལ་མ་ཚུགས་ཟེར་ཨིན་མས། དེ་ཡང་ལས་འགུལ་གྱི་ལཱ་འདི་སྤུས་ཚད་མེད་མི་ལུ་བརྟེན་གྲུབ་འབྲས་སྟོན་མ་ཚུགསཔ་ཨིན་མས། ད་རུང་ས་གནས་འདི་ནང་ཆུའི་དཀའ་ཚེགས་ཐོན་ནི་ནང་ཡང་ལཱ་ཁག་ཡོདཔ་ཨིན་མས། ཀོན་ཊེཀཊ་འདི་ད་20་དང་21་དེ་ཅིག་ཨིན་མས་ལགས། ཏེ་མ་པ་འདི་ནང་ལུ་ང་བཅས་ཀྱིས་རྩིས་ལེནམ་ད་ཏེ་ང་བཅས་ས་གནས་གཞུང་ཏེ་དགོངས་ཞུ་ཟེར་མས་པ་ལགས། འདི་ག་ང་བཅས་ཀྱི་གསརཔ་དང་རྙིངམ་གྱི་སྦུག་ནང་ལུ་སྦེ་ཏེ་ཨ་ནི་འབད་ནི་འདི་གིས་ང་བཅས་ཀྱིས་འདི་ནང་ལུ་ཏེ་ལྟ་རྟོག་འབད་ནི་གི་འོས་འབབ་ལྟ་ནི་གི་རྩིས་ལེནམ་ད་ལུ་ང་བཅས་ཀྱིས་གནམ་མེད་ས་མེད་མིན་འདུག་པ་ལགས། ང་བཅས་ས་གནས་གཞུང་དགོངས་ཞུ་ཏེ་རུང་ཟླ་ངོ་གསུམ་དེ་ཅིག་གི་ནང་འཁོད་ནང་ལུ་ཏེ་ཨ་ནི་སྦེ་ཨིན་མས་ཟེར་ཞུ་ནི་ཨིན་ལགས། ད་ཀ་ཉོ་མ་ཚར་གཅིག་ངོས་འཛིན་འབད་མི་འདི་ཏེ་ཤུལ་ལས་ད་རུང་འདི་ལུ་ཡང་ཏེ་ང་བཅས་ཀྱི་གནམ་གཤིས་ཀྱི་འགྱུར་བ་ལས་བརྟེན་ཏེ་འདི་ཨ་ཙི་ཅིག་ཏེ་ཀ་འདི་གིས་མ་ལངམ་པའི་ཁར་ལུ་ཏེ་ང་བཅས་ཤུལ་མ་འདི་གི་ཤུལ་མ་ལུ་ལགས་ཏེ་ནཱ་ཇ་རྒེད་འོག་གི་ཏེ་ཞིང་ཆུ་བཏོན་པའི་སྒང་ལས་ཏེ་ཁོང་ཡར་ལྟ་ལས་ཏེ་ཀ་འདི་ཨ་ནི་ལས་ཁོང་གིས་འབག་སོ་ཡི་ལགས། ཏེ་དེ་ལས་གཉིས་པ་སོངམ་ད་ང་བཅས་ཀྱི་ད་བཟོ་རིག་དང་ཁག་འབག་གི་ཁ་ཐུག་ལུ་ག་དེ་སྦེ་བྱུང་བྱུངམ་ཨིན་ན་འདི་ཞུ་ནི་མེད་ལགས། ཏེ་ང་བཅས་ཀྱིས་ཞིང་ཆུ་འདི་བཏོན་སྦེ་མི་སེར་གྱིས་ཏེ་ད་རྩིས་ལེནམ་ཟེར་ང་བཅས་འདི་སྒང་ལས་ས་གནས་གཞུང་ཐེངས་གཉིས་པ་གི་འདི་དགོངས་ཞུ་ཏེ་གསུམ་པ་གི་ནང་ལུ་ང་བཅས་ར་གསརཔ་དང་རྙིངམ་གྱི་སོ་མཚམས་ནང་ལུ་ཏེ་ང་བཅས་འདི་ནང་ལུ་གྲལ་གཏོགས་འབད་ནི་གོ་སྐབས་ཅིག་མ་ཐོབ་ལགས། ཏེ་སྤྱི་འོག་གི་ཚོགས་པ་དང་འཁྲིལ་བ་ཅིན་ཆུ་དུང་ཚུ་སའི་འོག་ལུ་ལེགས་ཤོམ་སྦེ་མ་བཙུགས་པའི་ཁར་ཆུ་དུང་བཀལ་མི་གི་ཀཝ་ཚུ་ཡང་སྒྲིང་སྒྲི་སྦེ་མ་རྐྱབ་པས་ཟེར་ཨིན་མས། ད་རུང་ཚོགས་པ་གིས་སླབ་མིའི་ནང་ཁོང་དག་པ་ཅིག་གིས་ལཱ་གི་སྤུས་ཚད་ཀྱི་སྐོར་ལས་ཉོགས་བཤད་བཀོད་དེ་འབད་རུང་ག་གིས་ཡང་ངོས་ལེན་ཅིག་འབད་མ་བཏུབ་ཟེར་ཨིན་མས། དེ་གིས་སྦེ་མི་ཚུ་དཔའ་ཞུམ་ནུག་ཟེར་ཨིན་མས། ཏེ་ཞིང་ཆུ་འདི་ཡོདཔ་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱིས་གནམ་དགུན་ཚོད་བསྲེ་གི་ལཱ་འབད་ནི་གི་མི་སེར་འདི་ཚུ་ཁས་བླངས་ཏེ་ར་ཡོད་ལགས། ཏེ་ཨ་ནི་ཞིང་ཆུ་མེདཔ་ལས་བརྟེན་ལཱ་འབད་མ་ཚུགས་ལགས། ཏེ་གནམ་བྱཱར་གྱི་ང་བཅས་ལྕང་ལཱ་རྐྱབ་པའི་སྐབས་སུ་ལུ་ཡང་ཏེ་ཞིང་ཆུ་འདི་མེད་པའི་སྒང་ལས་ཏེ་ལྕང་ལཱ་དུས་ཚོད་ཁར་རྐྱབ་མ་ཚུགས། ཏེ་དུས་ཚོད་ཁར་ལྕང་ལཱ་རྐྱབ་མ་ཚུགསཔ་ད་ར་ཏེ་ང་བཅས་མར་ལས་མི་སེར་ལཱ་འབད་མི་སོ་ནམ་པ་འདི་ཚུ་གིས་རེ་བ་བསྐྱེད་མི་འདི་མར་ལས་ཐོན་ཁུངས་ཅིག་ མནོ་དོ་བཟུམ་ཅིག་གི་རེ་བ་ཅིག་གྲུབ་མ་ཚུགས་པའི་ངང་ལས་ཏེ་ལོ་གཅིག་བ་གཅིག་གུ་གཉིས་གཉིས་གུ་གསུམ་གྱི་ངང་ལས་ང་བཅས་ཀྱིས་ལྕང་ལཱ་རྐྱབ་མི་གི་ཏེ་མི་ངོམ་འདི་ཉུང་སུ་ཉུང་སུ་ཅིག་འགྱོཝ་མས་ལགས། འདི་འཐུང་ཆུ་ཞིང་ཆུ་འདི་གིས་མ་ལང་བར་འདི་ཕར་གི་རོགས་ནཱ་ཅིག་གི་ཆུ་འདི་ཕར་བཏོན་འགྱོ་གི་འགོ་གཉིས་ཀུ་ར། དེ་ལས་ད་ང་བཅས་འདི་རྐ་འདི་སོ་སོ་སྦེ་ར་ཚུད་དགོ་པས་མནོ་སྦེ་འདི་ཞུ། ཞིང་ཆུ་གི་འདི་དཀའ་ངལ་འདུག་ལགས། ཧེ་མ་ཚར་གཅིག་ང་བཅས་ཀྱིས་ཆུ་གི་ལཱ་ཅིག་འབད་བ། ཨ་ནི་ཁོང་གི་ཀོན་ཊེཀ་འདི་ཚུ་གིས་ལཱ་ཨོ་ཏོག་ཏོ་འབད་མ་བཏུབ་ལགས། ལཱ་གཙོ་བོ་འདི་ར་ཅིག་ཨ་ར་ཅིག་ཅིག་ཟབ་ཅིག་ལཱ་ཨ་ནི་ཚུ་ར་ཨིན་ལགས། ཏེ་ཨ་ནི་འབདཝ་ད་ལུ་ཏེ་ཆུ་གི་ཐོན་ཁུངས་མེད་པ་སྒང་ལས་ཨ་ནི་ཆུ་འདི་མེད་པ་སྒང་ལས་ང་བཅས་ལུ་ལཱ་འབད་མ་ཚུགས་ལགས། ཏེ་རྒེད་འོག་བདག་སྐྱོང་གིས་གནད་དོན་འདི་གི་སྐོར་ལས་ཧ་གོ་སྟེ་ཡོདཔ་ལས་དཀའ་ངལ་འདི་ལོ་ལྔའི་འཆར་གཞི་13པའི་ནང་སེལ་ནི་གི་འཆར་གཞི་ཡོདཔ་ཨིན་མས། ཨིན་རུང་རྒེད་འོག་ཡིག་ཚང་ནང་འཆར་དངུལ་ཚད་གཅིག་ལས་བརྒལ་མེདཔ་ལས་མི་ཚུ་དཀའ་ངལ་འདི་ག་དེ་སྦེ་སེལ་ཚུགས་འོང་ག་ཟེར་ཚ་གྱང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ད་རྒྱལ་སྤྱིའི་གནས་ཚུལ་དག་པ་ཅིག་ཞུ་བ་ཅིན་རྒྱ་གར་རྒྱལ་ཁབ་ནང་ལུ་བཙག་འཐུ་གི་ལས་རིམ་ཚུ་འགོ་འདྲེན་འཐབ་དོ་ཡོད་མི་དང་བསྟུན་ཏེ་སྦེ་ད་རེས་རྒྱ་གར་གྱི་སྤྱི་ཚོགས་ཀྱིས་ཚོགས་ཁང་འོགམ་ལོ་གསར་པ་གི་དོན་ལུ་སྤྱིར་བཏང་བཙག་འཐུ་གོ་རིམ་དང་པའི་གི་ཚོགས་རྒྱན་བཙུགས་ཡོདཔ་ཨིན་མས། ཏེ་རྒྱ་གར་ལུ་ཁྱད་ཚད་ལྡན་པའི་གི་ཚོགས་རྒྱན་བཙུགས་མི་ཐེར་འབུམ་གཅིག་མ་ལངམ་ཅིག་ཡོདཔ་ཨིན་མས། ཚོགས་རྒྱན་བཙུགས་སའི་ས་གོ་ནང་ལས་ཕར་ཚོགས་རྒྱན་བཙུགས་ནི་འདི་དྲོ་པ་ཆུ་ཚོད་7ལས་འགོ་བཙུགས་ཡོདཔ་ད་རྒྱ་གར་གྱི་བཙག་འཐུ་ལྷན་ཚོགས་དང་འཁྲིལཝ་ད་བཙག་འཐུ་གོ་རིམ་ཁག་ཚུ་གི་གྲས་ལས་སྤྱི་ཚོགས་ཀྱི་འདེམས་ཁོངས་ཀྱི་གྱངས་ཁ་མཐོ་ཤོས་ར་བཙག་འཐུ་གོ་རིམ་དང་པའི་ནང་ཡོད་ཟེར་ཨིན་མས། དེ་ཡང་སྤྱིར་བཏང་བཙག་འཐུ་གོ་རིམ་དང་པ་འདི་མངའ་སྡེ་21དང་སྤྱི་ཚོགས་ཀྱི་འདེམས་ཁོངས་102དང་ཨ་རུ་ན་ཅལ་པྲ་དེཤ་དང་སི་ཀིམ་ལུ་མངའ་སྡེའི་ཚོགས་ཁང་གི་བཙག་འཐུ་ནང་འདེམས་ཁོངས་92ཚུད་དེ་ཡོདཔ་ཨིན་མས། ཏེ་ད་ཅི་ཚུ་གི་སྙན་ཞུ་དང་འཁྲིལ་བ་ཅིན་རྒྱལ་ཁབ་ནང་འཁོད་ཀྱི་ཚོགས་རྒྱན་ས་གོ་ཚུ་ནང་ཉེན་སྲུང་ངེས་གཏན་བཟོ་ཐབས་ལུ་བཙག་འཐུ་འདི་གོ་རིམ་བདུན་སྦེ་འགོ་འདྲེན་འཐབ་འོང་ཟེར་ཨིན་མས། བཙག་འཐུ་གོ་རིམ་གཞན་མི་དྲུག་འདི་ད་ལས་ཕར་སྤྱི་ཟླ་དྲུག་པའི་སྤྱི་ཚེས་1ཚུན་ཚོད་འགོ་འདྲེན་འཐབ་ནི་ཨིནམ་ད་བཙག་འཐུ་འདི་ནང་ཚོགས་རྒྱན་བཙུགས་མི་ཐེར་འབུམ་གཅིག་མ་ལངམ་ཅིག་གིས་གྲལ་ཁར་གཏོགས་ནི་ཨིན་མས། དེ་ལས་ཚོགས་རྒྱན་གྱི་གྲུབ་འབྲས་ཚུ་སྤྱི་ཟླ་དྲུག་པའི་ནང་གསལ་བསྒྲགས་འབད་འོང་ཟེར་ཨིནམ་ད་རྒྱ་གར་གྱི་བཙག་འཐུ་ལྷན་ཚོགས་དང་འཁྲིལ་བ་ཅིན་ཚོགས་རྒྱན་གྱངས་ཁ་རྐྱབ་ནི་འདི་སྤྱི་ཟླ་དྲུག་པའི་སྤྱི་ཚེས་4གི་ཚེ་འགོ་འདྲེན་འཐབ་ནིའི་ལས་རིམ་ཡོདཔ་ཨིན་མས། ཏེ་འདེམས་ཁྲི་543ཡོད་མི་ལོག་གསར་པ་ཚོགས་ཁང་གི་གནས་ཡུན་འདི་ལོ་ལྔའི་རིང་ཨིནམ་ད་དེའི་ནང་གཞུང་སྐྱོང་འཐབ་ནིའི་དོན་ལས་སྲིད་ཚོགས་གཅིག་དང་ཡང་ཅིན་མཉམ་བསྡོམས་ཚོགས་པ་ཚུ་གིས་འདེམས་ཁྲི་ཉུང་ཤོས་272ཐོབ་དགོཔ་ཨིན་མས། སྤྱི་ལོ་2019ལུ་བློན་ཆེན་ན་རེན་དྲ་མོ་དི་གི་བྷ་ར་ཏི་ཡ་ཇ་ན་ཏ་པར་ཊི་གིས་འདེམས་ཁྲི་338ཡོདཔ་ད་དེ་གི་འོག་ལས་ལྡོག་ཕྱོགས་ཚོགས་པ་ཨིན་ཌི་ཡན་ནེ་ཤ་ནཱལ་ཀོང་གི་རེསི་གིས་འདེམས་ཁྲི་52ཐོབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། མི་ཌལ་ཨིསཊ་ལུ་དམག་གི་བྱཝ་ཤུགས་ལང་སྟེ་སྦེ་ཨིས་ར་ཨེལ་གྱིས་ཨི་རན་གྱི་ས་གོ་ཅིག་ནང་ལུ་མི་ཟའིལ་བཏང་སྟེ་སྦེ་གནོདཔ་བཀལ་བའི་གི་སྙན་ཞུ་ཐོན་མི་དང་བསྟུན་ཏེ་སྦེ་ས་སྣུམ་གྱི་གོང་ཚད་ཡང་རྒྱ་ཟི་རེ་རེ་ལུ་ཡུ་ཨེསི་ཌོ་ལར་གསུམ་གསུམ་གྱིས་ཡར་འཛེགས་ཏེ་ཡོདཔ་ཨིན་མས། ཏེ་སྙན་ཞུ་ཚུ་དང་འཁྲིལ་བ་ཅིན་བྱཝ་འདི་ལུ་བརྟེན་ཏེ་སྦེ་མི་ཌལ་ཨིསཊ་ལས་ས་སྣུམ་བཀྲམ་ནི་གི་ལཱ་ཚུ་ལུ་བར་ཆད་འབྱུང་ནི་བཟུམ་ཅིག་འདུག་ཟེར་བཀོད་ནུག། རོའི་ཊརསི་གནས་ཚུལ་ལས་ཁང་དང་འཁྲིལ་བ་ཅིན་ཨི་རན་གྱི་ཁྲོམ་ཚོགས་ཨིསི་ཕ་ཧཱན་ཟེར་ས་ལུ་གནམ་གྲུ་ཐང་ཅིག་ནང་ལས་རྫས་བམ་གྱི་སྦེ་སྐད་ཚུ་གོ་ཡོད་རུང་འདི་ཚུ་ག་ཅི་ལས་བརྟེན་ཏེ་ཨིན་ན་ཤེས་མ་ཚུགས་པས་ཟེར་ཨིན་མས། ད་རུང་རོའི་ཊརསི་གི་སྙན་ཞུ་དང་འཁྲིལ་བ་ཅིན་ཌཆ་གི་རྒྱལ་སྤྱིའི་དངུལ་ཁང་ཅིག་གིས་དེ་སྦེ་སྙན་ཞུ་ཐོན་མི་འདི་ཐད་རི་བ་རི་ཨིན་པ་ཅིན་ས་སྣུམ་བཀྲམ་ནི་གི་ལཱ་ཚུ་གུ་ཐོ་ཕོག་ནི་བཟུམ་ཅིག་ཡོད་ཟེར་ཨིན་མས། ཏེ་བྲེནཊ་ཀུ་རུཌ་ཨོའིལ་ཟེར་མི་གི་ས་སྣུམ་ཚུ་ཡང་རྒྱ་ཟི་རེ་ལུ་ཡུ་ཨེསི་ཌོ་ལར་90ལྷགཔ་ཅིག་ལུ་ལྷོད་དེ་ཡོདཔ་ཨིན་མས། སྙན་ཞུ་ཚུ་དང་འཁྲིལ་བ་ཅིན་ཧེ་མའི་བདུན་ཕྲག་ནང་ཨི་རན་གྱིས་ཨིས་ར་ཨེལ་ལུ་ཌོ་རོན་དང་མི་ཟའིལ་ཚུ་བཏང་སྟེ་གནོདཔ་བཀལ་མི་ལུ་ཨིས་ར་ཨེལ་གྱི་ཁ་ཐུག་ལས་ལོག་སྟེ་གནོདཔ་བཀལ་ནི་འགོ་བཙུགས་ད་ནུག་ཟེར་བའི་ཚ་གྱང་ལང་དོ་ཡོདཔ་ཨིན་མས། ཏེ་ཧེ་མའི་བདུན་ཕྲག་ངལ་གསོའི་སྐབས་ཨི་རན་གྱིས་ཨིས་ར་ཨེལ་ལུ་ཌོ་རོན་དང་མི་ཟའིལ་བརྒྱ་ལས་བཅད་དེ་བཏང་ཞིནམ་ལས་གནོདཔ་བཀལ་ཡོདཔ་ད་དེ་ཡང་སི་རི་ཡ་ལུ་ཡོད་པའི་ཨི་རན་གྱི་གཞུང་ཚབ་ཡིག་ཚང་གུ་གནོདཔ་བཀལ་མི་དེ་ཨིས་ར་ཨེལ་ཨིནམ་སྦེ་དོགས་པ་ཆགས་པའི་ཤུལ་ཨིན་མས། ཨིན་རུང་ཌོ་རོན་དང་མི་ཟའིལ་མང་ཤོས་ཅིག་ར་ཨིས་ར་ཨེལ་ས་གོ་ནང་མ་ཆགསཔ་ལས་ཕབ་བཏང་ཚུགས་ཏེ་ཡོདཔ་ལས་མི་ལུ་ཤི་རྐྱེན་དང་གནོད་སྐྱོན་མ་ཕོགཔ་འབད་ཚུགས་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་གློག་ཀེམ་ནི་དང་རླུང་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་གསུམ་པའི་ཚེས་12གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ནོར་ལྷ་མཆོད་ནི་གོ་གནས་གསར་བསྐོ་འབད་ནི་ཁྱིམ་གསརཔ་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་དང་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་སོན་ཤིང་གི་མོ་རྩིས་བལྟ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་3པའི་གི་ཚེས་13གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་བཟུམ་མ་གཏོགས་གཞན་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི། སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི། ས་ཐག་རིང་ས་ལུ་ལམ་འགྲུལ་འབད་ནི། ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས་ཟེར་ཞུ་ནི། ཏེ་གནངས་ཚེ་གི་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་བཟང་ངན་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་འདི་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་དགོངས་དོན་དང་འཁྲིལ་ངན་ལྷད་དང་འབྲེལ་བའི་གནད་ལས་བརྟེན་ཆོག་ཐམ་ཨང་གྲངས་R104444~ཅན་མ་འཆང་མི་SPD ཨོ་ཊོ་མོ་བཱའིལ་དང་ཆོག་ཐམ་ཨང་R101026~ཅན་མ་འཆང་མི་GY ཝེན་ཅརསི་དེ་ལས་ཆོག་ཐམ་ཨང་R10003124ཅན་མ་འཆང་མི་ཛི་ལེ་སིས་ཊེམསི་པ་རའི་ཝེཊ་ལི་མི་ཊེཌ་དེ་བཟུམ་སྦེ་ར་ཆོག་ཐམ་ཨང་R00012399ཅན་མ་འཆང་མི་SPD སི་པེར་པཱརཊསི་དེ་ལས་ཆོག་ཐམ་ཨང་གྲངས་R006223ཅན་མ་འཆང་མི་ལིངཀ་ཡུ་ནི་ཕའི་ཚུ་ཤུལ་ལས་ཁྱབ་བསྒྲགས་མ་འབད་ཚུན་མི་མང་ལས་སྡེ་དང་གཅིག་ཁར་ཚོང་འབྲེལ་གྱི་ལཱ་འབད་ནི་ལས་བཀག་ཆ་འབདཝ་ཨིན་ཟེར་མས། རང་ཟླ་3པའི་ཚེས་16ལས་གནམ་གང་ཚུན་བསྟན་པའི་སྦྱིན་བདག་དྲག་ཤོས་ཨོ་རྒྱན་རྡོ་རྗེ་དང་ཨ་ཞེ་བི་དྷ་གཉིས་ཀྱིས་སྦྱིན་བདག་མཛད་ཐོག་བུམ་ཐང་སྐུ་རྗེས་ལུ་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་ཐེངས་27པ་འདི་ཀྲོང་གསར་ཆོས་མཛད་རབ་བརྟན་དང་བྱ་དཀར་གྲྭ་ཚང་གི་བླམ་གནས་བརྟན་གཉིས་ཀྱི་དབུ་བཞུགས་ཀྱི་ཐོག་དགེ་སློང་ཞལ་གྲངས་150དེ་ཅིག་གིས་གནང་ནི་ཨིནམ་ལས་སྤྱིར་འཛམ་གླིང་ཞི་བདེ་འོང་ནི་དང་ལྷག་པར་རང་རེ་སྨན་ལྗོངས་ཆོས་ལྡན་གྱི་ཞིང་འདིར་དམག་འཁྲུག་ནད་ཡམས་མུ་གེ་ལ་སོགས་པའི་རྐྱེན་ངན་ག་ར་མིང་མེད་དུ་ཞི་ནི་དང་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན། མངའ་ཐང་དར་ཞིང་རྒྱས། ཐུགས་འདུན་གེགས་མེད་ཡིད་བཞིན་འགྲུབ་ནི་དང་སྐྱབས་རྗེ་ཡིད་བཞིན་ནོར་བུ་མཆོག་གིས་གཙོས་པའི་བསྟན་འཛིན་གྱི་སྐྱེས་ཆེན་དམ་པ་རྣམས་སྐུ་ཚེ་བརྟན་ཅིང་མཛད་པ་འཕྲིན་ལས་ཕྱོགས་མེད་དུ་རྒྱས་པ་དང་ཞི་བདེ་ལྷུན་གྱིས་གྲུབ་ནི་གི་དོན་ལུ་དད་མོས་ཅན་གྱི་མི་སེར་རང་སོའི་ཞལ་ཕྱག་དང་ཞལ་རས་བསྣམས་ཏེ་གོང་གི་དུས་ཚོད་ཁར་བཛྲ་གུ་རུ་བགྱང་ནི་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་མཇུག་ར་གནམ་གང་གི་ཚེ་བླམ་གནས་བརྟན་མཆོག་གིས་མི་མང་ལུ་ཞབས་དྲུང་དག་སྣང་མའི་དབང་གནང་སྟེ་གྲོལ་གནང་ནི་ཨིནམ་ད་ཁ་གསལ་གྱི་དོན་ལུ་གྲྭ་ཚང་གི་དྲུང་ཆེན་དང་གཅིག་ཁར་17489372ནང་ལུ་འབྲེལ་བ་འཐབ་གནང་ཟེར་མས། ང་དགོ་ནི་ང་དགོ་ནི་ང་དགོ་ནི་ང་ད་ལྟོ་ར་དགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའི་ཅེ་ཅེ། ནེ་ཚེ་ཚེ་ར་ཁ་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནང་མས། ངེའི་ཆ་རོགས་ཚུ་ག་ར་བརྒྱུད་འཕྲིན་ནང་བརྡ་བཟའ་བལྟ་སྟེ་ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། བརྡ་བཟའ་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་གཅིག་གནང་མས། ང་གིས་སྟོན་གེ། བརྡ་བཟའ། ཧ། བརྡ་བཟའ་ཁྱེད་དེ་ཕྱག་ནི་ལུ་ག། བརྡ་བཟའ་ཁྱེད་དེ་ཕྱག་ནི་ལུ། པ་ཅེ་ཅེ། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་ཐོག་ལུ་བརྡ་བཟའ་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་བལྟ་ཚུགས་པས་ཏེ། ཨ་ཅེ་ཅེ། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལས་དགོ་རུང་ང་བཅས་གསུམ་རྩ་བ་དེ་སྦེ་བལྟ་གེ་ཤོ་ཤིག། Download the Educare Skill app and sign up today and make screen time for your little ones meaningful and entertaining. འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལུ་ན་ནང་ག་རི་སྒང་དང་ལུམ་ཆེན་སྒང་ལུ་མི་ཊར་20འབད་བའི་ཊ་ཝར་ཕའུན་ཌེ་ཤཱན་དང་རཝ་བགོ་ནི་དེ་ལས་སོ་ལར་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་5པའི་སྤྱི་ཚེས་8ཕྱི་རུ་ཆུ་ཚོད་4གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་9ཉིནམ་ཆུ་ཚོད་2ལུ་ཐིམ་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་བྱུང་འོད་གསལ་ཆོས་གླིང་གྲྭ་ཚང་གིས་གསལ་བསྒྲགས་འབད་མི་ནང་ལུ་ལོ་ལྟར་གནང་སྲོལ་ཡོད་པའི་དུས་འཁོར་དུས་ཆེན་བརྩི་སྲུང་དང་འབྲེལ་སྤྱི་ཟླ་4པའི་སྤྱི་ཚེས་23གྱི་དྲོ་པ་ཆུ་ཚོད་8ལས་མཁན་སློབ་འདུས་པ་ཡོངས་ཀྱིས་རྒྱལ་བ་ཤཱཀྱ་ཐུབ་པའི་ལམ་ལུགས་དང་ཚུལ་མཐུན་ཏེ་སྦྱིན་བདག་ཡོངས་ཀྱི་བྱ་བ་ལམ་འགྲོ་འོང་ནི་དང་བསམ་དོན་འགྲུབ་ནི་དེ་ལས་འགྲུལ་འཁོར་ཅ་ཆས་རིགས་ཚུ་འགལ་རྐྱེན་བར་ཆད་ཞི་སྟེ་ཡུན་བརྟན་གནས་ཐབས་ལུ་དམིགས་ཏེ་རི་བོ་བསང་མཆོད་དང་སྡེ་བརྒྱད་གསེར་སྐྱེམས་དེ་ལས་བགེགས་བསྐྲད་དང་ཁྲུས་གསོལ་བཀྲ་ཤིས་རབ་གནས་གནང་ནི་དང་དུས་འཁོར་སྐུ་པར་དང་སྣ་ལྔ་གི་སྲུང་མ་བཏགས་ནི་གི་དོན་ལུ་དྲོ་པ་ཆུ་ཚོད་7གྱི་ནང་འཁོད་གྲྭ་ཚང་གི་འཆམ་ཐང་ནང་ལུ་སྦྱིན་བདག་ཡོངས་ཀྱིས་རང་སོ་གི་འགྲུལ་འཁོར་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་གི་ཁྲལ་གཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་གྱི་དོན་ལུ་འཛིན་སྐྱོང་པ་འོགམ་གཅིག་དང་ཐིམ་ཕུག་ཡིག་ཚང་ལྟེ་བའི་དོན་ལུ་རྩིས་འཛིན་པ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་4པའི་སྤྱི་ཚེས་25ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཕྱི་སེལ་འབྲུག་མི་ཚུ་གི་མིང་ཐོ་ཚུ་ཡོངས་འབྲེལ་ནང་ལུ་གསལ་སྟོན་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2350ཀླད་ཀོར་15དང་322-167 དང་ཡོངས་འབྲེལ་འཆར་སྒོ་www.bdfl.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྒྱང་བསྒྲགས་ཁང་མཁོ་ཆས་དང་དེ་དང་འབྲེལ་བའི་ལྷན་ཐབས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་1དྲོ་པ་ཆུ་ཚོད་10ནང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་02-322600ནང་ལུ་འབྲེལ་བ་འཐབ་གནང་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་དགོངས་དོན་དང་འཁྲིལ་ངན་ལྷད་དང་འབྲེལ་བའི་གནས་ལས་བརྟེན་ཆོག་ཐམ་ཨང་གྲངས་R1044440ཅན་མ་འཆང་མི་SPD ཨོ་ཊོ་མོ་བཱའིལ་དང་ཆོག་ཐམ་ཨང་R10126ཅན་མ་འཆང་མི་GY ཝེན་ཅརསི་དེ་ལས་ཆོག་ཐམ་ཨང་R1003124ཅན་མ་འཆང་མི་ཛི་ལེ་སིས་ཊེམསི་པྲའི་ཝེཊ་ལི་མི་ཊེཌ་དེ་བཟུམ་སྦེ་ར་ཆོག་ཐམ་ཨང་R1012399ཅན་མ་འཆང་མི་SPD སི་པེར་པཱརཊསི་དེ་ལས་ཆོག་ཐམ་ཨང་གྲངས་R1006223ཅན་མ་འཆང་མི་ལིངཀ་ཡུ་ནི་ཕའི་ཚུ་ཤུལ་ལས་ཁྱབ་བསྒྲགས་མ་འབད་ཚུན་མི་མང་ལས་སྡེ་དང་གཅིག་ཁར་ཚོང་འབྲེལ་གྱི་ལཱ་འབད་ནི་ལས་བཀག་ཆ་འབདཝ་ཨིན་ཟེར་མས། རང་ཟླ་3པའི་ཚེས་16ལས་གནམ་གང་ཚུན་བསྟན་པའི་སྦྱིན་བདག་དྲག་ཤོས་ཨོ་རྒྱན་རྡོ་རྗེ་དང་ཨ་ཞེ་བི་དྷ་གཉིས་ཀྱིས་སྦྱིན་བདག་མཛད་ཐོག་བུམ་ཐང་སྐུ་རྗེས་ལུ་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་ཐེངས་27པ་འདི་ཀྲོང་གསར་ཆོས་རྩེ་རབ་སྡེ་དང་བྱ་དཀར་གྲྭ་ཚང་གི་བླམ་གནས་བརྟན་གཉིས་ཀྱི་དབུ་བཞུགས་ཀྱི་ཐོག་དགེ་སློང་ཞལ་གྲངས་150དེ་ཅིག་གིས་གནང་ནི་ཨིནམ་ལས་སྤྱིར་འཛམ་གླིང་ཞི་བདེ་འོང་ནི་དང་ལྷག་པར་རང་རེ་སྨན་ལྗོངས་ཆོས་ལྡན་གྱི་ཞིང་འདིར་དམག་འཁྲུག་ནད་ཡམས་མུ་གེ་ལ་སོགས་པའི་རྐྱེན་ངན་ག་ར་མིང་མེད་དུ་ཞི་ནི་དང་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་མངའ་ཐང་དར་ཞིང་རྒྱས་ཐུགས་འདུན་གེགས་མེད་ཡིད་བཞིན་འགྲུབ་ནི་དང་སྐྱབས་རྗེ་ཡིད་བཞིན་ནོར་བུ་མཆོག་གིས་གཙོས་པའི་བསྟན་འཛིན་གྱི་སྐྱེས་ཆེན་དམ་པ་རྣམས་སྐུ་ཚེ་བརྟན་ཅིང་མཛད་པ་འཕྲིན་ལས་ཕྱོགས་མེད་དུ་རྒྱས་པ་དང་ཞི་བདེ་ལྷུན་གྱིས་གྲུབ་ནི་གི་དོན་ལུ་དད་མོས་ཅན་གྱི་མི་སེར་རང་སོའི་ཞལ་ཕྱག་དང་ཞལ་རས་བསྣམས་ཏེ་གོང་གི་དུས་ཚོད་ཁར་བཛྲ་གུ་རུ་བགྱང་ནི་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་མཇུག་ར་གནམ་གང་གི་ཚེ་བླམ་གནས་བརྟན་མཆོག་གིས་མི་མང་ལུ་ཞབས་དྲུང་དག་སྣང་མའི་དབང་གནང་སྟེ་གྲོལ་གནང་ནི་ཨིནམ་ད་ཁ་གསལ་གྱི་དོན་ལུ་གྲྭ་ཚང་གི་དྲུང་ཆེན་དང་གཅིག་ཁར་17489372ནང་ལུ་འབྲེལ་བ་འཐབ་གནང་ཟེར་མས། ང་དགོ་ནི་ང་དགོ་ནི་ང་དགོ་ནི་ང་ད་ལྟོ་ར་དགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའེ་ཅེ་ཅེ། ངེའི་ཚེ་ཚེ་ར་ཁག་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནང་མས། ངེའི་ཅ་ལ་ཚུ་ག་ར་བརྒྱུད་འཕྲིན་ནང་བདའ་ཟ་བལྟ་སྟེ། ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། བདའ་ཟ་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་གཅིག་གནང་མས། ང་གིས་སྟོན་གེ། བདའ་ཟ། ཨ། པ་ཅེ་ཅེ། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་ཐོག་ལུ་བདའ་ཟ་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་བལྟ་ཚུགས་པས་ཏེ། ཨ་ཅེ་ཅེ། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལེ་གུ་རུ་ང་བཅས་གསུམ་རྩ་བ་དེ་སྦེ་བལྟ་གེ་ཤོ་ཤིག། Download the Educare Skill app and sign up today and make screen time for your little ones meaningful and entertaining. འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལུ་ནག་ནང་ག་རི་སྒང་དང་ལུམ་ཆེན་སྒང་ལུ་མི་ཊར་20འབད་བའི་ཊ་ཝར་ཕའུན་ཌེ་ཤཱན་དང་རཝ་བགོ་ནི་དེ་ལས་སོ་ལར་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་ལྔ་པའི་སྤྱི་ཚེས་8ཕྱི་རུ་ཆུ་ཚོད་4གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་9ཉིནམ་ཆུ་ཚོད་2ལུ་ཐིམ་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་བྱུང་འོད་གསལ་ཆོས་གླིང་གྲྭ་ཚང་གིས་གསལ་བསྒྲགས་འབད་མི་ནང་ལུ་ལོ་ལྟར་གནང་སྲོལ་ཡོད་པའི་དུས་འཁོར་དུས་ཆེན་བརྩི་སྲུང་དང་འབྲེལ་སྤྱི་ཟླ་བཞི་པའི་སྤྱི་ཚེས་23གྱི་དྲོ་པ་ཆུ་ཚོད་8ལས་མཁན་སློབ་འདུས་པ་ཡོངས་ཀྱིས་རྒྱལ་བ་ཤཱཀྱ་ཐུབ་པའི་ལམ་ལུགས་དང་ཚུལ་མཐུན་ཏེ་སྦྱིན་བདག་ཡོངས་ཀྱི་བྱ་བ་ལམ་འགྲོ་འོང་ནི་དང་བསམ་དོན་འགྲུབ་ནི་དེ་ལས་འགྲུལ་འཁོར་ཅ་ཆས་རིགས་ཚུ་འགལ་རྐྱེན་བར་ཆད་ཞི་སྟེ་ཡུན་བརྟན་གནས་ཐབས་ལུ་དམིགས་ཏེ་རི་བོ་བསང་མཆོད་དང་སྡེ་བརྒྱད་གསེར་སྐྱེམས་དེ་ལས་བགེགས་བསྐྲད་དང་ཁྲུས་གསོལ་བཀྲ་ཤིས་རབ་གནས་གནང་ནི་དང་དུས་འཁོར་སྐུ་པར་དང་སྣ་ལྔ་གི་སྲུང་མ་བཏགས་ནི་གི་དོན་ལུ་དྲོ་པ་ཆུ་ཚོད་7གྱི་ནང་འཁོད་གྲྭ་ཚང་གི་འཆམ་ཐང་ནང་ལུ་སྦྱིན་བདག་ཡོངས་ཀྱིས་རང་སོ་གི་འགྲུལ་འཁོར་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་གི་ཁྲལ་གཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་གྱི་དོན་ལུ་འཛིན་སྐྱོང་པ་འོགམ་གཅིག་དང་ཐིམ་ཕུག་ཡིག་ཚང་ལྟེ་བའི་དོན་ལུ་རྩིས་འཛིན་པ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བཞི་པའི་སྤྱི་ཚེས་25ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཕྱི་སེལ་འབྲུག་མི་ཚུ་གི་མིང་ཐོ་ཚུ་ཡོངས་འབྲེལ་ནང་ལུ་གསལ་སྟོན་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2345015དང་3221670དང་ཡོངས་འབྲེལ་འཆར་སྒོ་www.bdfl.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྒྱང་བསྒྲགས་ཁང་མཁོ་ཆས་དང་དེ་དང་འབྲེལ་བའི་ལྷན་ཐབས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་1དྲོ་པ་ཆུ་ཚོད་10ནང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་02-322600ནང་ལུ་འབྲེལ་བ་འཐབ་གནང་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་ བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་དགོངས་དོན་དང་འཁྲིལ་ངན་ལྷད་དང་འབྲེལ་བའི་གནད་ལས་བརྟེན་ཆོག་ཐམ་ཨང་གྲངས་R104444ཅན་མ་འཆང་མི་SPD ཨོ་ཊོ་མོ་བཱའིལ་དང་ཆོག་ཐམ་ཨང་R101026ཅན་མ་འཆང་མི་GY ཝེན་ཅརསི་དེ་ལས་ཆོག་ཐམ་ཨང་R103124ཅན་མ་འཆང་མི་ཛི་ལེ་སིས་ཊེམསི་པ་རའི་ཝེཊ་ལི་མི་ཊེཌ་དེ་བཟུམ་སྦེ་ར་ཆོག་ཐམ་ཨང་R012399ཅན་མ་འཆང་མི་SPD སི་པེར་པཱརཊསི་དེ་ལས་ཆོག་ཐམ་ཨང་གྲངས་R006223ཅན་མ་འཆང་མི་ལིངཀ་ཡུ་ནི་ཕའི་ཚུ་ཤུལ་ལས་ཁྱབ་བསྒྲགས་མ་འབད་ཚུན་མི་མང་ལས་སྡེ་དང་གཅིག་ཁར་ཚོང་འབྲེལ་གྱི་ལཱ་འབད་ནི་ལས་བཀག་ཆ་འབདཝ་ཨིན་ཟེར་མས། རང་ཟླ་གསུམ་པའི་ཚེས་16ལས་གནམ་གང་ཚུན་བསྟན་པའི་སྦྱིན་བདག་དྲག་ཤོས་ཨོ་རྒྱན་རྡོ་རྗེ་དང་ཨ་ཞེ་བི་དྷ་གཉིས་ཀྱིས་སྦྱིན་བདག་མཛད་ཐོག་བུམ་ཐང་སྐུ་རྗེས་ལུ་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་ཐེངས་27པ་འདི་ཀྲོང་གསར་ཆོས་སྲིད་རབ་བརྟན་དང་བྱ་དཀར་གྲྭ་ཚང་གི་བླམ་གནས་བརྟན་གཉིས་ཀྱི་དབུ་བཞུགས་ཀྱི་ཐོག་དགེ་སློང་ཞལ་གྲངས་150དེ་ཅིག་གིས་གནང་ནི་ཨིནམ་ལས་སྤྱིར་འཛམ་གླིང་ཞི་བདེ་འོང་ནི་དང་ལྷག་པར་རང་རེ་སྨན་ལྗོངས་ཆོས་ལྡན་གྱི་ཞིང་འདིར་དམག་འཁྲུག་ནད་ཡམས་མུ་གེ་ལ་སོགས་པའི་རྐྱེན་ངན་ག་ར་མིང་མེད་དུ་ཞི་ནི་དང་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན། མངའ་ཐང་དར་ཞིང་རྒྱས། ཐུགས་འདུན་གེགས་མེད་ཡིད་བཞིན་འགྲུབ་ནི་དང་སྐྱབས་རྗེ་ཡིད་བཞིན་ནོར་བུ་མཆོག་གིས་གཙོས་པའི་བསྟན་འཛིན་གྱི་སྐྱེས་ཆེན་དམ་པ་རྣམས་སྐུ་ཚེ་བརྟན་ཅིང་མཛད་པ་འཕྲིན་ལས་ཕྱོགས་མེད་དུ་རྒྱས་པ་དང་གཞི་རྟེན་ལྷུན་གྱིས་གྲུབ་ནི་གི་དོན་ལུ་དད་མོས་ཅན་གྱི་མི་སེར་རང་སོའི་ཞལ་ཕྱག་དང་ཞལ་རས་བསྣམས་ཏེ་གོང་གི་དུས་ཚོད་ཁར་བཛྲ་གུ་རུ་བགྱང་ནི་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་མཇུག་ར་གནམ་གང་གི་ཚེ་བླམ་གནས་བརྟན་མཆོག་གིས་མི་མང་ལུ་ཞབས་དྲུང་དག་སྣང་མའི་དབང་གནང་སྟེ་གྲོལ་གནང་ནི་ཨིནམ་ད་ཁ་གསལ་གྱི་དོན་ལུ་གྲྭ་ཚང་གི་དྲུང་ཆེན་དང་གཅིག་ཁར་17489372ནང་ལུ་འབྲེལ་བ་འཐབ་གནང་ཟེར་མས། ང་དགོ་ནི་ང་དགོ་ནི་ང་དགོ་ནི་ང་ད་ལྟོ་ར་དགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའེ་ཅེ་ཅེ། ནེ་ཚེ་ཚེ་ར་ཁག་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནང་མས། ངེའི་ཅ་ཆས་ཚུ་ག་ར་བརྒྱུད་འཕྲིན་ནང་བདའ་ཟ་བལྟ་སྟེ། ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། བདའ་ཟ་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་གཅིག་གནང་མས། ང་གིས་སྟོན་གེ། བདའ་ཟ། ཧ། བདའ་ཟ་ཁྱི་ཟེ་ཕ་ནི་ལུ་ཀ། བདའ་ཟ་ཁྱི་ཟེ་ཕ་ནི་ལུ་ཀ། པ་ཅེ་ཅེ། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་ཕྲུ་གུ་ལུ་བདའ་ཟ་ཟེར་མི་འདི་ཨིན། ལགས་སོ། ད་རེས་རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ཏེ་ད་ཅི་ཁ་ད་རེས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་གཞུང་དང་སྒེར་མཉམ་འབྲེལ་གྱི་ཐོག་ལས་སྦེ་ཏེ་ང་བཅས་ར་སོ་ནམ་གོང་འཕེལ་དང་རྒྱ་སྐྱེད་བཏང་ནི་གི་དོན་ལུ་ལས་རིམ་ཅིག་འགོ་བཙུགས་ཏེ་གི་སྦེ་འདུག་ཟེར་ཞུ་ནི། ལས་རིམ་འདི་གི་མིང་འདི་ཨིནམ་འདྲཝ་ཅིག་འབད་བ་ཅིན་བར་ཊིབ་ཟེར། ཏེ་ནཱ་ལས་ཕར་སྲིད་བྱུས་འདི་གི་ལག་ལེན་ག་དེ་སྦེ་འཐབ་ནི་ཨིན་ན། འཆར་གཞི་འདི་ལས་རིམ་ཚུ་སྒྲིག་སྟེ་གི་སྦེ་ག་དེ་སྦེ་ཡོད་ག་གུ་གཞི་བཟུང་སྦེ་ཞུ་གྲོས་དྲི་ལན་གྱི་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་གེ་ཟེར་ཞུ་ནི་ཨིན་ལགས། དེ་གི་དོན་ལུ་ང་ར་གི་སྐུ་མགྲོན་གཉིས་ནཱ་བཞུགས་ཏེ་གི་སྦེ་སྐུ་མགྲོན་དང་པ་འདི་ང་བཅས་ར་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་སྲིད་འཛིན་ཨིན། ད་རེས་བཟུམ་ཨིནམ་འདྲཝ་ཅིག་འབད་བ་ཅིན་ལས་བྱེད་ཚོགས་ཆུང་ནང་འཐུས་མི་སྦེ་ཕྱག་ཞུཝ་ཨིན་པས་ཟེར། ད་རེས་དུས་ཚོད་བཏོན་བྱོན་གནང་མི་ལུ་བྱོན་པ་ལེགས་སོ་ལགས། དེ་བཟུམ་སྦེ་གཅིག་འདི་ཨིན་པ་ཅིན་ང་བཅས་འགོ་འདྲེན་ཚོགས་ཆུང་ནང་ལས་གཙོ་འཛིན་ལེགས་སྐྱིད་བསྟན་འཛིན་ནཱ་བྱོན་ཏེ་གི་སྦེ་ཡོད་ཟེར། ཏེ་ནཱ་ནི་གི་དུས་ཚོད་བཏོན་བྱོན་གནང་མི་ལུ་བྱོན་པ་ལེགས་སོ་ལགས། ད་དང་པ་ར་ནཱ་ལས་བྱེད་ཚོགས་ཆུང་ལས་སྦེ་འགོ་བཙུགས་དགོ་ནི་མས་ཟེར་ལགས། ད་བར་ཊིབ་ཟེརཝ་ད་ལུ་དེ་ལས་རིམ་གསརཔ་ཅིག་འཆར་གཞི་གསརཔ་ཅིག་སྲིད་བྱུས་གསརཔ་ཅིག་སྦེ་འབདཝ་ད་ག་བཟུམ་ཅིག་ཨིན་ན་ཟེར་གི་མི་གིས་དེ་མཁྱེན་ནི་གི་དང་འདོད་ཡོདཔ་འོང་ཟེར། དེ་གི་ངོ་སྤྲོད་ཅིག། བར་ཊིབ་ཟེར་མི་འདི་ཏེ་ད་ང་བཅས་ར་རྒྱལ་ཁབ་ནང་ལུ་ད་རེས་སོ་ནམ་གྱི་འབྲེལ་བ་ཡོད་པའི་གི་ཏེ་ང་བཅས་ར་ཚོང་གི་ལཱ་འཐབ་ནི་གི་དོན་དག་ལས་ཏེ་རུང་ཡང་ང་བཅས་ར་ཨེག་རི་ཀལ་ཅར་སོ་ནམ་གྱི་ལས་ཁུངས་ཀྱི་ཧོངས་ལས་སྦེ་ཏེ་DAMC ཟེར་ལགས། ཏེ་ཨ་ནི་གིས་སྦེ་འགོ་འདྲེན་འཐབ་ཐབས་ཤེས་གནས་སྐབས་འདི་ཚུ་རུང་མོ་ར་གིས་ཏེ་ད་འགོ་བཙུགས་འབད་མི་འདི་གིས་ཏེ་ད་ང་བཅས་ར་སྤྱིར་བཏང་ཚོང་པ་དང་ ང་བཅས་སོ་ནམ་གྱི་འབྲེལ་བ་ཡོད་པའི་གི་ཚོང་པ་གི་འཐུས་མི་འདི་ཚུ་ལུ་ཏེ་མ་འོངས་པ་ནང་ཕར་ལུ་ཏེ་ད་ང་བཅས་ར་ཕྱི་ཁ་གི་མ་དངུལ་གཞི་བཙུགས་འབད་མི་ནི་གཞི་བཙུགས་འབད། དེ་ལས་ང་བཅས་ར་ཚོང་གི་ལགཔ་ཕྱི་ཁ་གི་མི་འདི་ཚུ་ནཱ་འོང་འབདཝ་ད་ལུ་ལགཔ་མཐུད་འབད་ནི་གི་ཏེ་ཅིག་ཨིན་ཟེར་ལགས། ཏེ་ཨིན་རུང་ང་ར་འདི་ནང་ལུ་ཏེ་ལས་བྱེད་ཚོགས་ཆུང་གི་འཐུས་མི་ཅིག་ཨིན། ཏེ་ང་ར་ལས་ཏེ་རོགས་གཞོན་མི་འཐུས་མི་ང་བཅས་ར་ཡར་བསྟན་རྒྱས་ལས་ཁུངས་ཀྱི་དྲུང་ཆེ། ང་བཅས་ཨེག་རི་ཀལ་ཅར་གྱི་དྲུང་ཆེ། དེ་ལས་TCB། དེ་ལས་ང་བཅས་ར་ལའིབ་སི་ཊོག་གི་ཏེ་ཁོང་ག་ར་ཡོད་ལགས། ཏེ་ག་ར་ཏེ་ད་རིས་བྱོན་གནང་ཟེར་ཞུཝ་ད་ལུ་ག་ར་ལཱ་གིས་ཏེ་རང་ཕྱག་ལཱ་གིས་སྦེ་ཏེ་ཐུགས་མ་ཁོམ་པར་ཏེ་ད་ཁོང་ག་གིས་ད་རིས་ང་བཅས་འགྱོ་གནང་ཟེར་ཏེ་ང་གིས་ད་རིས་ཅིག་ཨ་ནི་ནཱ་བཅར་འོང་མི་འདི་ཅིག་ཨ་ནི་གི་ཞོར་ལས་སྦེ་ཏེ་རང་ལས་བྱེད་ཚོགས་ཆུང་གི་འཐུས་མི་ཅིག་འབདཝ་ལས་བརྟེན་ཏེ་སྦེ་ཏེ་འོང་ཡི་ཟེར་དེ་སྦེ་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་འགོ་འདྲེན་ཚོགས་ཆུང་འདི་ནཱ་གཙོ་འཛིན་གྱི་ཁ་ཐུག་ལས་གསུང་དགོ་ནི་མས་ཟེར། དེ་གི་དམིགས་ཡུལ་ཅིག་ལས་རིམ་འདི་གི་དམིགས་ཡུལ་ཅིག་ག་ཅི་ཡོད་ག། དེ་ལས་བརྟེན་ཏེ་གིས་སྦེ་ཕན་ཐོགས་ཅིག་ག་ཅི་ར་འབྱུང་ཚུགས་ག་ཟེར་མི་ཅིག། ལགས་བཀའ་དྲིན་ཆེ་ལགས། ད་ང་བཅས་ནི་བཱ་ཊིཕ་ལས་རིམ་གྱི་ད་དམིགས་ཡུལ་འདི་དམིགས་ཡུལ་སྦོམ་ཡོད་ཟེར་ཞུ་ནི་ལགས། ད་ཨ་ནི་ང་བཅས་ཀྱིས་ནཱ་གསལ་ཏེ་སྦེ་ད་ད་རིས་མི་སེར་ལུ་ཞུ་སྟེ་འབད་བ་ཅིན་ད་ཨ་ནི་ང་བཅས་ལས་ཧེ་མ་མ་འབད་བའི་གི་ལས་རིམ་སྦོམ་ཅིག་ད་རིས་ང་བཅས་ཨ་ནི་བརྩམས་ཅི་ཟེར་ཞུ་ནི་ལགས། ད་འདི་ང་བཅས་ཀྱིས་ད་རིས་ནངས་པ་ཟླཝ་གཅིག་དང་གཉིས་ནང་བརྩམས་བརྩམསམ་མེན། ལོ་སྦེ་ར་འཆར་གཞི་སྒྲིག་སྟེ་སྦེ་བརྩམས་བརྩམསམ་ལས་རིམ་ཨིན་ཞུ་ནི་ལགས། ད་འདི་ནང་ལུ་ང་བཅས་ལྷན་ཁག་བསྡོམས་ཀྱིས་ལྷན་ཁག་ལྔ་དེ་ཅིག་ཡོད་ཞུ་ནི་ལགས། ད་ཅི་ནཱ་གི་ང་བཅས་གཙོ་འཛིན་གྱིས་ཞུ་དོ་བཟུམ་སྦེ་ད་དམིགས་ཡུལ་གཙོ་བོ་འདི་ར་ང་བཅས་ཀྱིས་ད་ཅི་ནཱ་གི་གཙོ་འཛིན་གྱིས་ཞུ་དོ་བཟུམ་སྦེ་གཅིག་ཕྱིའི་མ་རྩ་སྨོ་ལགས་གཞི་བཙུགས་གནང་ན། དེ་ལས་གཅིག་ཨ་ནི་ང་བཅས་ཀྱི་ད་ཨ་ནི་ཚོང་འབྲེལ་ཕྱིར་ཚོང་རྐྱབ་ནི་གི་ཚོང་འབྲེལ་ཚུ་ལེགས་ཤོམ་འགྱོ་ནི་གི་དོན་ལུ་ཏེ་ང་བཅས་ར་ཕྱི་ཁ་གི་ཚོང་གི་གོ་སྐབས་ཡོད་མི་འདི་ནང་ན་ལེན་ནི་གི་དོན་ལུ་སྦེ་ཏེ་ང་བཅས་ཀྱི་ཨ་ནི་ལས་རིམ་འདི་ད་འདི་གི་ང་བཅས་ཀྱི་གནས་སྐབས་འབད་བ་ཅིན་ད་ང་བཅས་ཀྱི་གུཌ་ཝིལ་མར་ཀེ་ཊིང་ཟེར་ལགས། ཚོང་འདི་མཐུན་ལམ་གྱི་ཐོག་ལས་ལེགས་ཤོམ་སྦེ་རྐྱབ་ནི་གི་དོན་ལུ་ད་ང་བཅས་ཀྱི་ད་རིས་ཀྱི་ཨ་ནི་ང་བཅས་ཀྱི་ལས་རིམ་འདི་གཞན་དང་ཨ་ཙི་མི་འདྲ་ཟེར་ཞུ་ནི་སྦེ། ད་རིས་ཀྱི་ལས་རིམ་འདི་ང་བཅས་ཀྱིས་མཐུན་འབྲེལ་བཟོ་སྟེ་སྦེ་གཅིག་གིས་གཅིག་ལུ་བློ་གཏད་ཚུགསཔ་གཅིག་གིས་གཅིག་ལུ་སྟབས་བདེ་ཏོག་ཏོ་བཟོ་ནི་གི་དོན་ལུ་སྦེ་ཏེ་ཕྱི་ཁ་གི་མགྱོནམ་ལེ་ཤ་ཡོད་ཞུ་ནི་ལགས། ཨ་ནཱ་ལུ་ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་ལས་རིམ་འདི་གནམ་མེད་ས་མེད་སྦོམ་ཅིག་ཨིན། ཏེ་འདི་ནང་ལུ་རྒྱབ་སྐྱོར་ད་མི་སེར་ག་ར་ལས་རྒྱབ་སྐྱོར་གནང་དགོ་ཞུ་ནི་ལགས། ཏེ་ང་བཅས་ཀྱི་རྒྱལ་ཁབ་ཀྱི་ཏེ་མིང་གཏམ་ཐོན་ནི་གི་ལས་རིམ་ཅིག་ཨིན་ཞུ་ནི་ལགས། ཨ་ནི་ཀོན་སེཔཊ་འདི་ད་ང་བཅས་ཨིང་སྐད་ནང་སྦེ་ཞུ་བ་ཅིན་ད་ཨ་ནི་གུཌ་ཝིལ་མར་ཀེ་ཊིང་ཟེར་སྦེ་ལགས། གུཌ་ཝིལ་མར་ཀེ་ཊིང་བེ་སིས་ནང་སྦེ་ཏེ་ང་བཅས་ཀྱིས་ནི་ད་རིས་ང་བཅས་ཀྱི་ཚོང་འབྲེལ་གོང་འཕེལ་བཏང་ནི་གི་ལགས། ལགས། ཏེ་སྒེར་པ་ཚོང་རྐྱབ་མི་ཚུ་ལུ་ཕན་ཐོགས་སྦོམ་སྦེ་ར་ཐོན་འོང་ཞུ་ནི་ལགས། ལགས་སོ། ཨ་ནི་ལགས་སོ། ཨ་ནི་སྦེ་ཨིན་ཞུ་ནི་ལགས། ལགས་སོ། བཀའ་དྲིན་ཆེ། དེ་གི་འཕྲོ་ནེམ་འདི་ར་ནཱ་ལུ་ར་ཞུ་དགོ་ནི་མས་ལགས། ད་ཨ་ནི་བཟུམ་མའི་གི་ལས་རིམ་ཅིག་འགོ་བཙུགས་འབདཝ་ད་ལུ་དམིགས་ཡུལ་འདི་དམིགས་པ་འདི་གནམ་མེད་ས་མེད་ལེགས་ཤོམ་འདུག་ཟེར། གཞུང་དང་སྒེར་མཉམ་འབྲེལ་གྱི་ཐོག་ལས་སྦེ་ཚོང་ལམ་རྒྱ་སྐྱེད་བཏང་ནི་ལ་ལས་ཕར་སྒེར་སྡེ་ནང་ལུ་ཚོང་གི་ཕྱག་ལཱ་གནང་མི་ཚུ་ཚོང་དང་འབྲེལ་བའི་གི་ལཱ་ག་ཅི་ར་འབད་རུང་སྟབས་བདེ་ཏོག་ཏོ་འགྱོ་ནི་བཟུམ་སྦེ་ང་ར་གིས་དེ་སྦེ་ཚོར་ཡི་ལགས། ཨ་ནི་འབདཝ་ད་འདི་ནང་ལུ་ལས་རིམ་ཚུ་ཡང་འདྲཝ་མ་འདྲཝ་ལེ་ཤ་འོང་དགོ་ནི་མས་ཟེར། ཨ་ནི་ལས་རིམ་འདི་ནང་ལུ་ནང་འཁོད་ནང་ལུ་འབད་ཐངས་བྱ་ཐངས་ཀྱི་རིམ་པ་ཚུ་ལས་རིམ་ཅིག་ག་དེ་སྦེ་ར་ཡོད་ག་ཅིག། ལགས། ད་ཅི་ང་ཞུ་དོ་བཟུམ་སྦེ་ད་ད་རིས་ཀྱི་ཨ་ནཱ་ལུ་ལས་རིམ་རྣམ་པ་སྣ་ཚོགས་ཡོད་ཞུ་ནི་ལགས། ད་ལས་རིམ་ང་བཅས་ཀྱིས་ད་ང་བཅས་ར་ནཱ་ནི་འགྲེམས་སྟོན་སྨོ་ལགས། ཨེག་སི་བི་ཤཱན་ཨིང་སྐད་ནང་འབད་བ་ཅིན་ཨེག་སི་བི་ཤཱན། དེ་ལས་ཨ་ནི་B2B སྨོ་ལགས། ཨ་ནི་ཚོང་འབྲེལ་ཁོང་ར་བསྟུན་གྲོས་རྐྱབ་ནི་གི་ལས་རིམ། དེ་ལས་ང་བཅས་ཀྱིས་ཨ་ནི་པྲོ་ཌག་ལོན་ཅིང་སྨོ་ལགས། ད་ཚོང་མ་འདྲཝ་གསརཔ་ཨ་ནི་སྦེ་ཡོད་པ་ཅིན་འདི་ཁྱབ་བསྒྲགས་བཏང་ནི་གི་དོན་ལུ་ང་བཅས་ཀྱིས་པྲོ་ཌག་ལོན་ཅིང་གི་པྲོ་གརམ་ཡོད་ཞུ་ནི་ལགས། ཏེ་འདི་བཟུམ་སྦེ་ཨ་ནི་པི་ལེ་ན་རི་སེ་ཤཱན་སྨོ་ལགས། དེ་ནང་ལུ་གནས་སྐབས་གསརཔ་རིག་པ་ཡོད་མི་ཚུ་གིས་ཁོང་གིས་ཨ་ནི་ཞིབ་འཚོལ་འབད་མི་ཚུ་ཁྱབ་བསྒྲགས་བཏང་ནི་གི་སྨོ་ལགས། ཏེ་ཨ་ནི་སྦེ་དེ་ལས་ང་བཅས་ཀྱིས་འདི་དང་བཅསཔ་སྦེ་ཕྱིའི་མགྱོནམ་ཚུ་ཐུགས་མཉེས་ནི་གི་དོན་ལུ་ང་བཅས་ཀལ་ཅ་རལ་པྲོ་གརམ་ལགས། ཏེ་འདི་ཚུ་ཡང་དང་ཞག་ང་བཅས་མར་ར་པ་ལུ་བཞུགས་ཏེ་སྦེ་ད་ང་བཅས་ཨ་ནི་སྦེ་བཅའ་སྒྲིག་རྐྱབ་དོ་ཞུ་ནི་ལགས། ད་ཧ་ལམ་ཟླཝ་གཅིག་དེ་ཅིག་ར་ཨིན། ཏེ་འདི་ནང་ལུ་ལས་རིམ་འདི་ད་རྣམ་པ་སྣ་ཚོགས་སྦེ་ཡོད་ཞུ་ནི་ལགས། ཉིནམ་ལྔ་གི་ལས་རིམ་ཨིན་ཞུ་ནི་ལགས། ལགས། ཏེ་ཉིནམ་གསུམ་ཉིནམ་ལགས་མཇུག་ཉིནམ་གཉིས་པ་འདི་ཉིནམ་གཉིས་འདི་ཏེ་ད་ཁོང་ར་མགྱོནམ་ཕྱི་ཁ་ལས་འོང་མི་ཚུ་ནཱ་སྡོད་ནི་འབད་རུང་ཕྱི་ཁར་འགྱོ་ནི་འབད་རུང་ཏེ་ང་བཅས་སའིཊ་སིയിങ്་སྨོ་ལགས། དེ་ལས་ཀལ་ཅ་རལ་པྲོ་གརམ་དེ་ལས་ཏེ་ཨ་ནི་ཊུར་འགྱོ་ནི་གི་ཨ་ནི་བཟུམ་གྱི་ལས་རིམ་ཡོད་ཞུ་ནི་ལགས། ལགས། ཅིག་ནཱ་ལུ་ཞུ་དགོ་ནི་མས་ལགས། ལས་བྱེད་ཚོགས་ཆུང་ལུ། ད་དེ་ནང་ལུ་འབྲེལ་བ་ཡོད་པའི་གི་གཙུག་སྡེ་ལེ་ཤ་འདུག་ཟེར། འབྲེལ་བ་ཡོད་པའི་གི་གཙུག་སྡེ་འདི་ཚུ་གྱངས་ཁ་མང་སྟེ་གིས་སྦེ་འབད་རུང་མཁྱེན་ཆ་མ་ཚུགས་པའི་གི་གནད་དོན་རེ་བྱུངམ་ཨིན་པས་ཟེར། ད་རེས་འབྲེལ་བ་ཡོད་པའི་གི་གཙུག་སྡེ་ལེ་ཤ་ཅིག་གཅིག་ཁར་བསྡོམས་ཏེ་གིས་སྦེ་འབད་མི་འདི་ལས་བརྟེན་ཏེ་གིས་སྦེ་ལས་རིམ་འདི་ལེགས་ཤོམ་འགྱོ་ཚུགས་པའི་གི་ཕོ་ཚོད་ཅིག་ག་ཅི་གཟིགས་ཅི་ཟེར། ལགས། མ་པ་ང་བཅས་ཀྱི་བཱ་ཏིཕ་གི་ཏེ་ད་ཅི་ཧིང་སངས་ས་སྦེ་མ་ཞུ་ཡི་ལགས། བཱ་ཏིཕ་ཟེར་མི་འདི་Bhutan Agri Food Trade and Investment Forum ཟེར་ལགས། ཕྱི་ཁ་གི་ཏེ་ང་བཅས་ར་སོ་ནམ་གྱི་ལཱ་དང་གཅིག་ཁར་ལུ་ཏེ་ད་ཨིན་བེསི་མེནཊ་དང་ དེ་ལས་ཊེཌ་གི་གོ་སྐབས་བཟོ་ནི་གི་ཨིན་ཟེར་ལགས། ད་ང་བཅས་ར་གི་ཚོགས་ཆུང་ནང་ལུ་ད་ལས་བྱེད་ཚོགས་ཆུང་ནང་ལུ་འཐུས་མི་ག་ར་རུང་དྲུང་ཆེ་དང་དེ་ལས་ཌའི་རེག་ཊར་ཇེ་ནེ་རལ་འདི་ཚུ་ག་ར་ཡོདཔ་ཨིན་ལགས། ཨ་ནི་ཡོདཔ་ད་ཏེ་ད་རིས་ཚུན་ཚོད་འདི་ཏེ་ད་ཅི་ང་ར་ཆ་རོགས་ལེགས་སྐྱིད་ཀྱིས་ནཱ་ལུ་ཞུ་དོ་བཟུམ་སྦེ་ཏེ་ལོ་ལྷགཔ་ཅིག་ང་བཅས་ཀྱིས་འཆར་གཞི་བཀྲམ་སྟེ་སྦེ་ཏེ་ད་ཟླཝ་གཉིས་གཉིས་བར་ན་ཚར་རེ་མི་ཊིང་རྐྱབ་སྦེ་སྦེ་ང་བཅས་ཀྱི་རེ་བ་ལས་འདི་ད་རིས་ཚུན་ཚོད་ཏེ་ང་བཅས་ར་གི་ལས་བྱེད་ཚོགས་ཆུང་དང་ཏེ་དེ་གི་འོག་ལས་མར་གྱི་ཚོགས་ཆུང་འདི་ཚུ་ནང་འདི་ཏེ་སྟབས་མ་བདེཝ་མ་ཐོན་ཟེར་ལགས། དེ་ནང་ལུ་ང་བཅས་ཀྱིས་འགོ་འདྲེན་འཐབ་ད་ལུ་ཚོགས་ཆུང་ར་བཞི་དེ་ཅིག་ཡོད་ལགས། ཏེ་ཨ་ནི་རང་རང་སོ་གི་འགན་ཁུར་ཏེ་རྒྱལ་ཁབ་ནང་དེ་བཟུམ་ཏེ་གནམ་མེད་ས་མེད་ཀྱི་ལས་འགུལ་ཅིག་འབད་འབདཝ་ད་ལུ་ཏེ་ང་བཅས་ལུ་ད་ཏེ་ཨ་ཙི་ཙི་མཁས་མཆོག་དང་ཉམས་མྱོང་མེད་རུང་ར་ཏེ་ང་བཅས་ར་ཆ་ཁྱབ་ཀྱིས་ཡར་མར་ཤེས་མི་གིས་ཡར་དང་མ་ཤེས་མི་གིས་མར་འབད་འབད་ཏེ་ཏེ་ད་ཡོདཔ་ཅིག་མཐའ་སྐྱེལ་ནི་ཅིག་གུ་ར་ལྷོད་སོ་ཡི་ཟེར་ལགས། དེ་ནང་ལུ་སྟབས་བདེཝ་མ་ཐོན། ཏེ་ད་ནཱ་ཕར་ལུ་ཏེ་ལེགས་ཤོམ་སྦེ་ར་འགྱོ་ཚུགས་འོང་ཟེར་བའི་གི་ཏེ་ང་བཅས་ར་ཆ་ཁྱབ་ཀྱིས་ག་ར་གིས་དེ་ནང་སྨོན་ལམ་བཏབ་སྟེ་ཡོད་ཟེར་ཞུ་ནི་ལགས། ད་ལས་རིམ་ག་ཅི་ར་འགོ་བརྩམས་ཏེ་གི་སྦེ་འབད་རུང་འགོ་བརྩམ་ནི་དེ་འཇམ་པས། འགོ་བཙུགས་ནི་དེ་འཇམ་པས་ཟེར། ཨིནམ་ད་ལུ་དེ་ཚུ་མཐར་འཁྱོལ་ཚུགསཔ་སྦེ་འགྱོ་དགོ་མ་དངུལ་འདི་ཁག་ཆེཝ་ཨིན་པས་ཟེར། མ་དངུལ་ཅིག་ག་ཏེ་ལས་འཚོལ་དོ་ག་ཅི། ལགས། མ་གཞི་ད་ང་བཅས་ཀྱི་གཞུང་ནང་ལུ་འདི་མ་དངུལ་གྱི་སྟབས་མ་བདེཝ་ད་རིས་སྦོམ་སྦེ་ར་ཡོད་ལགས། ཨིན་རུང་ར་ཏེ་ང་བཅས་ར་ནཱ་རྒྱལ་ཁབ་ནང་ལུ་ཏེ་ང་བཅས་ར་གི་འབྲེལ་བ་ཡོད་པའི་གི་ཌི་བེ་ལོབ་མེནཊ་པཱཊ་ནརསི་ཟེར་ཏེ་FAO ཟེར། ཏེ་ཨ་ནི་གི་ཧོངས་ལས་ཏེ་མ་དངུལ་འབད་བ་ཅིན་15་མི་ལི་ཡོན་ལགས། ཏེ་15་མི་ལི་ཡོན་ཟེར་བ་ཅིན་ཡོདཔ་ཅིག་ཏེ་ད་ཀ་རོར་150་དེ་ཅིག་ཨིན་པས་ལགས། ཏེ་ཨ་ནི་འདི་ཏེ་རོགས་ཁོང་གི་ཧོངས་ལས་སྦེ་ཏེ་ཁོང་ར་གི་ལས་འགུལ་ཡོད་པའི་གི་ཏེ་ལྟ་སྟངས་འདི་སྦེ་ཏེ་ཨ་ནི་འདི་ཏེ་ཁོང་གི་ཧོངས་ལས་རྒྱབ་སྐྱོར་མ་བཏུབ་བཏུབ་སྦེ་གནང་ཡི་ལགས། ཏེ་ད་ང་བཅས་ཀྱི་ཧོངས་ལས་འབད་རུང་ཏེ་རོགས་ཁོང་ར་གི་ཕར་ལས་ཚུར་FAO་གི་ཏེ་འགོ་དཔོན་འདི་ཚུ་ཡང་ཏེ་ནཱ་ལུ་ད་རིས་ང་བཅས་མགྱོནམ་སྦེ་ཞུ་ནི་གི་གྲངས་སུ་ལུ་ཏེ་བཙུགས་ཏེ་ཡོདཔ་ཨིན་ལགས། ཏེ་རོགས་ཁོང་ར་ཧོངས་ལས་ཞུ་བ་དེ་ར་ཨིན་པས། ཏེ་ང་བཅས་ཧོངས་ལས་ཏེ་ད་ཁོང་བྱོན་པ་ཅིན་ཏེ་མ་འོངས་པ་ནང་དེ་བཟུམ་གྱི་ལས་འགུལ་འདི་རྒྱལ་ཁབ་ནང་ཏེ་གནམ་མེད་ང་བཅས་ཀྱིས་འབད་འབདཝ་མེད། ཏེ་ང་བཅས་ར་རྒྱལ་ཁབ་ནང་ང་བཅས་ར་གི་ཡོད་པའི་གི་ཅ་ཆས་འདི་ཏེ་རོགས་ཕྱི་ཁ་གི་མི་ལུ་གོ་སྐབས་ཕུལ་ནི་འདི་གིས་གོ་སྐབས་བཟུམ་འབད་ནི་འདི་གིས་ཏེ་འདྲ་ར་མ་འདྲཝ་གི་ལས་འགུལ་འདི་གནམ་མེད་ང་བཅས་ནཱ་ལུ་འགོ་འདྲེན་མ་འཐབ་ལགས། ཏེ་ཨ་ནི་འཐབ་ནི་འདི་ཏེ་ང་བཅས་ར་ཚོང་པ་དང་དེ་ལས་གཞུང་གཡོགཔ་འདི་ཚུ་གི་ཧོངས་ལས་རྒྱབ་སྐྱོར་གནངམ་ད་ལུ་ཏེ་དེ་ནང་བཅའ་མར་གཏོགས་དགོཔ་འདི་ང་བཅས་ར་ཚོང་པ་སོ་ནམ་དང་འབྲེལ་བ་ཡོད་པའི་གི་ཚོང་ལས་ལག་ལེན་འཐབ་མི་འདི་ཚུ་གིས་ཏེ་གོ་སྐབས་འདི་ལེན་དགོཔ་ཁག་ཆེ་ཟེར་མནོཝ་མས་ལགས། ལགས་བཀའ་དྲིན་ཆེ་ལགས། གཅིག་འདི་ད་ལས་རིམ་འདི་ད་རིས་འགོ་འདྲེན་འཐབ་ནི་གི་གདོང་ཁ་ཨིན་པས་ཟེར། དེ་འབདཝ་ད་ནཱ་འགོ་འདྲེན་ཚོགས་ཆུང་ལུ་ལས་རིམ་འདི་ནམ་འགོ་འདྲེན་འཐབ་འོང་ག་ཟེར་མི་ཅིག། དེ་ནང་ལུ་མགྱོནམ་དང་སྐུ་མགྲོན་གྱི་རིགས་འདི་ཚུ་ཡང་བཅའ་མར་གཏོགས་མི་ག་དང་ག་ར་ཡོད་ག་ཟེར། དེ་ནང་ལུ་གྲོས་བསྡུར་འབད་ས་གི་ས་གོ་ཅིག་གྲོས་འཛོམས་འབད་ས་གི་ས་གོ་ཅིག་ཨིན་པས་པ་ལགས། ལགས་སོ། ད་ང་བཅས་ཀྱི་ཨ་ནི་ལས་རིམ་འདི་ད་ད་རིས་ལས་བརྩི་བ་ཅིན་ཞག་གྲངས་འབད་བ་ཅིན་ཉིནམ་25་དེ་ཅིག་ཡོད་ཟེར་ཞུ་ནི་ལགས། ད་ང་བཅས་15་མེ་སྨོ་ལགས། ལས་19་མེ་ལགས། ད་དབྱིན་ཟླ་ལྔ་པ་གི་ཏ་རིག་15་ལས་ཏ་རིག་19་གི་བར་ན་ཨིན་ཟེར་ཞུ་ནི་ལགས། ཨ་ནི་ཉིནམ་ལྔ་གི་ལས་རིམ་ཨིན་ཟེར་ཞུ་ནི་ལགས། ཏེ་ཨ་ནི་གི་ང་བཅས་ཀྱི་ལས་རིམ་ཉིནམ་ལྔ་འདི་ནང་ལུ་ཉིནམ་གསུམ་འདི་ཏེ་ང་བཅས་ཀྱི་ཨ་ནི་ང་བཅས་ར་གི་ཨ་ནི་བ་ཊིབ་ཀྱི་ལས་རིམ་ཨིན་ཟེར་ཞུ་ནི། ཏེ་མཇུག་གི་ཉིནམ་གཉིས་འདི་ཏེ་ཁོང་ཕར་ཕྱི་ཁ་ལས་མགྱོནམ་ཚུ་ནཱ་བྱོནམ་ད་ལུ་ཏེ་ང་བཅས་ཀྱིས་ཁོང་ལུ་ཨ་ནི་མཐུན་འབྲེལ་གྱི་ཐོག་ལས་སྦེ་ཏེ་ཁོང་ཕར་ཁོང་ར་གི་ཚོང་པའི་ཆ་རོགས་ཚུ་འབད་སར་ལྟ་བར་འགྱོ་ནི་ཡོད་རུང་དེ་ལས་སའིཊ་སིང་ང་བཅས་ཀྱིས་ནཱ་བཤད་དེ་སྦེ་ཏེ་ད་ཨ་ནི་སྦེ་ང་བཅས་གཞུང་དང་ཏེ་མི་སེར་གྱི་ཁ་ཐུག་ལས་རྒྱབ་སྐྱོར་སྦེ་ཁོང་ཚུ་ལུ་ང་བཅས་ཀྱིས་གདོང་ལེན་གྱི་ལས་རིམ་སྦེ་ཊུར་པོ་རོ་གརམ་སྦེ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་དབྱིན་ཟླ་ལྔ་པ་གི་ཏ་རིག་15་དང་ཏེ་ཏ་རིག་19་གི་བར་ན་ཨིན་ཟེར་ཞུ་ནི་ལགས། ཏེ་ཨ་ནི་ད་འདི་དང་འཕྲོ་འགྱངས་སྦེ་ཞུ་བཞག་པ་སྦེ་ཏེ་ཨ་ནི་ལས་རིམ་འདི་ད་ང་བཅས་ས་གོ་འབད་བ་ཅིན་ཏེ་སྤྱིར་བཏང་ང་བཅས་མང་ཤོས་ཅིག་མར་ལྕང་གླིང་ཐང་ཨ་ནི་པར་ཀིང་གི་སའིཌ་ནང་འབད་ཞུ་ནི་ལགས། ཏེ་ད་རིས་ཀྱི་འདི་ང་བཅས་ནཱ་ཁྲོམ་སྡེ་དང་ཁྲོམ་སྡེ་ལུ་ཞུ་སྟེ་སྦེ་ཕར་སེན་ཊི་ནེལ་པཱརཀ་ནང་ལུ་ཏེ་ཨ་ཕི་ས་གོ་ནང་ལུ་བདེ་ཏོག་ཏོ་སྦེ་ཨ་ནི་སྦེ་བཅའ་སྒྲིག་རྐྱབ་སྟེ་ཡོད་ཟེར་ཞུ་ནི་ལགས། ཏེ་འདི་ཚུ་ཡང་ང་བཅས་ཀྱིས་མར་ལས་རིམ་བཅའ་སྒྲིག་རྐྱབ་ནི་གི་ཁོང་ཨ་ནི་ང་བཅས་ཀྱིས་ཊེན་ཌར་ཡང་ད་ལྟོ་ང་བཅས་ཀྱིས་ཕོ་ལོཊ་འབད་དེ་ཡོད་ཟེར་ཞུ་ནི་ལགས་BBS་ནང་ལུ། ཏེ་འདི་དང་བཅས་སྦེ་དེ་ལས་ཨ་ནི་ང་བཅས་ཀྱི་ཨ་ནི་B2B་སྨོ་ལགས། དེ་ལས་ཨ་ནི་ཕར་ཚོང་པ་དང་དེ་ཚུ་ཕར་ཕྱི་ཁར་མགྱོནམ་ཚུ་གསུང་གྲོས་གནང་ནི་ཚུ་ཏེ་ལས་རིམ་འདི་མར་ཏཱཇ་ནང་པདྨ་ཀོ་སྨོ་ལགས། ད་མིང་གསརཔ་པདྨ་ཀོ་ཞུ་མི་འདི་འདི་ནང་ལུ་ཨིན་ཟེར་ཞུ་ནི་ལགས། ཏེ་ད་ས་གོ་ཁག་གཉིས་ནང་སྦེ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ཉིནམ་གསུམ་དེ་ཅིག་གི་རིང་ལུ་འགོ་འདྲེན་འཐབ་ནི་གི་ལོ་རྒྱུས་ཨིན་པས་ཟེར། ད་ཅི་འདི་ལས་རིམ་ཨ་ནི་བཟུམ་ཅིག་འགོ་འདྲེན་འཐབ་འབདཝ་ད་ལུ་བཅའ་མར་གཏོགས་མི་ལེ་ཤ་ཐོན་དགོ། དེ་ནང་ལུ་དང་འདོད་བསྐྱེད་དེ་གིས་སྦེ་ལས་རིམ་འདི་མཐར་འཁྱོལ་ཅན་ཅིག་སྦེ་འགྱོ་དགོཔ་འདྲཝ་ཅིག་འབད་བ་ཅིན་འགོ་མ་བཙུགས་པའི་གི་ཧེ་མ་ར་ལས་རིམ་འདི་ནང་ལུ་གྲོས་གཞི་ག་ཅི་ར་ཡོད་ག་ཅི་མཁྱེན་དགོ་ནི་མས་ཟེར། ཨེ་ཇེན་ཌ་ཅིག་ག་ཅི་ར་ཡོད་ག་ཅི། ལགས། ད་ཅི་ང་ར་ཆ་རོགས་ཀྱིས་ནཱ་གི་དྲི་བ་ཅིག་ཆད་སོ་ནུག། ཕྱི་ཁ་ལས་ང་བཅས་ཀྱི་ ཡུལ་གྱི་རྒྱལ་ཁབ་15དེ་ཅིག་ལགས། ཕྱུགཔོ་འདི་ཚུ་ཏེ་མིང་གཏམ་ཡོད་མི་གི་ཕྱུགཔོ་འདི་ཚུ་ཏེ་རྒྱལ་ཁབ་འབད་བ་ཅིན་བྲི་ཊིཤ་ལོ་མ་ལེ་ཤི་ཡ་ཨིན་ཌི་ཡ་སིང་ག་པོར་ཏེ་བང་ལ་དེཤ་སའུཐ་ཀོ་རི་ཡ་ནེ་པཱལ་ US ལགས། ཏེ་ཨ་ནི་འདི་ཚུ་ལུ་ཏེ་ད་ང་བཅས་ཀྱི་ཧོངས་ལས་ང་བཅས་བཱ་ཏིཕ་གི་ཚོགས་ཆུང་གི་ཧོངས་ལས་ཏེ་ཡི་གུ་འདི་ཚུ་ཕར་ལུ་ཁོང་ལུ་བསྐྱལ་བཏང་། ཏེ་མང་ཤོས་ར་ཏེ་ཁོང་གིས་བརྟན་ཏོག་ཏོ་སྦེ་གཏན་འཁེལ་སྦེ་ཏེ་བཅའ་མར་གཏོགས་ནི་ཟེར་བའི་གི་ཏེ་ད་ཏེ་མ་པ་ཁོང་འདི་ཚུ་ང་བཅས་ཀྱི་ནཱ་ལས་སོ་ནམ་གྱི་ལཱ་ཨ་ནི་ཅ་ཆས་ཐོན་མི་འདི་ཕྱི་ཁ་ལུ་ཚོང་འབྲེལ་འཐབ་ནི་གི་དོན་དག་ལས་ཏེ་གཅིག་ཨ་ནི་ལགས། གཉིས་པ་ལུ་མ་དངུལ་ཕྱི་ཁ་གི་མ་དངུལ་སོ་ནམ་ནང་ལུ་ཏེ་ད་ནཱ་ཕར་སྦོམ་སྦེ་ཕྱི་ཁར་བཏང་ནི་གི་དོན་དག་ལས་ཏེ་མ་དངུལ་གཞི་བཙུགས་ཀྱི་དོན་དག་ལས་སྦེ་ཏེ་ད་ང་བཅས་ཀྱིས་ཁོང་མགྱོནམ་འདི་ཚུ་ཡོདཔ་ཅིག་བསྡོམས་ཏེ་མི་28དེ་ཅིག་ལགས། ཏེ་ཨ་ནི་འདི་བར་ན་བཀོ་མི་ལགས། ཏེ་གོལཌ་སི་ཊར་ཟེར་ཏེ་ཡར་སྦོམ་སྦེ་ར་ང་བཅས་ར་ད་རེས་ནངས་པ་མི་སྡེ་ནང་ལུ་ཏེ་དར་ཁྱབ་འགྱོ་འགྱོ་བའི་གི་མི་ངོམ་ཕྱུགཔོ་ཇེཀ་མ་ལོ་དེ་ལས་མར་ཨམ་བྷ་ནི་ལོ་ཟེར་མི་ཏེ་ཨ་ནི་འདི་ཚུ་ཡང་ཏེ་ང་བཅས་ཀྱིས་མནོ་བསམ་འདི་འགོ་དང་པ་དེ་སྦེ་ར་བཏང་ཡི། ཨིན་རུང་ཁོང་དང་གཅིག་ཁར་འབྲེལ་བ་འཐབ་མ་ཚུགས། ཏེ་ད་རིས་ང་བཅས་ཀྱིས་ཏེ་ང་བཅས་ར་ཕྱི་འབྲེལ་ལྷན་ཁག་གི་ཏེ་ལྷན་ཁག་ལུ་ཏེ་ད་ཞུ་སྟེ་སྦེ་ཏེ་ཁོང་གིས་སྦེ་ཏེ་འབྲེལ་བ་ཅིག་འཐབ་གནང་ད་ག་དང་ག་བཅའ་མར་གཏོགས་ནི་ན་ཟེར་ཏེ་ཨ་ནི་གི་ཡི་གུ་གཏན་འཁེལ་གྱི་ཡི་གུ་འདི་ང་བཅས་འབད་ས་མར་ལྷོད་ལགས། ད་མ་པ་ང་བཅས་ཀྱི་ལས་རིམ་ནང་ལུ་འདི་ད་ཅི་ང་ར་ཆ་རོགས་ཀྱིས་ནཱ་བུ་ལུ་ཞུ་དོ་བཟུམ་སྦེ་ཨིན་ལགས། ད་ང་བཅས་ཀྱི་ང་བཅས་ར་གི་མར་ལུ་ཏེ་ཕར་ལས་ཕྱི་ཁ་གི་མི་ལགས་ཁྱད་ཆོས་ཡོད་མི་འདི་ཚུ་དང་ཏི་རུ་བཙུགས་མི་འདི་ཚུ་དང་ཏེ་ང་བཅས་ར་ནང་ན་ལུ་ཏེ་ང་བཅས་ར་ལས་བྱེད་ཚོགས་ཆུང་ནང་ལས་ཏེ་ང་བཅས་ག་ར་གིས་ཏེ་པེ་ནལ་ནང་ལུ་པི་ལི་མི་ན་རི་སེ་ཤཱན་ནང་ལུ་ཏེ་ང་བཅས་ག་འདུས་ཏེ་རུང་མར་ལས་མི་འདི་ཚུ་དང་ཏེ་འབྲེལ་བ་འཐབ། ཁོང་ནཱ་འབྲུག་ལུ་མ་དངུལ་གཞི་བཙུགས་འབད་བ་ཅིན་ཁྲིམས་དང་ལམ་ལུགས་འདི་ཚུ་ག་དེ་སྦེ་ཡོདཔ་ཨིན་ན་སྟབས་ག་དེ་སྦེ་བདེ་ག། ཏེ་ཨ་ནི་བཟུམ་གྱི་དྲི་བ་དྲིས་ལན་ཚོང་གི་མ་དངུལ་གཞི་བཙུགས་འབད་བ་ཅིན་གོ་སྐབས་ག་དེ་སྦེ་ཡོདཔ་ཨིན་ན། རྒྱལ་ཁབ་ཀྱི་དེ་ལས་ཕྱི་ཁ་ལུ་ང་བཅས་ར་གི་སོ་ནམ་གྱི་འབྲེལ་བ་ཡོད་པའི་ཅ་ཆས་ཕྱི་ཁར་བཏང་པ་ཅིན་དེ་གུ་ཁྲལ་འདི་ཚུ་ག་དེ་སྦེ་ཡོདཔ་ཨིན་ན། ཨ་ནི་འདི་ཚུ་གི་དོན་དག་ལས་ཏེ་ང་བཅས་ར་ལས་རིམ་ཚོགས་ཆུང་ནང་ལས་ཏེ་འཐུས་མི་མང་ཤོས་ཅིག་ར་ཏེ་ཨ་ནི་ཀོ་མི་ཊི་ནང་ལུ་ཨ་ནི་ང་བཅས་པི་ལི་མི་ན་རི་སེ་ཤཱན་ནང་ཏེ་ང་བཅས་འཐུས་མི་སྦེ་ཡོད་ཟེར་ལགས། ཏེ་མ་པ་ངོ་མ་ར་གོ་སྐབས་འདི་ད་ཅི་ང་ར་ཆ་རོགས་ཀྱིས་ནཱ་ཞུ་དོ་བཟུམ་སྦེ་བི་ཊུ་བི་ལགས། ང་བཅས་ར་ཚོང་པ་དང་ཕར་ཕྱི་ཁ་གི་མི་གི་བར་ན་གཅིག་དང་གཅིག་སྦེ་ཏེ་ད་ཁ་སླབ་ནི་གི་གོ་སྐབས་འདི་ཏེ་རུང་ང་བཅས་བཱ་ཏིཕ་གི་ཧོངས་ལས་པདྨ་བཀོད་ནང་ལུ་མ་དངུལ་འབོར་ཆེ་ཏོག་ཏོ་སྦེ་བཏང་སྟེ་སྦེ་ཏེ་ང་བཅས་ར་ཚོང་པ་ལུ་གོ་སྐབས་སྦོམ་བྱིན་ཏེ་སྦེ་ཏེ་ཨ་ནཱ་ལུ་ཏེ་བཅའ་མར་གཏོགས་བཅུག་དོ་ལགས། ཏེ་ཨ་ནཱ་ལུ་ཡང་ཏེ་ང་བཅས་ཀྱིས་ག་དེ་སྦེ་འབད་དོ་ཟེར་བ་ཅིན་ད་རེས་ཚུན་ཚོད་ང་བཅས་ར་ཚོང་པ་སོ་ནམ་དང་འབྲེལ་བ་ཡོད་པའི་གི་ཚོང་པ་ཡོདཔ་ཅིག་མི་60 70དེ་ཅིག་གིས་ཞུ་ཡིག་ཡོད་ཟེར་ལགས། དེ་འབདཝ་ད་ང་བཅས་ར་གི་ཚོགས་ཆུང་གིས་ཏེ་དེ་30དེ་ཅིག་གུ་ཏེ་ད་དོ་དམ་ནི་སྦེ་ཏེ་ཨ་ནི་གུ་སྦེ་བཞག་ནི་སྦེ་ལགས། མང་ར་མང་རུང་ཏེ་ཡོདཔ་ཅིག་འཆམ་འཆམ་སྟོན་འབདཝ་ད་རོགས་ཀྱི་མིག་ཏོ་ཁ་ལུ་ཏེ་དེ་འཇའ་ཆི་ཆི་མི་མཐོང་མས་ཟེར། ཏེ་ང་བཅས་ཀྱིས་30དེ་ཏེ་ང་བཅས་ཀྱིས་ཁོང་ར་གི་ཅ་ལ་ག་ཅི་ར་ག་ཅི་བཟོ་ཡི་ན་འདྲཝ་མ་འདྲཝ་གཅིག་སྦེ་མེན་པར་མ་འདྲཝ་མ་འདྲཝ་འདི་ཚུ་ག་ར་སྦེ་ཏེ་ནཱ་མར་ང་བཅས་ཀྱིས་དེ་ལས་དྲི་བཞེས་ཡོད། ཁོང་ར་ཅ་ལ་ག་དེམ་ཅིག་སྟོན་དགོཔ་ཨིན་ན་མར་ང་བཅས་ཀྱིས་ཨི་ཝེནཊ་འབད་བའི་ནམ་དུས་ལུ་ཅ་ལ་ག་ཅི་ར་ག་ཅི་སྟོན་དགོ་ག་ཨ་ནི་འདི་ཚུ་ག་ར་ང་བཅས་ཀྱིས་དྲི་གཞི་དང་འཁྲིལ་ཏེ་སྦེ་ཏེ་ལགས། བཙག་འཐུ་འདི་ཨ་ནི་སྦེ་རྐྱབ་ནི་སྦེ་དེ་སྦེ་བཞག་ཡི་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། འགོ་འདྲེན་ཚོགས་ཆུང་ལུ་ཞུ་དགོ་ནི་མས་ལགས། ང་བཅས་ར་རྒྱལ་ཁབ་ནང་ལུ་འཆར་གཞི་དང་སྲིད་བྱུས་ཚུ་གི་སྟབས་མ་བདེཝ་རེ་ཐོན་འབདཝ་ད་གཅིག་འདི་གཙུག་སྡེ་ཁག་གི་བར་ན་མཉམ་འབྲེལ་དང་གྲོས་བསྟུན་འདི་ཚུ་ལེགས་ཤོམ་སྦེ་འབྱུང་མ་ཚུགས་པའི་གི་སྐྱོན་ར་ཐོནམ་ཨིན་པས་ཟེར། ཨིན་དེ་གིས་འབད་འབད་རུང་ད་རེས་ཀྱི་ཐད་ཁར་འདི་གཞུང་གིས་འགོ་འདྲེན་འཐབ་དེ་ལས་ལྷན་ཁག་མང་ཧེང་བཟུམ་ཅིག་གིས་བཅའ་མར་གཏོགས་པ་གིས་མ་ཚད་ཏེ་སྒེར་སྡེ་གི་ཁ་ཐུག་ལས་ནཱ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་སྲིད་འཛིན་གྱིས་ར་བཅའ་མར་གཏོགས་ཏེ་གིས་སྦེ་ཨ་ནི་བཟུམ་མའི་གི་རིམ་པ་ཅིག་སྒྲིག་འབདཝ་ད་མཉམ་འབྲེལ་ཨ་ནི་བཟུམ་བྱུང་མི་ལས་བརྟེན་ཏེ་གིས་སྦེ་དེ་ལས་བརྟེན་ཏེ་སྦེ་གི་གྲུབ་འབྲས་ཅིག་ཐེབས་ག་ཅི་ཐོན་ཚུགས་ག་ཟེར། ལགས་བཀའ་དྲིན་ཆེ་ལགས། ད་ནཱ་གིས་གསུངས་དོ་བཟུམ་སྦེ་ཏེ་སྤྱིར་བཏང་འབད་བ་ཅིན་ང་བཅས་ག་ར་གིས་དེ་སྦེ་སླབ་ནི་ཡོད་ཟེར་ཞུ་ནི་ལགས། ལྷན་ཁག་སོ་སོ་ཁ་འཆམ་མི་ཚུགས་པས་ཟེར། མཐུན་སྒྲིལ་འབད་མི་ཚུགས་པས་ཟེར། ཏེ་ང་བཅས་ར་གི་ཉམས་མྱོང་དང་འཁྲིལ་ཏེ་སྦེ་ཞུ་བ་ཅིན་ད་ཨ་ནི་མཐུན་སྒྲིལ་འདི་ཨ་ཙི་ལཱ་འབད་ཐངས་ཀྱི་འགྱོ་དེས་མེན་ན་ཟེར་མནོཝ་མས་ལགས། ཏེ་ད་རེས་ཀྱི་ང་བཅས་ཀྱི་བཱ་ཊིཕ་བཟུམ་ནང་འབད་བ་ཅིན་ཏེ་ལྷན་ཁག་ལྔ་དེ་ཅིག་ཡོད་ཟེར་ཞུ་ནི་ལགས། ད་ནཱ་སྒེར་སྡེ་ཁ་ཐུག་ལས་ནཱ་ཅིག་ཞུ་བ་ཅིན་ནཱ་ཁྲི་འཛིན་ནཱ་བྱོན་ཏེ། ཏེ་ང་བཅས་ཀྱི་ནཱ་ལྷན་ཁག་ང་བཅས་ར་གཞུང་གི་ལྷན་ཁག་སྨོ་ལགས། ཨ་ནི་སོ་ནམ་ལྷན་ཁག་ཕྱི་འབྲེལ་གྱི་ལྷན་ཁག་དེ་ལས་ཕར་ང་བཅས་ར་གི་བསྟན་རྒྱས་ལྷན་ཁག་སྨོ་ལགས། ཏེ་ཨ་ནི་འབད་སྒང་ལས་དེ་ལས་ནཱ་ཊི་སི་བི། ཏེ་ལྷན་ཁག་ལྔ་དེ་ཅིག་ང་བཅས་ད་ཧ་ལམ་ལོ་གཅིག་དེ་ཅིག་ཡར་སོ་ཡི་ཟེར་ཞུ་ནི་ལགས། མ་པ་བསྟུན་གྲོས་འབད་དེ་ཞལ་འཛོམས་ཁག་ཧ་ལམ་10མེནམ་ཅིག་རྐྱབ་ཅི་ལགས། ཏེ་ད་རུང་ད་ལྟོ་ཞལ་འཛོམས་ཁག་གཉིས་གསུམ་ཅིག་རྐྱབ་ནི་ཡོད་ཟེར་ཞུ་ནི་ལགས། ཏེ་འདི་ཚུ་ག་ར་མཐུན་སྒྲིལ་གྱི་ཐོག་ལས་སྦེ་ཏེ་ང་བཅས་ཀྱིས་ད་གནས་སྐབས་ཨ་ནི་སྦེ་སྟོན་དགོ་པས། ཏེ་ང་བཅས་ར་རྒྱལ་ཁབ་ཀྱི་དོན་ལུ་ཕན་ནི་གི་དོན་ལུ་ཕྱི་ཁ་ལས་ཏེ་ཨ་ནི་ཨིན་བེསི་མེནཊ་སྨོ་ལགས། ཨིན་བེསི་ཊར་དང་ཚོང་པ་ནཱ་འབོ་དགོ་པས་ཟེར་ཏེ་ག་ར་ཁ་འཆམ་སྟེ་སྦེ་ ཏེ་ང་བཅས་ཀྱིས་ད་ལྟོ་ཉམས་མྱོང་འཁྲིལ་ནད་ཚུན་ཚོད་ཀྱི་དེམ་ཁ་འཆམ་མ་ཚུགསཔ་སྟབས་མ་བདེཝ་མ་ཐོན་ཟེར་ཞུ་ནི་ལགས། ཏེ་འདི་རྒྱལ་ཁབ་ལུ་ད་ཕན་པ་འབད་བ་ཅིན་ད་ང་བཅས་ར་གི་བསམ་འཆར་ལུ་འབད་བ་ཅིན་ཏེ་ཕན་པ་སྦོམ་འོང་མི་རེ་བ་ཡོད་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ང་བཅས་ཀྱིས་ད་ལྟོ་ཚུན་ཚོད་ནི་གསུམ་གྱི་ལས་རིམ་སྦོམ་ཨ་ནི་སྦེ་བརྩམས་ཏེ་ཡང་མིན་འདུག། ཏེ་ད་རེས་ཀྱི་ཐད་ཁར་ཡོདཔ་ད་ལུ་ཏེ་རུང་ད་ང་བཅས་ཀྱི་མགྱོནམ་ནམ་ཡང་གོ་མ་མྱོང་བའི་གི་མགྱོནམ་ཚུ་ཡང་ཏེ་ད་རེས་ནཱ་བྱོན་དོ། ཏེ་ཨ་ནི་འབདཝ་ད་ལུ་ཏེ་ད་ཕན་པ་འདི་སྦོམ་སྦེ་ར་ཏེ་ང་བཅས་དང་པ་ལུ་ཨིན་ཀམ་ཡོད་ཟེར་ཞུ་ནི་ལགས་རྒྱལ་ཁབ་ནང་ལུ། ད་ལྟོ་ད་དཔེ་སྦེ་ཞུ་བ་ཅིན་ཨ་ནི་ལས་རིམ་འདི་གིས་སྦེ་ང་བཅས་ཕྱི་FAO་གི་ཁ་ཐུག་ལས་ས་ཡ་15་གནང་ཟེར་ཞུ་ནི་ལགས། ཏེ་ང་བཅས་གཞུང་གིས་ང་བཅས་ར་འབྲུག་གཞུང་ཁ་ཐུག་ལས་ཏི་རུ་ཅིག་འདི་ནང་ཟད་སོང་བཏང་མ་དགོ་པས་ཨིན་ལགས། ག་ར་ཕྱི་ཁ་ལས་ཨིན། ཏེ་འདི་ང་བཅས་སྒེར་པ་དང་ཚོང་པ་དེ་ལས་དེ་ཚུ་ག་ར་ལུ་ཕན་ཐབས་ཡོད། ཏེ་གཉིས་པ་ལུ་མ་འོངས་པ་ལུ་ང་བཅས་ཚོང་འབྲེལ་འཐབ་ད་ལུ་ཏེ་གནམ་མེད་ས་མེད་བྱ་སྟབས་བདེ་ཏོག་ཏོ་སྦེ་ཏེ་ཕར་གྱི་མི་དང་མཐུན་ལམ་ལེགས་ཤོམ་སྦེ་བཟོ་ངོ་ཤེསཔ་བཟོ། ཨ་ནི་འབདཝ་ད་ལུ་ཏེ་སྔར་བ་ལྷག་པའི་གི་ཏེ་ཚོང་འབྲེལ་ལེགས་ཤོམ་འགྱོ་འོང་ནི་གི་ཨ་ནི་དམིགས་ཡུལ་ཨིན་ཟེར་ཞུ་ནི་ལགས། ལགས། འགོ་འདྲེན་ཚོགས་ཆུང་གི་ཁ་ཐུག་ལས་ཁེ་ཕན་ལེ་ཤ་ཅིག་རེ་བ་རེ་ཆེ་བསྐྱེདཔ་ཨིན་པས། འདི་ཚུ་འགྲུབ་ཚུགས་པའི་གི་རེ་བ་ཡོད་ཟེར་ཞུ་ནི་ལགས། ང་བཅས་ཁ་ཐུག་ལས་ཅིག་ནཱ་ལས་བྱེད་ཚོགས་ཆུང་གི་ཁ་ཐུག་ལས་ཞུ་དགོ་ནི་མས་ལགས། འདི་གི་འཕྲོ་ནེམ་འདི་སྦེ་ར་ད་ཨ་ནི་བཟུམ་མའི་གི་ལས་རིམ་ཅིག་འགོ་བརྩམས་པའི་ལས་བརྟེན་ད་སྒེར་སྡེ་གི་གནས་སྟངས་ག་དེམ་ཅིག་ནཱ་གིས་ཧ་གོ་ལགས། ཨ་ནི་འབདཝ་ད་མི་སྡེ་ལུ་ཕན་ག་དེ་སྦེ་ཐོགས་ག། རྒྱལ་ཁབ་ལུ་ཕན་ག་དེ་སྦེ་ཐོགས་ག། དཔལ་འབྱོར་གོང་འཕེལ་ལུ་འདི་གིས་ཕན་ག་དེ་སྦེ་ཐོགས་ག་ཅེས་འདི་ཚུ་ཡང་གཟིགས་དགོ་ནི་མས་པ་ལགས། འདི་ཅིག་ག་དེ་སྦེ་ཐུགས་བཞེད་གནང་དོ་ག་ཟེར། ཨ་ནི་བཱ་ཏིཕ་ཀྱི་འདི་ཕན་པ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཕན་པ་ཡོད་དགོ་མི་འདི་དང་པ་ར་སོ་ནམ་ལ་འབྲེལ་བ་འབད་འོང་ལས་ཏེ་ང་བཅས་ར་སོ་ནམ་པ་ང་བཅས་ར་རྫོང་ཁག་མཐའ་ཟུར་ནང་ཕར་རྫོང་ཁག་ག་ཏེ་ར་འབད་རུང་རང་རང་སོ་གི་ཅ་ཆས་འདི་ཚུ་ཏེ་ད་ཉོ་མི་འཚོལ་མི་དགོ་པས་ལགས། ཏེ་ང་བཅས་ར་ཨེན་ཊར་པི་རི་ནར་ཚོང་སོ་ནམ་གྱི་འབྲེལ་བ་ཡོད་པའི་གི་ཚོང་པ་འདི་ཚུ་དང་གཅིག་ཁར་ལུ་ཏེ་ལགཔ་མཐུད་པའི་སྒོ་ལས་ཏེ་ཁོང་གི་ཅ་ཆས་འདི་ཚུ་ཡང་ཏེ་དང་པ་ཟེརཝ་ད་ཁོང་གིས་ཉོ་དེ་སྦེ་ལགས། ཁོང་གིས་ཉོ་འབད་ཞིནམ་ཏེ་ནཱ་ཕར་ལུ་ཚོང་པ་བར་ན་འཛུལ་བའི་སྒོ་ལས་ཏེ་པེ་ཀིང་རྐྱབ་སྟེ་ཕྱི་ཁར་བཏང་ནི་ཅིག་ཨིན་པས། ཨ་ནི་འབདཝ་ད་སྤྱིར་བཏང་རྒྱལ་ཁབ་ལུ་ཁྲལ་གྱི་ཧོངས་ལས་འབད་རུང་དེ་ལས་ང་བཅས་ར་སོ་ནམ་པ་འབད་རུང་ཚོང་པ་འབད་རུང་སྤྱིར་བཏང་ག་ལུ་ཕན་ཐོགས་ལགས། ཨ་ནི་ང་བཅས་བཱ་ཏིཕ་འདི་གཞི་བཙུགས་འབདཝ་ད་ར་དམིགས་ཡུལ་འདི་ཏེ་རྒྱལ་ཁབ་ཡོངས་ང་བཅས་ར་སི་ཊེཀ་ཧོལ་ཌར་མངམ་ལུ་ཕན་ཐོགས་བཅུག་ཟེར་བའི་གི་ཏེ་རུང་གཞུང་གི་ཧོངས་ལས་ཨ་ནི་བཟུམ་འཆར་གཞི་བརྩམས་གནང་སྟེ་ང་བཅས་ར་ཧོངས་ལས་ཏེ་གནམ་མེད་ས་མེད་ལེགས་ཤོམ་མས་ཟེར་ད་རེས་ཚུན་ཚོད་རྒྱབ་སྐྱོར་ཕུལ་ཏེ་ར་ཡོད། མཇུག་མ་བསྡུ་ཚུན་ཚོད་ཏེ་མནོ་དོན་མ་གྲུབ་ཚུན་ཚོད་ཏེ་ང་བཅས་ཧོངས་ལས་ག་ཅི་ར་འབད་རུང་འདི་ནང་ལུ་ཏེ་ད་རྒྱབ་སྐྱོར་འདི་ང་བཅས་ཀྱིས་ཕུལ་ཏེ་འོང་ཟེར་ལགས། ད་ཨ་ནཱ་ལུ་ང་བཅས་ཀྱིས་མར་སེན་ཊི་ནེལ་པཱརཀ་ནང་ལུ་ཏེ་ཨ་ནི་འགོ་འདྲེན་འཐབ་པའི་གི་ནམ་དུས་ལུ་གཅིག་འདི་ཏེ་ད་ཁེ་ཕན་གཅིག་འདི་ཏེ་ང་བཅས་ར་གི་ཐབ་ཚངཔ་མཁས་མཆོག་འདི་ཚུ་ལུ་ཡང་ཏེ་ང་བཅས་ཀྱིས་15་དེ་ཅིག་ལུ་མར་ལུ་བཞེས་སྒོ་འདི་ཚུ་བཀྲམ་སྦེ་སྦེ་ཏེ་ཁོང་ར་ནང་ན་ལུ་ཏེ་ད་ཅིག་གོ་སྐབས་ཅིག་ཨ་ནི་ཡོད་ཟེར་ལགས། ཏེ་ད་ད་རེས་འབད་བ་ཅིན་ཚོང་པ་ཆུང་བ་འདི་ཚུ་ལུ་གནམ་མེད་ས་མེད་སྟབས་མ་བདེཝ་འདུག་པ་ལགས། ཨ་ནི་གིས་སྦེ་ཏེ་ང་བཅས་ཀྱིས་ཨ་ནི་བཙག་འཐུ་རྐྱབ་འབད་མི་མི་འདི་ཡོདཔ་ཅིག 30 40 འདུག་ལགས། ཏེ་ཨ་ནཱ་ལས་རུང་ང་བཅས་ར་ཁམས་གཙང་ཏོག་ཏོ་སྦེ་ཏེ་ད་ཨ་ནི་བཟུམ་གྱི་ཟ་ཁང་འབད་རུང་ཏེ་ཕུཌ་སི་ཊོལ་15་དེ་ཅིག་ཏེ་ང་བཅས་ཀྱི་ཀོ་མི་ཊི་གི་ཧོངས་ལས་ཏེ་འཆར་གཞི་གྲུབ་སྟེ་ཡོད། ཏེ་ཨ་ནི་ཁོང་ར་གི་ནང་ན་ཏེ་རོགས་ཀོ་མི་ཊི་གིས་སི་ཀི་རི་ནིང་འབད་ཏེ་ཁོང་མར་ཝར་ཀིང་ཀོ་མི་ཊི་འདི་ཚུ་གིས་ཏེ་རོགས་ཨ་ནི་ལེགས་ཤོམ་སྦེ་ར་མར་ལས་ཞུ་བ་འདི་ཚུ་ང་བཅས་ལུ་ལྷོད། ཏེ་ང་བཅས་ཀྱིས་ཏེ་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཏེ་དེམ་འབད་སྦེ་ཏེ་མཐའ་འདི་ང་བཅས་ཟ་ཁང་15་དེ་ཅིག་ལགས། ཕུཌ་སི་ཊོལ་15་དེ་ཅིག་ཏེ་ད་ང་བཅས་ཀྱི་ཧོངས་ལས་ཏེ་ཨ་ནི་མར་ལུ་གཞི་བཙུགས་འབད་ནི་ཨིན་ཟེར་ལགས། ཏེ་ཨ་ནི་ཉིནམ་ལྔའི་རིང་ལུ་ཏེ་ཁོང་ལུ་ཡང་ཕན་སྦོམ་སྦེ་ར་ཐོགས་འོང་ལགས་ཨ་ནི་གིས། ལགས་སོ། བཀའ་དྲིན་ཆེ་ལགས། གཅིག་འདི་ད་ཨ་ནི་བཟུམ་མའི་ལས་རིམ་འགོ་འདྲེན་འཐབ་འབདཝ་ད་ད་རེས་འདི་འབྲེལ་བ་ཡོད་མི་འདི་ཨིན་པ་ཅིན་ཚོང་པ་ཨིན་པས་ཟེར། དེ་བཟུམ་སྦེ་མི་སེར་དང་ཚོང་པ་ཚུ་གི་ཁ་ཐུག་ལས་རྒྱབ་སྐྱོར་འབད་དགོཔ་དེ་ནང་ལུ་མཉམ་འབྲེལ་འབད་དགོ་པའི་གི་རེ་བ་རེ་ཆེ་ཆེ་ག་ཅི་བསྐྱེད་དོ་ག་ཟེར་འགོ་འདྲེན་ཚོགས་ཆུང་། ལགས་སོ། ད་ང་བཅས་ཀྱི་ཨ་ནི་ལས་རིམ་འདི་གི་ལུ་ད་ང་བཅས་ཀྱི་ཚོང་པ་དང་མི་སེར་ཁ་ཐུག་ལས་ཏེ་རྒྱབ་སྐྱོར་རེ་བ་གཞན་སོ་སོ་རྣམས་ག་ནི་མེད་ཞུ་ནི་ལགས། ད་ང་བཅས་ཀྱི་ཨ་ནི་ལས་རིམ་འདི་བརྩམ་མི་ངོ་མ་ར་ཏེ་ང་བཅས་ར་རྒྱལ་ཁབ་ཀྱི་ཁྱད་ཆོས་སྟོན་ནི་གི་དོན་ལུ་ཨིན་ཞུ་ནི་ལགས། ཕྱི་ཁ་ལས་མགྱོནམ་ནཱ་འབོ་མི་འདི་ཏེ་ང་བཅས་ཀྱི་རྒྱལ་ཁབ་ནང་ལུ་ཨ་ནི་བཟུམ་གྱི་ཚོང་གི་གོ་སྐབས་ཡོད་ཟེར་སྨོ་ལགས། ཨ་ནི་བཟུམ་གྱི་ཁྱད་ཆོས་ཡོད། ཨ་ནི་བཟུམ་གྱི་ང་བཅས་ཀྱི་བཟའ་བཅའ་འགྲོ་སོང་གི་ལམ་ལུགས་སྨོ་ལགས། ཨ་ནི་བཟུམ་གྱི་ང་བཅས་ཀྱི་བསུ་བ་ཡོད་ཟེར་ཨ་ནི་སྟོན་ནི་གི་དོན་ལུ་སྦེ་ཏེ་ང་བཅས་ཀྱི་ཀོན་སེཔཊ་ནང་ལུ་ཨ་ནི་ནེ་ཤཱནསི་ཨེག་སི་ལེནསི་ཡོད་པས་ལགས། ཏེ་ང་བཅས་ཀྱི་རྒྱལ་ཁབ་ཀྱི་ཨེག་སི་ལེནསི་སྟོན་ནི་གི་དོན་ལུ་ཨ་ནི་འབདན་ད་ང་བཅས་ཀྱིས་ད་མར་ལུ་ཨེག་སི་བི་ཤཱན་འབདཝ་ད་ལུ་ང་བཅས་ཀྱིས་30 selected stall exhibition allow འབད་ནི་ཞུ་ནི་ལགས། ཏེ་ད་ཨེག་སི་བི་ཤཱན་ཡོད་ཚད་མེད་ཚད་འདི་མར་བཙུགས་ནི་གི་ཏེ་བྱ་ཐབས་མེད་དེ་ཞུ་ནི་ལགས། ས་གོ་ཡང་མེད། ཏེ་ཕར་ཕྱི་ཁ་གི་མགྱོནམ་ཚུ་གི་དོན་གུ་ལུ་རང་རུང་ང་བཅས་ཀྱིས་བཙུགས་ནི་གི་མནོ་བསམ་མེད་ཞུ་ནི་ལགས། ཏེ་ཁྱད་ཆོས་དང་ལྡན་པའི་གི་ཨེག་སི་བི་ཤཱན་30། དེ་ལས་ང་བཅས་ཀྱི་ཕུཌ་སི་ཊོལ་ལགས་ཧོ་ཊེལ་བཟུམ་སྦེ་ཏེ་འདི་གནམ་མེད་ས་མེད་བཟའ་བཏུང་ལེགས་ཤོམ་ཡོད་མི་ད་ལྟོ་ནཱ་གཙོ་འཛིན་གྱིས་ཞུ་དོ་བཟུམ་སྦེ་15། ཏེ་ཨ་ནི་ཚུ་ག་ར་གྲ་སྒྲིག་རྐྱབ་ཚར་ཡི་ཞུ་ནི་ལགས། ད་ང་བཅས་ཀྱིས་ཨ་ནི་ གྲ་སྒྲིག་རྐྱབ་ཚར་ཡི་ཟེརཝ་ད་ལུ་འདི་ལས་རིམ་བརྩམས་ཏེ་སྦེ་ད་ང་བཅས་ཀྱིས་ད་ལྟོ་ནཱ་ལུ་ད་BBS་ནང་ང་བཅས་ཀྱིས་ཁྱབ་བསྒྲགས་བཏང་ཡི་ལགས། ཨ་ནི་ཊེན་ཌར་སྨོ་ལགས། ད་ཨ་ནི་རོགས་ཨ་ནི་ཊེན་ཌར་ཨ་ནི་བཅའ་སྒྲིག་རྐྱབ་མི་འདི་ཡང་གནམ་མེད་ས་མེད་མཁས་མཆོག་དང་ལྡནམ་སྦེ་བཙག་འཐུ་རྐྱབ་ནི་སྦེ་ང་བཅས་ཀ་མི་ཊི་བཟོ་སྟེ་ཡོད་ཟེར་ཞུ་ནི་ལགས། ལགས། ཏེ་ཀ་མི་ཊི་གིས་གདམ་ཁ་རྐྱབ། ཨ་ནི་འབདཝ་ད་ལུ་ཏེ་ད་ལས་རིམ་འདི་གནམ་མེད་ས་མེད་སྤུས་དང་ལྡནམ་སྦེ་ཨ་ནི་བཟོ་ནི་གི་ཏེ་འཆར་གཞི་ཨ་ནི་སྦེ་ཡོད་ཟེར་ཞུ་ནི་ལགས། ནཱ་ཅིག་ནཱ་ལུ་ཞུ་དགོ་ནི་མས། ལས་བྱེད་ཚོགས་ཆུང་ལུ་ལས་རིམ་ནང་བཅའ་མར་གཏོགས་དགོ་པ་ཅིན་བཅའ་མར་གཏོགས་ཆོགཔ་དང་མ་ཆོག་པའི་གི་ལམ་ལུགས་རེ་བཟོ་བཟོཝ་ཡོད་ག་ལགས། སྒྲིག་གཞི་རེ་རིམ་པ་རེ་ག་དེ་སྦེ་ཡོད་ག་ཟེར། ཨ་ནི་ད་ཅི་ཞུ་དོ་བཟུམ་ཨིན་ལགས། ད་ང་བཅས་ཨེག་ཛི་བི་ཊར་ཟེར་བ་ཅིན་ཨེག་ཛི་བི་ཊར་30་དེ་ཅིག་བཙག་འཐུ་རྐྱབ་ནི་སྦེ་ལགས། ད་ནཱ་གི་ཏེ་ད་པི་ཀལ་བཟོ་གཞན་མི་གིས་པི་ཀལ་བཟོ་འབད་བ་ཅིན་ཏེ་ཨ་ནི་གཉིས་འདི་འགོ་འདྲེན་འཐབ་མ་བཅུག་པར་གཅིག་གིས་སྦེ་ལགས་ནང་ན་ར་འགྲན་བསྡུར་འགྱོཝ་མས་པ་ལགས། གཅིག་ར་འབྱར་ཆི་ཆི་སྦེ་རོགས་སྦུག་ལུ་ཧུམ་ཆི་ཆི་སྦེ་ཏེ་ཕྱི་ཁར་མི་འོངམ་ཨིན་པས། ག་ཅི་ར་འབད་རུང་ང་བཅས་ཧོངས་ལས་ད་རོགས་ལུ་སྟོན་ནི་གི་འདི་ཧུམ་ཆི་ཆི་སྦེ་སྟོན་ནི་གི་དོན་དག་ལས་ཏེ་ད་ང་བཅས་ཀྱི་ཧོངས་ལས་སྒྲིག་གཞི་ཆུང་ཀུ་ཅིག་ཡོད་ཟེར་ཞུ་ནི་ལགས། ཏེ་དེ་ནང་ལུ་ཁོ་ར་ལཱ་འབད་དེ་ཏེ་དེ་ནང་ལུ་ལཱ་འབད་ལོ་ག་དེམ་ཅིག་ཡར་སོང་ག་ཉམས་མྱོང་ག་དེ་སྦེ་ཡོདཔ་ཨིན་ན། ལོ་གཅིག་ནང་ལུ་ཁོང་གི་ཅ་ལ་ཨ་ནི་ག་དེམ་ཅིག་ཁོང་རའི་ཅ་ལ་འདི་བཏོན་ཚུགསཔ་ཨིན་ན། ཕྱི་ཁར་བཏང་དགོ་པ་ཅིན་ཨ་ནི་ལེགས་ཤོམ་སྦེ་ར་དགོ་པས་ལགས། ཏེ་ཁོང་ར་ནཱ་མི་ཅ་ལ་ཧ་ལམ་ཅིག་འབད་འབད་བ་ཅིན་གཞུང་གི་ཧོངས་ལས་དེ་ནང་ལུ་ཁོང་ལུ་ཆ་རོགས་ག་དེ་སྦེ་འབད་དགོཔ་ཨིན་ན། ཚོང་གི་ལམ་ར་ཐོབ་པ་ཅིན་ཏེ་ཨ་ནི་འདི་ཚུ་གི་སྒྲིག་གཞི་འདི་ཚུ་ཏེ་ད་ང་བཅས་ཧོངས་ལས་ཨ་ནི་ཅོག་ར་འཐདཔ་སྦེ་ད་ཅི་ཞུ་དོ་བཟུམ་སྦེ་མར་ལུ་ཨེག་ཛི་བི་ཤཱན་གྱི་ཏེ་ད་མར་སེན་ཊི་ནལ་པཱརཀ་ནང་ལས་ཟ་ཁང་གི་15་དེ་ཅིག་ལགས། ད་དེ་ལས་ཁག་ཆེཝ་སྦེ་ད་ང་གིས་ཚོང་པ་འདི་ཚུ་ལུ་ག་ཅི་ཞུ་ནི་ཟེར་བ་ཅིན་ང་བཅས་ར་སོ་ནམ་གྱི་འབྲེལ་བ་ཡོད་པའི་གི་ཏེ་ཚོང་པ་འདི་ཚུ་གིས་ཏེ་ན་གཞོན་འབད་རུང་འདྲ་ཚོང་པ་འབད་རུང་འདྲ་ག་ར་གིས་ཏེ་ད་རེས་ཀྱི་འདི་ཏེ་ད་ང་བཅས་ཀྱི་སྒྲིག་གཞི་སེ་ལེག་ཤཱན་གྱི་སྒྲིག་གཞི་ཅིག་འདི་ཡོད། ཨིན་རུང་དེ་ནང་བཅའ་མར་གཏོགས་དགོཔ་འདི་གནམ་མེད་ས་མེད་ཁག་ཆེ། གཞུང་གི་མ་དངུལ་འབོར་ཆེ་ཏོག་ཏོ་སྦེ་ཏེ་ད་ཡར་ལས་མར་ལས་འཚོལ་ཏེ་གོ་སྐབས་བཟོཝ་ད་ཏེ་ང་བཅས་ར་ཚོང་པ་གིས་ཏེ་དེ་གོ་སྐབས་ལེན་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ལགས། ཏེ་མ་འོངས་པ་ནང་ཨ་ནི་བཟུམ་གོ་སྐབས་ཏེ་ད་ད་རེས་ཀྱི་འདི་ལེགས་ཤོམ་འགྱོ་བ་ཅིན་མོ་བཏབ་བཟུམ་ཅིག་ཨིན་པས། ཏེ་མ་འོངས་པ་ནང་ཡང་ཏེ་ད་ང་བཅས་ཀྱིས་དེ་བཟུམ་ཏེ་རོགས་གཞུང་ལུ་ཞུ་སྦེ་ཏེ་གཞུང་གིས་འགོ་འདྲེན་འཐབ་པ་ཅིན་ཏེ་མ་འོངས་པ་ང་བཅས་ར་གཞུང་དང་ཚོང་པ་དང་ཏེ་མི་སེར་ལུ་ཕན་སྦོམ་སྦེ་ར་དེ་གིས་ཐོགས་འོང་ཟེར་ཞུ་ནི་ལགས། ལགས་ལགས། ད་དུས་ཚོད་དང་བསྟུན་འབདཝ་ད་ངེའི་ཁ་ཐུག་ལས་གོ་སྐབས་མཇུག་ཅིག་ནཱ་ནི་ལུ་མེན་པར་ནཱ་ནི་ག་གིས་གསུང་རུང་ཡང་བཏུབ་པས་ལགས། ད་རེས་ལས་རིམ་འཆར་གཞི་གསརཔ་ཅིག་ལས་རིམ་གསརཔ་ཅིག་འགོ་འདྲེན་འཐབ་ནི་འབདཝ་ད་ལས་རིམ་བཟོ་མི་ཚུ་གིས་མ་མཁྱེན་པར་ལུས་མི་ལེ་ཤ་འོང་ལགས། དེ་བཟུམ་སྦེ་ནཱ་ནི་གིས་གསུང་དགོཔ་བྱ་དགོཔ་ལེ་ཤ་ལུས་སོ་ཕོག། དེ་ཅིག་བཅུད་བསྡུ་སྟེ་གིས་སྦེ་གསུང་གནང་ཟེར་ག་གིས་གསུང་རུང་ལགས། ལགས་བཀའ་དྲིན་ཆེ་ལགས། ད་ང་བཅས་ཀྱིས་མ་པ་ཞུ་ནི་ང་བཅས་རའི་བསམ་འཆར་འབད་བ་ཅིན་མང་ཤོས་ཅིག་འཐུས་ཟེར་ཞུ་ནི་ལགས། ལགས། ད་ཨིན་རུང་མི་ལ་ལུ་གིས་ང་བཅས་ལུ་འདྲི་ནི་འདུག་ལགས། ཨ་ནི་ལྕང་གླིང་ཐང་ལུ་ཊེཌ་ཤོ་འདི་བཟོ་ནི་མེདཔ་འབད་ནི་འདུག། ཏེ་ཁྱེད་ཀྱི་འདི་ག་ཅི་མ་འདྲཝ་ཡོདཔ་སྨོ་ཟེར། ཏེ་འདི་ད་ཅི་ང་བཅས་ཀྱིས་གོང་ལས་ཞུ་དོ་བཟུམ་སྦེ་ཏེ་ད་རེས་ཀྱི་ལས་རིམ་འདི་ང་བཅས་ཀྱིས་ཟླཝ་གཅིག་གཉིས་ནང་རྐྱབ་རྐྱབ་རྐྱབ་མེན་ཟེར་ཞུ་ནི་ལགས། ཏེ་ལོ་ལྷག་སྦེ་ཡར་སོ་ཡི། དེ་གི་བསྟུན་གྲོས་ཞལ་འཛོམས་ཁག་བཅུ་ཐམ་དེ་ཅིག་རྐྱབ་ཅི་ལགས། ད་རུང་ཞལ་འཛོམས་རྐྱབ་དོ། ཏེ་ད་རེས་ཀྱི་འདི་ང་བཅས་ཀྱི་ཨ་ནི་ཨ་ཙི་མ་འདྲཝ་འདི་ད་རེས་ང་བཅས་གུཌ་ཝིལ་མར་ཀེ་ཊིང་ཟེར་ད་རེས་ང་བཅས་ར་གི་ལས་རིམ་འདི་ཕྱིའི་མགྱོནམ་དང་དེ་ལས་ང་བཅས་ར་གི་ཁྱད་ཆོས་སྟོན་ནི་གི་དོན་ལུ་སྦེ་ཏེ་ཨ་ནི་གུཌ་ཝིལ་མར་ཀེ་ཊིང་ཟེར་ཨ་ནི་སྦེ་ཨ་ནི་གི་མཐའ་དོན་ལུ་འབད་ཞིནམ་ལས་ད་དཔྱེ་སྦེ་ཞུ་བ་ཅིན་ང་བཅས་ཀྱི་ལས་རིམ་འདི་ཏ་རིག་15་ལུ་འགོ་བཙུགས་ཞུ་ནི་ལགས། ཏེ་ང་བཅས་ཀྱི་ད་ལྟོ་གི་འཆར་གཞི་དང་འཁྲིལ་བ་ཅིན་དབྱིན་ཟླ་ལྔ་པ་གི་ཏ་རིག་10་ལུ་ང་བཅས་ཀྱི་བཅའ་སྒྲིག་ག་ར་མཇུག་བསྡུ་དགོཔ་ཨིན་ལགས། ཏེ་ཉིནམ་ལྔ་འདི་ང་བཅས་བཅའ་སྒྲིག་ཨ་ནི་ཀ་རེག་ཤཱན་འབད་ནི་གི་ཨ་ནི་བཟུམ་གྱི་ལས་རིམ་འདི་ད་རེས་དམིགས་ཡུལ་དང་འཁྲིལ་ཏེ་སྦེ་ལས་རིམ་འདི་དུས་ཚོད་ཐེབས་སྦེ་ར་བཏོན་ཏེ་གནས་སྐབས་གསརཔ་བཏོན་ཏེ་བརྩམས་བརྩམསམ་ཨིན། ཨ་ནི་འབདཝ་ད་ལུ་དབྱིན་ཟླ་ལྔ་པ་གི་ཏ་རིག་10་ལུ་ང་བཅས་ཀྱིས་ད་ལྟོ་ལས་རིམ་དང་འཁྲིལ་ཏེ་འབད་བ་ཅིན་ག་ར་མཇུག་བསྡུ་སྟེ་སྦེ་ཏེ་དབྱིན་ཟླ་15་ལུ་འགོ་བཙུགསཔ་ད་ལུ་ཉིནམ་ལྔ་གི་ནང་འཁོད་ནང་ལུ་འཛོལ་བ་ག་ཅི་ཡོད་རུང་ང་བཅས་ཀྱིས་འོང་ལགས། ཏེ་ད་ག་ཅི་ལོ་འཐུས་མ་ཤོར་བར་བསྒྱུར་བཅོས་རྐྱབ་སྟེ་སྦེ་ཏེ་ཕྱིའི་མགྱོནམ་དེ་ལས་ང་བཅས་ར་གི་ནང་ན་གི་ད་འཇོན་མི་ཡོད་རུང་དེ་ཚུ་ལུ་འཇའ་ཆི་ཆི་སྦེ་ཏེ་ཨ་ནི་སྦེ་ཏེ་ལས་རིམ་འདི་ཨ་ཙི་སོ་སོ་ཨིན་ཞུ་ནི་ལགས། ལགས། ཏེ་ལགས། འདི་ནང་ལུ་མགྱོནམ་ཡང་ལེ་ཤ་འབྱོན་མི་ཡོད། ཏེ་ཞུ་མ་དངུལ་ལས་ཧ་ལམ་ད་ས་ཡ་སྨོ་ལགས། ས་ཡ་15་དེ་ཅིག་སྦེ་འགྱོ་དོ། ཏེ་ད་གོ་སྐབས་ཡང་ཡོད། ཏེ་འདི་ནང་ལུ་ག་ར་གིས་ཏེ་བཅའ་མར་གཏོགས་ཏེ་ད་ཅི་འཕྲོ་མཐུད་དེ་སྦེ་ཞུ་དགོ་པས། ད་ཅི་ང་བཅས་ཀྱི་ནཱ་གཙོ་འཛིན་གྱིས་ཞུ་དོ་བཟུམ་སྦེ་ང་བཅས་འདི་ནང་ལུ་ད་ལྟོ་ཐོ་བཀོད་དང་འཁྲིལ་བ་ཅིན་འདི་ནང་བཅའ་མར་གཏོགས་ནི་ཟེར་མི་ཚོང་པ་60་ལྷགཔ་ཅིག་ཡར་སོ་ཡི་ལགས། ལགས། ད་ང་བཅས་ཀྱིས་མར་ལུ་བཙག་འཐུ་འབདཝ་ད་ལུ་30་དེ་ཅིག་ལྷགཔ་ནམ་ན་ཟེར་ས་གོ་ད་སྨོ་ང་བཅས་ཀྱི་བ་ཇེཊ་དང་འཁྲིལཝ་ད་ལུ་བཅའ་མར་གཏོགས་མི་ཚུགས། ཏེ་འདི་ལ་ལུ་ཐུགས་ཕམ་ནི་འོང་། ཏེ་འདི་ཚུ་ད་ལྟོ་ལས་ཞུ་བཞག་དགོ་པས། ང་བཅས་ཀྱི་ཕུཌ་སི་ཊོལ་འབད་བ་ཅིན་15་ཡོད་ལགས། 15་འདི་ལགས། ད་ཨ་ཙི་ཅིག་ཕར་དང་ཚུར་འབད་ཚུགས་མ་ཤེས། དེ་མེན་ད་ལྟོ་དང་འཁྲིལ་བ་ཅིན་ཨ་ནེ་ཅིག་ར་ཨིན། ཏེ་ཐོ་བཀོད་གནང་མི་ཚུ་ཏེ་འདི་ཚུ་ག་ར་གིས་འོང་ལགས། ཨེག་ཛི་བི་ཊར་ཕི་རི་ལགས་མས། འོང་ལགས། ཏེ་ཨེག་ཛི་བི་ཤཱན་ཚུ་ང་བཅས་ཀྱི་ད་མར་ལུ་ཡོད་མི་ཚུ་ཏེ་ག་ར་འབད་རུང་ཐོ་བཀོད་གནང་ཆོག། ཏེ་ད་ལྟོ་རྒྱབ་སྐྱོར་འདི་ཏེ་ཧ་ལམ་ང་བཅས་རིན་མེད་སྟོང་པ་བཟུམ་ཅིག་ཡོད། ད་དུམ་གྲ་རེ་ ཏེ་ཅང་ཅིག་ཕོངས་ག་མི་ཤེས་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལོ་ལས་བཅད་དེ་གི་སྦེ་བཙུགས་ཏེ་མ་ཧེང་བཟུམ་ཅིག་གཅིག་ཁར་འཛོམས་ཏེ་གི་སྦེ་འགོ་འདྲེན་འཐབ་འཐབ་པའི་གི་འཆར་གཞི་དང་སྲིད་བྱུས་ཅིག་ནང་ལས་ཕར་མགྱོགས་པ་ར་འགོ་བཙུགས་ནི་ཨིན་པས། དེ་ལེགས་ཤོམ་འགྱོ་ཚུགས་པའི་གི་རེ་བ་ཡོད་ཟེར། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་དགོངས་དོན་དང་འཁྲིལ་ངན་ལྷད་དང་འབྲེལ་བའི་གནད་ལས་བརྟེན་ཆོག་ཐམ་ཨང་གྲངས་R+4444/ཅན་མ་འཆང་མི་SPD ཨོ་ཊོ་མོ་བཱའིལ་དང་ཆོག་ཐམ་ཨང་R+126ཅན་མ་འཆང་མི་GY ཝེན་ཅརསི་དེ་ལས་ཆོག་ཐམ་ཨང་R+3124ཅན་མ་འཆང་མི་ཛི་ལེ་སིས་ཊེམསི་པ་རའི་ཝེཊ་ལི་མི་ཊེཌ་དེ་བཟུམ་སྦེ་ར་ཆོག་ཐམ་ཨང་R+12399ཅན་མ་འཆང་མི་SPD སི་པེར་པཱརཊསི་དེ་ལས་ཆོག་ཐམ་ཨང་གྲངས་R+6223ཅན་མ་འཆང་མི་ལིངཀ་ཡུ་ནི་ཕའི་ཚུ་ཤུལ་ལས་ཁྱབ་བསྒྲགས་མ་འབད་ཚུན་མི་མང་ལས་སྡེ་དང་གཅིག་ཁར་ཚོང་འབྲེལ་གྱི་ལཱ་འབད་ནི་ལས་བཀག་ཆ་འབདཝ་ཨིན་ཟེར་མས། རང་ཟླ་གསུམ་པའི་ཚེས་16ལས་གནམ་གང་ཚུན་བསྟན་པའི་སྦྱིན་བདག་དྲག་ཤོས་ཨོ་རྒྱན་རྡོ་རྗེ་དང་ཨ་ཞེ་བི་དྷ་གཉིས་ཀྱིས་སྦྱིན་བདག་མཛད་ཐོག་བུམ་ཐང་སྐུ་རྗེས་ལུ་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་ཐེངས་27པ་འདི་ཀྲོང་གསར་ཆོས་སྲིད་རབ་བརྟན་དང་བྱ་དཀར་གྲྭ་ཚང་གི་བླམ་གནས་བརྟན་གཉིས་ཀྱི་དབུ་བཞུགས་ཀྱི་ཐོག་དགེ་སློང་ཞལ་གྲངས་150དེ་ཅིག་གིས་གནང་ནི་ཨིནམ་ལས་སྤྱིར་འཛམ་གླིང་ཞི་བདེ་འོང་ནི་དང་ལྷག་པར་རང་རེ་སྨན་ལྗོངས་ཆོས་ལྡན་གྱི་ཞིང་འདིར་དམག་འཁྲུག་ནད་ཡམས་མུ་གེ་ལ་སོགས་པའི་རྐྱེན་ངན་ག་ར་མིང་མེད་དུ་ཞི་ནི་དང་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན། མངའ་ཐང་དར་ཞིང་རྒྱས། ཐུགས་འདུན་གེགས་མེད་ཡིད་བཞིན་འགྲུབ་ནི་དང་སྐྱབས་རྗེ་ཡིད་བཞིན་ནོར་བུ་མཆོག་གིས་གཙོས་པའི་བསྟན་འཛིན་གྱི་སྐྱེས་ཆེན་དམ་པ་རྣམས་སྐུ་ཚེ་བརྟན་ཅིང་མཛད་པ་འཕྲིན་ལས་ཕྱོགས་མེད་དུ་རྒྱས་པ་དང་ཞི་བདེ་ལྷུན་གྱིས་གྲུབ་ནི་གི་དོན་ལུ་དད་མོས་ཅན་གྱི་མི་སེར་རང་སོའི་ཞལ་ཕྱག་དང་ཞལ་རས་བསྣམས་ཏེ་གོང་གི་དུས་ཚོད་ཁར་བཛྲ་གུ་རུ་བགྱང་ནི་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་མཇུག་ར་གནམ་གང་གི་ཚེ་བླམ་གནས་བརྟན་མཆོག་གིས་མི་མང་ལུ་ཞབས་དྲུང་དག་སྣང་མའི་དབང་གནང་སྟེ་གྲོལ་གནང་ནི་ཨིནམ་ད་ཁ་གསལ་གྱི་དོན་ལུ་གྲྭ་ཚང་གི་དྲུང་ཆེན་དང་གཅིག་ཁར་17489372ནང་ལུ་འབྲེལ་བ་འཐབ་གནང་ཟེར་མས། ང་དགོ་ནི་ང་དགོ་ནི་ང་དགོ་ནི་ང་ད་ལྟོ་ར་དགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའི་ཅེ་ཅེ། ནེ་ཚེ་ཚེ་ར་ཁ་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནང་མས། ངེའི་ཆ་རོགས་ཚུ་ག་ར་བརྒྱུད་འཕྲིན་ནང་དག་ས་བལྟ་སྟེ། ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། དག་ས་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་གཅིག་གནང་མས། ང་གིས་སྟོན་གེ། དག་ས། ཧ། པ་ཅེ་ཅེ། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་ཐོག་ལུ་དག་ས་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་བལྟ་ཚུགས་པས་ཏེ། ཨ་ཅེ་ཅེ། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལེ་གུ་རུ་ང་བཅས་གསུམ་རྩ་བ་དེ་སྦེ་བལྟ་གེ་ཤོ་ཤིག། Download the Educare Skill app and sign up today and make screen time for your little ones meaningful and entertaining. འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལུ་ན་ནང་ག་རི་སྒང་དང་ལུམ་ཆེན་སྒང་ལུ་མི་ཊར་20འབད་བའི་ཊ་ཝར་ཕའུན་ཌེ་ཤཱན་དང་རཝ་བགོ་ནི་དེ་ལས་སོ་ལར་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་ལྔ་པའི་སྤྱི་ཚེས་8ཕྱི་རུ་ཆུ་ཚོད་4གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་9ཉིན་མ་ཆུ་ཚོད་2ལུ་ཐིམ་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་བྱུང་འོད་གསལ་ཆོས་གླིང་གྲྭ་ཚང་གིས་གསལ་བསྒྲགས་འབད་མི་ནང་ལུ་ལོ་ལྟར་གནང་སྲོལ་ཡོད་པའི་དུས་འཁོར་དུས་ཆེན་བརྩི་སྲུང་དང་འབྲེལ་སྤྱི་ཟླ་བཞི་པའི་སྤྱི་ཚེས་23གྱི་དྲོ་པ་ཆུ་ཚོད་8ལས་མཁན་སློབ་འདུས་པ་ཡོངས་ཀྱིས་རྒྱལ་བ་ཤཱཀྱ་ཐུབ་པའི་ལམ་ལུགས་དང་ཚུལ་མཐུན་ཏེ་སྦྱིན་བདག་ཡོངས་ཀྱི་བྱ་བ་ལམ་འགྲོ་འོང་ནི་དང་བསམ་ སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་དང་བང་ལ་དེཤ་རྒྱལ་ཁབ་གཉིས་ཀྱི་ཕྱི་འབྲེལ་གྱི་གྲོས་མཐུན་ཞལ་འཛོམས་ཐེངས་གསུམ་པ་དེ་ད་རིས་ཐིམ་ཕུག་ལུ་སྦེ་ཚོགས་ནུག། འབྲུག་ལུ་ཡོད་པའི་འཛམ་གླིང་སྤྱི་ཚོགས་ཀྱིས་དུས་ཅི་གཞུང་ལུ་ཡུ་ཨེསི་ཌོ་ལར་ས་ཡ་40་མ་ལངམ་ཅིག་བྱིན་ནི་སྦེ་ཁ་གསལ་ཏེ་ཡོདཔ་ཨིན་མས། རྒྱ་གར་ལུ་ད་རེས་སྤྱི་ཚོགས་ཀྱི་ཚོགས་ཁང་འོགམ་ལོག་ས་བྷ་གི་དོན་ལུ་སྤྱིར་བཏང་བཙག་འཐུ་གི་གོ་རིམ་དང་པའི་ནང་ཚོགས་འདུ་ཚོགས། ད་གནས་ཚུལ་ཁ་གསལ། འབྲུག་དང་བང་ལ་དེཤ་རྒྱལ་ཁབ་གཉིས་ཀྱི་ཕྱི་འབྲེལ་གྱི་གྲོས་མཐུན་ཞལ་འཛོམས་ཐེངས་གསུམ་པ་དེ་ད་རེས་ཐིམ་ཕུག་ལུ་སྦེ་ཚོགས་ཏེ་ཡོདཔ་ད་ཞལ་འཛོམས་དེ་ཡང་རྒྱལ་ཁབ་གཉིས་ཀྱི་ཕྱི་འབྲེལ་དྲུང་ཆེན་ཚུ་གིས་དབུ་ཁྲིད་འབད་ཡོདཔ་ཨིན་མས། ཏེ་ཞལ་འཛོམས་ཀྱི་སྐབས་ཚོང་འབྲེལ་དང་མཐུད་འབྲེལ་དེ་ལས་མི་སྟོབས་གོང་འཕེལ་དང་གཞན་མི་ཁག་ཆེ་བའི་གནད་དོན་ཚུ་གུ་ལུ་གསུང་གྲོས་གནང་ནུག། དེ་དང་གཅིག་ཁར་བང་ལ་དེཤ་གི་ཕྱི་འབྲེལ་ལྷན་ཁག་གིས་ཡོངས་འབྲེལ་ཕེསི་བུཀ་ནང་ལུ་བཀོད་མི་ནང་འཕྲལ་ཁམས་ཅིག་ཁར་མི་དབང་མངའ་བདག་རིན་པོ་ཆེ་བང་ལ་དེཤ་ལུ་བྱོན་པའི་སྐབས་གོ་བརྡའི་ཆིངས་ཡིག་གུ་ལུ་མཚན་རྟགས་བཀོད་དེ་ཡོད་མི་གནད་དོན་ཚུ་གུ་ལུ་ཡང་གསུང་གྲོས་གནང་ཡོདཔ་ཨིན་མས། ཏེ་གྲོས་མཐུན་ཞལ་འཛོམས་དེ་གིས་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་དང་མཉམ་འབྲེལ་དེ་ཧེང་སྐལ་ར་རྩ་བརྟན་བཟོ་བའི་རེ་བ་ཡོདཔ་ཨིན་མས། ཆུ་ཁ་རྫོང་ཁག་མེ་སྟག་ཁ་རྒེད་འོག་དགུ་མི་ནང་བསྟན་ཆུ་ཁ་སྤྱི་འོག་ནང་ལུ་དངུལ་ཀྲམ་ས་ཡ་7་གནས་པའི་གི་ཞིང་ཆུའི་ལས་འགུལ་དེ་གྲུབ་འབྲས་སྟོན་མ་ཚུགས་མི་ལུ་བརྟེན་གཡུས་ཁའི་མི་ཚུ་གིས་སོ་ནམ་གྱི་ལཱ་རྒྱ་སྦོམ་སྦེ་འབད་མ་ཚུགསཔ་ཨིན་མས། ཏེ་ད་རུང་མི་ཚུ་གིས་སླབ་མི་ནང་ཨ་རྟག་འབད་བ་ཅིན་ཁོང་གི་འོང་འབབ་གཙོ་བོ་ར་ཚོད་བསྲེ་ལུ་བརྟེན་དོ་ཡོད་རུང་ད་རེས་ཞིང་ཆུ་ལངམ་སྦེ་མེདཔ་ལས་ལཱ་དེ་ཡང་འབད་མ་ཚུགས་ཟེར་བཤད་ཅི། མེ་སྟག་ཁ་རྒེད་འོག་དགུ་མི་ནང་བསྟན་ཆུ་ཁ་སྤྱི་འོག་ནང་ཞིང་ཆུ་བརྟན་ཏོག་ཏོ་ཅིག་མེདཔ་ལས་ལོ་དག་པ་ཅིག་གི་ཧེ་མ་ས་གནས་གཞུང་གི་འགོ་ཁྲིདཔ་ཚུ་གིས་གནད་དོན་འདི་རྫོང་ཁག་བདག་སྐྱོང་ལུ་སྙན་ཞུ་འབད་ནུག། དེ་གིས་སྦེ་རྫོང་ཁག་གི་ཧོངས་ལས་སྤྱི་འོག་འདི་ནང་ཞིང་ཆུ་བཏོན་ནི་གི་ལས་འགུལ་འདི་གི་དོན་ལས་དངུལ་ཀྲམ་ས་ཡ་7་བགོ་བཀྲམ་འབད་ཡོདཔ་ཨིན་མས། ཨིན་རུང་གཡུས་ཁའི་མི་ཚུ་གིས་སླབ་མི་ནང་ཁོང་གི་ས་གཞི་ཚུ་ནང་ལས་འགུལ་འདི་ལས་བརྟེན་ཞིང་ཆུ་ཚར་གཅིག་ཡང་བཀལ་མ་ཚུགས་ཟེར་ཨིན་མས། དེ་ཡང་ལས་འགུལ་གྱི་ལཱ་འདི་སྤུས་ཚད་མེད་མི་ལུ་བརྟེན་གྲུབ་འབྲས་སྟོན་མ་ཚུགསཔ་ཨིན་མས། ད་རུང་ས་གནས་འདི་ནང་ཆུའི་དཀའ་ཚེགས་ཐོན་ནི་ནང་ཡང་ལཱ་ཁག་ཡོདཔ་ཨིན་མས། ཀོན་ཊེཀཊ་འདི་ད་20་དང་21་དེ་ཅིག་ཁར་ཨིན་མས་ལགས། ཏེ་མ་པ་འདི་ནང་ལུ་ང་བཅས་ཀྱིས་རྩིས་ལེནམ་ད་ཏེ་ང་བཅས་ས་གནས་གཞུང་ཏེ་དགོངས་ཞུ་ཟེར་མས་པ་ལགས། འདི་ག་ང་བཅས་ཀྱིས་ཟབ་དང་དབྱིངས་ཀྱི་སྦུག་ནང་ལུ་སྦེ་ཏེ་ཨ་ནི་འབད་ནི་འདི་གིས་ང་བཅས་ཀྱིས་འདི་ནང་ལུ་ཏེ་ལྟ་རྟོག་འབད་ནི་གི་འོས་འབབ་བལྟ་ནི་གི་རྩིས་ལེནམ་ད་ལུ་ང་བཅས་ཀྱིས་གནམ་མེད་ས་མེད་མིན་འདུག་པ་ལགས། ང་བཅས་ས་གནས་གཞུང་དགོངས་ཞུ་ཏེ་རུང་ཟླ་ངོ་གསུམ་དེ་ཅིག་གི་ནང་འཁོད་ནང་ལུ་ཏེ་ཨ་ནི་སྦེ་ཨིན་མས་ཟེར་ཞུ་ནི་ཨིན་ལགས། ད་བཀའ་ཉོ་མ་ཚར་གཅིག་ངོས་འཛིན་འབད་མི་འདི་ཏེ་ཤུལ་ལས་ད་རུང་འདི་ལུ་ཡང་ཏེ་ང་བཅས་ཀྱི་གནམ་གཤིས་ཀྱི་འགྱུར་བ་ལས་བརྟེན་ཏེ་འདི་ཨ་ཙི་ཅིག་ཏེ་བཀའ་འདི་གིས་མ་ལངམ་པའི་ཁར་ལུ་ཏེ་ང་བཅས་ཤུལ་མ་འདི་གི་ཤུལ་མ་ལུ་ལགས་ཏེ་ནཱ་ཇ་རྒེད་འོག་གི་ཏེ་ཞིང་ཆུ་བཏོན་པའི་སྒང་ལས་ཏེ་ཁོང་ཡང་ལྟ་ལས་ཏེ་བཀའ་འདི་ཨ་ནི་ལས་ཁོང་གིས་འབག་ཟེར་ལགས། ཏེ་དེ་ལས་གཉིས་པ་སོངམ་ད་ང་བཅས་ཀྱི་ད་བཟོ་རིག་དང་ཁག་འབག་གི་ཁ་ཐུག་ལུ་ག་དེ་སྦེ་བྱུང་བྱུངམ་ཨིན་ན་འདི་ཞུ་ནི་མེད་ལགས། ཏེ་ང་བཅས་ཀྱི་ཞིང་ཆུ་འདི་བཏོན་སྦེ་མི་སེར་གྱིས་ཏེ་ད་རྩིས་ལེནམ་ཟེར་ང་བཅས་འདི་སྒང་ལས་ས་གནས་གཞུང་ཐེངས་གཉིས་པ་གི་འདི་དགོངས་ཞུ་ཏེ་གསུམ་པ་གི་ནང་ལུ་ང་བཅས་ར་གསརཔ་དང་རྙིངམ་གི་སོ་མཚམས་ནང་ལུ་ཏེ་ང་བཅས་འདི་ནང་ལུ་གྲལ་གཏོགས་འབད་ནི་གོ་སྐབས་ཅིག་མ་ཐོབ་ལགས། ཏེ་སྤྱི་འོག་གི་ཚོགས་པ་དང་འཁྲིལ་བ་ཅིན་ཆུ་དུང་ཚུ་སའི་འོག་ལུ་ལེགས་ཤོམ་སྦེ་མ་བཙུགས་པའི་ཁར་ཆུ་དུང་བཀལ་མི་གི་ཀཝ་ཚུ་ཡང་སྒྲིང་སྒྲི་སྦེ་མ་རྐྱབ་པས་ཟེར་ཨིན་མས། ད་རུང་ཚོགས་པ་གིས་སླབ་མི་ནང་ཁོང་དག་པ་ཅིག་གིས་ལཱ་གི་སྤུས་ཚད་ཀྱི་སྐོར་ལས་ཉོགས་བཤད་བཀོད་དེ་འབད་རུང་ག་གིས་ཡང་ངོས་ལེན་ཅིག་འབད་མ་བཏུབ་ཟེར་ཨིན་མས། དེ་གིས་སྦེ་མི་ཚུ་དཔའ་ཞུམ་ནུག་ཟེར་ཨིན་མས། ཏེ་ཞིང་ཆུ་འདི་ཡོདཔ་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱིས་གནམ་དགུན་ཚོད་བསྲེ་གི་ལཱ་འབད་ནི་གི་མི་སེར་འདི་ཚུ་ཁས་བླངས་ཏེ་ར་ཡོད་ལགས། ཏེ་ཨ་ནི་ཞིང་ཆུ་མེདཔ་ལས་བརྟེན་ལཱ་འབད་མ་ཚུགས་ལགས། ཏེ་གནམ་བྱཱར་གྱི་ང་བཅས་ལྕང་ལཱ་རྐྱབ་པའི་སྐབས་སུ་ལུ་ཡང་ཏེ་ཞིང་ཆུ་འདི་མེད་པའི་སྒང་ལས་ཏེ་ལྕང་ལཱ་དུས་ཚོད་ཁར་རྐྱབ་མ་ཚུགས། ཏེ་དུས་ཚོད་ཁར་ལྕང་ལཱ་རྐྱབ་མ་ཚུགསཔ་ད་ར་ཏེ་ང་བཅས་མར་ལས་མི་སེར་ལཱ་འབད་མི་སོ་ནམ་པ་འདི་ཚུ་གི་རེ་བ་བསྐྱེད་མི་འདི་མར་ལས་ཐོན་ཁུངས་ཅིག་མནོ་དོ་བཟུམ་ཅིག་གི་རེ་བ་ཅིག་གྲུབ་མ་ཚུགས་པའི་སྒང་ལས་ཏེ་ལོ་གཅིག་བ་གཅིག་གུ་གཉིས་གཉིས་གུ་གསུམ་གྱི་སྒང་ལས་ང་བཅས་ཀྱིས་ལྕང་ལཱ་རྐྱབ་མི་གི་ཏེ་མི་ངོམ་འདི་ཉུང་སུ་ཉུང་སུ་ཅིག་འགྱོཝ་མས་ལགས། འདི་འཐུང་ཆུ་ཞིང་ཆུ་འདི་གིས་མ་ལང་བར་འདི་ཕར་གི་རོགས་ནཱ་ཇ་རྒེད་འོག་གི་ཆུ་འདི་ཕར་བཏོན་འགྱོ་གི་འགོ་གཉིས་ཀུ་ར། དེ་ལས་ད་ང་བཅས་འདི་རྐ་འདི་སོ་སོ་སྦེ་ར་ཚུར་དགོ་པས་མནོ་སྦེ་འོང་དེ་ཞུ། ཞིང་ཆུ་གི་འདི་དཀའ་ངལ་འདུག་ལགས། ཧེ་མ་ཚར་གཅིག་ང་བཅས་ཀྱི་ཆུ་གི་ལཱ་ཅིག་འབད་དགོ། ཨ་ནི་ཁོང་གི་ཀོན་ཊེཀ་འདི་ཚུ་གི་ལཱ་ཨུ་ཐུག་ཐུག་འབད་མ་བཏུབ་ལགས། ལཱ་གཙོ་བོ་འདི་ར་ཅིག་ཨ་ར་ཅིག་ཅིག་ཟབ་ཅིག་ལཱ་ཨ་ནི་ཚུ་ར་ཨིན་ལགས། ཏེ་ཨ་ནི་འབདཝ་ད་ལུ་ཏེ་ཆུ་གི་ཐོན་ཁུངས་མེད་པ་སྒང་ལས་ཨ་ནི་ཆུ་འདི་མེད་པ་སྒང་ལས་ང་བཅས་ལུ་ལཱ་འབད་མ་ཚུགས་ལགས། ཏེ་རྒེད་འོག་བདག་སྐྱོང་གིས་གནད་དོན་འདི་གི་སྐོར་ལས་ཧ་གོ་སྟེ་ཡོདཔ་ལས་དཀའ་ངལ་འདི་ལོ་ལྔའི་འཆར་གཞི་13པའི་ནང་སེལ་ནི་གི་འཆར་གཞི་ཡོདཔ་ཨིན་མས། ཨིན་རུང་རྒེད་འོག་ཡིག་ཚང་ནང་འཆར་དངུལ་ཚད་གཅིག་ལས་བརྒལ་མེདཔ་ལས་མི་ཚུ་དཀའ་ངལ་འདི་ག་དེ་སྦེ་སེལ་ཚུགས་འོང་ག་ཟེར་ཚ་གྱང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། བསམ་རྩེ་ལུ་ལོ་15ལང་མི་བུམོ་ཅིག་ཨ་ལུ་ཆགས་ཏེ་ཡོད་མི་འདི་ལོ་33ལང་མི་ཕོ་སྐྱེས་དེ་གིས་དབང་བཙོང་འདོད་སྤྱོད་འབད་ཡོད་པའི་གི་དོགས་པ་ལུ་བརྟེན་ཁྲིམས་སྲུང་འགག་པ་གིས་བཟུང་ནུག། ཏེ་དོགས་པ་ཡོད་པའི་ཕོ་སྐྱེས་དེ་ཡང་ཉམས་རྒུད་བུམོ་དེ་གི་ཨའི་གི་སྤུན་ཆ་གི་རྨགཔ་ཨིནམ་ད་ཁོང་ཆ་ཁྱབ་ཁྱིམ་གཅིག་ནང་ལུ་སྡོད་དོ་ཡོདཔ་ཨིན་མས། ད་རུང་བྱ་ངན་འདི་ཡང་ན་ཧིང་ཁོང་ཆ་ཁྱབ་སྡོད་ས་གི་ཁྱིམ་ནང་ལུ་བྱུང་ཡོད་པའི་གི་དོགས་པ་འདུག། ཏེ་གནད་དོན་འདི་ཡང་ཟླཝ་དག་པ་ཅིག་གི་ཧེ་མ་བུམོ་ཆུང་འདི་གིས་ཨའི་ལུ་ཕོཝ་ནཝ་མས་ཟེར་སླབ་པའི་གི་ཤུལ་ཨའི་གིས་ཕུན་ཚོགས་གླིང་སྨན་ཁང་ནང་བསྐྱལ་བའི་གི་ཤུལ་ལུ་བདའ་ཟུན་ནུག། ཏེ་དེ་སྒང་སྨན་ཁང་ནང་ལས་གསོ་བའི་བརྟག་དཔྱད་ཀྱི་སྙན་ཞུ་དེ་ནང་ལུ་བུམོ་ཆུང་དེ་ཨ་ལུ་ཆགས་ཏེ་ཟླཝ་ལྔ་ལང་སྟེ་ཡོདཔ་ཨིན་མས། ཏེ་ཉམས་རྒུདཔ་གི་ཨའི་དང་འཁྲིལ་བ་ཅིན་མོ་གི་བུམོ་གིས་བཀྲ་མ་ཤིསཔ་འབད་མི་དེ་སྤུན་ཆ་གི་རྨགཔ་འདི་ཨིནམ་སྦེ་སླབ་མི་ལུ་བརྟེན་ཕོ་རྒས་དེ་ན་ཧིང་བདུན་ཕྲག་ལྷགཔ་ཅིག་གི་རིང་ཁྲིམས་སྲུང་འགག་སྡེའི་དོ་དམ་འོག་ལུ་བཞག་ཡི་ཟེར་ཨིན་མས། ཨིན་རུང་བྱ་ངན་འདི་གི་སྐོར་ལས་སྙན་ཞུ་ཕྱི་སུ་ཅིག་སྦེ་འབད་མི་དེ་གིས་སྒྲུབ་བྱེད་གསལ་རི་རི་ཅིག་ཐོབ་མ་ཚུགསཔ་ལས་ཕོ་རྒས་དེ་དོ་དམ་ནང་ལས་བཏང་ནུག། དེ་ལས་བུམོ་ཆུང་དེ་འཕྲལ་ཁམས་ཅིག་ཁར་ཨ་ལུ་སྐྱེས་ཏེ་ཡོདཔ་ལས་ཁྲིམས་སྲུང་འགག་པ་གིས་ཨ་ལུ་དང་ཨའི་དེ་ལས་དོགས་པ་ཡོད་མི་ཕོ་རྒས་དེ་གི་དཔེ་ཚད་ཚུ་བསྡུ་སྟེ་ཐིམ་ཕུག་ལུ་བརྟག་དཔྱད་འབད་བར་བཏང་སྟེ་སྦེ་གྲུབ་འབྲས་ལུ་སྒུག་པའི་བསྒང་ར་འདུག། ཏེ་དེ་དང་གཅིག་ཁར་ད་རེས་དོགས་པ་ཡོད་པའི་ཕོ་རྒས་དེ་དོ་དམ་ནང་ལུ་ཡོདཔ་མ་ཚད་གནད་དོན་དེ་གུ་ལུ་ཁྲིམས་སྲུང་གི་ཧོངས་ལས་ཡང་ཞིབ་དཔྱད་ཚུ་འབད་དོ་ཡོདཔ་ཨིན་མས། འབྲུག་ལུ་ཡོད་པའི་འཛམ་གླིང་སྤྱི་ཚོགས་ཀྱིས་དུས་ཅི་གཞུང་ལུ་ཡུ་ཨེསི་ཌོ་ལར་ས་ཡ་40་མ་ལངམ་ཅིག་བྱིན་ནི་སྦེ་ཁ་གསལ་ཏེ་ཡོདཔ་ཨིན་མས། ཏེ་འཛམ་གླིང་སྤྱི་ཚོགས་ཀྱི་ཧོངས་ལས་མི་སྡེའི་ཞབས་ཏོག་དང་དཔལ་འབྱོར་དེ་ལས་མཐའ་འཁོར་དང་གཞུང་སྐྱོང་གི་ལས་དོན་ཚུ་ལུ་གཙོ་རིམ་བཟུང་ནི་སྦེ་ཨིནམ་ད་དེ་ཡང་ལོ་ལྔ་འཆར་གཞི་13པ་དང་རྟགས་མཐུནམ་སྦེ་ཨིན་མས། ཏེ་དེ་འབྲུག་གི་དོན་ལུ་འཛམ་གླིང་སྤྱི་ཚོགས་ཀྱི་ལོ་ལྟར་སྙན་ཞུ་དང་འཁྲིལཝ་ད་ན་ཧིང་འཛམ་གླིང་སྤྱི་ཚོགས་ལས་གོང་འཕེལ་གྱི་རྒྱབ་སྐྱོར་ཡུ་ཨེསི་ཌོ་ལར་ས་ཡ་35་ལྷགཔ་ཅིག་འབད་ནུག་ཟེར་ཨིན་མས། འབྲུག་ལུ་ཡོད་པའི་འཛམ་གླིང་སྤྱི་ཚོགས་ཡིག་ཚང་ནང་ལས་གནས་ཚུལ་གསར་བཏོན་བཏོན་མི་དང་འཁྲིལཝ་ད་ཡིག་ཚང་དེ་གི་ཁ་ཐུག་ལས་འབྲུག་རྒྱལ་ཁབ་འདི་གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་ཀྱི་དབྱེ་ཁག་ནང་ལས་མཐར་འཁྱོལ་ནི་དང་དབང་པོ་སྐྱོན་ཅན་ཚུ་གི་དབང་ཆ་གི་མཐུན་འབྲེལ་ལག་ལེན་འཐབ་ནི་ལུ་ལྷན་ཐབས་འབད་ནི། དེ་ལས་གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་ཀྱི་དབྱེ་ཁག་ནང་ལས་མཐར་འཁྱོལ་བའི་གི་སྐབས་ལས་རིམ་ཚུ་འགོ་འདྲེན་འཐབ་ནི་གི་དོན་ལུ་རྒྱབ་སྐྱོར་འབད་འོང་ཟེར་བཀོད་ནུག། ད་རུང་གནས་ཚུལ་གསར་བཏོན་དེ་ནང་འཛམ་གླིང་སྤྱི་ཚོགས་ཀྱི་ཁ་ཐུག་ལས་གཞུང་ལུ་མཉམ་འབྲེལ་དང་གསར་གཏོད་དེ་ལས་གོང་འཕེལ་གྱི་དམིགས་ཡུལ་ཚུ་གཙོ་རིམ་སྒྲུབ་ནི་ལུ་རྒྱབ་སྐྱོར་འབད་འོང་ཟེར་ཨིན་མས། ཏེ་སྤྱི་ལོ་2023་ལུ་འཛམ་གླིང་སྤྱི་ཚོགས་ཀྱི་ཧོངས་ལས་རྒྱབ་སྐྱོར་ཚུ་ཡང་འབྲུག་གི་གནས་སྡུད་འཛིན་སྐྱོང་ལམ་ལུགས་གཞི་བཙུགས་འབད་དེ་གནས་སྡུད་འཛིན་སྐྱོང་དང་གོང་འཕེལ་ལུ་གཙོ་བོ་བཏོན་ཡོདཔ་ཨིན་མས། ལམ་ལུགས་དེ་གིས་གྲུབ་འབྲས་ལུ་གཞི་བཞག་པའི་གྲོས་ཐག་བཅད་ནི་དང་རྐྱེན་ངན་གྱི་དོན་ལས་གྲ་སྒྲིག་འབད་ནི་དང་གློ་བུར་གྱི་གནས་སྟངས་ཀྱི་མཉམ་འབྲེལ་རྒྱ་སྐྱེད་བཏང་ནི་ལུ་ལྷན་ཐབས་འབདཝ་ཨིན་མས། ཏེ་གནས་ཚུལ་གསར་བཏོན་དང་འཁྲིལཝ་ད་འཛམ་གླིང་སྤྱི་ཚོགས་ཀྱིས་རྒྱབ་སྐྱོར་འབད་ཡོད་པའི་ལས་རིམ་ཚུ་གིས་སྤུས་ཚད་དང་ལྡན་པའི་མི་སྡེའི་ཞབས་ཏོག་ཚུ་ག་ར་ཐོབ་ཚུགསཔ་དང་ཨ་ལུའི་ཉེན་སྲུང་དང་གསོ་བ་དང་ཤེས་རིག་གི་གནད་དོན་ཚུ་སེལ་ནི་གི་རྩིས་རྐྱབ་དོ་ཡོདཔ་ཨིན་མས། In a context marked by dramatic shifts and emerging challenges, our collaboration སྟབས་མ་བདེཝ་གསརཔ་ཚུ་ཐོན་ཏེ་འབད་རུང་ང་བཅས་ཀྱི་མཉམ་འབྲེལ་འདི་ལམ་སྟོན་ཅོག་འཐདཔ་ཅིག་འབདཝ་ལས་ལེགས་ཤོམ་སྦེ་འགྱོ་འོང་། ང་བཅས་ཀྱི་རྒྱབ་སྐྱོར་ཚུ་ཡང་འབྲུག་གི་རྒྱལ་ཡོངས་རྩེ་རིམ་དང་གོང་འཕེལ་གཞི་བཀོད་ཚུ་དང་རྟགས་མཐུནམ་སྦེ་བཟོ་དོ། Our support has been anchored in aligning our initiatives. ཏེ་སྙན་ཞུ་དང་འཁྲིལཝ་ད་སྤྱི་ལོ་2023་ལུ་འཛམ་གླིང་སྤྱི་ཚོགས་ཀྱི་Football for Goals ཟེར་མི་ལས་རིམ་དེ་གིས་སྦེ་ཡུན་བརྟན་གོང་འཕེལ་གྱི་དམིགས་ཡུལ་ཚུ་སྒྲུབ་ནི་ལུ་ཕན་སྦོམ་སྦེ་ར་ཐོགས་ཡོདཔ་ཨིན་མས། འབྲུག་རྒྱལ་ཁབ་འདི་སྤྱི་ལོ་1971་ལུ་འཛམ་གླིང་སྤྱི་ཚོགས་ཀྱི་འཐུས་མི་128པ་སྦེ་འཛུལ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱི་སྙན་ཞུ་དེ་ཕུརཔ་གིས་ཕུལཝ་ཨིན། བསམ་གྲུབ་ལྗོངས་མཁར་ཁྲོམ་སྡེ་ནང་ལུ་ཚོད་བསྲེ་ཁྲོམ་གསརཔ་འདི་ཞག་དུས་ལེ་ཤ་ཅིག་ར་བྱོན་པའི་གི་ཤུལ་ལུ་མཐའ་མཇུག་ཁར་གྲུབ་ཚུགས་ཏེ་ཡོདཔ་ཨིན་མས། ཏེ་ཁྲོམ་སྡེའི་ཁ་ཐུག་ལས་ཚོད་བསྲེ་ཁྲོམ་གསརཔ་འདི་ད་རེས་ཀྱི་ཟླ་མཇུག་ཁ་ལུ་སྒོ་འབྱེད་འབད་ནི་གི་རྩིས་རྐྱབ་དོ་ཡོདཔ་ཨིན་མས། ཚོད་བསྲེ་ཁྲོམ་གསརཔ་འདི་ཁ་ལུ་ཚོད་བསྲེ་བཙོང་མི་དང་ཉོ་མི་ཚུ་གི་དོན་ལུ་ས་གོ་སྟབས་བདེ་ཏོག་ཏོ་སྦེ་འོང་ནི་ཨིན་མས། ཏེ་ད་ལྟོ་ཚུན་ཚོད་ཚོད་བསྲེ་བཙོང་མི་ཚུ་གིས་ཚོད་བསྲེ་ཁྲོམ་རྙིངམ་འདི་ལག་ལེན་འཐབ་སྟེ་སྡོད་ནུག། ཚོད་བསྲེ་ཁྲོམ་གསརཔ་འདི་ཁར་ཤ་ཁང་དང་ཟ་ཁང་དེ་ལས་ནང་འཁོད་ཀྱི་ཚོད་བསྲེ་ཚུ་བཙོང་སའི་ས་གོ་ལོགས་སུ་སྦེ་ཡོདཔ་ཨིན་མས། དེའི་ཁར་ལུ་ཚོད་བསྲེ་བཙོང་མི་30་དེ་ཅིག་ཤོང་ནི་ཨིན་མས། བསམ་གྲུབ་ལྗོངས་མཁར་ཁྲོམ་སྡེ་བདག་སྐྱོང་དང་འཁྲིལཝ་ད་ཡིག་ཚང་གི་ཁ་ཐུག་ལས་ད་རིམ་ཁང་གླ་ཚུ་ཡང་ཐག་བཅད་བཟོ་ཚར་ཡི་ཟེར་ཨིན་མས། ཏེ་ཚོད་བསྲེ་ཁྲོམ་རྙིངམ་འདི་ཁ་ལས་ཚོད་བསྲེ་བཙོང་མི་20་དེ་ཅིག་ཚོད་བསྲེ་ཁྲོམ་གསརཔ་ནང་སྤོ་ནི་སྦེ་ས་ལང་སྟེ་ཡོདཔ་ཨིན་མས། མར་ར་ཤིཕཊ་འབད་ཞིནམ་ལས་འདི་ཨ་ཙི་ཌའུན་སོང་རེ་བ་ཡོད་ལགས། ང་བཅས་ག་ར་གིས་ནཱ་ད་ནཱ་འབད་བ་ཅིན་ཆབ་ཆབ་དང་གནམ་མེད་ས་མེད་དཀའ་ངལ་ཅིག་ཐོན། ཨ་ནི་བཟུམ་སྦེ་འབད་དེ་མར་འགྱོ་བ་ཅིན་འདི་ཨ་ཙི་ཀས་ཊ་མར་འདི་ཚུ་འོང་། དེ་ལས་ས་གོ་ཡང་པུ་ར་ཊའུན་ནང་འབད་ནི་འདི་གིས་ཨ་ཙི་ཀས་ཊ་མར་འདི་ཚུ་མར་མི་འོང་ཟེར་རེ་བ་བསྐྱེད་དེ་ཡོད་ལགས་སར། མར་ཨ་ནི་གསརཔ་ཐོབ་པ་ཅིན་འདི་མར་འདི་ཨ་ཙི་གསརཔ་ཨ་ནི་ཁྲོམ་ཁར་འབད་ནི་འདི་ཨ་ཙི་དྲག་པས། ནཱ་འདི་ཨ་ནི་ས་གོ་ཨ་ནི་ཨ་ཙི་ཅིག་ཨ་ནི་ས་གོ་ཡར་ལྟ་འབད་ནི་འདི་གིས་ཨ་ནི་མི་གནམ་མེད་ས་མེད་མི་འོང་པས་ལགས། ཨ་ནི་མས་ལགས་དཀའ་ངལ་ལགས། སྟབས་མ་བདེ་འདི་ཨ་ནི་ཁྱིམ་ཨ་ནི་ཆབ་ཆབ་ད་ལུ་ཨ་ནི་ཆབ་འདི་ཚུ་ཟ་ཨ་ནི་བཟུམ་སྦེ་སྦེ་ཨ་ནི་དེ་ལས་ཆུ་འདི་ཚུ་པུ་ར་ཨ་ནི་ཚོང་ཁང་ནང་ན་འོང་མས་པ། ཨ་ནི་འབད་ནི་གི་དཀའ་ངལ་འདུག་ལགས། ཚོད་བསྲེ་ཁྲོམ་གསརཔ་འདི་ཁར་ས་གོ་ལེགས་ཤོམ་སྦེ་འདུག། ནཱ་ལུ་དེ་སྦེ་མེདཔ་ལས་སྟབས་མ་བདེཝ་ལེ་ཤ་ཐོནམ་མས། ནད་ཡམས་ཀྱི་རྗེས་འདི་ལུ་བརྟེན་ཚོད་བསྲེ་ཁྲོམ་རྐྱབ་ནི་གི་ལཱ་འདི་ཡང་ཞག་དུས་ཚར་ལེ་ཤ་ཅིག་ར་འགྱོ་ཡོདཔ་ཨིན་མས། ཚོད་བསྲེ་ཁྲོམ་གསརཔ་འདི་ཡང་རྒྱ་གར་གཞུང་གི་མ་དངུལ་རྒྱབ་སྐྱོར་དངུལ་ཀྲམ་ས་ཡ་65འགྲོ་སོང་བཏང་སྟེ་རྐྱབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། ད་རྒྱལ་སྤྱིའི་གནས་ཚུལ་ཅིག་ཞུ་བ་ཅིན་རྒྱ་གར་རྒྱལ་ཁབ་ནང་ལུ་བཙག་འཐུའི་ལས་རིམ་འགོ་འདྲེན་འཐབ་དོ་ཡོད་མི་དང་བསྟུན་ད་རེས་རྒྱ་གར་གྱི་སྤྱི་ཚོགས་ཀྱི་ཚོགས་ཁང་འོགམ་ལོག་ས་བྷ་གི་དོན་ལུ་སྤྱིར་བཏང་བཙག་འཐུ་གོ་རིམ་དང་པའི་ནང་ལུ་ཚོགས་རྒྱན་བཙུགས་ནུག། ཏེ་རྒྱ་གར་ལུ་ཁྱད་ཚད་ལྡན་པའི་གི་ཚོགས་རྒྱན་བཙུགས་མི་ཐེར་འབུམ་གཅིག་མ་ལངམ་ཅིག་ཡོདཔ་ཨིན་མས། ཚོགས་རྒྱན་བཙུགས་སའི་ས་གོ་ནང་ལས་ཕར་ཚོགས་རྒྱན་བཙུགས་ནི་འདི་དྲོ་པ་ཆུ་ཚོད་7ལས་འགོ་བཙུགས་ཡོདཔ་ད་རྒྱ་གར་གྱི་བཙག་འཐུ་ལྷན་ཚོགས་དང་འཁྲིལཝ་ད་བཙག་འཐུ་གོ་རིམ་ཁག་ཚུ་གི་གྲས་ལས་སྤྱི་ཚོགས་ཀྱི་འདེམས་ཁོངས་ཀྱི་གྱངས་ཁ་མཐོ་ཤོས་ར་བཙག་འཐུ་གོ་རིམ་དང་པའི་ནང་ཡོད་ཟེར་ཨིན་མས། དེ་ཡང་སྤྱིར་བཏང་བཙག་འཐུ་གོ་རིམ་དང་པ་འདི་མངའ་སྡེ་21དང་སྤྱི་ཚོགས་ཀྱི་འདེམས་ཁོངས་102དང་ཨ་རུ་ནཱ་ཅལ་པྲ་དེཤ་དང་སི་ཀིམ་ལུ་མངའ་སྡེའི་ཚོགས་ཁང་གི་བཙག་འཐུ་ནང་འདེམས་ཁོངས་92ཚུད་དེ་ཡོདཔ་ཨིན་མས། ཏེ་ད་ཅི་ཚུ་གི་སྙན་ཞུ་དང་འཁྲིལ་བ་ཅིན་རྒྱལ་ཁབ་ནང་འཁོད་ཀྱི་ཚོགས་རྒྱན་ས་གོ་ཚུ་ནང་ཉེན་སྲུང་ངེས་གཏན་བཟོ་ཐབས་ལུ་བཙག་འཐུ་འདི་གོ་རིམ་བདུན་སྦེ་འགོ་འདྲེན་འཐབ་འོང་ཟེར་ཨིན་མས། བཙག་འཐུ་གོ་རིམ་གཞན་མི་དྲུག་འདི་ད་ལས་ཕར་སྤྱི་ཟླ་དྲུག་པའི་སྤྱི་ཚེས་1ཚུན་ཚོད་འགོ་འདྲེན་འཐབ་ནི་ཨིནམ་ད་བཙག་འཐུ་འདི་ནང་ཚོགས་རྒྱན་བཙུགས་མི་ཐེར་འབུམ་གཅིག་མ་ལངམ་ཅིག་གིས་གྲལ་ཁར་གཏོགས་ནི་ཨིན་མས། དེ་ལས་ཚོགས་རྒྱན་གྱི་གྲུབ་འབྲས་ཚུ་སྤྱི་ཟླ་དྲུག་པའི་ནང་གསལ་བསྒྲགས་འབད་འོང་ཟེར་ཨིནམ་ད་རྒྱ་གར་གྱི་བཙག་འཐུ་ལྷན་ཚོགས་དང་འཁྲིལ་བ་ཅིན་ཚོགས་རྒྱན་གྱངས་ཁ་རྐྱབ་ནི་འདི་སྤྱི་ཟླ་དྲུག་པའི་སྤྱི་ཚེས་4གི་ཚེ་འགོ་འདྲེན་འཐབ་ནིའི་ལས་རིམ་ཡོདཔ་ཨིན་མས། ཏེ་འདེམས་ཁྲི་543ཡོད་མི་ལོག་ས་བྷ་ཚོགས་ཁང་གི་གནས་ཡུན་འདི་ལོ་ལྔའི་རིང་ཨིནམ་ད་དེའི་ནང་གཞུང་སྐྱོང་འཐབ་ནིའི་དོན་ལས་སྲིད་ཚོགས་གཅིག་དང་ཡང་ཅིན་མཉམ་བསྡོམས་ཚོགས་པ་ཚུ་གིས་འདེམས་ཁྲི་ཉུང་ཤོས་272ཐོབ་དགོཔ་ཨིན་མས། སྤྱི་ལོ་2019ལུ་བློན་ཆེན་ན་རེན་དྲ་མོ་དི་གི་བྷ་ར་ཏི་ཡ་ཇ་ན་ཏ་པར་ཊི་གིས་འདེམས་ཁྲི་338ཡོདཔ་ད་དེ་གི་འོག་ལས་ལྡོག་ཕྱོགས་ཚོགས་པ་ཨིན་ཌི་ཡན་ནེ་ཤ་ནཱལ་ཀོང་གི་རེསི་གིས་འདེམས་ཁྲི་52ཐོབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། མི་ཌལ་ཨིསཊ་ལུ་དམག་གི་བྱེལཝ་ཤུགས་ལངས་ཏེ་སྦེ་ཨིས་ར་ཨེལ་གྱིས་ཨི་རན་གྱི་ས་གོ་ཅིག་ནང་ལུ་མི་ཟའིལ་བཏང་སྟེ་སྦེ་གནོདཔ་བཀལ་བའི་གི་སྙན་ཞུ་ཐོན་མི་དང་བསྟུན་ས་སྣུམ་གྱི་གོང་ཚད་ཡང་ཇ་ཟི་རེ་རེ་ལུ་ཡུ་ཨེསི་ཌོ་ལར་གསུམ་གསུམ་གྱིས་ཡར་འཛེགས་ཏེ་ཡོདཔ་ཨིན་མས། སྙན་ཞུ་ཚུ་དང་འཁྲིལ་བ་ཅིན་བྱེལཝ་འདི་ལུ་བརྟེན་ཏེ་སྦེ་མི་ཌལ་ཨིསཊ་ལས་ས་སྣུམ་བཀྲམ་ནི་གི་ལཱ་ཚུ་ལུ་བར་ཆད་འབྱུང་ནི་བཟུམ་ཅིག་འདུག་ཟེར་བཀོད་ནུག། རོའི་ཊརསི་གནས་ཚུལ་ལས་ཁང་དང་འཁྲིལ་བ་ཅིན་ཨི་རན་གྱི་ཁྲོམ་ཚོགས་ཨིས་ཕ་ཧཱན་ཟེར་ས་ལུ་གནམ་གྲུ་ཐང་ཅིག་ནང་ལས་རྫས་བམ་གྱི་སྦེ་སྐད་ཚུ་གོ་ཡི་རུང་འདི་ཚུ་ག་ཅི་ལས་བརྟེན་ཏེ་ཨིན་ན་ཤེས་མ་ཚུགས་པས་ཟེར་ཨིན་མས། ད་རུང་རོའི་ཊརསི་གི་སྙན་ཞུ་དང་འཁྲིལ་བ་ཅིན་ཌཆ་གི་རྒྱལ་སྤྱིའི་དངུལ་ཁང་ཅིག་གིས་དེ་སྦེ་སྙན་ཞུ་ཐོན་མི་འདི་ཐད་རི་བ་རི་ཨིན་པ་ཅིན་ས་སྣུམ་བཀྲམ་ནི་གི་ལཱ་ཚུ་གུ་ཐོ་ཕོག་ནི་བཟུམ་ཅིག་ཡོད་ཟེར་ཨིན་མས། ཏེ་བྲེནཊ་ཀུ་རུཌ་ཨོའིལ་ཟེར་མི་གི་ས་སྣུམ་ཚུ་ཡང་ཇ་ཟི་རེ་ལུ་ཡུ་ཨེསི་ཌོ་ལར་90ལྷགཔ་ཅིག་ལུ་ལྷོད་དེ་ཡོདཔ་ཨིན་མས། སྙན་ཞུ་ཚུ་དང་འཁྲིལ་བ་ཅིན་ཧེ་མའི་བདུན་ཕྲག་ནང་ཨི་རན་གྱིས་ཨིས་ར་ཨེལ་ལུ་ཌོ་རོན་དང་མི་ཟའིལ་ཚུ་བཏང་སྟེ་གནོདཔ་བཀལ་མི་ལུ་ཨིས་ར་ཨེལ་གྱི་ཁ་ཐུག་ལས་ལོག་སྟེ་གནོདཔ་བཀལ་ནི་འགོ་བཙུགས་ད་ནུག་ཟེར་བའི་ཚ་གྱང་ལང་དོ་ཡོདཔ་ཨིན་མས། ཏེ་ཧེ་མའི་བདུན་ཕྲག་ངལ་གསོའི་སྐབས་ཨི་རན་གྱིས་ཨིས་ར་ཨེལ་ལུ་ཌོ་རོན་དང་མི་ཟའིལ་བརྒྱ་ལས་བཅད་དེ་བཏང་ཞིནམ་ལས་གནོདཔ་བཀལ་ཡོདཔ་ད་དེ་ཡང་སི་རི་ཡ་ལུ་ཡོད་པའི་ཨི་རན་གྱི་གཞུང་ཚབ་ཡིག་ཚང་གུ་གནོདཔ་བཀལ་མི་དེ་ཨིས་ར་ཨེལ་ཨིནམ་སྦེ་དོགས་པ་ཆགས་པའི་ཤུལ་ཨིན་མས། ཨིན་རུང་ཌོ་རོན་དང་མི་ཟའིལ་མང་ཤོས་ཅིག་ར་ཨིས་ར་ཨེལ་ས་གོ་ནང་མ་ཆགསཔ་ལས་ཕབ་བཏང་ཚུགས་ཏེ་ཡོདཔ་ལས་མི་ལུ་ཤི་རྐྱེན་དང་གནོད་སྐྱོན་མ་ཕོགཔ་འབད་ཚུགས་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། འབྲུག་དང་བང་ལ་དེཤ་རྒྱལ་ཁབ་གཉིས་ཀྱི་ཕྱི་འབྲེལ་གྱི་གྲོས་མཐུན་ཞལ་འཛོམས་ཐེངས་གསུམ་པ་འདི་ད་རིས་ཐིམ་ཕུག་ལུ་སྦེ་ཚོགས་ནུག། འབྲུག་ལུ་ཡོད་པའི་འཛམ་གླིང་སྤྱི་ཚོགས་ཀྱིས་དུས་ཅི་གཞུང་ལུ་ཡུ་ཨེསི་ཌོ་ལར་ས་ཡ་40མ་ལངམ་ཅིག་བྱིན་ནི་སྦེ་ཁ་གསལ་ཏེ་ཡོདཔ་ཨིན་མས། རྒྱ་གར་ལུ་ད་རིས་སྤྱི་ཚོགས་ཀྱི་ཚོགས་ཁང་འོགམ་ལོག་ས་བྷ་གི་དོན་ལུ་སྤྱིར་བཏང་བཙག་འཐུ་གོ་རིམ་དང་པའི་ནང་ཚོགས་རྒྱན་བཙུགས་ནུག། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་གློག་བཀྱེམ་ནི་དང་རླུང་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་གསུམ་པའི་གི་ཚེས་12གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ནོར་ལྷ་མཆོད་ནི་གོ་གནས་གསར་བསྐོ་འབད་ནི་ཁྱིམ་གསར་པའི་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་སོན་ཆེན་གྱི་མོ་རྩིས་བལྟ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་གི་ཚེས་13གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི། སྡོད་གནས་སྤོ་ནི། ཁྱིམ་གསར་པའི་ནང་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི། ས་ཐག་རིང་ས་ལུ་ལམ་འགྲུལ་འབད་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་དགོངས་དོན་དང་འཁྲིལ་ངན་ལྷད་དང་འབྲེལ་བའི་གནད་ལས་བརྟེན་ཆོག་ཐམ་ཨང་གྲངས་R1044440ཅན་མ་འཆང་མི་SPD ཨོ་ཊོ་མོ་བཱའིལ་དང་ཆོག་ཐམ་ཨང་R10126ཅན་མ་འཆང་མི་GY ཝེན་ཅརསི་དེ་ལས་ཆོག་ཐམ་ཨང་R1003124ཅན་མ་འཆང་མི་ཛི་ལེ་སིས་ཊེམསི་པ་རའི་ཝེཊ་ལི་མི་ཊེཌ་དེ་བཟུམ་སྦེ་ར་ཆོག་ཐམ་ཨང་R1012399ཅན་མ་འཆང་མི་SPD སི་པེར་པཱརཊསི་དེ་ལས་ཆོག་ཐམ་ཨང་གྲངས་R1006223ཅན་མ་འཆང་མི་ལིངཀ་ཡུ་ནི་ཕའི་ཚུ་ཤུལ་ལས་ཁྱབ་བསྒྲགས་མ་འབད་ཚུན་མི་མང་ལས་སྡེ་དང་གཅིག་ཁར་ཚོང་འབྲེལ་གྱི་ལཱ་འབད་ནི་ལས་བཀག་ཆ་འབདཝ་ཨིན་ཟེར་མས། རང་ཟླ་གསུམ་པའི་ཚེས་16ལས་གནམ་གང་ཚུན་བསྟན་པའི་སྦྱིན་བདག་དྲག་ཤོས་ཨོ་རྒྱན་རྡོ་རྗེ་དང་ཨ་ཞེ་བི་དྷ་གཉིས་ཀྱིས་སྦྱིན་བདག་མཛད་ཐོག་བུམ་ཐང་སྐུ་རྗེས་ལུ་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་ཐེངས་27པ་འདི་ཀྲོང་གསར་ཆོས་རྩེ་རབ་སྡེ་དང་བྱ་དཀར་གྲྭ་ཚང་གི་བླམ་གནས་བརྟན་གཉིས་ཀྱི་དབུ་བཞུགས་ཀྱི་ཐོག་དགེ་སློང་ཞལ་གྲངས་150དེ་ཅིག་གིས་གནང་ནི་ཨིནམ་ལས་སྤྱིར་འཛམ་གླིང་ཞི་བདེ་འོང་ནི་དང་ལྷག་པར་རང་རེ་སྨན་ལྗོངས་ཆོས་ལྡན་གྱི་ཞིང་འདིར་དམག་འཁྲུག་ནད་ཡམས་མུ་གེ་ལ་སོགས་པའི་རྐྱེན་ངན་ག་ར་མིང་མེད་དུ་ཞི་ནི་དང་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན། མངའ་ཐང་དར་ཞིང་རྒྱས། ཐུགས་དོན་གེགས་མེད་ཡིད་བཞིན་འགྲུབ་ནི་དང་སྐྱབས་རྗེ་ཡིད་བཞིན་ནོར་བུ་མཆོག་གིས་གཙོས་པའི་བསྟན་འཛིན་གྱི་སྐྱེས་ཆེན་དམ་པ་རྣམས་སྐུ་ཚེ་བརྟན་ཅིང་མཛད་པ་འཕྲིན་ལས་ཕྱོགས་མེད་དུ་རྒྱས་པ་དང་ཞི་བདེ་ལྷུན་གྱིས་གྲུབ་ནི་གི་དོན་ལུ་དད་མོས་ཅན་གྱི་མི་སེར་རང་སོའི་ཞལ་ཕྱག་དང་ཞལ་རས་བསྣམས་ཏེ་གོང་གི་དུས་ཚོད་ཁར་བཛྲ་གུ་རུ་བགྱང་ནི་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་མཇུག་ར་གནམ་གང་གི་ཚེ་བླམ་གནས་བརྟན་མཆོག་གིས་མི་མང་ལུ་ཞབས་དྲུང་དག་སྣང་མའི་དབང་གནང་སྟེ་གྲོལ་གནང་ནི་ཨིནམ་ད་ཁ་གསལ་གྱི་དོན་ལུ་གྲྭ་ཚང་གི་དྲུང་ཆེན་དང་གཅིག་ཁར་17489372ནང་ལུ་འབྲེལ་བ་འཐབ་གནང་ཟེར་མས། ང་དགོ་ནི་ང་དགོ་ནི་ང་དགོ་ནི་ང་ད་ལྟོ་ར་དགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའེ་ཅེ་ཅེ། ནེ་ཚེ་ཚེ་ར་ཁ་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནང་མས། ངེའི་ཆ་རོགས་ཚུ་ག་ར་བརྒྱུད་འཕྲིན་ནང་དག་ས་བལྟ་སྟེ་ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། དག་ས་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་གཅིག་གནང་མས། ང་གིས་སྟོན་གེ། དག་ས། ཧ། པ་ཅེ་ཅེ། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་ཐོག་ལུ་དག་ས་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་བལྟ་ཚུགས་པས་ཏེ། ཨ་ཅེ་ཅེ། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལེ་གོ་རུང་ང་བཅས་གསུམ་རྩ་བ་དེ་སྦེ་བལྟ་གེ་ཤོ་ཤིག། Download the Educare Skill app and sign up today and make screen time for your little ones meaningful and entertaining. འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལུ་ན་ནང་ག་རི་སྒང་དང་ལུམ་ཆེན་སྒང་ལུ་མི་ཊར་20འབད་བའི་ཊ་ཝར་ཕའུན་ཌེ་ཤཱན་དང་རཝ་བགོ་ནི་དེ་ལས་སོ་ལར་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་ལྔ་པའི་སྤྱི་ཚེས་8ཕྱི་རུ་ཆུ་ཚོད་4གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་9ཉིནམ་ཆུ་ཚོད་2ལུ་ཐིམ་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་བྱུང་འོད་གསལ་ཆོས་གླིང་གྲྭ་ཚང་གིས་གསལ་བསྒྲགས་འབད་མི་ནང་ལུ་ལོ་ལྟར་གནང་སྲོལ་ཡོད་པའི་དུས་འཁོར་དུས་ཆེན་བརྩི་སྲུང་དང་འབྲེལ་སྤྱི་ཟླ་བཞི་པའི་སྤྱི་ཚེས་23གྱི་དྲོ་པ་ཆུ་ཚོད་8ལས་མཁན་སློབ་འདུས་པ་ཡོངས་ཀྱིས་རྒྱལ་བ་ཤཱཀྱ་ཐུབ་པའི་ལམ་ལུགས་དང་ཚུལ་མཐུན་ཏེ་སྦྱིན་བདག་ཡོངས་ཀྱི་བྱ་བ་ལམ་འགྲོ་འོང་ནི་དང་བསམ་དོན་འགྲུབ་ནི་དེ་ལས་འགྲུལ་འཁོར་ཅ་ཆས་རིགས་ཚུ་འགལ་རྐྱེན་བར་ཆད་ཞི་སྟེ་ཡུན་བརྟན་གནས་ཐབས་ལུ་དམིགས་ཏེ་རི་བོ་བསང་མཆོད་དང་སྡེ་བརྒྱད་གསེར་སྐྱེམས་དེ་ལས་བགེགས་བསྐྲད་དང་ཁྲུས་གསོལ་བཀྲ་ཤིས་རབ་གནས་གནང་ནི་དང་དུས་འཁོར་སྐུ་པར་དང་སྣ་ལྔ་གི་སྲུང་མ་བཏགས་ནི་གི་དོན་ལུ་དྲོ་པ་ཆུ་ཚོད་7གྱི་ནང་འཁོད་གྲྭ་ཚང་གི་འཆམ་ཐང་ནང་ལུ་སྦྱིན་བདག་ཡོངས་ཀྱིས་རང་སོ་གི་འགྲུལ་འཁོར་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་གི་ཁྲལ་གཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་གྱི་དོན་ལུ་འཛིན་སྐྱོང་པ་འོགམ་གཅིག་དང་ཐིམ་ཕུག་ཡིག་ཚང་ལྟེ་བའི་དོན་ལུ་རྩིས་འཛིན་པ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བཞི་པའི་སྤྱི་ཚེས་25ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཕྱི་སེལ་འབྲུག་མི་ཚུ་གི་མིང་ཐོ་ཚུ་ཡོངས་འབྲེལ་ནང་ལུ་གསལ་སྟོན་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2350་015་དང་322-167དང་ཡོངས་འབྲེལ་འཆར་སྒོ་www.bdfl.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྒྱང་བསྒྲགས་ཁང་མཁོ་ཆས་དང་དེ་དང་འབྲེལ་བའི་ལྷན་ཐབས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་1དྲོ་པ་ཆུ་ཚོད་10ནང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་02322600ནང་ལུ་འབྲེལ་བ་འཐབ་གནང་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་འཕྲལ་ཁམས་ཅིག་ཁ་ལས་འགོ་བཙུགས་ཏེ་གིས་སྦེ་ཏེ་ང་བཅས་ནཱ་ལས་མར་ཏེ་ཚོང་ལཱ་འབད་མི་ཚུ་དང་གཅིག་ཁར་ལུ་ཏེ་དྲི་ལན་གྱི་ལས་རིམ་འདི་ཚུ་འབད་བའི་བསྒང་ར་ཡོད་ཟེར་ཞུ་ནི་ལགས། ད་ད་རིས་བཟུམ་ཅིག་འབད་བ་ཅིན་ཏེ་བསྟན་འཛིན་བསམ་འཕེལ་ཚོང་ལས་སྡེ་ཚན་ནང་ལས་ ཏེ་ཚོང་ལཱ་འབད་མི་ཏེ་ད་རེས་ཁོ་ར་གཉིས་ཡོད་ཟེར་ཞུ་ནི་ལགས། ཏེ་ཚོང་ལཱ་འབད་མི་གཅིག་འདི་ཚེ་དབང་རྡོ་རྗེ་ཨིན་མས་ཟེར་ཞུ་ནི། དེ་ལས་གཉིས་པ་གི་ཐད་ཁར་ལུ་འབད་བ་ཅིན་ཏེ་བསྟན་འཛིན་རྡོ་རྗེ། ཏེ་ཁོ་ར་གཉིས་ཏེ་ད་རེས་ཏེ་བསྟན་འཛིན་བསམ་འཕེལ་ཚོང་ལས་སྡེ་ཚན་ཏེ་མཉམ་རུབ་ཀྱི་ཐོག་ལས་སྦེ་འགོ་བཙུགས་ཏེ་གི་སྦེ་ཏེ་ད་ལྟོ་ཚུན་ཚོད་དེ་སྦེ་ར་ཕྱག་ལཱ་མཛད་དེ་གི་སྦེ་ཏེ་དེ་སྦེ་སྡོད་ནུག་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་དྲི་བ་ཟེར་རུང་ཨ་ནི་ཞུ་དགོ་པས་ལགས། ཏེ་ད་རེས་ནཱ་གི་ཁ་ཐུག་ལས་ད་ཚོང་ལཱ་འདི་ག་ཅི་ཟེར་མི་འདི་འགོ་བཙུགས་ཡི་ག། ཏེ་ནཱ་གི་ཁ་ཐུག་ལས་མནོ་བསམ་ག་ཅི་བཟུམ་བཏང་སྟེ་གི་སྦེ་ད་ཚོང་ལཱ་ཅིག་འགོ་བཙུགས་དགོ་པས་ཟེར་མནོ་སྟེ་གི་སྦེ་འགོ་བཙུགས་ཡི་ག། དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ད་ལགས་སོ་ལགས། ད་དང་པ་ར་ནཱ་རྒྱང་བསྒྲགས་དང་པ་ཕྱག་ལཱ་གནང་མི་གི་ག་ར་གིས་བཀའ་དྲིན་ཆེ་ཟེར་ཞུ་དོ་ལགས། ནཱ་འབོ་གནང་མི་འདི་ལུ་ལགས། ད་ང་བཅས་ཀྱི་ཚོང་གི་ཐད་ཁར་འབད་བ་ཅིན་ད་མང་ཤོས་ཅིག་ཏེ་ང་བཅས་ཀྱི་སྐུ་ལུ་གཙོ་བཏོན་ཏེ་གི་ཡོད་ཟེར་ཞུ་དོ་ལགས། ད་སྐུ་འདི་ང་བཅས་ཀྱི་གནམ་ལོ་འབད་བ་ཅིན་ནམ་འགོ་བཙུགས་ཡི་ག་ཟེར་བ་ཅིན་ང་བཅས་ཀྱི་གནམ་ལོ་2018ལུ་འགོ་བཙུགས་འགོ་བཙུགས་ཏེ་གི་སྦེ་ད་ལྟོ་གནམ་ལོ་2024ཚུན་ད་ལྟོ་ཨ་ནི་སྦེ་འགོ་བཙུགས་ཏེ་ཡོད་ཟེར་ཞུ་དོ་ལགས། འགོ་བཙུགས་པའི་གི་ནམ་དེ་ལུ་ཏེ་ད་ལྟོ་འགོ་བཙུགསཔ་ད་ཏེ་ང་བཅས་ཀྱི་ལཱ་ཁག་འདི་སེམས་ལཱ་ཁག་བཏང་ཡི་ཟེར་ཞུ་དོ་ལགས། འགོ་བཙུགསཔ་ད་ད་ང་བཅས་ཀྱི་རོགས་ཀྱིས་ང་བཅས་ཀྱི་ཧེ་མ་ཨ་ནི་སྦེ་གྲ་སྒྲིག་ང་བཅས་ཀྱིས་ཨ་ནི་སྦེ་གནམ་ལོ་2018ལུ་ང་བཅས་ཀྱིས་འགོ་བཙུགས་འབདཝ་ད་ད་ཐོན་ཁུངས་འདི་གཙོ་བོ་ར་ང་བཅས་ཀྱི་མ་དངུལ་འདི་ཨིན་མས། མ་དངུལ་འདི་གིས་ཨ་ཙི་ཙི་དཀའ་ངལ་འདི་སྦོམ་སྦེ་ར་ཐོན་ཡི་ཟེར་ཞུ་དོ་ལགས། ལགས་ལགས། ད་ནཱ་ལུ་ཞུ་གེ་ལགས། དྲི་བ་འཕྲོ་མཐུད་དེ་ར་ཏེ་ད་རིས་ང་བཅས་ར་ད་ཚོང་ལཱ་འདི་འགོ་བཙུགས་པའི་གི་ནམ་དུས་ལུ་ལགས། ག་ཅི་ར་ང་བཅས་ཀྱིས་ཚོང་ལཱ་འགོ་བཙུགས་ཏེ་གི་འབད་ཞུ་རུང་ད་རིས་ནངས་པ་ག་ཏེ་འགྱོ་རུང་མ་པ་ཏེ་ཚོང་ར་ཨིན་མས་ལགས། ད་ཨ་ནི་འབདཝ་ད་ལུ་རང་གིས་འདི་ནང་ལུ་ཚོང་ལཱ་ཅིག་འགོ་བཙུགས་དགོ་པས་ཟེར་མནོ་བསམ་བཏང་སྦེ་འབདཝ་ད་ལུ་ཏེ་འདི་ནང་ལུ་འགོ་བཙུགས་པའི་གི་ནམ་དུས་ལུ་གདོང་ལེན་འདི་ཚུ་ག་དེ་སྦེ་བྱུང་ཡི་ག་ཨ་ནི་ཅིག་སླབ་གནང་ཟེར་ཞུ་གེ། དང་པ་ར་སྐུ་གཟུགས་བཟང་པོ་ཟེར་ཞུ་དོ་ལགས། ད་ནཱ་རྒྱང་བསྒྲགས་ལུ་འབོ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ང་བཅས་ཀྱི་ཚོང་ལཱ་འགོ་བཙུགས་ནི་འདི་ད་ལྟོ་ནཱ་ཕོ་རྒནམ་གིས་གསུང་དོ་བཟུམ་སྦེ་ར་གནམ་ལོ་2018ལས་དེ་སྦེ་འགོ་བཙུགས་ཡི་ཟེར་ཞུ་དོ་ལགས། ད་མ་པ་ཨ་ནི་བཟུམ་སྦེ་ཚོང་ལཱ་འགོ་བཙུགས་མི་དང་དེ་ལས་ཚོང་འདི་ག་ཅི་ཨིན་ཏེ་འབད་རུང་ད་འགོ་བཙུགསཔ་ད་འདི་ཨ་ཙི་ཙི་ལཱ་ཁག་ཙམ་ཅིག་སྦེ་ར་འདུག་ཟེར་ཞུ་ནི་ལགས། ཏེ་ལཱ་ཁག་ཨིན་མས་མནོ་སྟེ་རྒྱབ་ཁར་མ་བཅུག་པར་ཞིནམ་ན་ཏེ་ང་བཅས་ར་གདོང་ཁར་ཡོད་མི་འདི་ད་ཨ་ནི་འདི་བལྟ་སྦེ་ལཱ་ཅིག་འབད་འགྱོ་འབད་བ་ཅིན་ཏེ་ཧ་ལམ་ཅིག་འགྱོ་ཡི་ཟེར་ཞུ་དོ་ལགས། ད་ལྟོ་གི་ཨ་ནི་རིང་ལུ་འབད་བ་ཅིན། ལགས། ད་འགོ་བཙུགསཔ་ད་ལུ་ད་མ་དངུལ་གྱི་ཐད་ལུ་འབད་རུང་ད་ང་བཅས་ར་གི་ངོ་མ་ཏེ་ང་བཅས་ར་མ་དངུལ་གཞི་བཙུགས་འབད་དགོཔ་འདི་ད་ང་བཅས་ར་གི་ཚོང་ལཱ་འདི་འགོ་བཙུགས་པའི་གི་ནམ་དུས་ལུ་ཨིན་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་ད་རིས་ནཱ་བུ་གི་ཁ་ཐུག་ལས་འབད་བ་ཅིན་ཏེ་ད་རིས་སྦྱིན་བཟོ་གི་ནང་ལུ་ཕྱག་ལཱ་མཛད་དོ་ཨིན་མས། ད་ཨ་ནི་སྦེ་འབདཝ་ད་ལུ་མ་དངུལ་གྱི་ཐད་ལས་འབད་བ་ཅིན་གཞི་བཙུགས་ཅིག་ག་དེ་སྦེ་མཛད་ནི་ཨིན་ག། ཡང་ཅིན་མ་དངུལ་གནམ་མེད་ས་མེད་ཅིག་མེད་དེ་འབད་ཅི་རུང་ད་ཚོང་ལཱ་འདི་ནཱ་བུ་གི་ཁ་ཐུག་ལས་ཏེ་མ་དངུལ་ཏེ་ཨ་ཙི་ཅིག་དེ་སྦེ་གཞི་བཙུགས་འབད་དེ་གིས་འགོ་བཙུགས་བཙུགསཔ་ཨིན་ན། དེ་ཚུ་ག་དེ་སྦེ་བྱུང་ཡི། གནས་སྟངས་ཅིག་གསུང་གནང་མས་ལགས། འགོ་བཙུགས་པའི་གི་ནམ་དུས་ལུ་གནས་སྟངས་ག་དེ་སྦེ་འགོ་བཙུགས་ཡི་ག། ལགས་སོ་ལགས། ལགས་སོ། མ་པ་ཨིན་ལགས། སྤྱིར་བཏང་གི་ང་བཅས་ཀྱི་ཚོང་བཏང་ཐངས་ཚོང་འགོ་བཙུགས་ཐངས་ཀྱི་ཨ་ནི་ལས་རིམ་ཅིག་ཨ་ནི་སྦེ་འབདཝ་ད་ལུ་མ་པ་མི་དེ་ཚུ་གིས་ག་གིས་ཨིན་ཏེ་འབད་རུང་ལགས། ད་རང་གི་སྦོམ་སྦོམ་སྦེ་མེདཔ་འགྱོ་འབད་བ་ཅིན་ཚོང་ལཱ་འགོ་བཙུགས་མི་ཚུགས་པས་ཟེར་ཞུ་ནི་ལགས། ད་ང་བཅས་གཉིས་ཀྱིས་བཟུམ་ཅིག་འབད་བ་ཅིན་ལགས། ད་དང་པ་ར་ང་བཅས་ཀྱིས་ཚོང་ལཱ་འགོ་བཙུགས་ག་དེ་སྦེ་འགོ་བཙུགས་ཡི་ཟེར་བ་ཅིན་ལགས། དང་པ་ར་སྐུ་གིས་སྦེ་དེ་སྦེ་འགོ་མ་བཙུགས་ཟེར་ཞུ་ནི་ལགས། ལགས། ད་ང་བཅས་དང་པ་ང་བཅས་ཀྱིས་ང་ད་ནཱ་ལས་མར་ཞུ་དགོ་པས་སྨོ་ཤིག་ལགས། ང་བཅས་ཨ་ནི་དང་པ་འདི་ང་གི་ནུམོ་ཅིག་ལགས། ལགས། 22000 བསྐྱིས་སྦེ་ནུམོ་ལས་བསྐྱིས་ཏེ་གིས་སྦེ་ང་བཅས་ཚོང་ལཱ་འགོ་བཙུགས་ཡི་ཟེར་ཞུ་ནི་ལགས། ད་ཚོང་ལཱ་22000འགོ་བཙུགསཔ་ད་ལུ་ལགས། ད་10000འདི་ག་ནི་ཡང་མེད་པར་ཡར་སོ་ཡི་ཟེར་ཞུ་ནི་ལགས། ལགས། ང་བཅས་ཀྱིས་ལགས། 10000འདི་ག་དེ་སྦེ་ཡར་སོ་ཡི་ཟེར་བ་ཅིན་ནཱ་མར་རྒྱ་གར་ལས་ཡར་ད་འོང་མི་གི་ཨ་ནི་མར་ལྕང་གླིང་ཐང་ལུ་ཊེ་ཤོ་ཟེར་མི་ཅིག་འདུག་པ་ལགས། ལགས། ཨ་ནཱ་ལུ་ང་ཚོང་ལཱ་དང་པ་ང་བཅས་འགོ་བཙུགསཔ་ད་ལུ་ཨ་ནཱ་ལུ་འགྱོ་བལྟཝ་ད་ལུ་ད་ང་བཅས་ཡང་ཚོང་ལཱ་ཅིག་འགོ་བཙུགས་དགོ་པས་མནོ་སྟེ་ཨ་ནཱ་འགྱོ་བལྟཝ་ད་ལུ་ད་ང་བཅས་ཟུ་ཀི་ཟེར་སྨོ་ཤིག་ལགས། ལགས། དེ་ལས་ཅན་ཨ་ནི་འདི་ཚུ་མཐོང་ཡི་ལགས། ཏེ་ག་ཅི་ཨིན་ན་ར་མ་ཤེས་ལགས། ད་ང་བཅས་གཉིས་ཀྱིས་འཆར་གཞི་འདི་ག་ཅི་བཏང་ཡི་ཟེར་བ་ཅིན་ད་ཨ་ནི་བེག་ནང་ལུ་བཙུགས་ཏེ་གིས་སྦེ་ཡར་མར་ཏེ་བཙོང་དགོ་པས་མནོ་སྟེ་གིས་10000འདི་ཨ་ནཱ་ལུ་མེདཔ་བཏང་ད་ཡི་ལགས། ལགས། ད་མ་པ་ཨ་ནི་10000འདི་གིས་ད་ཡར་ལོང་མི་ཚུགས་ནི་བཟུམ་ཅིག་འདུག་སྨ་རེ། ད་ག་དེ་སྦེ་བཙོང་ན་ཟེར་ཏེ་སྤོབས་པ་ཡང་མ་ལྷོད་ལགས། ཏེ་མནོ་བསམ་ཅིག་མ་འདྲཝ་ཅིག་བཏང་སྦེ་ད་ལོག་10000འདི་ལས་12000ང་བཅས་ཀྱི་ལགཔ་ཁར་ཡོད་ཟེར་ཞུ་ནི་ལགས། ཏེ་ཨ་ནི་བཀོ་བཞག་སྦེ་ཨའོ་ད་ག་ར་འདི་ཉོ་ནི་མི་འོང་མས་ཟེར་མནོ་སྟེ་གིས་ཁྱིམ་ནང་འོངམ་ད་ལུ་ཕྱི་རུ་གཉིད་ཡང་ལོང་མ་ཚུགས་ཟེར་ཞུ་ནི་ལགས། ལགས། ད་རོགས་ལས་སྐྱིད་པ་ཏེ་རང་ལོག་སྐྱེལ་མ་བྱེད་དགོ་པས། ཏེ་ཨ་ནི་ཏི་རུ་འདི་ག་ནི་ཡང་མེདཔ་སྦེ་འགྱོ་ནི་མས་ཟེར་མནོ་སྟེ་གིས་ཏེ་དེ་ཚེ་གི་ནངས་པ་བཟུམ་ཅིག་ར་ཏེ་མར་ཨིན་ཌི་ཡ་ལུ་འགྱོ་ཡི་ཟེར་ཞུ་ནི་ལགས། ང་བཅས་གཉིས། ད་མར་ ཨིན་དེ་ལས་འགྱོ་བྱེ་སྒང་ལུ་འགྱོ་ཞིནམ་ད་ང་བཅས་འབྲུག་ལུ་ཡང་སྡོད་མ་ཚུགས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཨ་ཙི་ཙི་ཨ་ནི་སྦེ་འབད་ནི་དེ་མར་བྱེ་སྒང་ལུ་ར་སྡོད་ཡི་ལགས། ཁེ་ཟེར་ཨིན་ན། ཨ་ཙི་གོང་ཨ་ཙི་ཁེ་སྦེ་ལགས། མར་ལུ་ཕྲང་སྟེ་ར་ཞུ་ནི། ཏེ་ཨ་ནི་ཁེབ་ད་ལུ་མར་སྡོད་དེ་ཆུ་ཚོད་9་དེ་ཅིག་ཁར་ལུ་ད་མནོ་བསམ་འདྲ་མིན་སྣ་ཚོགས་བཏང་མས་ལགས། ཝའི་ད་ཨ་ནི་བཟུམ་འབདཝ་ད་ལུ་མི་བཏུབ་པས་ཟེར་མནོ་སྟེ་ད་ཡར་ལོང་སྦེ་ཚར་ཅིག་ཚོང་ཁང་ཅིག་བཤལ་དགོ་པས་ཟེར་མནོ་སྟེ་དེ་སྦེ་བཤལ་སྦེ་འགྱོ་ཡི་ལགས། ཚོང་ཁང་ཅིག་བཤལ་སྦེ་འགྱོ་བའི་གི་ནམ་དུས་ནང་ལུ་ང་བཅས་ཀྱི་རི་མོ་ཟེར་ཞུ་མི་སྨོ་ཤིག་ལགས། ཨ་ནི་རི་མོ་ཅིག་མཐོང་ཡི་ལགས། ཝའི་ད་ཨ་ནི་རི་མོ་ཅིག་མ་འདྲཝ་ཅིག་འདུག་མས་ཟེར་མནོ་སྟེ་ང་ཚོང་ཁང་ནང་ལུ་དེ་འཕྲོ་ལས་དྲོ་པ་ཧ་སག་ར་ཨིན་ལགས། ད་མར་རྒྱ་གར་འདི་ཚུ་ག་ཅི་ཅིག་མི་སླབ་ག་ཟེར་ཡང་མནོ་ཡི་ལགས། ག་ཅི་སྨོ་ཟེར་བ་ཅིན་ད་བོ་ནི་ཁ་རབ་ཟེར་སླབ་མི་སྨོ་ཤིག་ལགས། ལགས་ལགས། ཨ་ནི་བཟུམ་ཅིག་སླབ་ནི་འདུག་པ་ལགས། ཝའི་ད་མར་ཨ་ནི་བཟུམ་ཅིག་སླབ་འོང་ཟེར་མནོ་སྟེ་ཚར་ཅིག་དྲིས་ད་ཡི་ལགས། ཝའི་ད་ཁྱོད་ཨ་ནི་གོང་འདི་ག་དེམ་ཅིག་སྨོ་ཟེར་རྒྱ་གར་ལུ་དྲིས་ད་ལུ་ང་གིས་འབག་ཚུགས་མི་ཅ་ལ་ཅིག་ཐོན་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ག་དེམ་ཅིག་སྨོ་ཟེརཝ་ད་ཏེ་ཨ་ནེམ་ཅིག་ཁོ་གི་གོང་འདི་1800་ཨིན་ན་2000་ཨིན་ན་ཅིག་སླབ་དེས་ལགས། ལགས། ཝའི་ཏེ་ངེའི་10000་གིས་ད་ཐོབ་ནི་མས་ཟེར་མནོ་སྟེ་གིས་སྦེ་དེ་ལས་ངེའི་རི་མོ་གཉིས་འདི་ཨ་ནཱ་ལས་འབག་སྦེ་ནཱ་ད་ལོག་འོང་ད་ཡི་ཟེར་ཞུ་ནི་ལགས། ལགས། འབྲུག་ལུ། ལགས། ད་འོང་སྦེ་ད་ཨ་ནི་འོང་སྦེ་ཏེ་ང་བཅས་ནཱ་འོངམ་ད་ལུ་ད་བཙོང་ས་གི་ས་གོ་ཅིག་དགོ་པས་པ་ལགས། ད་བཙོང་ས་གི་ས་གོ་ཅིག་མེད་པས། ད་མར་ཆུ་ཕར་ཁ་ཟམ་ཅིག་སྨོ་ལགས། མར་ལགས། གསར་བརྗེ་བ་ཛར་ཆུ་ཕར་གི་ཟམ་གྱི་ཨ་ནི་ཟམ་ཐོག་ཁ་ལུ་བཙོང་སྟེ་ཡི་ལགས། ལགས། ད་ཨ་ནཱ་ལུ་འགྱོ་སྦེ་ད་ཞྭམོ་ཅིག་བཙུགས་སྦེ་ད་ང་བཅས་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ངོ་ཡང་ཚ་མས་ལགས། ཏེ་ཨིན་དེ་འབད་རུང་ད་ཞྭམོ་ཅིག་བཙུགས་སྦེ་ད་བཙོང་སྡོདཔ་ད་ལུ་ཕར་ཆུ་ཕར་ཁ་གི་ང་བཅས་རོགས་སྒྲིག་གཞི་ཅིག་འདུག་པ་ལགས། ཨ་ནཱ་ཟམ་ཐོག་ཁ་ལུ་བཙོང་ཐངས་མ་ཆོག་པའི་གི་སྒྲིག་གཞི་ཅིག་འདུག་པ་ལགས། ད་ཨ་ནཱ་ལུ་མར་ལས་ཚོགས་པ་འདི་ཚུ་བྱོན་སྦེ་ཝ་ད་ཁྱོད་ཨ་ནི་བཙོང་ཐངས་མི་ཆོག་སྨ་རེ་ཟེར། ཚོད་ལྟ་ཡང་ནོ་ནེམ་ཅིག་ར་ལགས་ལགས། ཐོབ་ཅི་ལགས། ཏེ་ལགས་སོ་ལགས་སོ། ཏེ་ག་ཏེ་བཙོང་དགོཔ་སྨོ་ཟེར་ཞུཝ་ད་ལུ་ཏེ་ཁྱོད་ཕར་ཁ་ཆུ་ཕར་ཁ་ད་ལུ་ས་གོ་ཅིག་ཡོད་ག་ཟེར་གསུངས་ཏེ་ལགས། ཡ་ད་ཆུ་ཕར་ཁ་ལུ་ང་ལུ་ས་གོ་ཅིག་ཡང་མེད་ཟེར། ང་བཅས་གཉིས་ལུ་ས་གོ་ཅིག་ཡང་མེད་ཟེར་ཞུཝ་ད་ལུ་ཏེ་ཡུདཔ་ཅིག་ཁ་ལས་ཨ་ཕར་ས་གོ་སྟོངམ་ཅིག་འདུག་ཟེར་རོགས་ཚོགས་པ་གིས་བཀའ་ཅིག་གནང་སྦེ་དེ་ལས་ང་བཅས་ཆུ་ཕར་ཁ་འགྱོ་སྦེ་ཨ་ནི་རིམ་གཉིས་འདི་ལགས། མར་ཆུ་ཕར་ཁ་ལུ་འགྱོ་སྦེ་ད་འགྱོཝ་ད་ལུ་ཉིནམ་གཅིག་ཁར་ལུ་ར་ཨ་ནི་རིམ་གཉིས་འདི་བཙོང་ཚུགས་ཅི་ཟེར་ཞུ་ནི་ལགས། ལགས། ཨ་ནི་བཙོང་ཚུགསཔ་ད་ལུ་ཏི་རུ་སྟོང་ཕྲག་ཁེབ་ས་ག་དེམ་ཅིག་བཟོ་ཚུགས་ཅི་ལགས། ཨ་ནི་གིས་ལགས། སྟོང་ཕྲག་གསུམ་བཞི་འདི་གསུམ་དེ་ཅིག་ལྷགཔ་ཅིག་བཟོ་ཚུགས་ཅི་ལགས། དེ་ལས་ཨ་ནི་གི་བསྡོམས་སྦེ་ཏེ་དེ་ཚེ་ནངས་པ་ལས་ར་ལོག་མར་ཨིན་ཌི་ཡ་ལུ་འགྱོ་ཡི་ལགས། དེ་ལས་ནཱ་ལུ་ཁེབ་ས་ཅིག་འདུག་མནོ་སྟེ་གིས་སྦེ་ལོག་སྟེ་ད་འཕྲོ་མཐུད་དེ་འབད་དགོ་པས་ཟེར་མནོ་སྟེ་གིས་འདུག་མནོ་སྟེ་གིས་སྦེ་ད་མར་ཨིན་ཌི་ཡ་ལུ་འགྱོ་ཡི་ལགས། ཨིན་ཌི་ཡ་འགྱོ་སྦེ་ད་ཧེ་མ་རི་མོ་གཉིས་བཏོན་འབག་སྦེ་ཏེ་སིལ་སྙན་དང་བེ་རི་བཏོན་འབག་འབག་ཡི་ལགས། ད་ཤུལ་མ་འདི་བཞི་བཏོན་འབག་ཡི་ལགས་རི་མོ། སིལ་སྙན་གཉིས་དང་བེ་རི་གཉིས། ཨ་ནི་བཏོན་འབག་སྦེ་ཏེ་ང་བཅས་ཚོང་ལཱ་འདི་ཨ་ནཱ་ལས་ཡར་ད་འགོ་བཙུགས་ཡི་ཟེར་ཞུ་ནི་ཨིན་ལགས། ལགས་སོ། ད་ཨ་ནི་སྦེ་བཙུགས་པའི་གི་ནམ་དུས་ནང་ལུ་ར་ཏེ་ཝའི་ཏེ་ད་ང་བཅས་ཀྱིས་ཅིག་མནོ་བསམ་ཅིག་བཏང་སྦེ་ད་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏི་རུ་འདི་ཚུ་ག་ར་རོགས་ཕྱི་གི་རྒྱལ་ཁབ་ལུ་འགྱོཝ་མས་ཟེར་མནོ་སྟེ་དེ་ཡང་མནོ་བསམ་ཅིག་བཏང་ཡི་ཟེར་ཞུ་ནི་ལགས། ད་ཨ་ནི་སྦེ་འབད་ནི་དེ་གིས་དེ་ལས་ཡར་ད་འགོ་བཙུགས་ཏེ་གིས་སྦེ་ཏེ་ང་བཅས་གཉིས་ལོ་ཅིག་སླབ་ཞིནམ་ལས་ཡ་ཏེ་ང་བཅས་ཅ་ལ་ཨ་ནི་བཟུམ་འབདཝ་ད་ལུ་ང་བཅས་ཀྱི་འབྲུག་གི་ཏི་རུ་འདི་ག་ར་མར་ཕྱི་རྒྱལ་ཁབ་ནང་འགྱོ་ནི་མས། ད་དེ་ང་བཅས་མནོ་བསམ་ཅིག་བཏང་དགོ་པས་སླབ་སྦེ་ཏེ་ང་བཅས་གཉིས་ཨ་ནི་སྦེ་འབད་དེ་ལས་ཏེ་ཡ་ཨ་ནི་ལས་ཡར་ད་འགོ་བཙུགས་ཏེ་གིས་སྦེ་སྐུ་བཟོ་ནི་གི་འགོ་འདི་ཨ་ནི་ལས་ཡར་ད་བཙུགས་ཡི། ལགས་སོ། ཟེར་ཞུ་ནི་ལགས། ད་ལྟོ་ནཱ་གིས་གནམ་མེད་ས་མེད་ཏེ་ནཱ་གི་ཁ་ཐུག་ལས་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ག་དེ་སྦེ་འགོ་བཙུགས་ཡི་ག་ག་དེ་སྦེ་དཀའཝ་སྤྱད་ཅི་ག་འདི་ཚུ་མ་བཏུབ་བཏུབ་སྦེ་གསུངས་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་དེ་འབདཝ་ད་ལུ་ད་ལོག་སྟེ་ར་ནཱ་སློབ་དཔོན་ཚེ་དབང་ལུ་ཞུ་དགོ་པས། ཚོང་འདི་ཏེ་ཁྱོད་ར་གཉིས་གཅིག་ཁར་སྦེ་འགོ་བཙུགས་ནུག། ཏེ་ད་ལྟོ་ནཱ་ཏེ་སློབ་དཔོན་བསྟན་འཛིན་གྱིས་གསུངས་མི་མས་ལགས། འགོ་དང་པ་ཅ་ཆས་འདི་མར་ལས་ཏེ་ང་བཅས་ར་ས་མཚམས་ཀྱི་ཚོང་ཁྲོམ་ད་བྱེ་སྒང་ནང་ལས་འབག་འོང་། ད་རེས་ནཱ་བཙོང་ས་གི་ས་གོ་ཅིག་ཡང་མ་ཐོབ་པའི་སྒང་ལས་དཀའ་ངལ་ག་དེ་སྦེ་བྱུང་ཡི་ག་འདི་ཚུ་ཏེ་དེ་སྦེ་གསུངས་མི་མས་ལགས། ད་ཨ་ནི་འབདཝ་ད་ལུ་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ལགས། ད་ཚོང་ལཱ་གཞི་ཆགས་ཚར་བའི་སྒང་ལས་འདི་ཁྱད་མིན་འདུག་པ་ལགས། འགོ་བཙུགས་པའི་གི་སྒང་དུ་ག་དེམ་ཅིག་དཀའཝ་སྤྱད་དོ་ག། ད་གཞུང་གི་ཁ་ཐུག་ལས་འབད་རུང་ནཱ་གིས་འབད་བ་ཅིན་མཛད་དགོཔ་ཅིག་ཆ་རོགས་མཛད་དགོཔ་ཅིག་ཚོང་ལཱ་འགོ་བཙུགས་མི་འདི་ཚུ་ལུ་ག་ཅི་བཟུམ་ཅིག་འབད་དགོཔ་འདུག་ག། ད་རེས་ནཱ་གིས་སླབ་མི་འདི་ནང་ལུ་ཚོང་བཙོང་ས་གི་ས་ཁོངས་མ་ཐོབ། ཅིག་ནཱ་སྡོད་པ་ཅིན་ཕར་སོང་ཟེར། ཕར་སྡོད་པ་ཅིན་ཏེ་མར་སོང་ཟེར། དེ་སྦེ་སླབ་འབདཝ་ད་ལུ་ག་དེམ་ཅིག་དཀའཝ་སྤྱད་དོ་ག། ཨ་ནི་བཟུམ་མའི་གི་གནས་སྟངས་ནང་ལུ་གཞུང་གི་ཁ་ཐུག་ལས་རྒྱབ་སྐྱོར་འབད་དགོཔ་ག་ཅི་འདུག་ག། ཨ་ནི་ཅིག་གསུང་གནང་། ལགས་སོ། བཀའ་དྲིན་ཆེ་ལགས། ད་ད་རེས་ནཱ་གོ་སྐབས་བཟངམ་ཟེར་ད་རེས་མས་ཟེར་དེ་སྦེ་མནོ་བསམ་ཡང་བཏང་འོང་ཡི་ཟེར་ཞུ་དོ་ལགས། ད་ང་གིས་ནུ་གཅུང་གིས་སླབ་དོ་བཟུམ་སྦེ་ར་ཨིན་ལགས། ད་རང་གིས་ག་ཅི་ཐད་ཁར་འབད་རུང་ར་ཡང་ཅིན་ང་བཅས་ཀྱི་ཚོང་ཟོག་བཙོང་ས་གི་ས་གོ་ཅིག་བརྟན་ཏོག་ཏོ་ཅིག་དགོ་ར་དགོ་པས་ལགས། ཏེ་ཨ་ནི་ཐོག་ཁ་ལས་ང་བཅས་ཀྱི་མ་དངུལ་ཅིག་དགོ་ར་དགོ་པས་ལགས། ཏེ་ཨ་ནི་གཉིས་མེདཔ་འདྲཝ་ཅིག་འབད་བ་ཅིན་རང་སོ་སོ་གི་མཐུན་རྐྱེན་ཚངམ་ད་ཡང་ལཱ་ཁག་འདུག་ལགས། དེ་འབདཝ་ད་རུང་གཞུང་གིས་ང་བཅས་ཀྱི་ཆ་རོགས་མ་གནང་ག་ཟེར་བ་ཅིན་ཨ་ནི་ཡང་མེན་ལགས། རོགས་མངའ་བདག་རིན་པོ་ཆེ་གི་འོག་ལུ་ང་བཅས་ཀྱིས་དགའ་ཏོག་ཏོ་སྐྱིད་ཏོག་ཏོ་ཐོབ་མི་གི་དེ་ལུ་ཏེ་ད་ལྟོ་ཐོབ་པ་ལས་ཀྱི་བརྟེན་ཏེ་གིས་སྦེ་ད་ལྟོ་ཨ་ནེམ་ཅིག་སྦེ་སྡོད་དགོ་མི་གི་ཏེ་ང་བཅས་མངའ་བདག་རིན་པོ་ཆེ་གི་སྐུ་དང་གྲིབ་མ་གི་བཀའ་དྲིན་ལས་ང་བཅས་ཨ་ནེམ་ཅིག་སྦེ་སྡོད། དེ་འབདཝ་ད་ང་བཅས་ཀྱིས་གཙོ་ར་ང་བཅས་ཀྱིས་ད་ལྟོ་ཡང་དཀའ་ངལ་ཐོན་ཏེ་ར་ཡོད་ཟེར་ཞུ་དོ་ལགས། ལགས། ཏེ་ང་བཅས་ཀྱི་བསྟན་འཛིན་བསམ་འཕེལ་ཚོང་ལཱ་སྡེ་ཚན་འདི་ང་བཅས་ད་ལྟོ་ཡར་མུ་ཏིག་ཐང་ལུ་ཨ་ནི་སྦེ་གཞི་བཅའ་སྟེ་གིས་སྦེ་ང་བཅས་ལཱ་འབད་དེ་ཡོད་ཟེར་ཞུ་དོ་ལགས། ད་ལྟོ་ལགས། ཏེ་ཨ་ནི་འབདཝ་ད་ད་ལྟོ་ཡང་ས་ཆ་གི་དཀའ་ངལ་མེད་ག་ཟེར་བ་ཅིན་མེན་ལགས། ད་ལྟོ་དཀའ་ངལ་ཡོད་ལགས། ད་ག་ཅི་གི་ཐད་ཁར་འབད་རུང་ར་ད་ཏི་རུ་གི་ཐད་ཁར་འབད་རུང་ར་ད་ལྟོ་ང་བཅས་ཀྱི་ཡར་རྒྱས་བཏང་ནི་གི་དུས་ཚོད་ཅིག་མེན་པ་ལགས། ད་ལྟོ་ལགས། དུས་ཚོད་ཨེམ་ཅིག་ཡོདཔ་ད་ད་ཨ་ནི་གི་བཏང་ནི་གི་དོན་ལས་ཏེ་ང་བཅས་ཀྱིས་ག་ཅི་ཐོག་ཁར་འབད་རུང་ར་ང་བཅས་ཀྱིས་མ་དངུལ་ཅིག་དགོ་པས། ད་ཨ་ནི་གི་དཀའ་ངལ་ཐོན་ཏེ་གི་ཡོད་ཞུ་དོ་ལགས། ཏེ་ད་ལྟོ་གི་ས་གོ་གི་ཐད་ཁར་འབད་རུང་ར་རོགས་ཀྱིས་ཨ་ནི་སྦེ་དྲག་ཤོས་ཅིག་གིས་ང་བཅས་ཀྱི་ཡར་ལས་ཀྱི་ས་ལིསི་ཨ་ནི་ཞུ་དགོ་པས་ལགས། ད་ད་རིས་མ་པ་ནཱ་གི་ཏེ་ཚོང་ལཱ་འདི་གནམ་ལོ་2018ལས་འགོ་བཙུགས་ཏེ་གི་སྦེ་ད་རིས་འབད་བ་ཅིན་ལོ་དྲུག་དེ་ཅིག་སོང་ནུག་ལགས། ད་ཨ་ནི་འབདཝ་ད་ལུ་ད་རིས་ས་གོ་འབད་བ་ཅིན་ག་དེ་སྦེ་མཛད་དོ་ག། རོགས་ལུ་ད་འདི་ནང་ལུ་སྐྱིན་འགྲུལ་གྱི་ཐོག་ལས་སྦེ་སྨོ་ལགས། ད་མ་དངུལ་སྤྲོད་དེ་གི་སྦེ་དེ་ཚུ་དེ་སྦེ་མཛད་དོ་ག། ཏེ་ག་དེ་སྦེ་འབད་དོ་ལགས། ད་ས་གོ་གི་ཐད་ཁར་འབད་བ་ཅིན་ང་བཅས་ཀྱི་ཡ་གི་མུ་ཏིག་ཐང་ཨ་ནི་དྲག་ཤོས་ཅིག་གི་ཡོད་པ་ལགས། ལགས། ད་ཨ་ནཱ་ལས་རོགས་ས་ང་བཅས་ཀྱི་ལིསི་ནང་ལིསི་ནང་ཟེར་རུང་ང་བཅས་ཀྱིས་རེནཊ་ནང་ལེན་ཏེ་གི་སྦེ་ད་ཡ་ལོ་གསུམ་ལང་ནི་འབད་དོ་ལགས་ད་ལྟོ། ལགས། ད་ལོ་གསུམ་མ་འགྱོ་ལགས། ཨིན་རུང་ར་ང་བཅས་ཀྱིས་ཨ་ཙི་ཙི་ང་བཅས་ཚ་གྱང་ཅིག་ལང་སྟེ་ར་ཡོད་ཞུ་དོ་ལགས། ལགས། ད་རོགས་ཀྱིས་ཀོན་སི་ཊ꯭ރག་ཤཱན་ནམ་འོང་དོ་ག་ནམ་འགྱོ་སླབ་དོ་ག་སླབ་འོང་ག་ང་བཅས་ཀྱིས་ཞུ་ནི་མེད། ཏེ་ཨ་ནི་སྦེ་རོགས་ཀྱིས་ཏེ་འགྱོ་ཟེར་སླབ་པ་ཅིན་ང་བཅས་ཨ་ནི་སྤོ་འགྱོ་དགོཔ་འདི་ངེས་གཏན་ར་ཨིན། ཏེ་ང་བཅས་ཀྱི་ནཱ་ལས་ཏེ་ད་ཨ་ཙི་ཙི་དཀའ་ངལ་འདི་གཙོ་བོ་ར་ང་བཅས་ཀྱི་ས་གོ་གི་དཀའ་ངལ་འདི་གནམ་མེད་ས་མེད་ཅིག་ཁག་ཆེ་ཤོས་ཅིག་ཨ་ནི་ཨིན་ལགས། ལགས། ད་ལཱ་འབད་མི་ཡང་ང་བཅས་ཀྱི་ཨ་ཙི་ཙི་ཧ་ལམ་35 30དེ་ཅིག་གོ་ཆ་འདི་ང་བཅས་དང་གཅིག་ཁར་ཡོད། དེ་འབདཝ་ད་ཨ་ནི་ཐེངས་པ་ཅིག་སྤོ་འགྱོཝ་ད་ཡང་ང་བཅས་གནམ་མེད་ས་མེད་ལཱ་ཁག་འདུག་ཟེར་ད་ལྟོ་ཚ་གྱང་ལང་སྟེ་ར་ཡོད་ཞུ་དོ། ལགས། ལགས། གནམ་མེད་ས་མེད་བཀའ་དྲིན་ཆེ། ད་ནཱ་ལུ་འཕྲོ་མཐུད་དེ་ནཱ་ལུ་ཞུ་དགོ་པས་ལགས། ད་འདི་ནང་ལུ་ད་ས་གོ་འདི་ད་ལྟོ་རོགས་ལས་ཏེ་སྐྱིན་འགྲུལ་གྱི་ཐོག་ལུ་སྦེ་སྨོ་ལགས། དེ་ཚུ་ཕྱག་ལཱ་དེ་སྦེ་མཛད་དོ་ཨིན་མས། ཏེ་འདི་ནང་ལུ་འདི་དང་འཁྲིལ་འཁྲིལ་བའི་གི་ད་རིས་འདི་ནཱ་གི་ཏེ་ད་ལྟོ་གསུངས་མི་དང་བལྟ་བ་ཅིན་འདི་ནང་ལུ་ད་ལཱ་འབད་མི་ཡང་ཏེ་མི་ངོམ་35དེ་ཅིག་ཡོད་ཟེར་སྦེ་གསུངས་མི་འབདཝ་ད་ལུ་འདི་ནང་ལུ་ཏེ་རྒྱ་ཆེཝ་སྦེ་ར་དེ་ཚུ་དེ་སྦེ་མཛད་དོ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་གཅིག་ལས་བལྟ་བ་ཅིན་ནཱ་གི་ཁ་ཐུག་ལས་ལཱ་གཡོག་གི་གོ་སྐབས་སྦེ་གནམ་མེད་ས་མེད་བྱིན་ཚུགས་ཏེ་གི་སྦེ་འདུག་ལགས། དེ་ལུ་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་ལགས། སྤྱིར་བཏང་བཏུབ་པའི་གི་ཏེ་ཚོང་ལཱ་ཅིག་ཏེ་ད་རིས་དེ་སྦེ་འགོ་བཙུགསཔ་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ཁོང་ལཱ་འབད་མི་འདི་ཚུ་ཏེ་ཐད་ལུ་འབད་རུང་ཏོ་ལོབ་འདི་ཚུ་ག་དེ་སྦེ་སྤྲོད་ཚུགས་པས་ག། ཁོང་འདི་ཚུ་གི་ཁ་ཐུག་ལས་འབད་རུང་འདི་ནང་ལུ་ད་རིས་སྒེར་སྡེ་གི་ཏེ་ཕྱག་ལཱ་ཅིག་ད་འདི་ནང་ལུ་ལཱ་ཅིག་འབད་དོ་ཟེར་མནོ་བསམ་བཏང་སྟེ་གི་སྦེ་ཁོང་གི་ཁ་ཐུག་ལས་འབད་རུང་ལཱ་འདི་ཚུ་རྩ་འགེངས་ཏེ་གི་སྦེ་ག་དེ་སྦེ་འབད་དོ་ག་ཟེར་མི་ཅིག་ལགས། ལགས་སོ། བཀའ་དྲིན་ཆེ་ལགས། ད་ཨ་ནི་ཐད་ཁར་འབད་བ་ཅིན་ང་བཅས་ཀྱི་ག་ར་སྤྱི་རུ་གི་ཐད་ཁར་སྦེ་ཏེ་ང་བཅས་གཉིས་རྐྱངམ་ཅིག་མེན་པར་ཞིནམ་ལས་ད་ང་བཅས་ཀྱིས་འགོ་བཙུགསཔ་ད་ང་བཅས་ཀྱི་བསྟན་འཛིན་བསམ་འཕེལ་གྱི་ཚོང་ལཱ་སྡེ་ཚན་འདི་ང་བཅས་ཀྱིས་འགོ་བཙུགས་བཙུགསཔ་ཨིན་ཟེར་ཞུ་དོ་ལགས། ད་ང་བཅས་ཀྱིས་2018ལས་འགོ་བཙུགས་ཏེ་གི་ད་ལྟོ་རིང་ལུ་འབདཝ་ད་ལོ་ལྔ་དྲུག་དེ་ཅིག་ལང་ཟེར་ཞུ་དོ་ལགས། ད་ཨ་ནི་འབདཝ་ད་ང་བཅས་ཀྱི་ལཱ་འབད་མི་ཡང་ད་སློབ་དཔོན་གྱིས་གསུངས་དོ་བཟུམ་སྦེ་ར་ང་བཅས་ཀྱི་ཧ་ལམ་35དེ་ཅིག་འདི་ང་བཅས་དང་གཅིག་ཁར་ཡོད། ཏེ་ཨ་ནི་ག་ར་གིས་ང་བཅས་ད་ལྟོ་དུས་ཚོད་ཨེམ་ཅིག་ལུ་ད་ས་གོ་གི་ཨ་ཙི་ཙི་དཀའ་ངལ་ཐོན་མ་གཏོགས་ད་ལཱ་གི་ཐད་ཁར་འབད་བ་ཅིན་འདི་ང་གནམ་མེད་ས་མེད་རྩ་འགེངས་འབད་བའི་ཙང་ཙ་ར་ཡོད་ཟེར་ཞུ་དོ། ཏེ་ང་བཅས་ཀྱིས་ནཱ་ལས་བརྟེན་ཏེ་གི་སྦེ་ད་ང་བཅས་ག་ར་ལུ་ང་བཅས་སྦྱིན་བདག་ཟེར་མེད། ད་ང་བཅས་ལཱ་འབད་མི་ཟེར་མེད་ལགས། ང་བཅས་ག་ར་ལུ་ང་བཅས་ཞུ་ཡང་ཞུ་དོ། ང་བཅས་ཀྱིས་གཙོ་ར་ང་བཅས་ཀྱི་ལཱ་འདི་ག་ཏེ་འབད་རུང་ར་ང་བཅས་ཀྱིས་རྩ་འགེངས་སྦེ་འབད་ད་པ་ཅིན་ཏེ་རོགས་ཀྱི་སྦྱིན་བདག་གི་ཨིན་ང་གི་ཨིན་ཟེར་མེན་པར་ཞིནམ་ལས་ག་ར་ང་བཅས་ཨ་ནི་ཚོང་ལཱ་འདི་ང་བཅས་ཀྱི་སྤྱི་རུབ་ཀྱི་ཨིན། ང་བཅས་ཀྱིས་ར་ད་ཨ་ནི་སྦེ་འཐེན་དགོ་ཟེར་རྩ་འགེངས་སྦེ་འཐེན་དགོ་ཟེརཝ་ད་རོགས་ཨ་ལུ་ཚུ་གིས་ར་ལཱ་རྩ་འགེངས་ཏེ་གི་སྦེ་ད་ལྟོ་ཚུན་ཚོད་འདི་དང་པ་ར་ང་བཅས་ཀྱི་དཀོན་མཆོག་གསུམ་གྱི་ཐུགས་རྗེ་དང་བྱིན་རླབས་ལུ་བརྟེན་ཏེ་གི་སྦེ་ང་བཅས་ད་ལྟོ་གནམ་མེད་ས་མེད་དཀའ་ངལ་ཅིག་ཏེ་མ་བྱུང་མ་བྱུང་ཟེར་ཞུ་དོ་ལགས། ལགས། ད་ཏིག་ཏིག་འཐེན་འོང་ཡི་ཟེར་ཞུ་དོ། ཏེ་ནཱ་ལས་ཕར་འབད་རུང་ར་ད་དཀའ་ངལ་འདི་མ་གཞི་མི་འབྱུང་ཟེར་མེན་པར་ཞིནམ་ལས་དཀའ་ངལ་འདི་འབྱུང་འབྱུང་ས་ར་འདུག། ཨིན་རུང་ར་རང་གི་དཀོན་མཆོག་གསུམ་གྱི་ཐུགས་རྗེ་གི་བྱིན་རླབས་ལས་ད་བཟའ་ནི་དང་འཐུང་ནི་གི་ལམ་ཅིག་ང་བཅས་ཀྱིས་ཏོ་ལོབ་འདི་ཕར་ཚུར་སྦེ་འབད་ནི་ཅིག་བཅའ་ནི་གི་ཙམ་ཅིག་འདི་ང་བཅས་ལང་སྦེ་ར་འོང་ཡི་ཟེར་ཞུ་དོ་ལགས། ད་སློབ་དཔོན་བསྟན་འཛིན་ལུ་འཕྲོ་མཐུད་དེ་ཞུ་དགོ་པས། ཏེ་ད་ཅི་ནཱ་གི་ལོ་རྒྱུས་ད་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ག་དེ་སྦེ་འགོ་བཙུགས་ཡི་ག་སྤྲོ་ཆེ་ཏོག་ཏོ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ད་ཨ་ནི་བཟུམ་མའི་གི་གནས་སྟངས་ནང་ལུ་ལགས། ད་ཁྱོད་ར་མར་ཏེ་ས་མཚམས་ཀྱི་ཁྲོམ་ཇ་ཡི་སྒང་ནང་ལས་འགྱོ། ད་ང་བཅས་ར་རི་མོ་ཆ་གཉིས་འབད་མི་ཅིག་འབག་འོང་ནཱ་བཙོང་ས་གི་ས་གོ་ནང་ལྷོད་པའི་གི་སྐབས་ལུ། ད་འདི་ནང་ལུ་གཡང་ཟ་བ་ཟ་གི་ཐོག་ལས་སྦེ་འདི་ནང་ལུ་བཙོང་སྡོད་པའི་གི་ནམ་དུས་ལུ་ད་ཨ་ནི་བཟུམ་མའི་གི་ཉམས་མྱོང་འདི་ཚུ་ནཱ་ལུ་ཡོདཔ་འབདཝ་ད་ལུ་ད་ནཱ་ལས་ཕར་ང་བཅས་ར་གི་ན་གཞོན་འདི་ཚུ་ཚོང་ལཱ་འགོ་བཙུགས་ནི་ཨིན་མི་འདི་ཚུ་གི་ཁ་ཐུག་ལས་འབད་རུང་དེ་བཟུམ་སྦེ་ར་འབྱུང་དོ་འོང་ལགས། ད་ཨ་ནི་འབདཝ་ད་ལུ་བསླབ་བྱ་ཅིག་ཨ་ནི་བཟུམ་མའི་གི་གནས་སྟངས་ནང་ལུ་ག་དེ་སྦེ་ཁྱོད་ར་གིས་འབད་ཡི་ག། ཨ་ནི་སྐོར་ལས་ཅིག་གསུང་གནང་པ་ཅིན་ལགས། ན་གཞོན་འདི་ཚུ་ལུ། བཀའ་དྲིན་ཆེ་ལགས། ཏེ་ང་ཨ་ནི་ད་ཅི་ཨ་ཙི་ཙི་ཨ་ནི་ཅིག་ཞུ་ནི་གི་ཨ་ནི་ཅིག་ལགས་སོ་ལགས། ང་མར་ཚོང་ལཱ་མར་གྱི་ཚེམ་བཟོ་ཁྲོམ་གྱི་ཕར་ཁ་ཐུག་ཨ་ནི་ཆུ་ཕར་ཁ་གི་ཨ་ནི་གནང་མི་དེ་ནཱ་རོགས་གཞུང་གིས་དེ་སྦེ་གནང་ཡི་ཟེར་ཞུ་ནི་ལགས། གཞུང་གིས་དེ་བཟུམ་ཅིག་མི་ཉམ་ཆུང་ལུ་སྐྱིད་སྡུག་སྦེ་གནང་ནུག་ལགས། ཨ་ནི་འབད་ནི་འདི་གནམ་མེད་ས་མེད་དང་པ་ར་གཞུང་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཨ་ནི་བཟུམ་ཅིག་འགོ་བཙུགས་ནི་ཟེར་མནོ་མི་ལེ་ཤ་འདུག་ལགས། དཔེར་ན་དཔེ་བཟུམ་ཅིག་ཞུ་བ་ཅིན་ལགས། ང་བཅས་ནཱ་འབྲུག་རྒྱལ་ཁབ་ནང་ལུ་ཨ་ལོ་ཀོ་ལེཇ་རྫོགས་མི་ལེ་ཤ་འདུག་ཟེར་ཞུ་ནི་ལགས། དེ་ཚུ་ཡང་ཨ་ནི་བཟུམ་སྦེ་ལཱ་ཕྱག་ལེན་མཛད་ནི་གི་རེ་བ་འདི་ལེ་ཤ་འདུག་ལགས། དེ་འབདཝ་ད་ལུ་དང་པ་ཟེརཝ་ད་ལུ་ང་བཅས་བ་ཇེཊ་གི་དགོ་པས་ལགས། ལགས། གཉིས་པ་ཟེརཝ་ད་ལུ་ཨ་ནི་བཟུམ་སྦེ་གི་ གནས་སྟངས་ས་གོ་ཅིག་དགོ་པས་ཟེར་ཞུ་ནི་ལགས། ཨ་ནི་འབད་འབད་ནི་དེ་གིས་ཏེ་ཨ་ནི་བཟུམ་སྦེ་ས་གོ་ཅིག་མེད། ཏེ་རང་ལུ་བ་ཇེཊ་ཅིག་མེདཔ་འདྲཝ་འབད་བ་ཅིན་དེ་བཟུམ་མའི་ཕྱག་ལས་གནང་ཚུགས་པར་ཡང་གནམ་མེད་ས་མེད་ལཱ་ཁག་འདུག་ཟེར་ཞུ་ནི་ལགས། ད་ཨིན་དེ་འབད་རུང་ད་ཨ་ནི་ད་ས་གོ་མིན་འདུག་ཟེར་མནོ་སྟེ་གིས་སྦེ་ད་ཇག་པ་བཅུག་ནི་དང་དེ་ལས་ཨ་ནི་ཡར་ལས་སྦེ་མ་གནང་ཟེར་མནོ་སྟེ་གིས་སྦེ་ཇག་པ་བཅུག་བཞག་ནི་མེད་པར་ཞིནམ་ལས་ལགས། ད་ང་བཅས་ཀྱིས་ག་ཅི་འབད་དེ་འབད་རུང་ལགས། ལཱ་འདི་འབད་ནི་ཟེར་བ་ཅིན་ཏེ་རང་གིས་ཤེསཔ་རང་གིས་འབད་མ་ཤེསཔ་རོགས་ལུ་དྲི་སྟེ་གིས་སྦེ་ལཱ་ཨ་ནི་བཟུམ་ཅིག་གནངམ་འདྲཝ་འབད་བ་ཅིན་གནམ་མེད་ས་མེད་ཨ་ནི་འདུག་ཟེར་ཞུ་ནི་ལགས། ལགས་སོ། ཚར་གཅིག་འབདཝ་ད་ལུ་ང་བཅས་ཀྱིས་ལམ་འདི་མཐོང་ར་མཐོངམ་མས་ཟེར་ཞུ་ནི་ལགས། ལགས་སོ། ད་ནཱ་གི་ཁ་ཐུག་ལས་ད་རིས་ཏེ་ཚོང་ལཱ་འདི་ཏེ་ང་བཅས་ར་ད་བྱིན་བཟོ་གི་ནང་ལུ་ཨིན་མས་པ་ལགས། མང་ཤོས་ཅིག་འདི་ནང་ལུ་མཛད་དོ་ཨིན་མས། ད་ཨ་ནི་འབདཝ་ད་ལུ། ལགས་སོ། ད་དང་པ་ཚོང་ལཱ་རྐྱབ་དགོ་པ་ཅིན་རང་གིས་ལེགས་ཤོམ་སྦེ་ར་ཤེས་དགོ་པས་པ་ལགས། ལགས། ད་ཚོང་ག་ཅི་ནང་རྐྱབ་ནི་ཨིན་ན་འདི་ནང་ལུ་རང་གི་རིག་རྩལ་འབད་རུང་རང་གིས་དགོ་ནི་མས། འདི་ནང་ལུ་སྦྱོང་བརྡར་འདི་ཚུ་མ་བཏུབ་བཏུབ་སྦེ་རང་གིས་ལེགས་ཤོམ་སྦེ་ར་ཧ་གོ་ཚུགས་དགོ་པས་པ་ལགས། ཅ་ལ་ཅ་ཆས་འདི་གི་སྐོར་ལས་ལགས། ཨ་ནི་འབདཝ་ད་ལུ་ད་རིས་བྱིན་བཟོ་གི་ནང་ལུ་ཏེ་ནཱ་གཉིས་ཀྱི་ཁ་ཐུག་ལས་ཕྱག་ལཱ་མཛད་སྦེ་འབདཝ་ད་ལུ་ད་ནཱ་ཁྱོད་ར་འབད་དོ་འབད་ཞུ་རུང་འདི་ནང་ལུ་སྦྱོང་བརྡར་རེ་ག་དེ་སྦེ་འབད་ཡི་ག་དེ་ཚུ་སྐོར་ལས་ཅིག་གསུང་གནང་པ་ཅིན་ལགས། ལགས་སོ་ལགས་སོ་ལགས། ཏེ་ཨ་ནི་འདི་ཡང་ལགས། ཏེ་དང་པ་རང་གིས་ལཱ་མ་འབད་བའི་ཧེ་མ་ལུ་ཏེ་འཆར་གཞི་ཅིག་སྒྲིག་དགོ་པས་པ་ལགས། ད་མ་འོངས་པ་ལུ་ད་འཆར་གཞི་སྒྲིགཔ་ད་ལུ་དེ་གིས་ད་ང་བཅས་ཀྱི་མར་ཀེཊ་ནང་ལུ་འདི་སྤྱིར་བཏང་གི་མར་ཀེཊ་ནང་ལུ་ང་བཅས་ཀྱིས་ལཱ་ག་ཅི་འབད་དེ་འབད་རུང་འཐོན་ཚུགས་པས་ཟེར་ཞུ་ནི་ལགས། ད་མར་ཀེཊ་ལས་ཕར་ཕྱི་ཁར་བཙོང་ནི་གི་འདི་ཐབས་ལམ་འདི་རང་གིས་སྒྲིག་དགོ་པས་ཟེར་ཞུ་ནི་ལགས། དང་པ་ར་ཏེ་ཚོང་མ་མཛད་པའི་གི་ཧེ་མ་ལུ་ལགས། ཚོང་མ་གནང་མི་གི་ཧེ་མ་ལུ་ད་ཨ་ནི་ཅིག་འཆར་གཞི་གནང་དགོ་པས་ལགས། ལགས། ག་ཨིན་དེ་འབད་རུང་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱི་མར་ཀེཊ་ལུ་འཐོན་ཚར་ཞིནམ་ལས་ཏེ་ད་ང་བཅས་གཙོ་དེ་ཚོང་གི་འདི་ག་ཅི་འགྱོ་དགོཔ་སྨོ་ཟེར་བ་ཅིན་ང་བཅས་མ་དངུལ་འདི་ལུ་འགྱོ་དགོ་པས་ལགས། ལགས། ད་ཨ་ནཱ་ལུ་ཚོང་ལམ་གྱི་ཨ་ནཱ་ལུ་འགྱོ་དགོཔ་འབད་ནི་དེ་གིས་ད་ཨ་ནཱ་འགྱོཝ་ད་ལུ་འདི་ང་བཅས་ཀྱི་ཚོང་འབྲེལ་འདི་ད་ཕྱི་ཁ་ལུ་ཚོང་ལགས། བཙོང་ཨ་ནི་བཟུམ་སྦེ་ཕར་འགྱོ་དགོ་པས་ལགས། ཨ་ནི་འདི་ང་བཅས་ཧེ་མ་ལས་ར་མནོ་བསམ་ཅིག་བཏང་དགོ་པས་ཟེར་ཞུ་ནི་ལགས། ཨ་ནི་བཏངམ་ད་ལུ་ཏེ་ད་དང་པ་ར་རང་གིས་ལཱ་ཅིག་ག་ཅི་ཨ་ནི་འགོ་བཙུགས་མནོ་བསམ་བཏང་སྦེ་ལཱ་འགོ་བཙུགས་ཡི་ཟེར་བ་ཅིན་ད་ཧེ་མ་རང་ད་ང་བཅས་ཀྱི་སྐུ་འདི་ཨིན་ལགས། ལགས། ད་སྐུ་འགོ་བཙུགསཔ་ད་ལུ་ང་བཅས་གཉིས་ཀྱིས་ཨ་ནི་ལས་མནོ་བསམ་ཅིག་བཏང་སྦེ་ང་བཅས་ཏི་རུ་འདི་ག་ར་རོགས་ཕྱི་རྒྱལ་ཁབ་ལས་འགྱོཝ་མས། ད་ང་བཅས་ཏི་རུ་འདི་ཕྱི་རྒྱལ་ཁབ་ལུ་མི་བཏང་ཟེར། ལགས། ད་ང་བཅས་འབྲུག་ནང་འཁོད་ནང་ལུ་ར་བཞག་ནི་ཟེར། ང་བཅས་ཀྱིས་མནོ་བསམ་ཨ་ནི་བཟུམ་བཏང་སྦེ་ཏེ་ང་བཅས་ཀྱིས་སྐུ་འདི་ཚོང་ལཱ་དང་པ་འགོ་བཙུགས་དགོ་མི་འདི་ཨ་ནི་ཨིན་ལགས། ལགས། གཅིག་ཨ་ནི་ཨིན་ལགས། གཉིས་ནི་ང་བཅས་འབྲུག་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཅིག་ཨིན་མས་མནོ་སྟེ་གིས་ཨ་ནི་ལགས། ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་ཚོང་འདི་ད་ང་བཅས་ཀྱི་སྐུ་ཟེར་མི་འདི་ད་མ་པ་སྤྱིར་བཏང་གི་ད་གནམ་མེད་ས་མེད་གོང་སྦོམ་ཅིག་སྦེ་ལུ་འགྱུར་སོང་ནུག་ཟེར་ཞུ་ནི་ལགས། ལགས། ང་བཅས་སྐུ་གི་འདི་ཚོང་འདི་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་འབྲུག་རྒྱལ་ཁབ་འདི་གནམ་མེད་ས་མེད་ཆོས་ལྡན་གྱི་རྒྱལ་ཁབ་ཅིག་ཨིན་པས། ཏེ་ཨ་ནི་ཨིནམ་ད་ལུ་རོགས་ཏི་རུ་ཡོད་མི་འདི་ཚུ་གིས་འདི་ག་བཟུམ་ཅིག་འབད་རུང་ཉོ་ཚུགས་མས་པ་ལགས། ལགས། ཟངས་སྐུ་ཡང་ཉོ་ཚུགས་མས་ལགས། ཐ་ན་ཟངས་སྐུ་གནམ་མེད་ས་མེད་གསེར་དངུལ་མ་སྒྲོན་སྒྲོན་མི་འདི་ཡང་ཉོ་ཚུགས་མས་ཟེར་ཞུ་ནི་ལགས། མི་ཉམ་ཆུང་ང་བཟུམ་ཅིག་འདི་ཚུ་གིས་འདི་ཉོ་མི་ཚུགས་པས་པ་ལགས། ཨ་ནི་འབད་འབད་ནི་འདི་གིས་ཨ་ནི་གི་དམིགས་གཏད་ཨ་ནི་བཟུམ་ཅིག་ལུ་བསྐྱེད་ཞིནམ་ལས་ང་བཅས་ཀྱིས་ཚོང་ལཱ་དང་པ་འགོ་བཙུགས་མི་འདི་ཨ་ནི་ཨིན་ཟེར་ཞུ་ནི་ལགས། ད་ག་ཅི་བཟུམ་ཅིག་གིས་ད་ད་རིས་ནཱ་གི་ཁ་ཐུག་ལས་འབད་བ་ཅིན་ད་སྐུ་ག་ཅི་ག་ཅི་བཟུམ་ཅིག་ར་བཟོ་དོ་ག། ཏེ་ག་ར་ང་བཅས་ར་གི་མ་པ་ད་ལྟོ་ནཱ་ལོ་རྒྱུས་གསུང་མི་ལྟཝ་ད་ཏེ་ང་བཅས་ར་མི་དྲག་ཞན་ཆེ་ཆུང་ག་ར་གིས་ཏེ་འདི་ནང་ལུ་འབད་ཚུགས་པའི་གི་འདི་ཚུ་མཛད་དོ་བཟུམ་ཅིག་ཚོར་ཡི་ལགས། གསུངས་ཤིག། ལགས་སོ། ད་ད་ལྟོ་ང་བཅས་ཀྱིས་འབད་བ་ཅིན་ནཱ་ལུ་མེན་སྐུ་བཟོ་དོ་ཟེར་ཞུ་ནི་ལགས། ད་མེན་སྐུ་ཟེར་ད་ང་བཅས་ཀྱི་ཨ་ནི་ལགས། ད་ང་བཅས་ས་སྐུ་འདི་དང་རྡོ་སྐུ་ཟེར་ཅིག་ཨིན་ལགས། རྡོ་ཕྱེ་གི། ད་ང་བཅས་གཉིས་ཀྱིས་རྡོ་ཕྱེ་གི་ཡང་བཟོ་དོ་ཟེར་ཞུ་ནི་ལགས། ད་རྡོ་ཕྱེ་གི་འདི་ང་བཅས་མོར་གྱིས་སྦེ་མི་ཤིང་གིས་སྦེ་བཟོ་དོ་ཟེར་ཞུ་ནི་ལགས། ད་ཨ་ནི་བཟོ་ཞིནམ་ལས་ད་གཟུངས་ག་ར་བཙུགས། ད་ང་བཅས་ཚོང་འབྲེལ་བཟུམ་ཅིག་འགྱོཝ་མས་སྨོ་ཤིག་ལགས། ད་ཞུ་དགོ་པས། ད་ང་བཅས་ཀྱིས་ཨ་ནི་བཟོ་ཞིནམ་ལས་ད་གཙོ་བོ་འདི་ར་ང་བཅས་མི་ཉམ་ཆུང་འདི་ཚུ་གིས་ད་འབྲུག་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཅིག་ཨིན། དེ་སྒང་ལས་ཏེ་ཁྱིམ་ནང་ལུ་འགྱོ་ལྟ་བའི་སྒང་ལས་ཏེ་ནང་ལུ་སྐུ་རྟེན་གསུང་རྟེན་ཡང་མེདཔ་སྦེ་ལ་ལུ་ཨ་ནི་བཟུམ་སྦེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཨ་ནི་ཡང་དྲི་བ་ཅིག་དྲིས་ཟེར་ཞུ་ནི་ལགས་ང་གིས། ད་ཁྱོད་ཨ་ནི་བཟུམ་སྦེ་ད་རིམ་གྲོ་འདི་ཨ་རྟག་ར་བཏངམ་མས། དེ་འབདཝ་ད་ཨ་ནི་བཟུམ་སྐུ་རྟེན་གསུང་རྟེན་ཅིག་ཡང་མ་གྲུབ་ནུག་ཟེར་ཞུཝ་ད་ལུ་ད་གནམ་མེད་ས་མེད་གོང་སྦོམ་མས་ཟེར་ཨ་ནི་སྦེ་ཉོ་མི་ཚུགས་པས་ཟེར་གསུངས་ཏེ་ལགས། དེ་འབདཝ་ཨ་ནི་འབད་འབད་ནི་འདི་གིས་ང་བཅས་ཀྱིས་ད་ག་དེ་སྦེ་བཟོ་དོ་ཟེར་བ་ཅིན་ད་སྐུ་འདི་ཡོངས་རྫོགས་ང་བཅས་ལས་ཐོབ་ཚུགས་ཟེར་ཞུ་ནི་ལགས། སྐུ་རྟེན་གསུང་རྟེན་འདི་ད་ང་བཅས་འབྲུག་རྒྱལ་ཁབ་ནང་ལོ་འཁོར་12ཀྱི་སྐུ་འདི་ང་བཅས་ལས་ཐོབ་ཚུགས་ཟེར་ཞུ་ནི་ལགས། ཨ་ནི་ཐོབ་ད་ལུ་ཡང་ལགས་ང་བཅས་ག་ནི་བ་གོང་ཁེ་ལགས། ག་ཅི་སྨོ་ཟེར་བ་ཅིན་ད་9ཨིན་ཅེསི་ལགས། ལགས། ཡར་ད་6ཨིན་ཅི་ལས་ཡར་ད་འགོ་བཙུགས་ཏེ་ཨིན་ལགས། ད་ང་བཅས་9ཨིན་ཅེསི་བཟུམ་ཅིག་འབད་བ་ཅིན་གཞན་ཨིན་ཅི་རེ་ལུ་སྟོང་ཕྲག་རེ་སྦེ་སྦེ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འདི་ཁ་མེད་ལགས་རོགས་བཙོང་བཏང་ལགས། ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ལགཔ་གིས་ར་བཞེངས་ཏེ་སྦེ་སྨོ་ཤིག་ལགས། ལགས། ལགཔ་གིས་ར་བཞེངས་པའི་སྒང་ལས་ཏེ་ཉིམ་ཡང་མངམ་དགོ། དེ་སྒང་ལས་འདི་དང་བསྟུན་ཏེ་གིས་སྦེ་ཨ་ཙི་ལག་ཆ་ཅིག་འཐེན་དགོ་པས་པ་ལགས། ཨ་ནི་ཅིག་འདུག་ལགས། ཏེ་ང་བཅས་ཀྱིས་འབད་བ་ཅིན་མོར་མི་ཤིང་གིས་བཟོ་འབད་འབད་ནི་འདི་གིས་མོར་གྱིས་བཟོ་བཏང་བའི་སྒང་ལས་ད་ཉིནམ་གཅིག་ནང་ང་བཅས་ཀྱིས་སྐུ་ཡོདཔ་ཅིག་50 60 70ཨ་ནི་སྦེ་བཟོ་དོ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཨ་ནི་འདི་ཚུ་གི་གཏན་ལ་ཕབ་ཞིནམ་ལས་ཚུར་ད་ཨ་ནི་ཕབ་ཞིནམ་ལས་དེ་ལས་ང་བཅས་གཉིས་ཀྱིས་ད་སྐུ་རེ་རེ་ལུ་ སྟོང་ཕྲག་རེ་སྦེ་ཨ་ནི་སྦེ་ཕུལ་དོ་ཟེར་ཞུ་ནི་ལགས། གཟུངས་ག་ར་ཕུལ། ཐ་ན་ང་བཅས་རབ་གནས་ག་ར་ཕུལ་སྦེ་དེ་སྦེ་ཕུལ་དོ་ཟེར་ཞུ་ནི་ལགས། ཨ་ནི་འབད་འབདཝ་ད་གིས་ད་རེས་སྐབས་ཅིག་ཁར་འདི་ང་བཅས་ཀྱི་ཚོང་ཁང་བཟུམ་ཅིག་འབད་བ་ཅིན་མར་སབ་ཇི་བ་ཛར་ཟེར་ས་གི་ཉེ་འདབས་ལུ་ཡོད་ཟེར་ཞུ་ནི་ལགས། ཚོང་ཁང་འདི་ཨ་ནཱ་ལས་ད་མི་སྡེ་ཚུ་གིས་ཡང་ད་ཨ་ནི་གི་ལོ་རྒྱུས་འདི་ཧ་གོ་སྦེ་ཏེ་ང་བཅས་ཀྱིས་ཨ་ནི་བཟུམ་ཅིག་ཨིན་མས་ཟེར་མནོ་སྟེ་གིས་མི་མངམ་ཅིག་ར་ང་བཅས་འབད་སར་འོང་དོ་ཟེར་ཞུ་ནི་ལགས། ལགས། ད་ཚོང་ལམ་གྱི་ཐད་ལུ་ཅིག་ཞུ་དགོ་པས་ལགས། ཏེ་ག་དེ་སྦེ་འདི་ཚུ་ད་ལེགས་ཤོམ་སྦེ་ར་འབད་ཚུགས་པས་ག་ལགས། དེ་ནང་ལུ་ཡང་ཅིན་ད་ང་བཅས་ར་གི་ད་རེས་ནཱ་ང་བཅས་ར་འབྲུག་ནང་འཁོད་ནང་ལུ་རྐྱངམ་ཅིག་འབད་དོ་ག། ཕྱི་ལུ་ཡང་ཕྱི་རྒྱལ་ཁབ་ནང་ལུ་ཡང་ད་ལགས་ཡང་ཅིན་ཏེ་ཚོང་ལམ་རེ་ཏེ་འདི་ཚུ་མཛད་དོ་ག་ཟེར་མི་ཅིག་ལགས། ག་དེ་སྦེ་འབད་དོ་ལགས། ད་ཨ་ནི་གི་ཐད་ཁར་འབད་བ་ཅིན་གཙོ་བོ་ར་རང་སོ་སོ་གི་ང་གིས་ནུ་གཅུང་གིས་སླབ་དོ་བཟུམ་སྦེ་ར་གཙོ་བོ་རང་སོ་སོ་གི་ཚོང་ལམ་ཅིག་དགོ་ར་དགོ་པས་ལགས། ད་ང་བཅས་ཀྱི་འཆར་གཞི་དང་ནི་སྲིད་བྱུས་དང་ཨ་ནི་སྦེ་ཧེ་མ་ལས་ར་ང་བཅས་ཀྱིས་ཚོང་མ་རྐྱབ་ཀྱི་ཧེ་མ་ལས་ར་ང་བཅས་ཀྱིས་ག་ཏེ་ལས་བཙུགསཔ་དྲག་ག། ཏེ་ང་བཅས་ཀྱི་ནང་ལས་མར་ཀེཊ་འདི་འཐོན་ད་ཡི། དེ་འབདཝ་ད་ཕྱི་ཁ་ལུ་ག་དེ་འབདཝ་དྲག་ག་ཟེར་ང་བཅས་ཀྱིས་འཆར་གཞི་ཅིག་བརྩམ་དགོ་པས་ལགས། ད་ཨ་ནི་འཆར་གཞི་བརྩམས་ཞིནམ་ལས་ང་བཅས་ཀྱིས་བཙུགས་ས་གི་ས་གོ་ཅིག་ངེས་ཏེ་དགོ་ར་དགོ་པས། དེ་འབདཝ་ད་ང་བཅས་ཀྱིས་ད་ལྟོ་ཚུན་ཚོད་འདི་ང་བཅས་ཀྱིས་ཨ་ནི་བཙུགས་ནི་གི་དཀའ་ངལ་འདི་མ་གཞི་ཨ་ཙི་རེ་ཏེ་ཐོན་མས། དེ་ཨིན་རུང་ར་ང་བཅས་ཀྱིས་རོགས་བཟུམ་ཅིག་སྦེ་གནམ་མེད་ས་མེད་སྦོམ་འདི་ག་ནི་ཡང་མ་ཐོན་ཟེར་ཞུ་དོ། ད་ཨིན་རུང་ང་བཅས་ཀྱི་ནཱ་འབྲུག་ལུང་པ་བཟུམ་ཅིག་འབད་བ་ཅིན་ང་བཅས་ཀྱི་ག་ར་ཆོས་ལྡན་གྱི་རྒྱལ་ཁབ། ཏེ་གཅིག་འདི་ཨ་ནི་མས། གཅིག་འདི་ང་བཅས་ཀྱི་ལཱ་ག་ཅི་འབད་འབད་རུང་ར་ང་བཅས་ཀྱི་མཐུན་ལམ་དང་མཐུན་སྒྲིལ་གྱི་ཐོག་ཁ་ལུ་སྦེ་ལཱ་འབད་དགོ་པས། ཏེ་ཨ་ནི་ཐོག་ཁ་ལུ་འབད་འབད་ཏེ་ང་བཅས་ཀྱི་གོང་ག་ནི་བ་ཁེ་ཨ་ནི་འབད་ཞིནམ་ང་བཅས་འབྲུག་ནང་ལུ་ར་བཙུགས་ཚུགསཔ་ཅིག་ཞུ་དོ། ཏེ་ཨ་ཙི་རེ་ང་བཅས་ཀྱི་ཡར་ལ་དྭགས་བཟུམ་ཅིག་ཏེ་ཨ་ནི་བཟུམ་ཡར་ཨོསི་ཊྲེ་ལི་ཡ་མ་ད་ཡར་འབག་ནི་ཟེར་ཏེ་ཧེ་ཅིག་ལགས་ཧེ་ནི་འདི། དེ་འབདཝ་ད་ད་ལྟོ་ཨོསི་ཊྲེ་ལི་ཡ་ཕར་ལྟ་སྦེ་ཏེ་ང་བཅས་ཀྱི་རོགས་ཀྱི་མར་ལས་ཀྱི་འོང་མི་གི་མི་འདི་ཚུ་གིས་རེ་རེ་གཉིས་གཉིས་འབག་འབགཔ་མ་གཏོགས་ཅིག་ང་བཅས་ཀྱིས་གནམ་མེད་ས་མེད་སྦོམ་སྦེ་ཏེ་བཙུགས་མ་ཚུགས་ཟེར་ཞུ་དོ་ལགས། ང་བཅས་ནཱ་ར་འབྲུག་ལུ་ར་ཨ་ནི་སྦེ་བཙུགས་སྦེ་ད་ལྟོ་ཨ་ནི་སྦེ་དེ་ར་ཡོད་ཟེར་ཞུ་དོ་ལགས། ལགས། ད་དུས་ཚོད་གནམ་མེད་ས་མེད་ཅིག་མིན་འདུག། ཨ་ནི་འབད་ནི་འདི་གིས་དྲི་བ་མཇུག་ཅིག་ཏེ་ནཱ་ལུ་གོ་སྐབས་ཅིག་ཕུལ་གེ་ལགས། ཏེ་ད་རིས་ནཱ་ཏེ་ཚོང་ལཱ་འདི་འགོ་བཙུགས་བཙུགས་སྦེ་ད་ལོ་དྲུག་དེ་ཅིག་འགྱོ་ནུག། ཏེ་ཨ་ནེམ་ཅིག་གི་ནང་འཁོད་ནང་ལུ་ད་རིས་ལོ་རྒྱུས་རེ་ཏེ་གསུངས་སྦེ་འབདཝ་ད་ལུ་གནམ་མེད་ས་མེད་ད་ཚོང་འབྲེལ་འདི་མཐར་འཁྱོལ་ཅན་ཅིག་སྦེ་འགྱོ་དོ་བཟུམ་ཅིག་ཏེ་ང་གིས་འབད་བ་ཅིན་དེ་སྦེ་ཚོར་ཡི་ལགས། ཏེ་ནཱ་ལུ་ལཱ་འབད་མི་ར་ཏེ་མི་ངོམ་ཏེ་35་དེ་ཅིག་བཙུགས་ཚུགས་པ་ཅིན་འདི་གནམ་མེད་ས་མེད་ཏེ་དཔེ་སྟོན་བཏུབ་པའི་གི་ཏེ་ཚོང་ལཱ་ཅིག་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཚོང་ལཱ་འདི་ད་རིས་ག་དེམ་ཅིག་དཀའཝ་སྤྱད་ཡི་ག་ནཱ་གི་ཁ་ཐུག་ལས་གསུངས་མི་མས། ད་ཨ་ནི་འབདཝ་ད་ལུ་སྤྱིར་བཏང་ན་གཞོན་འདི་ཚུ་གིས་དཔེ་ཨ་ནི་བཟུམ་ཅིག་ལུ་འབག་སྟེ་གི་སྦེ་དཔེ་ཨ་ནི་བཟུམ་ཅིག་ལུ་ཏེ་མནོ་བསམ་བཏང་སྟེ་གི་སྦེ་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་དཀའཝ་ཨ་ནི་སྦེ་སྤྱད་དོ་མས། ཨིན་རུང་ཏེ་ཚོང་ལཱ་ཟེར་མི་འདི་ང་བཅས་ཀྱིས་འཕྲོ་མཐུད་དེ་ག་དེ་སྦེ་འབད་དགོ་ག་ཨ་ནི་ཞུ་ཅི་ལགས། ལགས་སོ་ལགས། ཏེ་མ་པ་ང་བཅས་ཀྱི་ཚོང་ལཱ་འདི་ད་འགོ་བཙུགས་སྦེ་འགོ་བཙུགསཔ་ད་ད་མཇུག་བསྡུ་མི་འདི་འཇམ་མས་ཟེར་ཞུ་ནི་ལགས། འགོ་བཙུགསཔ་ད་ཡང་འཇམ་ཏེ་མཇུག་བསྡུཝ་ད་ཡང་འཇམ་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཨ་ནི་སྦེ་བལྟཝ་ད་ལུ་ལགས་ད་རེས་སྐབས་ཅིག་ཁར་ཏེ་ཚོང་འབྲེལ་ལས་ཨ་ནི་སློབ་སྦྱོང་མཐར་འཁྱོལ་ཡི་ཟེར་སླབ་མི་གི་འདི་ཚུ་བྱོན་མས་ལགས། ཚོང་ནང་མར་ཚོང་བཙོང་ཡོདཔ་ཅིག་ཁ་ལས་ཚོང་འགོ་བཙུགས་སྦེ་ད་མཇུག་བསྡུཝ་ད་ཡང་ཟླཝ་གཉིས་གསུམ་བཞི་དེ་ཅིག་ཁ་ལས་མཇུག་བསྡུ་འགྱོཝ་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ཅི་ལས་འབདན་ཝའི་ག་དེ་སྦེ་ཨིན་ན་སྨོ་ཟེར་དེ་སྦེ་མནོ་དོ་ལགས། ད་ཨ་ནི་མེད་པར་ཞིནམ་ན་ང་བཅས་ཀྱི་ང་གི་བསམ་འཆར་བཟུམ་ཅིག་འབད་བ་ཅིན་དེ་སྦེ་མེད་པར་ཞིནམ་ན་ང་བཅས་ཀྱིས་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་འགོ་བཙུགསཔ་ད་ལུ་ཡང་ད་ལཱ་ཁག་ཙམ་ཅིག་སྦེ་འདུག་ཟེར་ཞུ་ནི། ད་མཇུག་བསྡུཝ་ད་ལུ་ཡང་ད་ང་བཅས་ཀྱིས་ཨ་ཙི་ཙི་རྒྱུན་ཐག་རིངམོ་གི་མནོ་བསམ་ཅིག་བཏང་སྦེ་དེ་སྦེ་ཕྱག་ལཱ་གནང་དགོ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་དཀའ་ངལ་འདི་ག་བཟུམ་ཅིག་ར་འབྱུངམ་མས་ལགས། གདོང་ལེན་འདི་ག་བཟུམ་ཅིག་འོངམ་མས་ལགས། ཨིན་དེ་འབད་རུང་ཨ་ནཱ་ལུ་མ་བལྟ་ཞིནམ་ན་ད་ང་བཅས་ཀྱི་གཙོ་བོ་འདི་ར་ད་མ་འོངས་པ་གི་ད་ང་བཅས་ཀྱི་རྒྱལ་ཁབ་ལུ་ག་དེ་སྦེ་ཕན་ཐོགས་པས་ག། ཏེ་ང་བཅས་ཀྱི་ད་གཞན་ལུ་གཞན་དང་གཞན་ལུ་རང་ལུ་ག་དེ་སྦེ་ཕན་ཐོགས་པས་ག་ཨ་ནི་མནོ་བསམ་ཅིག་བཏང་ཞིནམ་ན་ཏེ་ག་ལཱ་འདི་ག་ཅི་འབད་དེ་འབད་རུང་ཨ་ནི་མནོ་བསམ་བཏང་ཞིནམ་ན་ཕྱག་ལེན་ཅིག་གནང་དྲགས་འབད་བ་ཅིན་ཏེ་མི་འགྱོ་ཟེར་མི་འདི་མིན་འདུག་ཟེར་ཞུ་ནི་ལགས། ལགས། འགྱོ་ར་འགྱོཝ་མས་ཟེར་ཞུ་ནི་ལགས། ལགས་ལགས། ད་ནཱ་ལུ་འབད་རུང་གོ་སྐབས་ཅིག་ཕུལ་གེ་ལགས། ཏེ་ད་རིས་ཚོང་ལཱ་འགོ་བཙུགས་ཏེ་གི་སྦེ་ཏེ་ད་ལོ་ངོ་དྲུག་དེ་ཅིག་འགྱོ་ནུག། ད་ཚོང་ལཱ་རྐྱབ་སྡོད་པའི་གི་བར་ན་ལུ་འཕྲལ་འཕྲལ་སྐབས་ཏེ་འདི་ནང་ལུ་མ་དངུལ་རེ་མ་ལང་པའི་གི་དཀའ་ངལ་རེ་དེ་སྦེ་ཐོན་སྲིད་དོ་འོང་ལགས། ཏེ་ལོ་རྐྱབ་དགོ་ཏེ་མི་35་དེ་ཅིག་འདི་ནང་ལུ་ཏེ་ལཱ་འབད་མི་འདུག། ཨ་ནི་འབདཝ་ད་ཨ་ནི་བཟུམ་གྱི་དཀའ་ངལ་རེ་ག་དེ་སྦེ་བྱུང་ཡི་ག། དེ་ལས་མཇུག་ཅིག་གོ་སྐབས་ཅིག་ཕུལ་གེ་ལགས། ག་ཅི་ར་གསུང་ནི་ཡོད། ལགས་བཀའ་དྲིན་ཆེ་ལགས། ད་ཞུ་ནི་ཅིག་ཨ་ནི་འདི་ལེ་ཤ་ར་འདུག་ཟེར་ཞུ་དོ། དེ་འབདཝ་ད་དུས་ཚོད་མིན་འདུག་ལགས། དུས་ཚོད་དང་འཁྲིལ་ཏེ་གི་སྦེ་ཞུ་དགོ་པས། ཏེ་ནཱ་ལུ་ང་བཅས་ཀྱིས་དང་པ་ར་ད་ཅི་ཞུ་ཡི་ལགས། ནཱ་རྒྱང་བསྒྲགས་ཀྱི་གོ་སྐབས་གནང་མི་འདི་ལུ་གནམ་མེད་ས་མེད་ལས་བཀའ་དྲིན་ཆེ། ད་ནཱ་ལས་ཕར་འབད་རུང་ར་ང་བཅས་ཀྱིས་ཨ་ནི་སྦེ་ར་ཞུ་དོ་ལགས། ད་ང་བཅས་ཀྱི་དཀའ་ངལ་འདི་གནམ་མེད་ས་མེད་དཀའ་ངལ་འདུག་ཟེར་ཞུ་དོ་ལགས། ང་བཅས་ཀྱི་ལཱ་འབད་མི་ཧ་ལམ་35་དེ་ཅིག་ང་བཅས་ནཱ་གཅིག་ཁར་ཡོད། ཏེ་ཨ་ནི་གི་ཏོ་ལོབ་རྐྱབ་དགོ་པས། ད་རེ་རེ་ཏེ་གཉིས་གཉིས་མེན་པར་ཞིནམ་ལས་ང་བཅས་ཀྱིས་ཨ་ནི་ཏོ་ལོབ་རྐྱབ་ཞིནམ་ལས་ད་གདོང་ལེན་འདི་ང་བཅས་ཀྱིས་ག་དེ་འབདཝ་དྲག་ག་ཟེར་ང་བཅས་གཉིས་ཡང་བསྟུན་གྲོས་འབད་འབད་ས་རེ་ཡོད་ཟེར་ཞུ་དོ་ལགས། ཏེ་ང་བཅས་ཀྱི་གཙོ་བོ་ར་ང་བཅས་ཀྱི་ཨ་ནི་སྦེ་མར་ཀེ་ཊིང་འདི་ཨིན་མས་པ་ལགས། ཕར་བཙུགས་ཚུགསཔ་ཅིག་འབད་དགོ་པས་པ་ལགས། ཏེ་ང་བཅས་ཀྱི་ཚོང་ལཱ་ར་ང་བཅས་ཀྱིས་ཕར་ད་སྦེ་བཙུགས་ཚུགས་ཨ་ནི་བཟུམ་འབད་ད་པ་ཅིན་ཏེ་ང་བཅས་ཀྱི་དཀའ་ངལ་འདི་གནམ་མེད་ས་མེད་མི་ཐོན་པས་ཟེར་ཞུ་དོ་ལགས། ཏེ་ང་བཅས་ཀྱིས་ཕར་གྱི་བཙུགས་ས་གི་ས་གོ་ཅིག་ལེགས་ཤོམ་ཅིག་ར་ཡོད་པ་ཅིན་ང་བཅས་ཀྱིས་གདོང་ལེན་འབད་དེ་གིས་སྦེ་ང་བཅས་ཀྱིས་བཙུགས་ས་གི་ས་གོ་ལེགས་ཤོམ་སྦེ་སྒྲིང་སྒྲིང་ཡོད་པ་ཅིན་ང་བཅས་ཀྱིས་ཕར་གྱི་ཨ་ནི་སྦེ་ལཱ་འབད་མི་གི་ཏེ་གཅིག་འདི་ཨ་ནི་ཞུ་དགོ་པས་ལགས། ད་ང་བཅས་ཀྱི་ལཱ་འབད་མི་ཆ་ཁྱབ་རྐྱངམ་ཅིག་མེན་པར་ཞིན་ན་ང་བཅས་སྦྱིན་བདག་དང་ང་བཅས་ཀྱི་ལས་འགུལ་ནང་ལུ་ཞུགས་མི་གི་ཨ་ལོ་ཚུ་དང་ང་བཅས་ག་ར་ལགཔ་མཐུན་དགོ་པས་ཟེར་ཞུ་དོ་ལགས། ད་ཨ་ནི་སྦེ་མཐུན་ང་བཅས་ཀྱིས་ལཱ་གཅིག་ཁར་སྦེ་འབད་ད་པ་ཅིན་ང་བཅས་ཀྱིས་ཨ་ནི་ཚུ་འཐེན་ཚུགས་ར་ཚུགས་པས་ཟེར་ཞུ་དོ་ལགས། ཏེ་གཅིག་འདི་ང་བཅས་ཀྱིས་ཞུ་དགོ་པས་ལགས། དུས་ཚོད་ལེན་ཏེ་སྦེ་སྐར་མ་གཅིག་དེ་ཅིག་སྦེ་ལགས། ད་ཨ་ལོ་ཚུ་གིས་མང་ཤོས་ཅིག་ང་བཅས་ནཱ་གཅིག་ཁར་དཔེ་ཆ་ལྟ་མི་ཨ་ལོ་ལེ་ཤ་ར་ཡོད་ཟེར་ཞུ་དོ། ཏེ་ཕམ་ཉམ་ཆུང་གི་ཨ་ལོ་ཡང་ཡོད་ཟེར་ཞུ་དོ་ལགས། ལ་ལུ་ཚུ་ཁ་བྲལ་འགྱོ་མི་གི་ཨ་ལོ་ལེ་ཤ་ར་ཡོད་ཟེར་ཞུ་དོ་ལགས། ལ་ལུ་ཚུ་གིས་ཕམ་མེད་ཕམ་ཡ་བྲལ་འགྱོ། ཏེ་ལ་ལུ་ཚུ་གིས་མ་པ་དང་ཨམ་ཆི་མ་པ་དང་ཨམ་སྲུ་འདི་ཁ་འབྱལ་འགྱོ། ཏེ་ཨ་ནི་གིས་ང་བཅས་ནཱ་ལུ་ལྷོད་དེ་གིས་ཡོད་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ཏེ་ང་ཤེས་ཤེས་མཐོང་མཐོང་གི་ཏེ་སླབ་བྱ་མེན་ལགས། དྲན་གསོ་བཟུམ་ཅིག་སྦེ་ཏེ་ཨ་ལོ་ཚུ་ག་ཏེ་འབད་རུང་ར་ང་བཅས་ཀྱི་རྒྱལ་ཁབ་སྤང་སྟེ་གིས་སྦེ་རོགས་རྒྱལ་ཁབ་ལུ་འགྱོ་ནི་མ་འགྱོ་རུང་ར་ང་བཅས་ནཱ་རྒྱལ་ཁབ་ལུ་ར་རྩ་འགེངས་ཏེ་གིས་འབད་ད་པ་ཅིན་ང་བཅས་ནཱ་ལུ་ར་འདུག་ཟེར་ཞུ་དོ་ལགས། ད་ཏེ་ཨིན་ཅི་མིན་ཅི་ར་ང་བཅས་ཀྱི་ཨོ་ཕིསི་ནང་འགྱོ་སྦེ་ར་ང་བཅས་ཀྱིས་དཔེ་ཆ་ལྟ་ཡི། ང་ཨོ་ཕིསི་ནང་འགྱོ་སྦེ་ར་ང་བཅས་བཟའ་དགོ་པས་སྡོད་དགོ་པས་ཟེར་མེན་པར་ཞིན་ན་སྦེ་ད་ལཱ་འབད་རུང་ར་སྦོམ་སྦོམ་ཆུང་ཆུང་ཚུ་ལཱ་ནི་སྦེ་ལྟ་ནི་མེན་པར་ཞིན་ན་སྦེ་ང་བཅས་ཀྱི་ལཱ་ཟེར་མི་འདི་ག་ཅི་ཐད་ཁར་འབད་རུང་ར་རྩ་འགེངས་ཏེ་གིས་སྦེ་ང་བཅས་ལཱ་འབད་འགྱོ་ཅིག་འབད་བ་ཅིན་ང་བཅས་ཀྱི་རྒྱལ་ཁབ་ནང་ལུ་ར་འདུག་ཟེར་ཞུ་དོ་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་གཙོ་བོ་ར་ད་རིས་ང་བཅས་ར་གི་ནཱ་ལས་མར་ཏེ་ཚོང་ལཱ་འབད་མི་ཚུ་དང་གཅིག་ཁར་ལུ་དེ་ནང་ལུ་ཏེ་དྲི་ལན་འདི་ཚུ་འབད་དེ་གིས་སྦེ་ད་དེ་ནང་ལུ་གཙོ་བོ་ང་བཅས་ར་ཚོང་ལཱ་འདི་ཚུ་འགོ་བཙུགས་པའི་གི་ནམ་དུས་ལུ་ཏེ་ག་དེ་སྦེ་དཀའཝ་སྤྱད་དོ་ག་གདོང་ལེན་ག་དེ་སྦེ་བྱུང་དོ་ག་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ང་བཅས་ནཱ་ལས་མར་ཏེ་དྲི་ལན་འདི་ཚུ་འབད་བའི་སྒང་ར་ཡོད་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་གི་ད་ང་བཅས་ར་ཚོང་ལཱ་འགོ་བཙུགས་མི་འདི་ཚུ་ཏེ་ནཱ་ལས་མར་ད་འདི་ཚུ་མཛད་མི་འདི་ཚུ་དང་གཅིག་ཁར་ལུ་ད་ང་བཅས་ར་གི་ནཱ་ལས་རིམ་ནང་ལུ་བྱོན་ནི་གི་ཏེ་མནོ་བསམ་རེ་ཡོད་པ་ཅིན་ཏེ་ང་བཅས་དང་གཅིག་ཁར་ལུ་འབྲེལ་བ་འབད་གནང་ཟེར་ཞུ་ནི་ལགས། ང་བཅས་ནཱ་ལས་མར་ཏེ་ལས་རིམ་འདི་ཚུ་ཕུལ་ནི་གི་གོ་སྐབས་ཅིག་ཕུལ་འོང་ཟེར་ཞུ་ནི་ལགས། ད་ད་རིས་ཏེ་ང་བཅས་ར་ཁོ་ར་གི་ཏེ་ཚོང་ལཱ་བཟུམ་ཅིག་འབད་བ་ཅིན་ཏེ་བྱིན་བཟོཔ་ནང་ལུ་ཨིན་མས་ཟེར་ཞུ་ནི་ལགས། བསྟན་འཛིན་ཏེ་བསམ་འཕེལ་ཚོང་ལས་སྡེ་ཚན་འདི་ཚུ་གི་ཁ་ཐུག་ལས་འབད་བ་ཅིན་ལོ་ངོ་དྲུག་དེ་ཅིག་གི་རིང་ལུ་ཏེ་ཕྱག་ལཱ་མཛད་དེ་གིས་སྦེ་ད་རིས་ཏེ་འདི་ནང་ལུ་ཏེ་ང་བཅས་ར་ལཱ་འབད་མི་འདི་ཚུ་ཡང་ཏེ་ལཱ་གཡོག་གི་གོ་སྐབས་འདི་ཚུ་ཡང་མང་ཤོས་ཅིག་ར་བྱིན་ཚུགས་ཏེ་གིས་སྦེ་འདུག། ད་ཨ་ནི་འབདཝ་ད་ལུ་ཏེ་དཔོན་བསྟེན་བཏུབ་པའི་གི་ཏེ་ཚོང་ལཱ་བཟུམ་ཅིག་སྦེ་ཚོར་ཡི་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་གཞན་ང་བཅས་ར་གི་གསརཔ་ད་ཚོང་ལཱ་འབད་ནི་གི་མནོ་བསམ་བཏང་སྟེ་གིས་ཏེ་ཡོདཔ་འདྲཝ་ཅིག་འབད་བ་ཅིན་ད་འདི་ཁོང་འདི་ཚུ་གཅིག་ཁར་ལུ་འབྲེལ་བ་རེ་འཐབ་སྟེ་གིས་སྦེ་མཛད་རུང་ར་འདི་ཚུ་གནས་སྐབས་དང་རིག་པ་འདི་ཚུ་ཐོབ་ཚུགས་ནི་མས་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་དགོངས་དོན་དང་འཁྲིལ་ངན་ལྷད་དང་འབྲེལ་བའི་གནད་ལས་བརྟེན་ཆོག་ཐམ་ཨང་གྲངས་R104444ཅན་མ་འཆང་མི་SPD ཨོ་ཊོ་མོ་བཱའིལ་དང་ཆོག་ཐམ་ཨང་R101026ཅན་མ་འཆང་མི་GY ཝེན་ཅརསི་དེ་ལས་ཆོག་ཐམ་ཨང་R103124ཅན་མ་འཆང་མི་ཛི་ལེ་སིས་ཊེམསི་པ་རའི་ཝེཊ་ལི་མི་ཊེཌ་དེ་བཟུམ་སྦེ་ར་ཆོག་ཐམ་ཨང་R0123939ཅན་མ་འཆང་མི་SPD སི་པེར་པཱརཊསི་དེ་ལས་ཆོག་ཐམ་ཨང་གྲངས་R006223ཅན་མ་འཆང་མི་ལིངཀ་ཡུ་ནི་ཕའི་ཚུ་ཤུལ་ལས་ཁྱབ་བསྒྲགས་མ་འབད་ཚུན་མི་མང་ལས་སྡེ་དང་གཅིག་ཁར་ཚོང་འབྲེལ་གྱི་ལཱ་འབད་ནི་ལས་བཀག་ཆ་འབདཝ་ཨིན་ཟེར་མས། རང་ཟླ་གསུམ་པའི་ཚེས་16ལས་གནམ་གང་ཚུན་བསྟན་པའི་སྦྱིན་བདག་དྲག་ཤོས་ཨོ་རྒྱན་རྡོ་རྗེ་དང་ཨ་ཞེ་བི་དྷ་གཉིས་ཀྱིས་སྦྱིན་བདག་མཛད་ཐོག་བུམ་ཐང་སྐུ་རྗེས་ལུ་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་ཐེངས་27པ་འདི་ཀྲོང་གསར་ཆོས་རྩེ་རབ་བརྟན་དང་བྱ་དཀར་གྲྭ་ཚང་གི་བླམ་གནས་བརྟན་གཉིས་ཀྱི་དབུ་བཞུགས་ཀྱི་ཐོག་དགེ་སློང་ཞལ་གྲངས་150དེ་ཅིག་གིས་གནང་ནི་ཨིནམ་ལས་སྤྱིར་འཛམ་གླིང་ཞི་བདེ་འོང་ནི་དང་ལྷག་པར་རང་རེ་སྨན་ལྗོངས་ཆོས་ལྡན་གྱི་ཞིང་འདིར་དམག་འཁྲུག་ནད་ཡམས་མུ་གེ་ལ་སོགས་པའི་རྐྱེན་ངན་ག་ར་མིང་མེད་དུ་ཞི་ནི་དང་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན། མངའ་ཐང་དར་ཞིང་རྒྱས། ཐུགས་འདུན་གེགས་མེད་ཡིད་བཞིན་འགྲུབ་ནི་དང་སྐྱབས་རྗེ་ཡིད་བཞིན་ནོར་བུ་མཆོག་གིས་གཙོས་པའི་བསྟན་འཛིན་གྱི་སྐྱེས་ཆེན་དམ་པ་རྣམས་སྐུ་ཚེ་བརྟན་ཅིང་མཛད་པ་འཕྲིན་ལས་ཕྱོགས་མེད་དུ་རྒྱས་པ་དང་ཞི་བདེ་ལྷུན་གྱིས་གྲུབ་ནི་གི་དོན་ལུ་དད་མོས་ཅན་གྱི་མི་སེར་རང་སོའི་ཞལ་ཕྱག་དང་ཞལ་རས་བསྣམས་ཏེ་གོང་གི་དུས་ཚོད་ཁར་བཛྲ་གུ་རུ་བགྱང་ནི་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་མཇུག་ར་གནམ་གང་གི་ཚེ་བླམ་གནས་བརྟན་མཆོག་གིས་མི་མང་ལུ་ཞབས་དྲུང་དག་སྣང་མའི་དབང་གནང་སྟེ་གྲོལ་གནང་ནི་ཨིནམ་ད་ཁ་གསལ་གྱི་དོན་ལུ་གྲྭ་ཚང་གི་དྲུང་ཆེན་དང་གཅིག་ཁར་17489372ནང་ལུ་འབྲེལ་བ་འཐབ་གནང་ཟེར་མས། ང་དགོ་ནི་ང་དགོ་ནི་ང་དགོ་ནི་ང་ད་ལྟོ་ར་དགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའེ་ཅེ་ཅེ། ནེ་ཚེ་ཚེ་ར་ཁ་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནང་མས། ངེའི་ཆ་རོགས་ཚུ་ག་ར་བརྒྱུད་འཕྲིན་ནང་དག་ས་བལྟ་སྟེ། ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། དག་ས་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་གཅིག་གནང་མས། ང་གིས་སྟོན་གེ། དག་ས། ཧ། ཅི་ཅི། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་དོན་ལུ་ད་ཟ་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་ལྟ་ཚུགས་པས་ཏེ། ཨ་ཅི་ཅི། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལེ་གུ་རུ་ང་བཅས་གསུམ་རྩ་བ་དེ་སྦེ་ལྟ་གེ་ཤོ་ཤིག། Download the Educare Skill app and sign up today and make screen time for your little ones meaningful and entertaining. འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལུ་ན་ནང་ག་རི་སྒང་དང་ལུམ་ཆེན་སྒང་ལུ་མི་ཊར་20འབད་བའི་ཊ་ཝར་ཕའུན་ཌེ་ཤཱན་དང་རཝ་བགོ་ནི་དེ་ལས་སོ་ལར་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་5པའི་སྤྱི་ཚེས་8ཕྱི་རུ་ཆུ་ཚོད་4གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་9ཉིནམ་ཆུ་ཚོད་2ལུ་ཐིམ་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་བྱུང་འོད་གསལ་ཆོས་གླིང་གྲྭ་ཚང་གིས་གསལ་བསྒྲགས་འབད་མི་ནང་ལུ་ལོ་ལྟར་གནང་སྲོལ་ཡོད་པའི་དུས་འཁོར་དུས་ཆེན་བརྩི་སྲུང་དང་འབྲེལ་སྤྱི་ཟླ་4པའི་སྤྱི་ཚེས་23གྱི་དྲོ་པ་ཆུ་ཚོད་8ལས་མཁན་སློབ་འདུས་པ་ཡོངས་ཀྱིས་རྒྱལ་བ་ཤཱཀྱ་ཐུབ་པའི་ལམ་ལུགས་དང་ཚུལ་མཐུན་ཏེ་སྦྱིན་བདག་ཡོངས་ཀྱི་བྱ་བ་ལམ་འགྲོ་འོང་ནི་དང་བསམ་དོན་འགྲུབ་ནི་དེ་ལས་འགྲུལ་འཁོར་ཅ་ཆས་རིགས་ཚུ་འགལ་རྐྱེན་བར་ཆད་ཞི་སྟེ་ཡུན་བརྟན་གནས་ཐབས་ལུ་དམིགས་ཏེ་རི་བོ་བསང་མཆོད་དང་སྡེ་བརྒྱད་གསེར་སྐྱེམས་དེ་ལས་བགེགས་བསྐྲད་དང་ཁྲུས་གསོལ་བཀྲ་ཤིས་རབ་གནས་གནང་ནི་དང་དུས་འཁོར་སྐུ་པར་དང་སྣ་ལྔ་གི་སྲུང་མ་བཏགས་ནི་གི་དོན་ལུ་དྲོ་པ་ཆུ་ཚོད་7གྱི་ནང་འཁོད་གྲྭ་ཚང་གི་འཆམ་ཐང་ནང་ལུ་སྦྱིན་བདག་ཡོངས་ཀྱིས་རང་སོ་གི་འགྲུལ་འཁོར་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་གི་ཁྲལ་གཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་གྱི་དོན་ལུ་འཛིན་སྐྱོང་པ་འོགམ་གཅིག་དང་ཐིམ་ཕུག་ཡིག་ཚང་ལྟེ་བའི་དོན་ལུ་རྩིས་འཛིན་པ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་4པའི་སྤྱི་ཚེས་25ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཕྱི་སེལ་འབྲུག་མི་ཚུ་གི་མིང་ཐོ་ཚུ་ཡོངས་འབྲེལ་ནང་ལུ་གསལ་སྟོན་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2345015དང་322-167དང་ཡོངས་འབྲེལ་འཆར་སྒོ་www.bdfl.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྒྱང་བསྒྲགས་ཁང་མཁོ་ཆས་དང་དེ་དང་འབྲེལ་བའི་ལྷན་ཐབས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་1དྲོ་པ་ཆུ་ཚོད་10ནང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་02-322600ནང་ལུ་འབྲེལ་བ་འཐབ་གནང་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་དང་བང་ལ་དེཤ་རྒྱལ་ཁབ་གཉིས་ཀྱི་ཕྱི་འབྲེལ་གྱི་གྲོས་མཐུན་ཞལ་འཛོམས་ཐེངས་གསུམ་པ་འདི་ད་རིས་ཐིམ་ཕུག་ལུ་སྦེ་ཚོགས་ནུག། འབྲུག་ལུ་ཡོད་པའི་འཛམ་གླིང་སྤྱི་ཚོགས་ཀྱིས་དུས་ཅི་གཞུང་ལུ་ཡུ་ཨེསི་ཌོ་ལར་ས་ཡ་40་མ་ལངམ་ཅིག་བྱིན་ནི་སྦེ་ཁ་གསལ་ཏེ་ཡོདཔ་ཨིན་མས། རྒྱ་གར་ལུ་ད་རིས་སྤྱི་ཚོགས་ཀྱི་ཚོགས་ཁང་འོགམ་ལོག་ས་བྷ་གི་དོན་ལུ་སྤྱིར་བཏང་བཙག་འཐུ་གོ་རིམ་དང་པའི་ནང་ཚོགས་རྒྱན་བཙུགས། ད་གནས་ཚུལ་ཁ་གསལ། འབྲུག་དང་བང་ལ་དེཤ་རྒྱལ་ཁབ་གཉིས་ཀྱི་ཕྱི་འབྲེལ་གྱི་གྲོས་མཐུན་ཞལ་འཛོམས་ཐེངས་གསུམ་པ་དེ་ད་རིས་ཐིམ་ཕུག་ལུ་སྦེ་ཚོགས་ཏེ་ཡོདཔ་ད་ཞལ་འཛོམས་དེ་ཡང་རྒྱལ་ཁབ་གཉིས་ཀྱི་ཕྱི་འབྲེལ་དྲུང་ཆེན་ཚུ་གིས་དབུ་ཁྲིད་འབད་ཡོདཔ་ཨིན་མས། ཏེ་ཞལ་འཛོམས་ཀྱི་སྐབས་ཚོང་འབྲེལ་དང་མཐུད་འབྲེལ་དེ་ལས་མི་སྟོབས་གོང་འཕེལ་དང་གཞན་མི་ཁག་ཆེ་བའི་གནད་དོན་ཚུ་གུ་ལུ་གསུང་གྲོས་གནང་ནུག། དེ་དང་གཅིག་ཁར་བང་ལ་དེཤ་གི་ཕྱི་འབྲེལ་ལྷན་ཁག་གིས་ཡོངས་འབྲེལ་ཕེསི་བུཀ་ནང་ལུ་བཀོད་མི་ནང་འཕྲལ་ཁམས་ཅིག་ཁར་མི་དབང་མངའ་བདག་རིན་པོ་ཆེ་བང་ལ་དེཤ་ལུ་བྱོན་པའི་སྐབས་གོ་བརྡའི་ཆིངས་ཡིག་གུ་ལུ་མཚན་རྟགས་བཀོད་དེ་ཡོད་མི་གནད་དོན་ཚུ་གུ་ལུ་ཡང་གསུང་གྲོས་གནང་ཡོདཔ་ཨིན་མས། ཏེ་གྲོས་མཐུན་ཞལ་འཛོམས་དེ་གིས་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་དང་མཉམ་འབྲེལ་དེ་ཧེང་སྐལ་ར་རྩ་བརྟན་བཟོ་བའི་རེ་བ་ཡོདཔ་ཨིན་མས། ཧེ་མའི་ལོ་ཚུ་ནང་གསར་སྤང་རྫོང་ཁག་ཆུ་འཛོམས་རྒེད་འོག་ནང་ལུ་མི་རློབས་ཡར་སེང་སོང་སྟེ་ཡོདཔ་ཨིན་མས། ཏེ་དེ་ཡང་སློབ་གྲྭ་ནང་ལས་ཐོན་སྡོད་མི་དང་མཐོ་རིམ་ཤེས་ཚད་མཐར་འཁྱོལ་ཏེ་སྦེ་གཞུང་དང་སྒེར་གྱི་ལས་སྡེ་ཚུ་ནང་ལུ་གཡོག་གི་གོ་སྐབས་ལེགས་ཤོམ་སྦེ་ཐོབ་མ་ཚུགས་མི་ཚུ་གཡུས་ཁ་ལུ་སོ་ནམ་གྱི་ལཱ་འབད་བར་འོང་མི་ལེ་ཤ་ཡོདཔ་ཨིན་མས། ཏེ་དེ་གིས་སྦེ་ས་གནས་ནང་ལུ་ཁྲིམས་འགལ་གྱི་ལཱ་ངན་འབད་མི་ཡང་ཡར་སེང་འགྱོ་དོ་ཡོདཔ་ལས་རྒེད་འོག་གི་ཧོངས་ལས་ཁྲིམས་སྲུང་འགག་སྡེའི་ཡིག་ཚང་ཅིག་དགོ་པའི་གི་ཞུ་བ་འབདཝ་ཨིན་མས། འཕྲལ་ཁམས་ཅིག་ཁར་གསར་སྤང་གི་རྫོང་ཁག་ཚོགས་འདུ་འཚོགས་པའི་སྐབས་ཆུ་འཛོམས་རྒཔོ་གིས་མི་སྡེ་ནང་ན་གཞོན་དང་ནང་འཁོད་རྩུབ་སྤྱོད་དང་འབྲེལ་བའི་དཀའ་ངལ་ཐོན་མི་ཚུ་སེལ་ནི་གི་དོན་ལུ་འགག་སྡེའི་ཡིག་ཚང་ཅིག་དགོ་པའི་ཞུ་བ་ཕུལ་ནུག། ཏེ་ཁྲིམས་འགལ་གྱི་བྱ་ངན་ཚུ་ཡང་མང་ཤོས་ཅིག་ནང་འཁོད་རྩུབ་སྤྱོད་དང་ན་གཞོན་ཚུ་ཆང་དང་སྨྱོ་རྫས་ལུ་བརྟེན་འཐབ་རྩོད་ཀྱི་གནད་དོན་ཚུ་སྙན་ཞུ་ཐོན་དོ་ཡོདཔ་ཨིན་མས། ཆུ་འཛོམས་ལུ་མི་རློབས་སྟོང་ཕྲག་བཞི་ལྷགཔ་ཅིག་སྡོད་མི་ཡོདཔ་ཨིན་མས། ཏེ་རྒཔོ་གིས་འབད་བ་ཅིན་ས་གནས་ནང་བྱ་ངན་འབད་མི་ཚུ་ཐོནམ་ད་བཀྲ་མ་ཤིསཔ་འབད་མི་ཚུ་གིས་གནོདཔ་བཀལ་བའི་ཚ་གྱང་གིས་ཁྲིམས་སྲུང་འགག་པ་ལུ་སྙན་ཞུ་འབད་མི་ཚུགས་པས་ཟེར་ཞུ་ནུག། དེ་ཡང་ཁྲིམས་སྲུང་འགག་པ་ཚུ་གསར་སྤང་ལས་ཀི་ལོ་མི་ཊར་70་མ་ལངམ་ཅིག་གི་ས་ཁར་འོང་དགོཔ་ལས་ཁོང་ས་གནས་ནང་ལྷོད་ལྷོད་བྱ་ངན་འབད་མི་ཚུ་གིས་སྙན་ཞུ་འབད་མི་ལུ་གནོདཔ་བཀལ་ནི་གི་ཉེན་ཁ་འདུག་ཟེར་ཨིན་མས། ན་གཞོན་འདི་ཚུ་ཆོས་ཡོན་ཏན་ད་ཆ་མེད་ཆ་ཁྱབ་ལགས། སློབ་རིམ་10པ་12པ་དེ་ལས་མཐོ་རིམ་སློབ་གྲྭ་མཐར་ཕྱིན་འདི་ཚུ་ང་བཅས་ཀྱི་རྒེད་འོག་གི་ནང་ན་ར་ཡོད་ཟེར་ཞུ་ནི་ཨིན་ལགས། ལོ་གཅིག་བ་ཅིག་ཁྲིམས་འགལ་གྱི་ལཱ་དང་བྱ་བ་འདི་ཚུ་ཏེ་ཡར་སེང་འགྱོ་དོ་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་རྒེད་འོག་གི་ནང་ན་གི་མི་སེར་འདི་ཚུ་ཞི་བདེ་གི་ངང་ལུ་སྡོད་ཚུགས་པའི་གི་གནས་སྟངས་འགྱོ་ཐབས་ལུ་ཏེ་ང་བཅས་ཀྱིས་ནཱ་རྫོང་ཁག་ཚོགས་འདུ་ཐེངས་བཞི་པ་ནང་ལུ་ཏེ་གྲོས་འབུལ་ཕུལ་ནི་ཟེར་ཞུ་ནི་ཨིན། ཏེ་དགེ་ལེགས་ཕུག་ཁྲིམས་སྲུང་འགག་སྡེའི་ཆ་འོག་འགོ་བདག་གིས་འབད་བ་ཅིན་འགག་སྡེའི་ཡིག་ཚང་ཚུ་ས་གནས་ནང་བྱ་ངན་འབད་མི་གི་ཐོ་དང་འཁྲིལ་ཏེ་བཙུགས་དོ་ཟེར་ཨིན་མས། ད་རུང་ཆ་འོག་འགོ་བདག་གིས་གསར་སྤང་ཁྲིམས་སྲུང་འགག་སྡེའི་ཡིག་ཚང་ནང་ཆུ་འཛོམས་རྒེད་འོག་ནང་ལས་བྱ་ངན་འབད་ཡོད་པའི་སྙན་ཞུ་འབད་མི་དེ་ཚ་གྱང་ལང་དགོཔ་ཅིག་མིན་འདུག་ཟེར་ཨིན་མས། ད་ག་ཅི་ལྟ་བུ་ཡོད་སྨོ་ཟེར་བ་ཅིན་ས་ཐག་རིང་ས། ཏེ་གཉིས་པ་དེ་ཏེ་ང་བཅས་ཀྱི་མི་རློབས་ཀྱི་ལྟ་བུ་ཡོད་ཟེར་ཞུ་ནི་ལགས། གསུམ་པ་དེ་ཏེ་ཁྲིམས་འགལ་གྱི་ལཱ་དེ་ཡང་ག་དེམ་ཅིག་ཐོན་དོ་ཡོད་པས་ན་ཏེ་དེ་ཚུ་ཐོ་བཀོད་དེ་ཚུ་ག་དེམ་ཅིག་ར་བཀོད་དེ་ཡོད་པས་ན་ཏེ་དེ་ཚུ་ཡང་ལྟ་བུ་ཡོད་ཟེར་ཞུ་ནི་ལགས། ཨིན་རུང་གནད་དོན་དེ་གི་ཐད་ཁར་རྒེད་འོག་བདག་སྐྱོང་གིས་གསར་སྤང་ཁྲིམས་སྲུང་འགག་སྡེའི་ཡིག་ཚང་ལུ་ཞུ་ཡིག་ཅིག་བཙུགས་ཏེ་ཁོང་གི་ཧོངས་ལས་ཡིག་ཚང་ལྟེ་བ་ལུ་སྙན་ཞུ་འབད་འོང་ཟེར་ཨིན་མས། ཏེ་ཆུ་འཛོམས་རྒེད་འོག་ནང་ལས་གསར་སྤང་ཁྲིམས་སྲུང་འགག་སྡེའི་ཡིག་ཚང་ནང་སྤྱི་ལོ་2022ལུ་བྱ་ངན་གྱི་སྙན་ཞུ་ཁག་10དང་2023ལུ་གསུམ་དེ་ལས་དུས་ཅི་ད་ལྟོ་ཚུན་ཚོད་སྙན་ཞུ་ཁག་གཉིས་ལས་བརྒལ་མ་ལྷོདཔ་ཨིན་མས། དེ་དང་གཅིག་ཁར་མི་སྡེ་ནང་ལས་ཕར་འགག་སྡེའི་ཡིག་ཚང་བཙུགས་མི་དེ་གིས་ས་གནས་ནང་ཁྲིམས་འགལ་གྱི་ལཱ་ངན་འབད་མི་ཚུ་བཀག་ཆ་འབད་དེ་ཞི་བདེ་ཡོདཔ་སྦེ་བཟོ་ནི་ནང་ལྷན་ཐབས་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། བསམ་རྩེ་ལུ་ལོ་15ལང་མི་བུམོ་ཅིག་ཨ་ལུ་ཆགས་ཏེ་ཡོད་མི་དེ་ལོ་33ལང་མི་ཕོ་སྐྱེས་དེ་གིས་དབང་བཙོང་འདོད་སྤྱོད་འབད་ཡོད་པའི་གི་དོགས་པ་ལུ་བརྟེན་ཏེ་སྦེ་ཁྲིམས་སྲུང་འགག་པ་གིས་བཟུང་ཡོདཔ་ཨིན་མས། ཏེ་དོགས་པ་ཡོད་པའི་ཕོ་སྐྱེས་དེ་ཡང་ཉམས་རྒུད་བུམོ་དེ་གི་ཨའི་གི་སྤུན་ཆ་གི་རྨགཔ་ཨིནམ་ད་ཁོང་ཆ་ཁྱབ་ཁྱིམ་གཅིག་ནང་ལུ་སྡོད་དོ་ཡོདཔ་ཨིན་མས། ཏེ་ད་རུང་བྱ་ངན་དེ་ཡང་ན་ཧིང་ཁོང་ཆ་ཁྱབ་སྡོད་ས་གི་ཁྱིམ་ནང་ལུ་བྱུང་ཡོད་པའི་དོགས་པ་འདུག། གནད་དོན་དེ་ཡང་ཟླཝ་དག་པ་ཅིག་གི་ཧེ་མ་བུམོ་དེ་གིས་ཨའི་ལུ་ མོ་ཕོཝ་ནཝ་མས་ཟེར་སླབ་པའི་ཤུལ་ལུ་ཨའི་གིས་ཕུན་ཚོགས་གླིང་སྨན་ཁང་ནང་བསྐྱལ་བའི་གི་ཤུལ་ལུ་ཧ་གོ་ཡོདཔ་ཨིན་མས། ཏེ་དེ་ཁར་སྨན་ཁང་ནང་ལས་གསོ་བའི་བརྟག་དཔྱད་ཀྱི་སྙན་ཞུ་དེ་ནང་ལུ་བུམོ་འདི་ཨ་ལུ་ཆགས་ཏེ་སྦེ་ཟླཝ་ལྔ་ལང་སྟེ་ཡོདཔ་ཨིན་མས། ཏེ་ཉམས་སྐྱིད་ཀྱི་ཨའི་དང་འཁྲིལ་བ་ཅིན་མོ་གི་བུམོ་གིས་བཀྲ་མ་ཤིསཔ་འབད་མི་འདི་སྤུན་ཆ་གི་རྨགཔ་འདི་ཨིནམ་སྦེ་སླབ་མི་ལུ་བརྟེན་ཕོ་རྒྱས་འདི་ན་ཧིང་བདུན་ཕྲག་ལྷགཔ་ཅིག་གི་རིང་ཁྲིམས་སྲུང་འགག་སྡེ་གི་དོ་དམ་འོག་ལུ་བཞག་ཡི་ཟེར་ཨིན་མས། ཨིན་རུང་བྱ་ངན་འདི་གི་སྐོར་ལས་སྙན་ཞུ་ཕྱིས་སུ་ཅིག་སྦེ་འབད་མི་འདི་གིས་སྒྲུབ་བྱེད་གསལ་རི་རི་ཅིག་ཐོབ་མ་ཚུགསཔ་ལས་ཕོ་རྒྱས་འདི་དོ་དམ་ནང་ལས་བཏང་ནུག། དེ་ལས་བུམོ་འདི་འཕྲལ་ཁམས་ཅིག་ཁར་ཨ་ལུ་སྐྱེས་ཏེ་ཡོདཔ་ལས་ཁྲིམས་སྲུང་འགག་པ་གིས་ཨ་ལུ་དང་ཨའི་དེ་ལས་དོགས་པ་ཡོད་མི་ཕོ་རྒྱས་དེ་གི་དཔེ་ཚད་ཚུ་བསྡུ་སྟེ་སྦེ་ཐིམ་ཕུག་ལུ་བརྟག་དཔྱད་འབད་བར་བཏང་སྟེ་གྲུབ་འབྲས་ལུ་སྒུག་པའི་བསྒང་ར་འདུག། ཏེ་དེ་དང་གཅིག་ཁར་ད་རེས་དོགས་པ་ཡོད་པའི་ཕོ་རྒྱས་འདི་དོ་དམ་འོག་ལུ་ཡོདཔ་མ་ཚད་གནད་དོན་དེ་གུ་ལུ་ཁྲིམས་སྲུང་གི་ཧོངས་ལས་ཡང་ཞིབ་དཔྱད་ཚུ་འབད་དོ་ཡོདཔ་ཨིན་མས། འབྲུག་ལུ་ཡོད་པའི་འཛམ་གླིང་སྤྱི་ཚོགས་ཀྱིས་དུས་ཅི་གཞུང་ལུ་ཡུ་ཨེསི་ཌོ་ལར་ས་ཡ་40་མ་ལངམ་ཅིག་བྱིན་ནི་སྦེ་ཁ་བཟེད་དེ་ཡོདཔ་ཨིན་མས། ཏེ་འཛམ་གླིང་སྤྱི་ཚོགས་ཀྱི་ཧོངས་ལས་མི་སྡེའི་ཞབས་ཏོག་དང་དཔལ་འབྱོར་མཐའ་འཁོར་དང་གཞུང་སྐྱོང་གི་ལས་དོན་ཚུ་ལུ་གཙོ་རིམ་བཟུང་ནི་སྦེ་ཨིནམ་ད་དེ་ཡང་ལོ་ལྔ་འཆར་གཞི་13པ་དང་རྟགས་མཐུནམ་སྦེ་ཨིན་མས། ཏེ་འབྲུག་གི་དོན་ལུ་འཛམ་གླིང་སྤྱི་ཚོགས་ཀྱི་ལོ་ལྟར་སྙན་ཞུ་དང་འཁྲིལཝ་ད་ན་ཧིང་འཛམ་གླིང་སྤྱི་ཚོགས་ལས་གོང་འཕེལ་གྱི་རྒྱབ་སྐྱོར་ཡུ་ཨེསི་ཌོ་ལར་ས་ཡ་35་ལྷགཔ་ཅིག་འབད་ནུག་ཟེར་ཨིན་མས། འབྲུག་ལུ་ཡོད་པའི་འཛམ་གླིང་སྤྱི་ཚོགས་ཡིག་ཚང་ནང་ལས་གནས་ཚུལ་གསར་བཏོན་བཏོན་མི་དང་འཁྲིལཝ་ད་ཡིག་ཚང་དེ་གི་ཁ་ཐུག་ལས་འབྲུག་རྒྱལ་ཁབ་འདི་གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་ཀྱི་དབྱེ་ཁག་ནང་ལས་མཐར་འཁྱོལ་ནི་དང་དབང་པོ་སྐྱོན་ཅན་ཚུ་གི་དབང་ཆ་གི་མཐུན་འབྲེལ་ལག་ལེན་འཐབ་ནི་ལུ་ལྷན་ཐབས་འབད་ནི། དེ་ལས་གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་ཀྱི་དབྱེ་ཁག་ནང་ལས་མཐར་འཁྱོལ་བའི་གི་སྐབས་ལས་རིམ་ཚུ་འགོ་འདྲེན་འཐབ་ནི་གི་དོན་ལུ་རྒྱབ་སྐྱོར་འབད་འོང་ཟེར་བཀོད་ནུག། ད་རུང་གནས་ཚུལ་གསར་བཏོན་དེ་ནང་འཛམ་གླིང་སྤྱི་ཚོགས་ཀྱི་ཁ་ཐུག་ལས་གཞུང་ལུ་མཉམ་འབྲེལ་དང་གསར་གཏོད་དེ་ལས་གོང་འཕེལ་གྱི་དམིགས་ཡུལ་ཚུ་གཙོ་རིམ་སྒྲུབ་ནི་ལུ་རྒྱབ་སྐྱོར་འབད་འོང་ཟེར་ཨིན་མས། ཏེ་སྤྱི་ལོ་2023ལུ་འཛམ་གླིང་སྤྱི་ཚོགས་ཀྱི་ཧོངས་ལས་རྒྱབ་སྐྱོར་ཚུ་ཡང་འབྲུག་གི་གནས་སྡུད་འཛིན་སྐྱོང་ལམ་ལུགས་གཞི་བཙུགས་འབད་དེ་གནས་སྡུད་འཛིན་སྐྱོང་དང་གོང་འཕེལ་ལུ་གཙོ་བོ་བཏོན་ཡོདཔ་ཨིན་མས། ལམ་ལུགས་དེ་གིས་གྲུབ་འབྲས་ལུ་གཞི་བཞག་པའི་གྲོས་ཐག་བཅད་ནི་དང་རྐྱེན་ངན་གྱི་དོན་ལས་གྲ་སྒྲིག་འབད་ནི་དང་གློ་བུར་གྱི་གནས་སྟངས་ཀྱི་མཉམ་འབྲེལ་རྒྱ་སྐྱེད་བཏང་ནི་ལུ་ལྷན་ཐབས་འབདཝ་ཨིན་མས། ཏེ་གནས་ཚུལ་གསར་བཏོན་དང་འཁྲིལཝ་ད་འཛམ་གླིང་སྤྱི་ཚོགས་ཀྱིས་རྒྱབ་སྐྱོར་འབད་ཡོད་པའི་ལས་རིམ་ཚུ་གིས་སྤུས་ཚད་དང་ལྡན་པའི་མི་སྡེའི་ཞབས་ཏོག་ཚུ་ག་ར་ཐོབ་ཚུགསཔ་དང་ཨ་ལུའི་ཉེན་སྲུང་དང་གསོ་བ་དང་ཤེས་རིག་གི་གནད་དོན་ཚུ་སེལ་ནི་གི་རྩིས་རྐྱབ་དོ་ཡོདཔ་ཨིན་མས། In a context marked by dramatic shifts and emerging challenges, our collaboration སྟབས་མ་བདེཝ་གསརཔ་ཚུ་ཐོན་ཏེ་འབད་རུང་ང་བཅས་ཀྱི་མཉམ་འབྲེལ་འདི་ལམ་སྟོན་ཅོག་འཐདཔ་ཅིག་འབདཝ་ལས་ལེགས་ཤོམ་སྦེ་འགྱོ་འོང་། ང་བཅས་ཀྱི་རྒྱབ་སྐྱོར་ཚུ་ཡང་འབྲུག་གི་རྒྱལ་ཡོངས་རྩེ་རིམ་དང་གོང་འཕེལ་གཞི་བཀོད་ཚུ་དང་རྟགས་མཐུནམ་སྦེ་བཟོ་དོ། Our support has been anchored in aligning our initiatives. ཏེ་སྙན་ཞུ་དང་འཁྲིལཝ་ད་སྤྱི་ལོ་2023ལུ་འཛམ་གླིང་སྤྱི་ཚོགས་ཀྱི་Football for Goals ཟེར་མི་ལས་རིམ་དེ་གིས་སྦེ་ཡུན་བརྟན་གོང་འཕེལ་གྱི་དམིགས་ཡུལ་ཚུ་སྒྲུབ་ནི་ལུ་ཕན་སྦོམ་སྦེ་ར་ཐོགས་ཡོདཔ་ཨིན་མས། འབྲུག་རྒྱལ་ཁབ་འདི་སྤྱི་ལོ་1971ལུ་འཛམ་གླིང་སྤྱི་ཚོགས་ཀྱི་འཐུས་མི་128པ་སྦེ་འཛུལ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱི་སྙན་ཞུ་དེ་ཕུརཔ་གིས་ཕུལཝ་ཨིན། ཆུ་ཁ་རྫོང་ཁག་མེ་སྟག་ཁ་རྒེད་འོག་དགུ་མི་ནང་སྟོན་ཆུ་ཁ་སྤྱི་འོག་ནང་ལུ་དངུལ་ཀྲམ་ས་ཡ་7་གནས་པའི་ཞིང་ཆུའི་ལས་འགུལ་དེ་གྲུབ་འབྲས་སྟོན་མ་ཚུགས་མི་ལུ་བརྟེན་གཡུས་ཁའི་མི་ཚུ་གིས་སོ་ནམ་གྱི་ལཱ་རྒྱ་སྦོམ་སྦེ་འབད་མ་ཚུགསཔ་ཨིན་མས། ཏེ་ད་རུང་མི་ཚུ་གིས་སླབ་མིའི་ནང་ཨ་རྟག་འབད་བ་ཅིན་ཁོང་གི་འོང་འབབ་གཙོ་བོ་ར་ཚོད་བསྲེ་ལུ་བརྟེན་ཏེ་སྦེ་བཟོ་དོ་ཡོད་རུང་ད་རེས་ཞིང་ཆུ་ལངམ་སྦེ་མེདཔ་ལས་ལཱ་དེ་ཡང་འབད་མ་ཚུགས་ཟེར་བཤད་ཅི། མེ་སྟག་ཁ་རྒེད་འོག་དགུ་མི་ནང་སྟོན་ཆུ་ཁ་སྤྱི་འོག་ནང་ཞིང་ཆུ་བརྟན་ཏོག་ཏོ་ཅིག་མེདཔ་ལས་ལོ་དག་པ་ཅིག་གི་ཧེ་མ་ས་གནས་གཞུང་གི་འགོ་ཁྲིདཔ་ཚུ་གིས་གནད་དོན་འདི་རྫོང་ཁག་བདག་སྐྱོང་ལུ་སྙན་ཞུ་འབད་ནུག། དེ་གིས་སྦེ་རྫོང་ཁག་གི་ཧོངས་ལས་སྤྱི་འོག་འདི་ནང་ཞིང་ཆུ་བཏོན་ནི་གི་ལས་འགུལ་འདི་གི་དོན་ལས་དངུལ་ཀྲམ་ས་ཡ་7་བགོ་བཀྲམ་འབད་ཡོདཔ་ཨིན་མས། ཨིན་རུང་གཡུས་ཁའི་མི་ཚུ་གིས་སླབ་མིའི་ནང་ཁོང་གི་ས་གཞི་ཚུ་ནང་ལས་འགུལ་འདི་ལས་བརྟེན་ཞིང་ཆུ་ཚར་གཅིག་ཡང་བཀལ་མ་ཚུགས་ཟེར་ཨིན་མས། དེ་ཡང་ལས་འགུལ་གྱི་ལཱ་འདི་སྤུས་ཚད་མེད་མི་ལུ་བརྟེན་གྲུབ་འབྲས་སྟོན་མ་ཚུགསཔ་ཨིན་མས། ད་རུང་ས་གནས་འདི་ནང་ཆུའི་དཀའ་ཚེགས་ཐོན་ནི་ནང་ཡང་ལཱ་ཁག་ཡོདཔ་ཨིན་མས། ཀོན་ཊེཀ་འདི་ད་2021དེ་ཅིག་ཨིན་མས་ལགས། ཏེ་མ་པ་འདི་ནང་ལུ་ང་བཅས་ཀྱིས་རྩིས་ལེནམ་ད་ཏེ་ང་བཅས་ས་གནས་གཞུང་ཏེ་དགོངས་ཞུ་ཟེར་མས་པ་ལགས། འདི་ག་ང་བཅས་ཀྱིས་གསརཔ་དང་ཨིནམ་གི་སྦུག་ནང་ལུ་སྦེ་ཏེ་ཨ་ནི་འབད་ནི་འདི་གིས་ང་བཅས་ཀྱིས་འདི་ནང་ལུ་ཏེ་ལྟ་རྟོག་འབད་ནི་གི་འོས་འབབ་བལྟ་ནི་གི་རྩིས་ལེནམ་ད་ལུ་ང་བཅས་ཀྱིས་གནམ་མེད་ས་མེད་མིན་འདུག་པ་ལགས། ང་བཅས་ས་གནས་གཞུང་དགོངས་ཞུ་ཏེ་རུང་ཟླ་ངོ་གསུམ་དེ་ཅིག་གི་ནང་འཁོད་ནང་ལུ་ཏེ་ཨ་ནི་སྦེ་ཨིན་མས་ཟེར་ཞུ་ནི་སྦེ་ལགས། ད་བཀའ་ཉོ་མ་ཚར་ཅིག་ངོས་འཛིན་འབད་མི་དེ་ཏེ་ཤུལ་ལས་ད་རུང་འདི་ལུ་ཡང་ཏེ་ང་བཅས་ཀྱི་གནམ་གཤིས་ཀྱི་འགྱུར་བ་ལས་བརྟེན་ཏེ་འདི་ཨ་ཙི་ཅིག་ཏེ་བཀའ་འདི་གིས་མ་ལངམ་པའི་ཁར་ལུ་ཏེ་ང་བཅས་ཤུལ་མ་འདི་གི་ཤུལ་མ་ལུ་ལགས་ཏེ་ནཱ་རྒྱ་རྒེད་འོག་གི་ཏེ་ཞིང་ཆུ་བཏོན་པའི་སྒང་ལས་ཏེ་ཁོང་གིས་ཡར་ལྟ་ལས་ཏེ་བཀའ་འདི་ཨ་ནི་ལས་ཁོང་གིས་འབག་ཟེར་ལགས། ཏེ་དེ་ལས་གཉིས་པ་སོངམ་ད་ང་བཅས་ཀྱི་ད་བཟོ་རིག་དང་ཁག་འབག་གི་ཁ་ཐུག་ལུ་ག་དེ་སྦེ་བྱུང་བྱུངམ་ཨིན་ན་འདི་ཞུ་ནི་མེད་ལགས། ཏེ་ང་བཅས་ཀྱིས་ཞིང་ཆུ་འདི་བཏོན་སྦེ་མི་སེར་གྱིས་ཏེ་ད་རྩིས་ལེནམ་ཟེར་ང་བཅས་འདི་སྒང་ལས་ས་གནས་གཞུང་ཐོན། གཉིས་པ་གི་འདི་དགོངས་ཞུ། ཏེ་གསུམ་པ་གི་ནང་ལུ་ང་བཅས་ར་གསརཔ་དང་རྙིངམ་གི་སོ་མཚམས་ནང་ལུ་ཏེ་ང་བཅས་འདི་ནང་ལུ་འབྲེལ་གཏོགས་འབད་ནི་གོ་སྐབས་ཅིག་མ་ཐོབ་ལགས། ཏེ་སྤྱི་འོག་གི་ཚོགས་པ་དང་འཁྲིལ་བ་ཅིན་ཆུ་དུང་ཚུ་སའི་འོག་ལུ་ལེགས་ཤོམ་སྦེ་མ་བཙུགས་པའི་ཁར་ཆུ་དུང་བཀལ་མི་གི་ཀཝ་ཚུ་ཡང་སྒྲིང་སྒྲི་སྦེ་མ་རྐྱབ་པས་ཟེར་ཨིན་མས། ད་རུང་ཚོགས་པ་གིས་སླབ་མིའི་ནང་ཁོང་དག་པ་ཅིག་གིས་ལཱ་གི་སྤུས་ཚད་ཀྱི་སྐོར་ལས་ཉོགས་བཤད་བཀོད་དེ་འབད་རུང་ག་གིས་ཡང་ངོས་ལེན་ཅིག་འབད་མ་བཏུབ་ཟེར་ཨིན་མས། དེ་གིས་སྦེ་མི་ཚུ་དཔའ་ཞུམ་ནུག་ཟེར་ཨིན་མས། ཏེ་ཞིང་ཆུ་འདི་ཡོདཔ་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱིས་གནམ་དགུན་ཚོདམ་སི་གི་ལཱ་འབད་ནི་གི་མི་སེར་འདི་ཚུ་ཁས་བླངས་ཏེ་ར་ཡོད་ལགས། ཏེ་ཨ་ནི་ཞིང་ཆུ་མེདཔ་ལས་བརྟེན་ལཱ་འབད་མ་ཚུགས་ལགས། ཏེ་གནམ་བྱཱར་གྱི་ང་བཅས་ལྕང་ལཱ་རྐྱབ་པའི་སྐབས་སུ་ལུ་ཡང་ཏེ་ཞིང་ཆུ་འདི་མེད་པའི་སྒང་ལས་ཏེ་ལྕང་ལཱ་དུས་ཚོད་ཁར་རྐྱབ་མ་ཚུགས། ཏེ་དུས་ཚོད་ཁར་ལྕང་ལཱ་རྐྱབ་མ་ཚུགསཔ་ད་ར་ཏེ་ང་བཅས་མར་ལས་མི་སེར་ལཱ་འབད་མི་སོ་ནམ་པ་འདི་ཚུ་གིས་རེ་བ་བསྐྱེད་མི་འདི་མར་ལས་ཐོན་ཁུངས་ཅིག་མནོ་དོ་བཟུམ་ཅིག་གི་རེ་བ་ཅིག་གྲུབ་མ་ཚུགས་པའི་སྒང་ལས་ཏེ་ལོ་གཅིག་བ་གཅིག་གུ་གཉིས་གཉིས་གུ་གསུམ་གྱི་སྒང་ལས་ང་བཅས་ཀྱིས་ལྕང་ལཱ་རྐྱབ་མི་གི་ཏེ་མི་ངོམ་འདི་ཉུང་སུ་ཉུང་སུ་ཅིག་འགྱོཝ་མས་ལགས། འདི་འཐུང་ཆུ་ཞིང་ཆུ་འདི་གིས་མ་ལང་བར་ནི་ཕར་གི་རོགས་ནཱ་ཅིག་གི་ཆུ་འདི་ཕར་བཏོན་རོགས་གི་འགོ་གཉིས་ཀུ་ར། དེ་ལས་ད་ང་བཅས་འདི་ཀ་འདི་སོ་སོ་སྦེ་ར་ཚུ་དགོ་པ་མནོ་སྦེ་འོང་འདི་ཞུ། ཞིང་ཆུ་གི་འདི་དཀའ་ངལ་འདུག་ལགས། ཧེ་མ་ཚར་གཅིག་ང་བཅས་ཀྱིས་ཆུ་གི་ལཱ་ཅིག་འབད་དགོ། ཨ་ནི་ཁོང་གི་ཀོན་ཊེཀ་འདི་ཚུ་གིས་ལཱ་ཨོ་ཏོག་ཏོ་འབད་མ་བཏུབ་ལགས། ལཱ་གཙོ་བོ་འདི་ར་ཅིག་ཨ་ནི་ཅིག་ཟབ་ཅིག་ལཱ་ཨ་ནི་ཚུ་ར་ཨིན་ལགས། ཏེ་ཨ་ནི་འབདཝ་ད་ལུ་ཏེ་ཆུ་གི་ཐོན་ཁུངས་མེད་པ་སྒང་ལས་ཨ་ནི་ཆུ་འདི་མེད་པ་སྒང་ལས་ང་བཅས་ནི་ལཱ་འབད་མ་ཚུགས་ལགས། ཏེ་རྒེད་འོག་བདག་སྐྱོང་གིས་གནད་དོན་འདི་གི་སྐོར་ལས་ཧ་གོ་སྟེ་ཡོདཔ་ལས་དཀའ་ངལ་འདི་ལོ་ལྔའི་འཆར་གཞི་13པའི་ནང་སེལ་ནི་གི་འཆར་གཞི་ཡོདཔ་ཨིན་མས། ཨིན་རུང་རྒེད་འོག་ཡིག་ཚང་ནང་འཆར་དངུལ་ཚད་གཅིག་ལས་བརྒལ་མེདཔ་ལས་མི་ཚུ་དཀའ་ངལ་འདི་ག་དེ་སྦེ་སེལ་ཚུགས་འོང་ག་ཟེར་ཚ་གྱང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། བསམ་གྲུབ་ལྗོངས་མཁར་ཁྲོམ་སྡེ་ནང་ལུ་ཚོད་བསྲེ་ཁྲོམ་གསརཔ་འདི་ཞག་དུས་ལེ་ཤ་ཅིག་ར་བྱོན་པའི་གི་ཤུལ་ལུ་མཐའ་མཇུག་ཁར་གྲུབ་ཚུགས་ཏེ་ཡོདཔ་ཨིན་མས། ཏེ་ཁྲོམ་སྡེའི་ཁ་ཐུག་ལས་ཚོད་བསྲེ་ཁྲོམ་འདི་ད་རེས་ཀྱི་ཟླ་མཇུག་ཁ་ལུ་སྒོ་འབྱེད་འབད་ནི་གི་རྩིས་རྐྱབ་དོ་ཡོདཔ་ཨིན་མས། ཚོད་བསྲེ་ཁྲོམ་གསརཔ་འདི་ཁ་ལུ་ཚོད་བསྲེ་བཙོང་མི་དང་ཉོ་མི་ཚུ་གི་དོན་ལུ་ས་གོ་སྟབས་བདེ་ཏོག་ཏོ་སྦེ་འོང་ནི་ཨིན་མས། ཏེ་ད་ལྟོ་ཚུན་ཚོད་ཚོད་བསྲེ་བཙོང་མི་ཚུ་གིས་ཚོད་བསྲེ་ཁྲོམ་རྙིངམ་འདི་ལག་ལེན་འཐབ་སྡོད་ནུག། ཚོད་བསྲེ་ཁྲོམ་གསརཔ་འདི་ཁར་ཤ་ཁང་དང་ཟ་ཁང་དེ་ལས་ནང་འཁོད་ཀྱི་ཚོད་བསྲེ་ཚུ་བཙོང་སའི་ས་གོ་ལོགས་སུ་སྦེ་ཡོདཔ་ཨིན་མས། དེའི་ཁར་ལུ་ཚོད་བསྲེ་བཙོང་མི་30་དེ་ཅིག་ཤོང་ནི་ཨིན་མས། བསམ་གྲུབ་ལྗོངས་མཁར་ཁྲོམ་སྡེ་བདག་སྐྱོང་དང་འཁྲིལཝ་ད་ཡིག་ཚང་གི་ཁ་ཐུག་ལས་ད་རིམ་ཁང་གླ་ཚུ་ཡང་ཐག་བཅད་བཟོ་ཚར་ཡི་ཟེར་ཨིན་མས། ཏེ་ཚོད་བསྲེ་ཁྲོམ་རྙིངམ་འདི་ཁ་ལས་ཚོད་བསྲེ་བཙོང་མི་20་དེ་ཅིག་ཚོད་བསྲེ་ཁྲོམ་གསརཔ་ནང་སྤོ་ནི་སྦེ་ས་ལང་སྟེ་ཡོདཔ་ཨིན་མས། མར་ར་ཤིཕཊ་འབད་ཞིནམ་ལས་འདི་ཨ་ཙི་ཌའུན་སོང་རེ་བ་ཡོད་ལགས། ང་བཅས་ག་ར་གིས་ནཱ་ད་ནཱ་འབད་བ་ཅིན་ཆབ་ཆབ་དང་གནམ་མེད་ས་མེད་དཀའ་ངལ་ཅིག་ཐོན། ཨ་ནི་བཟུམ་སྦེ་འབད་དེ་མར་འགྱོ་བ་ཅིན་འདི་ཨ་ཙི་ཀཱས་ཊ་མར་འདི་ཚུ་འོང་། དེ་ལས་ས་གོ་ཡང་པུ་ར་ཊའུན་ནང་འབད་ནི་འདི་གིས་ཨ་ཙི་ཀཱས་ཊ་མར་འདི་ཚུ་མར་འོང་ཟེར་རེ་བ་བསྐྱེད་དེ་ཡོད་ལགས་སར། མར་ཨ་ནི་གསརཔ་ཐོབ་པ་ཅིན་འདི་མར་འདི་ཨ་ཙི་གསརཔ་ཨ་ནི་ཁྲོམ་ཁར་འབད་ནི་འདི་ཨ་ཙི་དྲག་པས། ནཱ་འདི་ཨ་ནི་ས་གོ་ཨ་ནི་ཨ་ཙི་ཅིག་ཨ་ནི་ས་གོ་ཡར་བཏབ་འབད་ནི་འདི་གིས་ཨ་ནི་མི་གནམ་མེད་ས་མེད་མི་འོང་པས་ལགས། ཨ་ནི་མས་ལགས་དཀའ་ངལ་ལགས། སྟབས་མ་བདེ་འདི་ཨ་ནི་ཁྱིམ་ཨ་ནི་ཆབ་ཆབ་ད་ལུ་ཨ་ནི་ཆབ་འདི་ཚུ་ཟ་ཨ་ནི་བཟུམ་སྦེ་སྦེ་ཨ་ནི་དེ་ཆུ་འདི་ཚུ་པུ་ར་ཨ་ནི་ཚོང་ཁང་ནང་ན་འོང་མས་པ། ཨ་ནི་འབད་ནི་གི་དཀའ་ངལ་འདུག་ལགས། ཚོད་བསྲེ་ཁྲོམ་གསརཔ་འདི་ཁར་ས་གོ་ལེགས་ཤོམ་སྦེ་འདུག། ནཱ་ལུ་དེ་སྦེ་མེདཔ་ལས་སྟབས་མ་བདེཝ་ལེ་ཤ་ཐོནམ་མས། ནད་ཡམས་ཀྱི་བྱེལཝ་འདི་ལུ་བརྟེན་ཚོད་བསྲེ་ཁྲོམ་རྐྱབ་ནི་གི་ལཱ་འདི་ཡང་ཞག་དུས་ཚར་ལེ་ཤ་ཅིག་ར་འགྱོ་ཡོདཔ་ཨིན་མས། ཚོད་བསྲེ་ཁྲོམ་གསརཔ་འདི་ཡང་རྒྱ་གར་གཞུང་གི་མ་དངུལ་རྒྱབ་སྐྱོར་དངུལ་ཀྲམ་ས་ཡ་65་འགྲོ་སོང་བཏང་སྟེ་རྐྱབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། རྒྱ་གར་རྒྱལ་ཁབ་ནང་ལུ་བཙག་འཐུའི་ལས་རིམ་འགོ་འདྲེན་འཐབ་དོ་ཡོད་མི་དང་བསྟུན་ཏེ་སྦེ་ད་རེས་རྒྱ་གར་གྱི་སྤྱི་ཚོགས་ཀྱི་ཚོགས་ཁང་འོགམ་ལོ་གསར་པ་གི་དོན་ལུ་སྤྱིར་བཏང་བཙག་འཐུ་གོ་རིམ་དང་པའི་གི་ཚོགས་རྒྱན་བཙུགས་ནུག། ཏེ་རྒྱ་གར་ལུ་ཁྱད་ཚད་ལྡན་པའི་གི་ཚོགས་རྒྱན་བཙུགས་མི་མི་ཐེར་འབུམ་གཅིག་མ་ལངམ་ཅིག་ཡོདཔ་ཨིན་མས། ཚོགས་རྒྱན་བཙུགས་སའི་ས་གོ་ནང་ལས་ཕར་ཚོགས་རྒྱན་བཙུགས་ནི་འདི་དྲོ་པ་ཆུ་ཚོད་7་ལས་འགོ་བཙུགས་ཡོདཔ་ད་རྒྱ་གར་གྱི་བཙག་འཐུ་ལྷན་ཚོགས་དང་འཁྲིལཝ་ད་བཙག་འཐུ་གོ་རིམ་ཁག་ཚུ་གི་གྲས་ལས་སྤྱི་ཚོགས་ཀྱི་འདེམས་ཁོངས་ཀྱི་གྱངས་ཁ་མཐོ་ཤོས་ར་བཙག་འཐུ་གོ་རིམ་དང་པའི་ནང་ཡོད་ཟེར་ཨིན་མས། དེ་ཡང་སྤྱིར་བཏང་བཙག་འཐུ་གོ་རིམ་དང་པ་འདི་མངའ་སྡེ་21་དང་སྤྱི་ཚོགས་ཀྱི་འདེམས་ཁོངས་102་དང་ཨ་རུ་ནཱ་ཅལ་པྲ་དེཤ་དང་སི་ཀིམ་ལུ་མངའ་སྡེའི་ཚོགས་ཁང་གི་བཙག་འཐུ་ནང་འདེམས་ཁོངས་92་ཚུད་དེ་ཡོདཔ་ཨིན་མས། ཏེ་ད་ཅི་ཚུ་གི་སྙན་ཞུ་དང་འཁྲིལ་བ་ཅིན་རྒྱལ་ཁབ་ནང་འཁོད་ཀྱི་ཚོགས་རྒྱན་ས་གོ་ཚུ་ནང་ཉེན་སྲུང་ངེས་གཏན་བཟོ་ཐབས་ལུ་བཙག་འཐུ་འདི་གོ་རིམ་བདུན་སྦེ་འགོ་འདྲེན་འཐབ་འོང་ཟེར་ཨིན་མས། བཙག་འཐུ་གོ་རིམ་གཞན་མི་དྲུག་འདི་ད་ལས་ཕར་སྤྱི་ཟླ་དྲུག་པའི་སྤྱི་ཚེས་1་ཚུན་ཚོད་འགོ་འདྲེན་འཐབ་ནི་ཨིནམ་ད་བཙག་འཐུ་འདི་ནང་ཚོགས་རྒྱན་བཙུགས་མི་ཐེར་འབུམ་གཅིག་མ་ལངམ་ཅིག་གིས་གྲལ་ཁར་གཏོགས་ནི་ཨིན་མས། དེ་ལས་ཚོགས་རྒྱན་གྱི་གྲུབ་འབྲས་ཚུ་སྤྱི་ཟླ་དྲུག་པའི་ནང་གསལ་བསྒྲགས་འབད་འོང་ཟེར་ཨིནམ་ད་རྒྱ་གར་གྱི་བཙག་འཐུ་ལྷན་ཚོགས་དང་འཁྲིལ་བ་ཅིན་ཚོགས་རྒྱན་གྱངས་ཁ་རྐྱབ་ནི་འདི་སྤྱི་ཟླ་དྲུག་པའི་སྤྱི་ཚེས་4་གི་ཚེ་འགོ་འདྲེན་འཐབ་ནིའི་ལས་རིམ་ཡོདཔ་ཨིན་མས། ཏེ་འདེམས་ཁྲི་543ཡོད་མི་ལོཀ་ས་བྷ་ཚོགས་ཁང་གི་གནས་ཡུན་འདི་ལོ་ལྔའི་རིང་ཨིནམ་ད་དེའི་ནང་གཞུང་སྐྱོང་འཐབ་ནིའི་དོན་ལས་སྲིད་ཚོགས་གཅིག་དང་ཡང་ཅིན་མཉམ་བསྡོམས་ཚོགས་པ་ཚུ་གིས་འདེམས་ཁྲི་ཉུང་ཤོས་272ཐོབ་དགོཔ་ཨིན་མས། སྤྱི་ལོ་2019ལུ་བློན་ཆེན་ན་རེན་དྲ་མོ་དི་གི་བྷ་ར་ཏི་ཡ་ཇ་ན་ཏ་པར་ཊི་གིས་འདེམས་ཁྲི་303བརྒལ་ཡོདཔ་ད་དེ་གི་འོག་ལས་ལྡོག་ཕྱོགས་ཚོགས་པ་ཨིན་ཌི་ཡཱན་ནེ་ཤ་ནཱལ་ཀོང་གྲེསི་གིས་འདེམས་ཁྲི་52ཐོབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། མི་ཌལ་ཨིསཊ་ལུ་དམག་གི་བྱཝ་ཤུགས་ལངས་ཏེ་སྦེ་ཨིས་ར་ཨེལ་གྱིས་ཨི་རཱན་གྱི་ས་གོ་ཅིག་ནང་ལུ་མི་ཛའིལ་བཏང་སྟེ་སྦེ་གནོདཔ་བཀལ་བའི་གི་སྙན་ཞུ་ཐོན་མི་དང་བསྟུན་ས་སྣུམ་གྱི་གོང་ཚད་ཡང་ཇ་ཟི་རེ་རེ་ལུ་ཡུ་ཨེསི་ཌོ་ལར་33གྱིས་ཡར་འཛེགས་ཏེ་ཡོདཔ་ཨིན་མས། ཏེ་སྙན་ཞུ་ཚུ་དང་འཁྲིལ་བ་ཅིན་བྱཝ་འདི་ལུ་བརྟེན་ཏེ་སྦེ་མི་ཌལ་ཨིསཊ་ལས་ས་སྣུམ་བཀྲམ་ནི་གི་ལཱ་ཚུ་ལུ་བར་ཆད་བྱུང་ནི་བཟུམ་ཅིག་འདུག་ཟེར་བཀོད་ནུག། རོའི་ཊརསི་གནས་ཚུལ་ལས་ཁང་དང་འཁྲིལ་བ་ཅིན་ཨི་རཱན་གྱི་ཁྲོམ་ཚོགས་ཨིས་ཕ་ཧཱན་ཟེར་ས་ལུ་གནམ་གྲུ་ཐང་ཅིག་ནང་ལས་རྫས་སྦོམ་གྱི་སྦེ་སྐད་ཚུ་གོ་ཡོད་རུང་འདི་ཚུ་ག་ཅི་ལས་བརྟེན་ཏེ་ཨིན་ན་ཤེས་མ་ཚུགས་པས་ཟེར་ཨིན་མས། ད་རུང་རོའི་ཊརསི་གི་སྙན་ཞུ་དང་འཁྲིལ་བ་ཅིན་ཌཆ་གི་རྒྱལ་སྤྱིའི་དངུལ་ཁང་ཅིག་གིས་དེ་སྦེ་སྙན་ཞུ་ཐོན་མི་འདི་ཐད་རི་བ་རི་ཨིན་པ་ཅིན་ས་སྣུམ་བཀྲམ་ནི་གི་ལཱ་ཚུ་གུ་ཐོ་ཕོག་ནི་བཟུམ་ཅིག་ཡོད་ཟེར་ཨིན་མས། ཏེ་བྲེནཊ་ཀུ་རུཌ་ཨོའིལ་ཟེར་མི་གི་ས་སྣུམ་ཚུ་ཡང་ཇ་ཟི་རེ་ལུ་ཡུ་ཨེསི་ཌོ་ལར་90ལྷགཔ་ཅིག་ལུ་ལྷོད་དེ་ཡོདཔ་ཨིན་མས། སྙན་ཞུ་ཚུ་དང་འཁྲིལ་བ་ཅིན་ཧེ་མའི་བདུན་ཕྲག་ནང་ཨི་རཱན་གྱིས་ཨིས་ར་ཨེལ་ལུ་ཌོན་དང་མི་ཛའིལ་ཚུ་བཏང་སྟེ་གནོདཔ་བཀལ་མི་ལུ་ཨིས་ར་ཨེལ་གྱི་ཁ་ཐུག་ལས་ལོག་སྟེ་གནོདཔ་བཀལ་ནི་འགོ་བཙུགས་ད་ནུག་ཟེར་བའི་ཚ་གྱང་ལང་དོ་ཡོདཔ་ཨིན་མས། ཏེ་ཧེ་མའི་བདུན་ཕྲག་ངལ་གསོའི་སྐབས་ཨི་རཱན་གྱིས་ཨིས་ར་ཨེལ་ལུ་ཌོན་དང་མི་ཛའིལ་བརྒྱ་ལས་བཅད་དེ་བཏང་ཞིནམ་ལས་གནོདཔ་བཀལ་ཡོདཔ་ད་དེ་ཡང་སི་རི་ཡ་ལུ་ཡོད་པའི་ཨི་རཱན་གྱི་གཞུང་ཚབ་ཡིག་ཚང་གུ་གནོདཔ་བཀལ་མི་དེ་ཨིས་ར་ཨེལ་ཨིན་པའི་དོགས་པ་ཆགས་པའི་ཤུལ་ཨིན་མས། ཨིན་རུང་ཌོན་དང་མི་ཛའིལ་མང་ཤོས་ཅིག་ར་ཨིས་ར་ཨེལ་ས་གོ་ནང་མ་ཆགསཔ་ལས་ཕབ་བཏང་ཚུགས་ཏེ་ཡོདཔ་ལས་མི་ལུ་ཤི་རྐྱེན་དང་གནོད་སྐྱོན་མ་ཕོགཔ་འབད་ཚུགས་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། འབྲུག་དང་བང་ལ་དེཤ་རྒྱལ་ཁབ་གཉིས་ཀྱི་ཕྱི་འབྲེལ་གྱི་གྲོས་མཐུན་ཞལ་འཛོམས་ཐེངས་གསུམ་པ་དེ་ད་རིས་ཐིམ་ཕུག་ལུ་སྦེ་ཚོགས་ནུག། འབྲུག་ལུ་ཡོད་པའི་འཛམ་གླིང་སྤྱི་ཚོགས་ཀྱིས་དུས་ཅི་གཞུང་ལུ་ཡུ་ཨེསི་ཌོ་ལར་ས་ཡ་40མ་ལངམ་ཅིག་བྱིན་ནི་སྦེ་ཁ་བཟེད་དེ་ཡོདཔ་ཨིན་མས། རྒྱ་གར་ལུ་ད་རིས་སྤྱི་ཚོགས་ཀྱི་ཚོགས་ཁང་འོགམ་ལོཀ་ས་བྷ་གི་དོན་ལུ་སྤྱིར་བཏང་བཙག་འཐུ་གོ་རིམ་དང་པའི་གི་ཚོགས་ཐེངས་བཙུགས་ནུག། ད་གནས་ཚུལ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་གློག་སྐེམ་ནི་དང་རླུང་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་གསུམ་པའི་ཚེས་12གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ནོར་ལྷ་མཆོད་ནི་གོ་གནས་གསར་བསྐོ་འབད་ནི་དང་ཁྱིམ་གསརཔ་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་སོན་ཤིང་གི་མོ་རྩིས་བལྟ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་གི་ཚེས་13གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་གསོལ་གསོལ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ས་ཐག་རིང་ས་ལུ་ལམ་འགྲུལ་འབད་ནི་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་དགོངས་དོན་དང་འཁྲིལ་ ངན་ལྷད་དང་འབྲེལ་བའི་གནས་ལས་བརྟེན་ཆོག་ཐམ་ཨང་གྲངས་R1044444ཅན་མ་འཆང་མི་SPD ཨོ་ཊོ་མོ་བཱའིལ་དང་ཆོག་ཐམ་ཨང་R10126ཅན་མ་འཆང་མི་GY ཝེན་ཅརསི་དེ་ལས་ཆོག་ཐམ་ཨང་R1003124ཅན་མ་འཆང་མི་ཛི་ལེ་སིས་ཊེམསི་པ་རའི་ཝེཊ་ལི་མི་ཊེཌ་དེ་བཟུམ་སྦེ་ར་ཆོག་ཐམ་ཨང་R1012399ཅན་མ་འཆང་མི་SPD སི་པེར་པཱརཊསི་དེ་ལས་ཆོག་ཐམ་ཨང་གྲངས་R1006223ཅན་མ་འཆང་མི་ལིངཀ་ཡུ་ནི་ཕའི་ཚུ་ཤུལ་ལས་ཁྱབ་བསྒྲགས་མ་འབད་ཚུན་མི་མང་ལས་སྡེ་དང་གཅིག་ཁར་ཚོང་འབྲེལ་གྱི་ལཱ་འབད་ནི་ལས་བཀག་ཆ་འབདཝ་ཨིན་ཟེར་མས། རང་ཟླ་གསུམ་པའི་ཚེས་16ལས་གནམ་གང་ཚུན་བསྟན་པའི་སྦྱིན་བདག་དྲག་ཤོས་ཨོ་རྒྱན་རྡོ་རྗེ་དང་ཨ་ཞེ་བི་དྷ་གཉིས་ཀྱིས་སྦྱིན་བདག་མཛད་ཐོག་བུམ་ཐང་སྐུ་རྗེས་ལུ་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་ཐེངས་27པ་འདི་ཀྲོང་གསར་ཆོས་ཚེ་རབ་བརྟན་དང་བྱ་དཀར་གྲྭ་ཚང་གི་བླམ་གནས་བརྟན་གཉིས་ཀྱི་དབུ་བཞུགས་ཀྱི་ཐོག་དགེ་སློང་ཞལ་གྲངས་150དེ་ཅིག་གིས་གནང་ནི་ཨིནམ་ལས་སྤྱིར་འཛམ་གླིང་ཞི་བདེ་འོང་ནི་དང་ལྷག་པར་རང་རེའི་སྨན་ལྗོངས་ཆོས་ལྡན་གྱི་ཞིང་འདིར་དམག་འཁྲུག་ནད་ཡམས་མུ་གེ་ལ་སོགས་པའི་རྐྱེན་ངན་ག་ར་མིང་མེད་དུ་ཞི་ནི་དང་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན། མངའ་ཐང་དར་ཞིང་རྒྱས། ཐུགས་འདུན་གེགས་མེད་ཡིད་བཞིན་འགྲུབ་ནི་དང་སྐྱབས་རྗེ་ཡིད་བཞིན་ནོར་བུ་མཆོག་གིས་གཙོས་པའི་བསྟན་འཛིན་གྱི་སྐྱེས་ཆེན་དམ་པ་རྣམས་སྐུ་ཚེ་བརྟན་ཅིང་མཛད་པ་འཕྲིན་ལས་ཕྱོགས་མེད་དུ་རྒྱས་པ་དང་ཞི་བདེ་ལྷུན་གྱིས་གྲུབ་ནི་གི་དོན་ལུ་དད་མོས་ཅན་གྱི་མི་སེར་རང་སོའི་ཞལ་ཕྱག་དང་ཞལ་རས་བསྣམས་ཏེ་གོང་གི་དུས་ཚོད་ཁར་བཛྲ་གུ་རུ་བགྱང་ནི་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་མཇུག་ར་གནམ་གང་གི་ཚེ་བླམ་གནས་བརྟན་མཆོག་གིས་མི་མང་ལུ་ཞབས་དྲུང་དག་སྣང་མའི་དབང་གནང་སྟེ་གྲོལ་གནང་ནི་ཨིནམ་ད་ཁ་གསལ་གྱི་དོན་ལུ་གྲྭ་ཚང་གི་དྲུང་ཆེན་དང་གཅིག་ཁར་17489372ནང་ལུ་འབྲེལ་བ་འཐབ་གནང་ཟེར་མས། ང་དགོ་ནི་ང་དགོ་ནི་ང་དགོ་ནི་ང་ད་ལྟོ་ར་དགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའི་ཅེ་ཅེ། ངེའི་ཚེ་ཚེ་ར་ཁག་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནང་མས། ངེའི་ཆ་རོགས་ཚུ་ག་ར་བརྒྱུད་འཕྲིན་ནང་དག་ས་བལྟ་སྟེ། ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། དག་ས་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་གཅིག་གནང་མས། ང་གིས་སྟོན་གེ། དག་ས། ཧ། དག་ས་ཁྱེད་ཚེ་ཕ་ནི་ལུ་ཀ། དག་ས་ཁྱེད་ཚེ་ཕ་ནི་ལུ། པ་ཅེ་ཅེ། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་ཐོག་ལུ་དག་ས་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་བལྟ་ཚུགས་པས་ཏེ། ཨ་ཅེ་ཅེ། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལེ་དགོ་རུང་ང་བཅས་གསུམ་རྩ་བ་དེ་སྦེ་བལྟ་གེ་ཤོ་ཤིག། Download the Educare Skill app and sign up today and make screen time for your little ones meaningful and entertaining. འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལུ་ན་ནང་ག་རི་སྒང་དང་ལུམ་ཆེན་སྒང་ལུ་མི་ཊར་20འབད་བའི་ཊ་ཝར་ཕའུན་ཌེ་ཤཱན་དང་རཝ་བགོ་ནི་དེ་ལས་སོ་ལར་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་ལྔ་པའི་སྤྱི་ཚེས་8ཕྱི་རུ་ཆུ་ཚོད་4གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་9ཉིནམ་ཆུ་ཚོད་2ལུ་ཐིམ་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་བྱུང་འོད་གསལ་ཆོས་གླིང་གྲྭ་ཚང་གིས་གསལ་བསྒྲགས་འབད་མི་ནང་ལུ་ལོ་ལྟར་གནང་སྲོལ་ཡོད་པའི་དུས་འཁོར་དུས་ཆེན་བརྩི་སྲུང་དང་འབྲེལ་སྤྱི་ཟླ་བཞི་པའི་སྤྱི་ཚེས་23གྱི་དྲོ་པ་ཆུ་ཚོད་8ལས་མཁན་སློབ་འདུས་པ་ཡོངས་ཀྱིས་རྒྱལ་བ་ཤཱཀྱ་ཐུབ་པའི་ལམ་ལུགས་དང་ཚུལ་མཐུན་ཏེ་སྦྱིན་བདག་ཡོངས་ཀྱི་བྱ་བ་ལམ་འགྲོ་འོང་ནི་དང་བསམ་དོན་འགྲུབ་ནི་དེ་ལས་འགྲུལ་འཁོར་ཅ་ཆས་རིགས་ཚུ་འགལ་རྐྱེན་བར་ཆད་ཞི་སྟེ་ཡུན་བརྟན་གནས་ཐབས་ལུ་དམིགས་ཏེ་རི་བོ་བསང་མཆོད་དང་སྡེ་བརྒྱད་གསེར་སྐྱེམས་དེ་ལས་བགེགས་བསྐྲད་དང་ཁྲུས་གསོལ་བཀྲ་ཤིས་རབ་གནས་གནང་ནི་དང་དུས་འཁོར་སྐུ་པར་དང་སྣ་ལྔ་གི་སྲུང་མ་བཏགས་ནི་གི་དོན་ལུ་དྲོ་པ་ཆུ་ཚོད་7གྱི་ནང་འཁོད་གྲྭ་ཚང་གི་འཆམ་ཐང་ནང་ལུ་སྦྱིན་བདག་ཡོངས་ཀྱིས་རང་སོ་གི་འགྲུལ་འཁོར་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་གི་ཁྲལ་གཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་གྱི་དོན་ལུ་འཛིན་སྐྱོང་པ་འོགམ་གཅིག་དང་ཐིམ་ཕུག་ཡིག་ཚང་ལྟེ་བའི་དོན་ལུ་རྩིས་འཛིན་པ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བཞི་པའི་སྤྱི་ཚེས་25ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཕྱི་སེལ་འབྲུག་མི་ཚུ་གི་མིང་ཐོ་ཚུ་ཡོངས་འབྲེལ་ནང་ལུ་གསལ་སྟོན་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་235ཀླད་ཀོར་15དང་32216 7དང་ཡོངས་འབྲེལ་འཆར་སྒོ་www.bdfl.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྒྱང་བསྒྲགས་ཁང་མཁོ་ཆས་དང་དེ་དང་འབྲེལ་བའི་ལྷན་ཐབས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་1་དྲོ་པ་ཆུ་ཚོད་10ནང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000ནང་ལུ་འབྲེལ་བ་འཐབ་གནང་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ལགས་སོ། ད་རེས་རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ཏེ་ད་ཅི་ཁ་ད་རེས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་གཞུང་དང་སྒེར་མཉམ་འབྲེལ་གྱི་ཐོག་ལས་སྦེ་ཏེ་ང་བཅས་ར་སོ་ནམ་གོང་འཕེལ་དང་རྒྱ་སྐྱེད་བཏང་ནི་གི་དོན་ལུ་ལས་རིམ་ཅིག་འགོ་བཙུགས་ཏེ་གི་སྦེ་འདུག་ཟེར་ཞུ་ནི། ལས་རིམ་འདི་གི་མིང་འདི་ཨིནམ་འདྲཝ་ཅིག་འབད་བ་ཅིན་བཱ་ཊིབ་ཟེར། ཏེ་ནཱ་ལས་ཕར་སྲིད་བྱུས་འདི་གི་ལག་ལེན་ག་དེ་སྦེ་འཐབ་ནི་ཨིན་ན། འཆར་གཞི་འདི་ལས་རིམ་ཚུ་སྒྲིག་སྟེ་གི་སྦེ་ག་དེ་སྦེ་ཡོད་ག་གུ་གཞི་བཟུང་སྦེ་ཞུ་གྲོས་ལས་དྲི་ལན་གྱི་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་གེ་ཟེར་ཞུ་ནི་ཨིན་ལགས། དེ་གི་དོན་ལུ་ང་ར་གི་སྐུ་མགྲོན་གཉིས་ནཱ་བཞུགས་ཏེ་གི་སྦེ་སྐུ་མགྲོན་དང་པ་འདི་ང་བཅས་ར་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་སྲིད་འཛིན་ཨིན། ད་རེས་ཨིནམ་འདྲཝ་ཅིག་འབད་བ་ཅིན་ལས་བྱེད་ཚོགས་ཆུང་ནང་འཐུས་མི་སྦེ་ཕྱག་ཞུཝ་ཨིན་པས་ཟེར། ད་རེས་དུས་ཚོད་བཏོན་བྱོན་གནང་མི་ལུ་བྱོན་པ་ལེགས་སོ་ལགས། དེ་བཟུམ་སྦེ་གཅིག་འདི་ཨིན་པ་ཅིན་ང་བཅས་འགོ་འདྲེན་ཚོགས་ཆུང་ནང་ལས་གཙོ་འཛིན་ལེགས་སྐྱིད་བསྟན་འཛིན་ནཱ་བྱོན་ཏེ་གི་སྦེ་ཡོད་ཟེར། ཏེ་ནཱ་ནི་གི་དུས་ཚོད་བཏོན་བྱོན་གནང་མི་ལུ་བྱོན་པ་ལེགས་སོ་ལགས། ད་དང་པ་ར་ནཱ་ལས་བྱེད་ཚོགས་ཆུང་ལས་སྦེ་འགོ་བཙུགས་དགོ་ནི་མས་ཟེར་ལགས། ད་བཱ་ཊིབ་ཟེརཝ་ད་ལུ་དེ་ལས་རིམ་གསརཔ་ཅིག་འཆར་གཞི་གསརཔ་ཅིག་སྲིད་བྱུས་གསརཔ་ཅིག་སྦེ་འབདཝ་ད་ག་བཟུམ་ཅིག་ཨིན་ན་ཟེར་གི་མི་གིས་དེ་མཁྱེན་ནི་གི་དང་འདོད་ཡོདཔ་འོང་ཟེར། དེ་གི་ངོ་སྤྲོད་ཅིག། ལགས། བཱ་ཊིབ་ཟེར་མི་འདི་ཏེ་ད་ང་བཅས་ར་རྒྱལ་ཁབ་ནང་ལུ་ད་རེས་སོ་ནམ་གྱི་འབྲེལ་བ་ཡོད་པའི་གི་ཏེ་ང་བཅས་ར་ཚོང་གི་ལཱ་འཐབ་ནི་གི་དོན་དག་ལས་ཏེ་རུང་ཡང་ང་བཅས་ར་ཨེ་གི་ཀལ་ཅར་སོ་ནམ་གྱི་ལས་ཁུངས་ཀྱི་ཧོངས་ལས་སྦེ་ཏེ་DAMC ཟེར་ལགས། ཏེ་ཨ་ནི་གིས་སྦེ་འགོ་འདྲེན་འཐབ། ཐབས་ཤེས་གནས་སྐབས་འདི་ཚུ་རུང་མོ་ར་གིས་ཏེ་ད་འགོ་བཙུགས་འབད་མི་འདི་གིས་ཏེ་ད་ང་བཅས་ར་སྤྱིར་བཏང་ཚོང་པ་དང་ང་བཅས་ར་སོ་ནམ་གྱི་འབྲེལ་བ་ཡོད་པའི་གི་ཚོང་པ་གི་འཐུས་མི་འདི་ཚུ་ལུ་ཏེ་མ་འོངས་པ་ནང་ཕར་ལུ་ཏེ་ད་ང་བཅས་ར་ཕྱི་ཁ་གི་མ་དངུལ་གཞི་བཙུགས་འབད་མི་ནི་གཞི་བཙུགས་འབད། དེ་ལས་ང་བཅས་ར་ཚོང་གི་ལགཔ་ཕྱི་ཁ་གི་མི་འདི་ཚུ་ནཱ་འོང་འབདཝ་ད་ལུ་ལགཔ་མཐུད་འབད་ནི་གི་ཏེ་ཅིག་ཨིན་ཟེར་ལགས། ཏེ་ཨིན་རུང་ང་ར་དེ་ནང་ལུ་ཏེ་ལས་བྱེད་ཚོགས་ཆུང་གི་འཐུས་མི་ཅིག་ཨིན། ཏེ་ང་ར་ལས་ཏེ་རུང་གཞོན་མི་འཐུས་མི་ང་བཅས་ར་ཡང་བསྟན་རྒྱས་ལས་ཁུངས་ཀྱི་དྲུང་ཆེན། ང་བཅས་ཨེག་རི་ཀལ་ཅར་གྱི་དྲུང་ཆེན། དེ་ལས་TCB། དེ་ལས་ང་བཅས་ར་ལའིབ་སི་ཊོག་གི་ཏེ་ཁོང་ག་ར་ཡོད་ལགས། ཏེ་ག་ར་ཏེ་ད་རིས་བྱོན་གནང་ཟེར་ཞུཝ་ད་ལུ་ག་ར་ལཱ་གིས་ཏེ་རང་ཕྱག་ལཱ་གིས་སྦེ་ཏེ་ཐུགས་མ་ཁོམ་པར་ཏེ་ད་ཁོང་ག་གིས་ད་རིས་ང་བཅས་འགྱོ་གནང་ཟེར་ཏེ་ང་གིས་ད་རིས་ཅིག་ཨ་ནི་ནཱ་བཅར་འོང་མི་འདི་ཅིག་ཨ་ནི་གི་ཞོར་ལས་སྦེ་ཏེ་རང་ལས་བྱེད་ཚོགས་ཆུང་གི་འཐུས་མི་ཅིག་འབདཝ་ལས་བརྟེན་ཏེ་སྦེ་ཏེ་འོང་ཡི་ཟེར་དེ་སྦེ་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་འགོ་འདྲེན་ཚོགས་ཆུང་འདི་ནཱ་གཙོ་འཛིན་གྱི་ཁ་ཐུག་ལས་གསུང་དགོ་ནི་མས་ཟེར། དེ་གི་དམིགས་ཡུལ་ཅིག་ལས་རིམ་དེ་གི་དམིགས་ཡུལ་ཅིག་ག་ཅི་ཡོད་ག། དེ་ལས་བརྟེན་ཏེ་གི་སྦེ་ཕན་ཐོགས་ཅིག་ག་ཅི་ར་འབྱུང་ཚུགས་ག་ཟེར་མི་ཅིག། ལགས་བཀའ་དྲིན་ཆེ་ལགས། ད་ང་བཅས་ནི་བཱ་ཊིབ་ལས་རིམ་གྱི་ད་དམིགས་ཡུལ་འདི་དམིགས་ཡུལ་སྦོམ་ཡོད་ཟེར་ཞུ་ནི་ལགས། ད་ཨ་ནི་ང་བཅས་ཀྱིས་ནཱ་གསལ་ཏེ་སྦེ་ད་ད་རིས་མི་སེར་ལུ་ཞུ་སྟེ་འབད་བ་ཅིན་ད་ཨ་ནི་ང་བཅས་ལས་ཧེ་མ་མ་འབད་བའི་གི་ལས་རིམ་སྦོམ་ཅིག་ད་རིས་ང་བཅས་ཨ་ནི་བརྩམས་ཅི་ཟེར་ཞུ་ནི་ལགས། ད་འདི་ང་བཅས་ཀྱིས་ད་རིས་ནངས་པ་ཟླཝ་གཅིག་དང་གཉིས་ནང་བརྩམས་བརྩམསམ་མེན། ལོ་སྦེ་ར་འཆར་གཞི་སྒྲིག་སྟེ་སྦེ་བརྩམས་བརྩམསམ་ལས་རིམ་ཨིན་ཞུ་ནི་ལགས། ད་འདི་ནང་ལུ་ང་བཅས་ལྷན་ཁག་བསྡོམས་ཀྱིས་ལྷན་ཁག་ལྔ་དེ་ཅིག་ཡོད་ཞུ་ནི་ལགས། ད་ཅི་ནཱ་གི་ང་བཅས་གཙོ་འཛིན་གྱིས་ཞུ་དོ་བཟུམ་སྦེ་ད་དམིགས་ཡུལ་གཙོ་བོ་འདི་ར་ང་བཅས་ཀྱིས་ད་ཅི་ནཱ་གི་གཙོ་འཛིན་གྱིས་ཞུ་དོ་བཟུམ་སྦེ་གཅིག་ཕྱིའི་མ་རྩ་སྨོ་ལགས་གཞི་བཙུགས་གནང་ན། དེ་ལས་གཅིག་ཨ་ནི་ང་བཅས་ཀྱི་ད་ཨ་ནི་ཚོང་འབྲེལ་ཕྱིར་ཚོང་རྐྱབ་ནི་གི་ཚོང་འབྲེལ་ཚུ་ལེགས་ཤོམ་འགྱོ་ནི་གི་དོན་ལུ་ཏེ་ང་བཅས་ར་ཕྱི་ཁ་གི་ཚོང་གི་གོ་སྐབས་ཡོད་མི་འདི་ནང་ན་ལེན་ནི་གི་དོན་ལུ་སྦེ་ཏེ་ང་བཅས་ཀྱི་ཨ་ནི་ལས་རིམ་འདི་ད་འདི་གི་ ང་བཅས་ཀྱི་གནས་སྐབས་འབད་བ་ཅིན་ད་ང་བཅས་ཀྱིས་གུཌ་ཝིལ་མར་ཀེ་ཊིང་ཟེར་ལགས། ཚོང་འདི་མཐུན་ལམ་གྱི་ཐོག་ལས་ལེགས་ཤོམ་སྦེ་རྐྱབ་ནི་གི་དོན་ལུ་ད་ང་བཅས་ཀྱི་ད་རེས་ཀྱི་ཨ་ནི་ང་བཅས་ཀྱི་ལས་རིམ་འདི་གཞན་དང་ཨ་ཙི་མི་འདྲ་ཟེར་ཞུ་ནི་ཨིན། ད་རེས་ཀྱི་ལས་རིམ་འདི་ང་བཅས་ཀྱིས་མཐུན་འབྲེལ་བཟོ་སྟེ་སྦེ་གཅིག་གིས་གཅིག་ལུ་བློ་གཏད་ཚུགསཔ་གཅིག་གིས་གཅིག་ལུ་སྟབས་བདེ་ཏོག་ཏོ་བཟོ་ནི་གི་དོན་ལུ་སྦེ་ཏེ་ཕྱི་ཁ་གི་མགྱོནམ་ཡང་ལེ་ཤ་ཡོད་ཞུ་ནི་ལགས། ཨ་ནཱ་ལུ་ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་ལས་རིམ་འདི་གནམ་མེད་ས་མེད་སྦོམ་ཅིག་ཨིན། ཏེ་འདི་ནང་ལུ་རྒྱབ་སྐྱོར་ད་མི་སེར་ག་ར་ལས་རྒྱབ་སྐྱོར་གནང་དགོ་ཞུ་ནི་ལགས། ཏེ་ང་བཅས་ཀྱི་རྒྱལ་ཁབ་ཀྱི་ཏེ་མིང་གཏམ་ཐོན་ནི་གི་ལས་རིམ་ཅིག་ཨིན་ཟེར་ཞུ་ནི་ལགས། ཨ་ནི་ཀོན་སེཔཊ་འདི་ད་ང་བཅས་ཨིང་སྐད་ནང་སྦེ་ཞུ་བ་ཅིན་ད་ཨ་ནི་གུཌ་ཝིལ་མར་ཀེ་ཊིང་ཟེར་སྦེ་ལགས། གུཌ་ཝིལ་མར་ཀེ་ཊིང་བེ་སིས་ནང་སྦེ་ཏེ་ང་བཅས་ཀྱིས་ནི་ད་རེས་ང་བཅས་ཀྱི་ཚོང་འབྲེལ་གོང་འཕེལ་བཏང་ནི་གི་ལགས། ལགས། ཏེ་སྒེར་པ་ཚོང་རྐྱབ་མི་ཚུ་ལུ་ཕན་ཐོགས་སྦོམ་སྦེ་ར་ཐོན་འོང་ཞུ་ནི་ལགས། ལགས་སོ། ཨ་ནི་ལགས་སོ། ཨ་ནི་སྦེ་ཨིན་ཞུ་ནི་ལགས། ལགས་སོ། བཀའ་དྲིན་ཆེ། དེ་གི་འཕྲོ་ནེམ་འདི་ར་ནཱ་ལུ་ར་ཞུ་དགོ་ནི་མས་ལགས། ད་ཨ་ནི་བཟུམ་མའི་གི་ལས་རིམ་ཅིག་འགོ་བཙུགས་འབདཝ་ད་ལུ་དམིགས་ཡུལ་འདི་དམིགས་པ་འདི་གནམ་མེད་ས་མེད་ལེགས་ཤོམ་འདུག་ཟེར། གཞུང་དང་སྒེར་མཉམ་འབྲེལ་གྱི་ཐོག་ལས་སྦེ་ཚོང་ལམ་རྒྱ་སྐྱེད་བཏང་ནི་ནཱ་ལས་ཕར་སྒེར་སྡེ་ནང་ལུ་ཚོང་གི་ཕྱག་ལཱ་གནང་མི་ཚུ་ཚོང་དང་འབྲེལ་བའི་གི་ལཱ་ག་ཅི་ར་འབད་རུང་སྟབས་བདེ་ཏོག་ཏོ་འགྱོ་ནི་བཟུམ་སྦེ་ང་ར་གིས་དེ་སྦེ་ཚོར་ཡི་ལགས། ཨ་ནི་འབདཝ་ད་འདི་ནང་ལུ་ལས་རིམ་ཚུ་ཡང་འདྲཝ་མ་འདྲཝ་ལེ་ཤ་འོང་དགོ་ནི་མས་ཟེར། ཨ་ནི་ལས་རིམ་འདི་ནང་ལུ་ནང་འཁོད་ནང་ལུ་འབད་ཐངས་བྱ་ཐངས་ཀྱི་རིམ་པ་ཚུ་ལས་རིམ་ཅིག་ག་དེ་སྦེ་ར་ཡོད་ག་ཅིག། ལགས། ད་ཅི་ང་ཞུ་དོ་བཟུམ་སྦེ་ད་ད་རེས་ཀྱི་ཨ་ནཱ་ལུ་ལས་རིམ་རྣམ་པ་སྣ་ཚོགས་ཡོད་ཞུ་ནི་ལགས། ད་ལས་རིམ་ང་བཅས་ཀྱིས་ད་ང་བཅས་ར་ནཱ་ནི་འགྲེམས་སྟོན་སྨོ་ལགས། ཨེག་སི་བི་ཤཱན་ཨིང་སྐད་ནང་འབད་བ་ཅིན་ཨེག་སི་བི་ཤཱན། དེ་ལས་ཨ་ནི་B2B སྨོ་ལགས། ཨ་ནི་ཚོང་འབྲེལ་ཁོང་ར་བསྟུན་གྲོས་རྐྱབ་ནི་གི་ལས་རིམ། དེ་ལས་ང་བཅས་ཀྱིས་ཨ་ནི་པོརོ་ཌག་ལོན་ཅིང་སྨོ་ལགས། ད་ཚོང་མ་འདྲཝ་གསརཔ་ཨ་ནི་སྦེ་ཡོད་པ་ཅིན་འདི་ཁྱབ་བསྒྲགས་བཏང་ནི་གི་དོན་ལུ་ང་བཅས་ཀྱིས་པོརོ་ཌག་ལོན་ཅིང་གི་པོརོ་གརམ་ཡོད་ཞུ་ནི་ལགས། ཏེ་འདི་བཟུམ་སྦེ་ཨ་ནི་པི་ལེ་ན་རི་སེ་ཤཱན་སྨོ་ལགས། དེ་ནང་ལུ་གནས་སྐབས་གསརཔ་རིག་པ་ཡོད་མི་ཚུ་གིས་ཁོང་གིས་ཨ་ནི་ཞིབ་འཚོལ་འབད་མི་ཚུ་ཁྱབ་བསྒྲགས་བཏང་ནི་གི་སྨོ་ལགས། ཏེ་ཨ་ནི་སྦེ་དེ་ལས་ང་བཅས་ཀྱིས་འདི་དང་བཅསཔ་སྦེ་ཕྱིའི་མགྱོནམ་ཚུ་ཐུགས་མཉེས་ནི་གི་དོན་ལུ་ང་བཅས་ཀལ་ཅ་རལ་པོརོ་གརམ་ལགས། ཏེ་འདི་ཚུ་ཡང་དང་ཞག་ང་བཅས་མར་ར་པ་ལུ་བཞུགས་ཏེ་སྦེ་ད་ང་བཅས་ཨ་ནི་སྦེ་བཅའ་སྒྲིག་རྐྱབ་དོ་ཞུ་ནི་ལགས། ད་ཧ་ལམ་ཟླཝ་གཅིག་དེ་ཅིག་ར་ཨིན། ཏེ་འདི་ནང་ལུ་ལས་རིམ་འདི་ད་རྣམ་པ་སྣ་ཚོགས་སྦེ་ཡོད་ཞུ་ནི་ལགས། ཉིནམ་ལྔ་གི་ལས་རིམ་ཨིན་ཞུ་ནི་ལགས། ལགས། ཏེ་ཉིནམ་གསུམ་ཉིནམ་ལགས་མཇུག་ཉིནམ་གཉིས་པ་འདི་ཉིནམ་གཉིས་འདི་ཏེ་ད་ཁོང་ར་མགྱོནམ་ཕྱི་ཁ་ལས་འོང་མི་ཚུ་ནཱ་སྡོད་ནི་འབད་རུང་ཕྱི་ཁར་འགྱོ་ནི་འབད་རུང་ཏེ་ང་བཅས་སའིཊ་སིയിങ་སྨོ་ལགས། དེ་ལས་ཀལ་ཅ་རལ་པོརོ་གརམ་དེ་ལས་ཏེ་ཨ་ནི་ཊུར་འགྱོ་ནི་གི་ཨ་ནི་བཟུམ་གྱི་ལས་རིམ་ཡོད་ཞུ་ནི་ལགས། ཅིག་ནཱ་ལུ་ཞུ་དགོ་ནི་མས་ལགས། ལས་བྱེད་ཚོགས་ཆུང་ལུ། ད་དེ་ནང་ལུ་འབྲེལ་བ་ཡོད་པའི་གི་གཙུག་སྡེ་ལེ་ཤ་འདུག་ཟེར། འབྲེལ་བ་ཡོད་པའི་གི་གཙུག་སྡེ་འདི་ཚུ་གྱངས་ཁ་མང་སྟེ་གིས་སྦེ་འབད་རུང་མཁྱེན་ཆ་མ་ཚུགས་པའི་གི་གནད་དོན་རེ་བྱུངམ་ཨིན་པས་ཟེར། ད་རེས་འབྲེལ་བ་ཡོད་པའི་གི་གཙུག་སྡེ་ལེ་ཤ་ཅིག་གཅིག་ཁར་བསྡོམས་ཏེ་གིས་སྦེ་འབད་མི་འདི་ལས་བརྟེན་ཏེ་གིས་སྦེ་ལས་རིམ་འདི་ལེགས་ཤོམ་འགྱོ་ཚུགས་པའི་གི་ཕོ་ཚོད་ཅིག་ག་ཅི་གཟིགས་ཅི་ཟེར། ལགས། མ་པ་ང་བཅས་ཀྱི་བཱ་ཏིཕ་གི་ཏེ་ད་ཅི་ཧིང་སངས་ས་སྦེ་མ་ཞུ་ཡི་ལགས། བཱ་ཏིཕ་ཟེར་མི་འདི་Bhutan Agri Food Trade and Investment Forum ཟེར་ལགས། ཕྱི་ཁ་གི་ཏེ་ང་བཅས་ར་སོ་ནམ་གྱི་ལཱ་དང་གཅིག་ཁར་ལུ་ཏེ་ད་ཨིན་བེསཊ་མེནཊ་དང་དེ་ལས་ཊེ་རེཌ་གི་གོ་སྐབས་བཟོ་ནི་གི་ཨིན་ཟེར་ལགས། ད་ང་བཅས་ར་གི་ཚོགས་ཆུང་ནང་ལུ་ད་ལས་བྱེད་ཚོགས་ཆུང་ནང་ལུ་འཐུས་མི་ག་ར་རུང་དྲུང་ཆེན་དང་དེ་ལས་ཌའི་རེག་ཊར་ཇེ་ནེ་རལ་འདི་ཚུ་ག་ར་ཡོདཔ་ཨིན་ལགས། ཨ་ནི་ཡོདཔ་ད་ཏེ་ད་རིས་ཚུན་ཚོད་འདི་ཏེ་ད་ཅི་ང་ར་ཆ་རོགས་ལེགས་སྐྱིད་ཀྱིས་ནཱ་ལུ་ཞུ་དོ་བཟུམ་སྦེ་ཏེ་ལོ་ལྷགཔ་ཅིག་ང་བཅས་ཀྱིས་འཆར་གཞི་བཀྲམ་སྟེ་སྦེ་ཏེ་ད་ཟླཝ་གཉིས་གཉིས་བར་ན་ཚར་རེ་མི་ཊིང་རྐྱབ་སྦེ་སྦེ་ང་བཅས་ཀྱི་རེ་བ་ལས་འདི་ད་རིས་ཚུན་ཚོད་ཏེ་ང་བཅས་ར་གི་ལས་བྱེད་ཚོགས་ཆུང་དང་ཏེ་དེ་གི་འོག་ལས་མར་གྱི་ཚོགས་ཆུང་འདི་ཚུ་ནང་འདི་ཏེ་སྟབས་མ་བདེཝ་མ་ཐོན་ཨིན་ཟེར་ལགས། དེ་ནང་ལུ་ང་བཅས་ཀྱིས་འགོ་འདྲེན་འཐབ་ད་ལུ་ཚོགས་ཆུང་ར་བཞི་དེ་ཅིག་ཡོད་ལགས། ཏེ་ཨ་ནི་རང་རང་སོ་གི་འགན་ཁུར་ཏེ་རྒྱལ་ཁབ་ནང་དེ་བཟུམ་ཏེ་གནམ་མེད་ས་མེད་འབདཝ་གི་ལས་འགུལ་ཅིག་འབད་འབདཝ་ད་ལུ་ཏེ་ང་བཅས་ལུ་ཏེ་ཨ་ཙི་ཙི་ཁྱད་ཆོས་དང་ཉམས་མྱོང་མེད་རུང་ར་ཏེ་ང་བཅས་ར་ཆ་ཁྱབ་ཀྱིས་ཡར་མར་ཤེས་མི་གིས་ཡར་དང་མ་ཤེས་མི་གིས་མར་འབད་འབད་ཏེ་ཏེ་ད་ཡོདཔ་ཅིག་མཐའ་སྐྱེལ་ནི་ཅིག་གུ་ར་ལྷོད་སོ་ཡི་ཟེར་ལགས། དེ་ནང་ལུ་སྟབས་བདེཝ་ཡང་མ་ཐོན། ཏེ་ད་ནཱ་ཕར་ལུ་ཏེ་ལེགས་ཤོམ་སྦེ་ར་འགྱོ་ཚུགས་འོང་ཟེར་བའི་གི་ཏེ་ང་བཅས་ར་ཆ་ཁྱབ་ཀྱིས་ག་ར་གིས་དེ་ནང་སྨོན་ལམ་བཏབ་སྟེ་ཡོད་ཟེར་ཞུ་ནི་ལགས། ད་ལས་རིམ་ག་ཅི་ར་འགོ་བརྩམས་ཏེ་གིས་སྦེ་འབད་རུང་འགོ་བརྩམ་ནི་དེ་འཇམ་པས། འགོ་བཙུགས་ནི་དེ་འཇམ་པས་ཟེར། ཨིནམ་ད་ལུ་དེ་ཚུ་མཐར་འཁྱོལ་ཚུགསཔ་སྦེ་འགྱོ་དགོ་མ་དངུལ་འདི་ཁག་ཆེཝ་ཨིན་པས་ཟེར། མ་དངུལ་ཅིག་ག་ཏེ་ལས་འཚོལ་དོ་ག་ཅི། ལགས། མ་གཞི་ད་ང་བཅས་ཀྱི་གཞུང་ནང་ལུ་འདི་མ་དངུལ་གྱི་སྟབས་མ་བདེཝ་ད་རིས་སྦོམ་སྦེ་ར་ཡོད་ལགས། ཨིན་རུང་ར་ཏེ་ང་བཅས་ར་ནཱ་རྒྱལ་ཁབ་ནང་ལུ་ཏེ་ང་བཅས་ར་གི་འབྲེལ་བ་ཡོད་པའི་གི་ཌི་ཝེ་ལོབ་མེནཊ་པཱཊ་ནརསི་ཟེར་ཏེ་FAO ཟེར། ཏེ་ཨ་ནི་གི་ཧོངས་ལས་ཏེ་མ་དངུལ་འབད་བ་ཅིན་15མི་ལི་ཡོན་ལགས། ཏེ་15མི་ལི་ཡོན་ཟེར་བ་ཅིན་འདི་ཅིག་ཏེ་ད་ཀ་རོར་150དེ་ཅིག་ཨིན་པས་ལགས། ཏེ་ཨ་ནི་འདི་ཏེ་རོགས་ཁོང་གི་ཧོངས་ལས་སྦེ་ཏེ་ཁོང་ར་གི་ལས་འགུལ་ཡོད་པའི་གི་ཏེ་ལྟ་སྟངས་འདི་སྦེ་ཏེ་ཨ་ནི་འདི་ཏེ་ཁོང་གི་ཧོངས་ལས་རྒྱབ་སྐྱོར་མ་བཏུབ་བཏུབ་སྦེ་གནང་ཡི་ལགས། ཏེ་ང་བཅས་ཀྱི་ཧོངས་ལས་འབད་རུང་ཏེ་རོགས་ཁོང་ར་གི་ཕར་ལས་ཚུར་FAO གི་ཏེ་འགོ་དཔོན་འདི་ཚུ་ཡང་ཏེ་ནཱ་ལུ་ད་རིས་ང་བཅས་མགྱོནམ་སྦེ་ཞུ་ནི་གི་གྲངས་སུ་ལུ་ཏེ་བཙུགས་ཏེ་ཡོདཔ་ཨིན་ལགས། ཏེ་རོགས་ཁོང་ར་ཧོངས་ལས་ཞུ་བ་དེ་ར་ཨིན་པས། ཏེ་ང་བཅས་ཧོངས་ལས་ཏེ་ད་ཁོང་བྱོན་པ་ཅིན་ཏེ་མ་འོངས་པ་ནང་དེ་བཟུམ་གྱི་ ལས་འགུལ་འདི་རྒྱལ་ཁབ་ནང་ཏེ་ནམ་ཡང་ང་བཅས་ཀྱིས་འབད་འབདཝ་མེད། ཏེ་ང་བཅས་ར་རྒྱལ་ཁབ་ནང་ང་བཅས་ར་གི་ཡོད་པའི་གི་ཅ་ཆས་འདི་ཏེ་རོགས་ཕྱི་ཁ་གི་མི་ལུ་གོ་སྐབས་ཕུལ་ནི་འདི་གིས་གོ་སྐབས་བཟུམ་འབད་ནི་འདི་གིས་ཏེ་འདྲ་ར་མ་འདྲཝ་གི་ལས་འགུལ་འདི་ནམ་ཡང་ང་བཅས་ནང་ལུ་འགོ་འདྲེན་མ་འཐབ་ལགས། ཏེ་ཨ་ནི་འཐབ་ནི་འདི་ཏེ་ང་བཅས་ར་ཚོང་པ་དང་དེ་ལས་གཞུང་གཡོགཔ་འདི་ཚུ་གིས་ཧུར་ཐུག་ལས་རྒྱབ་སྐྱོར་གནངམ་ད་ལུ་ཏེ་དེ་ནང་བཅའ་མར་གཏོགས་དགོཔ་འདི་ང་བཅས་ར་ཚོང་པ་སོ་ནམ་དང་འབྲེལ་བ་ཡོད་པའི་གི་ཚོང་ལག་ལེན་འཐབ་མི་འདི་ཚུ་གིས་ཏེ་གོ་སྐབས་འདི་ལེན་དགོཔ་ཁག་ཆེ་ཟེར་མནོཝ་མས་ལགས། ལགས་བཀའ་དྲིན་ཆེ་ལགས། གཅིག་འདི་ད་ལས་རིམ་འདི་ད་རེས་འགོ་འདྲེན་འཐབ་ནི་གི་གདོང་ཁ་ཨིན་པས་ཟེར། དེ་འབདཝ་ད་ནཱ་འགོ་འདྲེན་ཚོགས་ཆུང་ལུ་ལས་རིམ་འདི་ནམ་འགོ་འདྲེན་འཐབ་འོང་ག་ཟེར་མི་ཅིག། དེ་ནང་ལུ་མགྱོནམ་དང་སྐུ་མགྲོན་གྱི་རིགས་འདི་ཚུ་ཡང་བཅའ་མར་གཏོགས་མི་ག་དང་ག་ར་ཡོད་ག་ཟེར། དེ་ནང་ལུ་གྲོས་བསྡུར་འབད་ས་གི་ས་གོ་ཅིག་གྲོས་འཛོམས་འབད་ས་གི་ས་གོ་ཅིག་ཨིན་པས་པ་ལགས། ལགས་སོ། ད་ང་བཅས་ཀྱི་ཨ་ནི་ལས་རིམ་འདི་ད་ད་རིས་ལས་བརྩི་བ་ཅིན་ཞག་གྲངས་འབད་བ་ཅིན་ཉིནམ་25་དེ་ཅིག་ཡོད་ཟེར་ཞུ་ནི་ལགས། ད་ང་བཅས་15་མེ་སྨོ་ལགས། ལས་19་མེ་ལགས། ད་དབྱིན་ཟླ་ལྔ་པ་གི་ཏ་རིག་15་ལས་ཏ་རིག་19་གི་བར་ན་ཨིན་ཟེར་ཞུ་ནི་ལགས། ཨ་ནི་ཉིནམ་ལྔ་གི་ལས་རིམ་ཨིན་ཟེར་ཞུ་ནི་ལགས། ཏེ་ཨ་ནི་གི་ང་བཅས་ཀྱི་ལས་རིམ་ཉིནམ་ལྔ་འདི་ནང་ལུ་ཉིནམ་གསུམ་འདི་ཏེ་ང་བཅས་ཀྱི་ཨ་ནི་ང་བཅས་ར་གི་ཨ་ནི་བར་ཊིབ་ཀྱི་ལས་རིམ་ཨིན་ཟེར་ཞུ་ནི། ཏེ་མཇུག་གི་ཉིནམ་གཉིས་འདི་ཏེ་ཁོང་ཕར་ཕྱི་ཁ་ལས་མགྱོནམ་ཚུ་ནཱ་བྱོནམ་ད་ལུ་ཏེ་ང་བཅས་ཀྱིས་ཁོང་ལུ་ཨ་ནི་མཐུན་འབྲེལ་གྱི་ཐོག་ལས་སྦེ་ཏེ་ཁོང་ཕར་ཁོང་ར་གི་ཚོང་པའི་ཆ་རོགས་ཚུ་འབད་སར་བལྟ་བར་འགྱོ་ནི་ཡོད་རུང་དེ་ལས་སའིཊ་སིང་ང་བཅས་ཀྱིས་ནཱ་བཤད་དེ་སྦེ་ཏེ་ད་ཨ་ནི་སྦེ་ང་བཅས་གཞུང་དང་ཏེ་མི་སེར་གྱི་ཁ་ཐུག་ལས་རྒྱབ་སྐྱོར་སྦེ་ཁོང་ཚུ་ལུ་ང་བཅས་ཀྱིས་གདོང་ལེན་གྱི་ལས་རིམ་སྦེ་ཊུར་པོ་རོ་གརམ་སྦེ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་དབྱིན་ཟླ་ལྔ་པ་གི་ཏ་རིག་15་དང་ཏེ་ཏ་རིག་19་གི་བར་ན་ཨིན་ཟེར་ཞུ་ནི་ལགས། ཏེ་ཨ་ནི་ད་འདི་དང་འཕྲོ་འགྱངས་སྦེ་ཞུ་བཞག་པ་སྦེ་ཏེ་ཨ་ནི་ལས་རིམ་འདི་ད་ང་བཅས་ས་གོ་འབད་བ་ཅིན་ཏེ་སྤྱིར་བཏང་ང་བཅས་མང་ཤོས་ཅིག་མར་ལྕང་གླིང་ཐང་ཨ་ནི་པར་ཀིང་གི་སའིཌ་ནང་འབད་ཞུ་ནི་ལགས། ཏེ་ད་རིས་ཀྱི་འདི་ང་བཅས་ནཱ་ཁྲོམ་སྡེ་དང་ཁྲོམ་སྡེ་ལུ་ཞུ་སྟེ་སྦེ་ཕར་སེན་ཊི་ནེལ་པཱརཀ་ནང་ལུ་ཏེ་ཨ་ཕི་ས་གོ་ནང་ལུ་བདེ་ཏོག་ཏོ་སྦེ་ཨ་ནི་སྦེ་བཅའ་རིམ་རྐྱབ་སྟེ་ཡོད་ཞུ་ནི་ལགས། ཏེ་འདི་ཚུ་ཡང་ང་བཅས་ཀྱིས་མར་ལས་རིམ་བཅའ་རིམ་རྐྱབ་ནི་གི་ཁོང་ཨ་ནི་ང་བཅས་ཀྱིས་ཊེན་ཌར་ཡང་ད་ལྟོ་ང་བཅས་ཀྱིས་ཕོ་ལོཊ་འབད་དེ་ཡོད་ཞུ་ནི་ལགས། བི་བི་ཨེསི་ནང་ལུ། ཏེ་འདི་དང་བཅས་པའི་དེ་ལས་ཨ་ནི་ང་བཅས་ཀྱི་ཨ་ནི་B2B་སྨོ་ལགས། དེ་ལས་ཨ་ནི་ཕར་ཚོང་པ་དང་དེ་ཚུ་ཕར་ཕྱི་ཁར་མགྱོནམ་ཚུ་གསུང་གྲོས་གནང་ནི་ཚུ་ཏེ་ལས་རིམ་འདི་མར་བལྟ་ཞིན་ན་པདྨ་བཀོད་སྨོ་ལགས། ད་མིང་གསརཔ་པདྨ་བཀོད་ཞུ་མི་འདི་འདི་ནང་ལུ་ཨིན་ཞུ་ནི་ལགས། ཏེ་ད་ས་གོ་ཁག་གཉིས་ནང་སྦེ་ཡོད་ཞུ་ནི་ལགས། བཀའ་དྲིན་ཆེ་ལགས། ཉིནམ་གསུམ་དེ་ཅིག་གི་རིང་ལུ་འགོ་འདྲེན་འཐབ་ནི་གི་ལོ་རྒྱུས་ཨིན་པས་ཟེར། ད་གཅིག་འདི་ལས་རིམ་ཨ་ནི་བཟུམ་ཅིག་འགོ་འདྲེན་འཐབ་འབདཝ་ད་ལུ་བཅའ་མར་གཏོགས་མི་ལེ་ཤ་ཐོན་དགོ། དེ་ནང་ལུ་དང་འདོད་བསྐྱེད་དེ་གིས་སྦེ་ལས་རིམ་འདི་མཐར་འཁྱོལ་ཅན་ཅིག་སྦེ་འགྱོ་དགོཔ་འདྲཝ་ཅིག་འབད་བ་ཅིན་འགོ་མ་བཙུགས་པའི་གི་ཧེ་མ་ར་ལས་རིམ་འདི་ནང་ལུ་གྲོས་གཞི་ག་ཅི་ར་ཡོད་ག་ཅི་མཁྱེན་དགོ་ནི་མས་ཟེར། ཨེ་ཇེན་ཌ་ཅིག་ག་ཅི་ར་ཡོད་ག་ཅི། ལགས། ད་ཅི་ང་ར་ཆ་རོགས་ཀྱིས་ནཱ་གི་དྲི་བ་ཅིག་ཆེ་ས་ནོ། ཕྱི་ཁ་ལས་ང་བཅས་ཀྱི་ཡུལ་གྱི་རྒྱལ་ཁབ་15་དེ་ཅིག་ལགས་ཕྱུགཔོ་འདི་ཚུ་ཏེ་མིང་གཏམ་ཡོད་མི་གི་ཕྱུགཔོ་འདི་ཚུ་ཏེ་རྒྱལ་ཁབ་འབད་བ་ཅིན་བྲི་ཊིཤ་ལོ་མ་ལེ་ཤི་ཡ་ཨིན་ཌི་ཡ་སིང་ག་པོར་ཏེ་བང་ལ་དེཤ་སའུཐ་ཀོ་རི་ཡ་ནེ་པཱལ་ཡུ་ཨེསི་ལགས། ཏེ་ཨ་ནི་འདི་ཚུ་ལུ་ཏེ་ད་ང་བཅས་ཀྱི་ཧོངས་ལས་ང་བཅས་བར་ཊིབ་ཀྱི་ཚོགས་ཆུང་གི་ཧོངས་ལས་ཏེ་ཡི་གུ་འདི་ཚུ་ཕར་ལུ་ཁོང་ལུ་བསྐྱལ་བཏང་། ཏེ་མང་ཤོས་ར་ཏེ་ཁོང་གིས་བརྟན་ཏོག་ཏོ་སྦེ་གཏན་འཁེལ་སྦེ་ཏེ་བཅའ་མར་གཏོགས་ནི་ཟེར་བའི་གི་ཏེ་ད་ཏེ་མ་པ་ཁོང་འདི་ཚུ་ང་བཅས་ཀྱི་ནཱ་ལས་སོ་ནམ་གྱི་ལཱ་ཨ་ནི་ཅ་ཆས་ཐོན་མི་འདི་ཕྱི་ཁ་ལུ་ཚོང་འབྲེལ་འཐབ་ནི་གི་དོན་དག་ལས་ཏེ་གཅིག་ཨ་ནི་ལགས། གཉིས་པ་ལུ་མ་དངུལ་ཕྱི་ཁ་གི་མ་དངུལ་སོ་ནམ་ནང་ལུ་ཏེ་ད་ནཱ་ཕར་སྦོམ་སྦེ་ཕྱི་ཁར་བཏང་ནི་གི་དོན་དག་ལས་ཏེ་མ་དངུལ་གཞི་བཙུགས་ཀྱི་དོན་དག་ལས་སྦེ་ཏེ་ད་ང་བཅས་ཀྱི་ཁོང་མགྱོནམ་འདི་ཚུ་ཡོདཔ་ཅིག་བསྡོམས་ཏེ་མི་28་དེ་ཅིག་ལགས། ཏེ་ཨ་ནི་འདི་བར་ན་གོ་མི་ལགས། ཏེ་གོལཌ་སི་ཊར་ཟེར་ཏེ་ཡང་སྦོམ་སྦེ་ར་ང་བཅས་ར་ད་རེས་ནངས་པ་མི་སྡེ་ནང་ལུ་ཏེ་དར་ཁྱབ་འགྱོ་འགྱོ་བའི་གི་མི་ངོམ་ཕྱུགཔོ་ཇེཀ་མ་ལོ་དེ་ལས་མར་ཨམ་བྷ་ནི་ལོ་ཟེར་མི་ཏེ་ཨ་ནི་འདི་ཚུ་ཡང་ཏེ་ང་བཅས་ཀྱིས་མནོ་བསམ་འདི་འགོ་དང་པ་དེ་སྦེ་ར་བཏང་ཡི། ཨིན་རུང་ཁོང་དང་གཅིག་ཁར་འབྲེལ་བ་འཐབ་མ་ཚུགས། ཏེ་ད་རིས་ང་བཅས་ཀྱིས་ཏེ་ང་བཅས་ར་ཕྱི་རྒྱལ་ལྷན་ཁག་གི་ཏེ་ལྷན་ཁག་ལུ་ཏེ་ད་ཞུ་སྟེ་སྦེ་ཏེ་ཁོང་གིས་སྦེ་ཏེ་འབྲེལ་བ་ཅིག་འཐབ་གནང་ད་ག་དང་ག་བཅའ་མར་གཏོགས་ནི་ན་ཟེར་ཏེ་ཨ་ནི་གི་ཡི་གུ་གཏན་འཁེལ་གྱི་ཡི་གུ་འདི་ང་བཅས་འབད་ས་མར་ལྷོད་ལགས། ད་མ་པ་ང་བཅས་ཀྱི་ལས་རིམ་ནང་ལུ་འདི་ད་ཅི་ང་ར་ཆ་རོགས་ཀྱིས་ནཱ་བུ་ལུ་ཞུ་དོ་བཟུམ་སྦེ་ཨིན་ལགས། ང་བཅས་ཀྱི་ང་བཅས་ར་གི་མར་ལུ་ཏེ་ཕར་ལས་ཕྱི་ཁ་གི་མི་ལགས་ཁྱད་ཆོས་ཡོད་མི་འདི་ཚུ་དང་ཏི་རུ་བཙུགས་མི་འདི་ཚུ་དང་ཏེ་ང་བཅས་ར་ནང་ན་ལུ་ཏེ་ང་བཅས་ར་ལས་བྱེད་ཚོགས་ཆུང་ནང་ལས་ཏེ་ང་བཅས་ག་ར་གིས་ཏེ་པེ་ནལ་ནང་ལུ་པི་ལི་མི་ན་རི་སེ་ཤཱན་ནང་ལུ་ཏེ་ང་བཅས་ག་འདུས་ཏེ་རུང་མར་ལས་མི་འདི་ཚུ་དང་ཏེ་འབྲེལ་བ་འཐབ། ཁོང་ནཱ་འབྲུག་ལུ་མ་དངུལ་གཞི་བཙུགས་འབད་བ་ཅིན་ཁྲིམས་དང་ལམ་ལུགས་འདི་ཚུ་ག་དེ་སྦེ་ཡོདཔ་ཨིན་ན་སྟབས་ག་དེ་སྦེ་བདེ་ག། ཏེ་ཨ་ནི་བཟུམ་གྱི་དྲི་བ་དྲིས་ལན་ཚོང་གི་མ་དངུལ་གཞི་བཙུགས་འབད་བ་ཅིན་གོ་སྐབས་ག་དེ་སྦེ་ཡོདཔ་ཨིན་ན་རྒྱལ་ཁབ་ཀྱི་ དེ་ལས་ཕྱི་ཁ་ལུ་ང་བཅས་ར་གི་སོ་ནམ་གྱི་འབྲེལ་བ་ཡོད་པའི་ཅ་ཆས་ཕྱི་ཁར་བཏང་པ་ཅིན་དེ་གུ་ཁྲལ་འདི་ཚུ་ག་དེ་སྦེ་ཨིན་ན་ཨ་ནི་འདི་ཚུ་གི་དོན་དག་ལས་ཏེ་ང་བཅས་ར་ལས་རྒྱུན་ཚོགས་ཆུང་ནང་ལས་ཏེ་འཐུས་མི་མང་ཤོས་ཅིག་ར་ཏེ་ཨ་ནི་ཀོ་མི་ཊི་ནང་ལུ་ཨ་ནི་ང་བཅས་པི་ལེ་ནེ་རི་སེ་ཤཱན་ནང་ཏེ་ང་བཅས་འཐུས་མི་སྦེ་ཡོད་ཟེར་ལགས། ཏེ་མ་པ་ངོ་མ་ར་གོ་སྐབས་འདི་ད་ཅི་ང་ར་ཆ་རོགས་ཀྱིས་ནཱ་ཞུ་དོ་བཟུམ་སྦེ་B2B ལགས། ང་བཅས་ར་ཚོང་པ་དང་ཕར་ཕྱི་ཁ་གི་མི་གི་བར་ན་གཅིག་དང་གཅིག་སྦེ་ཏེ་ད་ཁ་སླབ་ནི་གི་གོ་སྐབས་འདི་ཏེ་རོགས་ང་བཅས་བར་ཐེབས་ཀྱི་ཧོངས་ལས་པདྨ་བཀོད་ནང་ལུ་མ་དངུལ་འབོར་ཆེ་ཏོག་ཏོ་སྦེ་བཏང་སྟེ་སྦེ་ཏེ་ང་བཅས་ར་ཚོང་པ་ལུ་གོ་སྐབས་སྦོམ་བྱིན་ཏེ་སྦེ་ཏེ་ཨ་ནཱ་ལུ་ཏེ་བཅའ་མར་གཏོགས་བཅུག་དོ་ལགས། ཏེ་ཨ་ནཱ་ལུ་ཡང་ཏེ་ང་བཅས་ཀྱིས་ག་དེ་སྦེ་འབད་དོ་ཟེར་བ་ཅིན་ད་རེས་ཚུན་ཚོད་ང་བཅས་ར་ཚོང་པ་སོ་ནམ་དང་འབྲེལ་བ་ཡོད་པའི་གི་ཚོང་པ་ཡོདཔ་ཅིག་མི་60 70དེ་ཅིག་གིས་ཞུ་ཡིག་ཡོད་ཟེར་ལགས། དེ་འབདཝ་ད་ང་བཅས་ར་གི་ཚོགས་ཆུང་གིས་ཏེ་དེ་30དེ་ཅིག་གུ་ཏེ་ད་དོ་དམ་ནི་སྦེ་ཏེ་ཨ་ནི་གུ་སྦེ་བཞག་ནི་སྦེ་ལགས། མང་ར་མང་རུང་ཏེ་ཡོདཔ་ཅིག་འཆམ་འཆམ་སྟོན་འབདཝ་ད་རོགས་ཀྱི་མིག་ཏོ་ཁ་ལུ་ཏེ་དེ་འཇའ་ཆི་ཆི་མི་མཐོང་མས་ཟེར། ཏེ་ང་བཅས་ཀྱིས་30དེ་30དེ་ཏེ་ང་བཅས་ཀྱིས་ཁོང་ར་གི་ཅ་ལ་ག་ཅི་ར་ག་ཅི་བཟོ་ཡི་ན་འདྲཝ་མ་འདྲཝ་ཅིག་སྦེ་མེན་པར་མ་འདྲཝ་མ་འདྲཝ་འདི་ཚུ་ག་ར་སྦེ་ཏེ་ནཱ་མར་ང་བཅས་ཀྱིས་དེ་ལས་དྲི་བཞེས་ཡོད། ཁོང་ར་ཅ་ལ་ག་དེམ་ཅིག་སྟོན་དགོཔ་ཨིན་ན་མར་ང་བཅས་ཀྱིས་ཨི་ཝེནཊ་འབདཝ་ཨིན་ནམ་འདི་ལུ་ཅ་ལ་ག་ཅི་ར་ག་ཅི་སྟོན་དགོ་ག་ཨ་ནི་འདི་ཚུ་ག་ར་ང་བཅས་ཀྱིས་དྲི་གཞི་དང་འཁྲིལ་ཏེ་སྦེ་ཏེ་ལགས། བཙག་འཐུ་འདི་ཨ་ནི་སྦེ་རྐྱབ་ནི་སྦེ་དེ་སྦེ་བཞག་ཡི་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། འགོ་འདྲེན་ཚོགས་ཆུང་ལུ་ཞུ་དགོ་ནི་མས་ལགས། ང་བཅས་ར་རྒྱལ་ཁབ་ནང་ལུ་འཆར་གཞི་དང་སྲིད་བྱུས་ཚུ་གི་སྟབས་མ་བདེཝ་རེ་ཐོན་འབདཝ་ད་གཅིག་འདི་གཙུག་སྡེ་ཁག་གི་བར་ན་མཉམ་འབྲེལ་དང་གྲོས་བསྟུན་འདི་ཚུ་ལེགས་ཤོམ་སྦེ་འབྱུང་མ་ཚུགས་པའི་གི་སྐྱོན་ར་ཐོནམ་ཨིན་པས་ཟེར། ཨིན་དེ་གིས་འབད་འབད་རུང་ད་རེས་ཀྱི་ཐད་ཁར་འདི་གཞུང་གིས་འགོ་འདྲེན་འཐབ་དེ་ལས་ལྷན་ཁག་མང་ཧེང་བཟུམ་ཅིག་གིས་བཅའ་མར་གཏོགས་པ་གིས་མ་ཚད་ཏེ་སྒེར་སྡེ་གི་ཁ་ཐུག་ལས་ནཱ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་སྲིད་འཛིན་གྱིས་ར་བཅའ་མར་གཏོགས་ཏེ་གིས་སྦེ་ཨ་ནི་བཟུམ་མའི་གི་རིམ་པ་ཅིག་སྒྲིག་འབདཝ་ད་མཉམ་འབྲེལ་ཨ་ནི་བཟུམ་བྱུང་མི་ལས་བརྟེན་ཏེ་གིས་སྦེ་དེ་ལས་བརྟེན་ཏེ་སྦེ་གི་གྲུབ་འབྲས་ཅིག་ཐེབས་ག་ཅི་ཐོན་ཚུགས་ག་ཟེར། ལགས་བཀའ་དྲིན་ཆེ་ལགས། ད་ནཱ་གིས་གསུངས་དོ་བཟུམ་སྦེ་ཏེ་སྤྱིར་བཏང་འབད་བ་ཅིན་ང་བཅས་ག་ར་གིས་དེ་སྦེ་སླབ་ནི་ཡོད་ཟེར་ཞུ་ནི་ལགས། ལྷན་ཁག་སོ་སོ་ཁ་འཆམ་མི་ཚུགས་པས་ཟེར། མཐུན་སྒྲིལ་འབད་མི་ཚུགས་པས་ཟེར། ཏེ་ང་བཅས་ར་གི་ཉམས་མྱོང་དང་འཁྲིལ་ཏེ་སྦེ་ཞུ་བ་ཅིན་ད་ཨ་ནི་མཐུན་སྒྲིལ་འདི་ཨ་ཙི་ལཱ་འབད་ཐངས་ཀྱི་འགྱོ་དེས་མེན་ན་ཟེར་མནོཝ་མས་ལགས། ཏེ་ད་རེས་ཀྱི་ང་བཅས་ཀྱི་བར་ཐེབས་བཟུམ་ནང་འབད་བ་ཅིན་ཏེ་ལྷན་ཁག་ལྔ་དེ་ཅིག་ཡོད་ཟེར་ཞུ་ནི་ལགས། ད་ནཱ་སྒེར་སྡེ་ཁ་ཐུག་ལས་ནཱ་ཅིག་ཞུ་བ་ཅིན་ནཱ་ཁྲི་འཛིན་ནཱ་བྱོན་ཏེ། ཏེ་ང་བཅས་ཀྱི་ལྷན་ཁག་ང་བཅས་ར་གཞུང་གི་ལྷན་ཁག་སྨོ་ལགས། ཨ་ནི་སོ་ནམ་ལྷན་ཁག་ཕྱི་འབྲེལ་གྱི་ལྷན་ཁག་དེ་ལས་ཕར་ང་བཅས་ར་གི་བསྟན་རྒྱས་ལྷན་ཁག་སྨོ་ལགས། ཏེ་ཨ་ནི་འབད་སྒང་ལས་དེ་ལས་ནཱ་TCB་ཏེ་ལྷན་ཁག་ལྔ་དེ་ཅིག་ང་བཅས་ད་ཧ་ལམ་ལོ་གཅིག་དེ་ཅིག་ཡར་སོ་ཡི་ཟེར་ཞུ་ནི་ལགས། མ་པ་བསྟུན་གྲོས་འབད་དེ་ཞལ་འཛོམས་ཁག་ཧ་ལམ་10་མེནམ་ཅིག་རྐྱབ་ཅི་ལགས། ཏེ་ད་རུང་ད་ལྟོ་ཞལ་འཛོམས་ཁག་གཉིས་གསུམ་ཅིག་རྐྱབ་ནི་ཡོད་ཟེར་ཞུ་ནི་ལགས། ཏེ་འདི་ཚུ་ག་ར་མཐུན་སྒྲིལ་གྱི་ཐོག་ལས་སྦེ་ཏེ་ང་བཅས་ཀྱིས་ད་གནས་སྐབས་ཨ་ནི་སྦེ་སྟོན་དགོ་པས། ཏེ་ང་བཅས་ར་རྒྱལ་ཁབ་ཀྱི་དོན་ལུ་ཕན་ནི་གི་དོན་ལུ་ཕྱི་ཁ་ལས་ཏེ་ཨ་ནི་ཨིན་བེསཊ་མེནཊ་སྨོ་ལགས། ཨིན་བེསི་ཊར་དང་ཚོང་པ་ནཱ་འབོ་དགོ་པས་ཟེར་ཏེ་ག་ར་ཁ་འཆམ་སྟེ་སྦེ་ཏེ་ང་བཅས་ཀྱི་ད་ལྟོ་ཉམས་མྱོང་འཁྲིལ་ནི་ཚུན་ཚོད་ཀྱི་དེམ་ཁ་འཆམ་མ་ཚུགསཔ་སྟབས་མ་བདེཝ་མ་ཐོན་ཟེར་ཞུ་ནི་ལགས། ཏེ་འདི་རྒྱལ་ཁབ་ལུ་ད་ཕན་པ་འབད་བ་ཅིན་ད་ང་བཅས་ར་གི་བསམ་འཆར་ལུ་འབད་བ་ཅིན་ཏེ་ཕན་པ་སྦོམ་འོང་མི་རེ་བ་ཡོད་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ང་བཅས་ཀྱིས་ད་ད་ལྟོ་ཚུན་ཚོད་ནི་གསུམ་གྱི་ལས་རིམ་སྦོམ་ནི་སྦེ་བརྩམས་ཏེ་མིན་འདུག། ཏེ་ད་རེས་ཀྱི་ཐད་ཁར་ཡོདཔ་ད་ལུ་ཏེ་རུང་ད་ང་བཅས་ཀྱི་མགྱོནམ་ནམ་ཡང་གོ་མ་མྱོང་བའི་གི་མགྱོནམ་ཚུ་ཡང་ཏེ་ད་རེས་ནཱ་བྱོན་དོ། ཏེ་ཨ་ནི་འབདཝ་ད་ལུ་ཏེ་ད་ཕན་པ་འདི་སྦོམ་སྦེ་ར་ཏེ་ང་བཅས་དང་པ་ལུ་ཨིན་ཀམ་ཡོད་ཟེར་ཞུ་ནི་ལགས་རྒྱལ་ཁབ་ནང་ལུ། ད་ལྟོ་ད་དཔེ་སྦེ་ཞུ་བ་ཅིན་ཨ་ནི་ལས་རིམ་འདི་གིས་སྦེ་ང་བཅས་ཕྱི་FAO་གི་ཁ་ཐུག་ལས་ས་ཡ་15་གནང་ཟེར་ཞུ་ནི་ལགས། ཏེ་ང་བཅས་གཞུང་གིས་ང་བཅས་ར་འབྲུག་གཞུང་ཁ་ཐུག་ལས་ཏི་རུ་ཅིག་འདི་ནང་ཟད་སོང་བཏང་མ་དགོ་པས་ཨིན་ལགས། ག་ར་ཕྱི་ཁ་ལས་ཨིན། ཏེ་འདི་ང་བཅས་སྒེར་པ་དང་ཚོང་པ་དེ་ལས་དེ་ཚུ་ག་ར་ལུ་ཕན་ཐབས་ཡོད། ཏེ་གཉིས་པ་ལུ་མ་འོངས་པ་ལུ་ང་བཅས་ཚོང་འབྲེལ་འཐབ་ད་ལུ་ཏེ་གནམ་མེད་ས་མེད་བྱ་སྟབས་བདེ་ཏོག་ཏོ་སྦེ་ཏེ་ཕར་གྱི་མི་དང་མཐུན་ལམ་ལེགས་ཤོམ་སྦེ་བཟོ་ངོ་ཤེསཔ་བཟོ། ཨ་ནི་འབདཝ་ད་ལུ་ཏེ་སྔར་བ་ལྷག་པའི་གི་ཏེ་ཚོང་འབྲེལ་ལེགས་ཤོམ་བྱུང་ནི་གི་ཨ་ནི་དམིགས་ཡུལ་ཨིན་ཟེར་ཞུ་ནི་ལགས། ལགས། འགོ་འདྲེན་ཚོགས་ཆུང་གི་ཁ་ཐུག་ལས་ཁེ་ཕན་ལེ་ཤ་ཅིག་རེ་བ་རེ་ཆེ་བསྐྱེདཔ་ཨིན་པས། འདི་ཚུ་འགྲུབ་ཚུགས་པའི་གི་རེ་བ་ཡོད་ཟེར་ཞུ་ནི་ལགས། ང་བཅས་ཁ་ཐུག་ལས་ཅིག་ནཱ་ལས་བྱེད་ཚོགས་ཆུང་གི་ཁ་ཐུག་ལས་ཞུ་དགོ་ནི་མས་ལགས། འདི་གི་འཕྲོ་ནེམ་འདི་སྦེ་ར་ད་ཨ་ནི་བཟུམ་མའི་གི་ལས་རིམ་ཅིག་འགོ་བརྩམས་པའི་ལས་བརྟེན་ད་སྒེར་སྡེ་གི་གནས་སྟངས་ག་དེམ་ཅིག་ནཱ་གིས་ཧ་གོ་ལགས། ཨ་ནི་འབདཝ་ད་མི་སྡེ་ལུ་ཕན་ག་དེ་སྦེ་ཐོགས་ག། རྒྱལ་ཁབ་ལུ་ཕན་ག་དེ་སྦེ་ཐོགས་ག། དཔལ་འབྱོར་གོང་འཕེལ་ལུ་འདི་གིས་ཕན་ག་དེ་སྦེ་ཐོགས་ག་ཅེས་འདི་ཚུ་ཡང་གཟིགས་དགོ་ནི་མས་པ་ལགས། འདི་ཅིག་ག་དེ་སྦེ་ཐུགས་བཞེད་གནང་དོ་ག་ཟེར། ཨ་ནི་བར་ཐིབས་ཀྱི་འདི་ཕན་པ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཕན་པ་ཡོད་དགོ་མི་འདི་དང་པ་ར་སོ་ནམ་ལ་འབྲེལ་བ་འབད་འོང་ལས་ཏེ་ང་བཅས་ར་སོ་ནམ་པ་ང་བཅས་ར་རྫོང་ཁག་མཐའ་ཟུར་ནང་ཕར་རྫོང་ཁག་ག་ཏེ་ར་འབད་རུང་རང་རང་སོ་གི་ཅ་ཆས་འདི་ཚུ་ཏེ་ད་ཉོ་མི་འཚོལ་མི་དགོ་པས་ལགས། ཏེ་ང་བཅས་ར་ཨེན་ཊར་པི་རི་ནར་ཚོང་སོ་ནམ་གྱི་འབྲེལ་བ་ཡོད་པའི་གི་ཚོང་པ་འདི་ཚུ་དང་གཅིག་ཁར་ལུ་ཏེ་ལགཔ་མཐུད་པའི་སྒོ་ལས་ཏེ་ཁོང་གི་ཅ་ཆས་འདི་ཚུ་ཡང་ཏེ་དང་པ་ཟེརཝ་ད་ཁོང་གིས་ཉོ་དོ་བས་ལགས། ཁོང་གིས་ཉོ་འབད་ཞིནམ་ཏེ་ནཱ་ཕར་ལུ་ཚོང་པ་བར་ན་འཛུལ་བའི་སྒོ་ལས་ཏེ་པེ་ཀིང་རྐྱབ་སྟེ་ཕྱི་ཁར་བཏང་ནི་ཅིག་ཨིན་པས། ཨ་ནི་འབདཝ་ད་སྤྱིར་བཏང་རྒྱལ་ཁབ་ལུ་ཁྲལ་གྱི་ཧོངས་ལས་འབད་རུང་ དེ་ལས་ང་བཅས་ར་སོ་ནམ་པ་འབད་རུང་ཚོང་པ་འབད་རུང་སྤྱིར་བཏང་ག་ལུ་ཕན་ཐོགས་ལགས། ཨ་ནི་ང་བཅས་བར་ཐིབས་འདི་གཞི་བཙུགས་འབདཝ་ད་ར་དམིགས་ཡུལ་འདི་ཏེ་རྒྱལ་ཁབ་ཡོངས་ང་བཅས་ར་སི་ཊེཀ་ཧོལ་ཌར་མངམ་ལུ་ཕན་ཐོགས་བཅུག་ཟེར་བའི་གི་ཏེ་རོགས་གཞུང་གི་ཧོངས་ལས་ཨ་ནི་བཟུམ་འཆར་གཞི་བརྩམས་གནང་སྟེ་ང་བཅས་ར་ཧོངས་ལས་ཏེ་གནམ་མེད་ས་མེད་ལེགས་ཤོམ་མས་ཟེར་ད་རེས་ཚུན་ཚོད་རྒྱབ་སྐྱོར་ཕུལ་ཏེ་ར་ཡོད། མཇུག་མ་བསྡུ་ཚུན་ཚོད་ཏེ་མནོ་དོན་མ་གྲུབ་ཚུན་ཚོད་ཏེ་ང་བཅས་ཧོངས་ལས་ག་ཅི་ར་འབད་རུང་འདི་ནང་ལུ་ཏེ་ད་རྒྱབ་སྐྱོར་འདི་ང་བཅས་ཀྱིས་ཕུལ་ཏེ་འོང་ཟེར་ལགས། ད་ཨ་ནཱ་ལུ་ང་བཅས་ཀྱིས་མར་སེན་ཊི་ནེལ་པཱརཀ་ནང་ལུ་ཏེ་ཨ་ནི་འགོ་འདྲེན་འཐབ་པའི་གི་ནམ་དུས་ལུ་གཅིག་འདི་ཏེ་ད་ཁེ་ཕན་གཅིག་འདི་ཏེ་ང་བཅས་ར་གི་ཐབ་ཚངཔ་མཁས་མཆོག་འདི་ཚུ་ལུ་ཡང་ཏེ་ང་བཅས་ཀྱིས་སྤྱན་སྔ་དེ་ཅིག་ལུ་མར་ལུ་བཞེས་སྒོ་འདི་ཚུ་བཀྲམ་སྦེ་སྦེ་ཏེ་ཁོང་ར་ནང་ན་ལུ་ཏེ་ད་ཅིག་གོ་སྐབས་ཅིག་ཨ་ནི་ཡོད་ཟེར་ལགས། ཏེ་ད་ད་རེས་འབད་བ་ཅིན་ཚོང་པ་ཆུང་བ་འདི་ཚུ་ལུ་གནམ་མེད་ས་མེད་སྟབས་མ་བདེཝ་འདུག་པ་ལགས། ཨ་ནི་གིས་སྦེ་ཏེ་ང་བཅས་ཀྱིས་ཨ་ནི་བཙག་འཐུ་རྐྱབ་འབད་མི་མི་འདི་ཡོདཔ་ཅིག་30་40་འདུག་ལགས། ཏེ་ཨ་ནཱ་ལས་རོགས་ང་བཅས་ར་ཁམས་གཙང་ཏོག་ཏོ་སྦེ་ཏེ་ད་ཨ་ནི་བཟུམ་གྱི་ཟ་ཁང་འབད་རུང་ཏེ་ཕུཌ་སི་ཊོལ་སྤྱན་སྔ་དེ་ཅིག་ཏེ་ང་བཅས་ཀྱི་ཀ་མི་ཊི་གི་ཧོངས་ལས་ཏེ་འཆར་གཞི་གྲུབ་སྟེ་ཡོད། ཏེ་ཨ་ནི་ཁོང་ར་གི་ནང་ན་ཏེ་རོགས་ཀ་མི་ཊི་གིས་སི་ཀི་རི་ནིང་འབད་ཏེ་ཁོང་མར་ཝར་ཀིང་ཀ་མི་ཊི་འདི་ཚུ་གིས་ཏེ་རོགས་ཨ་ནི་ལེགས་ཤོམ་སྦེ་ར་མར་ལས་ཞུ་བ་འདི་ཚུ་ང་བཅས་ལུ་ལྷོད། ཏེ་ང་བཅས་ཀྱིས་ཏེ་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཏེ་དེ་སྦེ་སྦེ་ཏེ་མཐའ་འདི་ང་བཅས་ཟ་ཁང་སྤྱན་སྔ་དེ་ཅིག་ལགས། ཕུཌ་སི་ཊོལ་སྤྱན་སྔ་དེ་ཅིག་ཏེ་ད་ང་བཅས་ཀྱི་ཧོངས་ལས་ཏེ་ཨ་ནི་མར་ལུ་གཞི་བཙུགས་འབད་ནི་ཨིན་ཟེར་ལགས། ཏེ་ཨ་ནི་ཉིནམ་ལྔའི་རིང་ལུ་ཏེ་ཁོང་ལུ་ཡང་ཕན་སྦོམ་སྦེ་ར་ཐོགས་འོང་ལགས་ཨ་ནི་གིས། ལགས་སོ། བཀའ་དྲིན་ཆེ་ལགས། གཅིག་འདི་ད་ཨ་ནི་བཟུམ་མའི་ལས་རིམ་འགོ་འདྲེན་འཐབ་འབདཝ་ད་ད་རེས་འདི་འབྲེལ་བ་ཡོད་མི་འདི་ཨིན་པ་ཅིན་ཚོང་པ་ཨིན་པས་ཟེར། དེ་བཟུམ་སྦེ་མི་སེར་དང་ཚོང་པ་ཚུ་གི་ཁ་ཐུག་ལས་རྒྱབ་སྐྱོར་འབད་དགོཔ་དེ་ནང་ལུ་མཉམ་འབྲེལ་འབད་དགོ་པའི་གི་རེ་བ་རེ་ཆེ་ཅིག་ག་ཅི་བསྐྱེད་དོ་ག་ཟེར་འགོ་འདྲེན་ཚོགས་ཆུང་། ལགས་སོ། ད་ང་བཅས་ཀྱི་ཨ་ནི་ལས་རིམ་འདི་གི་ལུ་ད་ང་བཅས་ཀྱི་ཚོང་པ་དང་མི་སེར་ཁ་ཐུག་ལས་ཏེ་རྒྱབ་སྐྱོར་རེ་བ་གཞན་སོ་སོ་རྣམས་ག་ནི་མེད་ཞུ་ནི་ལགས། ད་ང་བཅས་ཀྱི་ཨ་ནི་ལས་རིམ་འདི་བརྩམ་མི་ངོ་མ་ར་ཏེ་ང་བཅས་ར་རྒྱལ་ཁབ་ཀྱི་ཁྱད་ཆོས་སྟོན་ནི་གི་དོན་ལུ་ཨིན་ཞུ་ནི་ལགས། ཕྱི་ཁ་ལས་མགྱོནམ་ནཱ་འབོ་མི་འདི་ཏེ་ང་བཅས་ཀྱི་རྒྱལ་ཁབ་ནང་ལུ་ཨ་ནི་བཟུམ་གྱི་ཚོང་གི་གོ་སྐབས་ཡོད་ཟེར་སྨོ་ལགས། ཨ་ནི་བཟུམ་གྱི་ཁྱད་ཆོས་ཡོད། ཨ་ནི་བཟུམ་གྱི་ང་བཅས་ཀྱི་བཟའ་བཅའ་འགྲོ་སོང་གི་ལམ་ལུགས་སྨོ་ལགས། ཨ་ནི་བཟུམ་གྱི་ང་བཅས་ཀྱི་བསུ་བ་ཡོད་ཟེར་ཨ་ནི་སྟོན་ནི་གི་དོན་ལུ་སྦེ་ཏེ་ང་བཅས་ཀྱི་ཀོན་སེཔཊ་ནང་ལུ་ཨ་ནི་ནེ་ཤཱནསི་ཨེག་སི་ལེནསི་ཡོད་པས་ལགས། ཏེ་ང་བཅས་ཀྱི་རྒྱལ་ཁབ་ཀྱི་ཨེག་སི་ལེནསི་སྟོན་ནི་གི་དོན་ལུ་ཨ་ནི་འབདན་ད་ང་བཅས་ཀྱིས་ད་མར་ལུ་ཨེག་སི་བི་ཤཱན་འབདཝ་ད་ལུ་ང་བཅས་ཀྱིས་30 selected stall exhibition allow འབད་ནི་ཞུ་ནི་ལགས། ཏེ་ད་ཨེག་སི་བི་ཤཱན་ཡོད་ཚད་མེད་ཚད་འདི་མར་བཙུགས་ནི་གི་ཏེ་བྱ་ཐབས་མེད་དེ་ཞུ་ནི་ལགས། ས་གོ་ཡང་མེད། ཏེ་ཕར་ཕྱི་ཁ་གི་མགྱོནམ་ཚུ་གི་དོན་ལུ་རང་རུང་ང་བཅས་ཀྱིས་བཙུགས་ནི་གི་མནོ་བསམ་མེད་ཞུ་ནི་ལགས། ཏེ་ཁྱད་ཆོས་དང་ལྡན་པའི་གི་ཨེག་སི་བི་ཤཱན་30། དེ་ལས་ང་བཅས་ཀྱི་ཕུཌ་སི་ཊོལ་ལགས། ཧོ་ཊེལ་བཟུམ་སྦེ་ཏེ་འདི་གནམ་མེད་ས་མེད་བཟའ་བཏུང་ལེགས་ཤོམ་ཡོད་མི་ད་ལྟོ་ནཱ་གཙོ་འཛིན་གྱིས་ཞུ་དོ་བཟུམ་སྦེ་སྤྱན་སྔ་ཏེ་ཨ་ནི་ཚུ་ག་ར་གྲ་སྒྲིག་རྐྱབ་ཚར་ཡི་ཞུ་ནི་ལགས། ད་ང་བཅས་ཀྱིས་ཨ་ནི་གྲ་སྒྲིག་རྐྱབ་ཚར་ཡི་ཟེརཝ་ད་ལུ་འདི་ལས་རིམ་བརྩམས་ཏེ་སྦེ་ད་ང་བཅས་ཀྱིས་ད་ལྟོ་ནཱ་ལུ་ད་BBS ནང་ང་བཅས་ཀྱིས་ཁྱབ་བསྒྲགས་བཏང་ཡི་ལགས། ཨ་ནི་ཊེན་ཌར་སྨོ་ལགས། ད་ཨ་ནི་རོགས་ཨ་ནི་ཊེན་ཌར་ཨ་ནི་བཅའ་སྒྲིག་རྐྱབ་མི་འདི་ཡང་གནམ་མེད་ས་མེད་ཁྱད་ཆོས་དང་ལྡནམ་སྦེ་བཙག་འཐུ་རྐྱབ་ནི་སྦེ་ང་བཅས་ཀ་མི་ཊི་བཟོ་སྟེ་ཡོད་ཞུ་ནི་ལགས། ལགས། ཏེ་ཀ་མི་ཊི་གིས་གདམ་ཁ་རྐྱབ། ཨ་ནི་འབདཝ་ད་ལུ་ཏེ་ད་ལས་རིམ་འདི་གནམ་མེད་ས་མེད་སྤུས་དང་ལྡནམ་སྦེ་ཨ་ནི་བཟོ་ནི་གི་ཏེ་འཆར་གཞི་ཨ་ནི་སྦེ་ཡོད་ཞུ་ནི་ལགས། ནཱ་ཅིག་ནཱ་ལུ་ཞུ་དགོ་ནི་མས། ལས་བྱེད་ཚོགས་ཆུང་ལུ་ལས་རིམ་ནང་བཅའ་མར་གཏོགས་དགོ་པ་ཅིན་བཅའ་མར་གཏོགས་ཆོགཔ་དང་མ་ཆོག་པའི་གི་ལམ་ལུགས་རེ་བཟོ་བཟོཝ་ཡོད་ག་ལགས། སྒྲིག་གཞི་རེ་རིམ་པ་རེ་ག་དེ་སྦེ་ཡོད་ག་ཟེར། ཨ་ནི་ད་ཅི་ཞུ་དོ་བཟུམ་ཨིན་ལགས། ད་ང་བཅས་ཨེག་ཟི་བི་ཊར་ཟེར་བ་ཅིན་ཨེག་ཟི་བི་ཊར་30་དེ་ཅིག་བཙག་འཐུ་རྐྱབ་ནི་སྦེ་ལགས། ད་ནཱ་གི་ཏེ་ད་པི་ཀལ་བཟོ་གཞན་མི་གིས་པི་ཀལ་བཟོ་འབད་བ་ཅིན་ཏེ་ཨ་ནི་གཉིས་འདི་འགོ་འདྲེན་འཐབ་མ་བཅུག་པར་གཅིག་གིས་སྦེ་ལགས། ནང་ན་ར་འགྲན་བསྡུར་འགྱོཝ་མས་པ་ལགས། གཅིག་ར་འབྱར་ཆི་ཆི་སྦེ་རོགས་སྦུག་ལུ་ཧུམ་ཆི་ཆི་སྦེ་ཏེ་ཕྱི་ཁ་གི་མི་འོངམ་ཨིན་པས། ག་ཅི་ར་འབད་རུང་ང་བཅས་ཧོངས་ལས་ད་རོགས་ལུ་སྟོན་ནི་གི་འདི་ཧུམ་ཆི་ཆི་སྦེ་སྟོན་ནི་གི་དོན་དག་ལས་ཏེ་ད་ང་བཅས་ཀྱི་ཧོངས་ལས་སྒྲིག་གཞི་ཆུང་ཀུ་ཅིག་ཡོད་ཟེར་ཞུ་ནི་ལགས། ཏེ་དེ་ནང་ལུ་ཁོ་ར་ལཱ་འབད་དེ་ཏེ་དེ་ནང་ལུ་ལཱ་འབད་ལོ་ག་དེམ་ཅིག་ཡར་སོང་ག་ཉམས་མྱོང་ག་དེ་སྦེ་ཡོདཔ་ཨིན་ན། ལོ་གཅིག་ནང་ལུ་ཁོང་གི་ཅ་ལ་ཨ་ནི་ག་དེམ་ཅིག་ཁོང་རའི་ཅ་ལ་འདི་སྟོན་ཚུགསཔ་ཨིན་ན། ཕྱི་ཁར་བཏང་དགོ་པ་ཅིན་ཨ་ནི་ལེགས་ཤོམ་སྦེ་ར་དགོ་པས་ལགས། ཏེ་ཁོང་ར་ནཱ་མི་ཅ་ལ་ཧ་ལམ་ཅིག་འབད་འབད་བ་ཅིན་གཞུང་གི་ཧོངས་ལས་དེ་ནང་ལུ་ཁོང་ལུ་ཆ་རོགས་ག་དེ་སྦེ་འབད་དགོཔ་ཨིན་ན། ཚོང་གི་ལམ་ར་ཐོབ་པ་ཅིན་ཏེ་ཨ་ནི་འདི་ཚུ་གི་སྒྲིག་གཞི་འདི་ཚུ་ཏེ་ད་ང་བཅས་ཧོངས་ལས་ཨ་ནི་ཅོག་ར་འཐདཔ་སྦེ་ད་ཅི་ཞུ་དོ་བཟུམ་སྦེ་མར་ལུ་ཨེག་ཟི་བི་ཤཱན་གྱི་ཏེ་ད་མར་སེན་ཊི་ནེལ་པཱརཀ་ནང་ལས་ཟ་ཁང་གི་སྤྱན་སྔ་དེ་ཅིག་ལགས། ད་དེ་ལས་ཁག་ཆེཝ་སྦེ་ད་ང་གིས་ཚོང་པ་འདི་ཚུ་ལུ་ག་ཅི་ཞུ་ནི་ཟེར་བ་ཅིན་ང་བཅས་ར་སོ་ནམ་གྱི་འབྲེལ་བ་ཡོད་པའི་གི་ཏེ་ཚོང་པ་འདི་ཚུ་གིས་ཏེ་ན་གཞོན་འབད་རུང་འདྲ་ཚོང་པ་འབད་རུང་འདྲ་ག་ར་གིས་ཏེ་ད་རེས་ཀྱི་འདི་ཏེ་ད་ང་བཅས་ཀྱི་སྒྲིག་གཞི་སེ་ལེག་ཤཱན་གྱི་སྒྲིག་གཞི་ཅིག་འདི་ཡོད། ཨིན་རུང་དེ་ནང་བཅའ་མར་གཏོགས་དགོཔ་འདི་གནམ་མེད་ས་མེད་ཁག་ཆེ། གཞུང་གི་མ་དངུལ་འབོར་ཆེ་ཏོག་ཏོ་སྦེ་ཏེ་ད་ཡར་ལས་མར་ལས་འཚོལ་ཏེ་གོ་སྐབས་བཟོཝ་ད་ཏེ་ང་བཅས་ར་ཚོང་པ་གིས་ཏེ་དེ་གོ་སྐབས་ལེན་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ལགས། ཏེ་མ་འོངས་པ་ནང་ཨ་ནི་བཟུམ་གོ་སྐབས་ཏེ་ད་ ད་རེས་ཀྱི་འདི་ལེགས་ཤོམ་འགྱོ་བ་ཅིན་མོ་བཏབ་བཟུམ་ཅིག་ཨིན་པས། ཏེ་མ་འོངས་པ་ནང་ཡང་ཏེ་ད་ང་བཅས་ཀྱིས་དེ་བཟུམ་ཏེ་རུང་གཞུང་ལུ་ཞུ་སྦེ་ཏེ་གཞུང་གིས་འགོ་འདྲེན་འཐབ་པ་ཅིན་ཏེ་མ་འོངས་པ་ང་བཅས་ར་གཞུང་དང་ཚོང་པ་དང་ཏེ་མི་སེར་ལུ་ཕན་སྦོམ་སྦེ་ར་དེ་གིས་ཐོགས་འོང་ཟེར་ཞུ་ནི་ལགས། ལགས་ལགས། ད་དུས་ཚོད་དང་བསྟུན་འབདཝ་ད་ངེའི་ཁ་ཐུག་ལས་གོ་སྐབས་མཇུག་ཅིག་ནཱ་གཉིས་ལུ་མེན་པར་ནཱ་གཉིས་ག་གིས་གསུང་རུང་ཡང་བཏུབ་པས་ལགས། ད་རེས་ལས་རིམ་འཆར་གཞི་གསརཔ་ཅིག་ལས་རིམ་གསརཔ་ཅིག་འགོ་འདྲེན་འཐབ་ནི་འབདཝ་ད་ལས་རིམ་བཟོ་མི་ཚུ་གིས་མ་མཁྱེན་པར་ལུས་མི་ལེ་ཤ་འོང་ལགས། དེ་བཟུམ་སྦེ་ནཱ་གཉིས་ཀྱིས་གསུང་དགོཔ་བྱ་དགོཔ་ལེ་ཤ་ལུས་སོ་ཕོག། དེ་ཅིག་བཅུད་བསྡུ་སྟེ་གིས་སྦེ་གསུང་གནང་ཟེར་ག་གིས་གསུང་རུང་ལགས། ལགས་བཀའ་དྲིན་ཆེ་ལགས། ད་ང་བཅས་ཀྱིས་མ་པ་ཞུ་ནི་ང་བཅས་རའི་བསམ་འཆར་འབད་བ་ཅིན་མང་ཤོས་ཅིག་འཐུས་ཚོད་ཞུ་ནི་ལགས། ལགས། ད་ཨིན་རུང་མི་ལ་ལུ་གིས་ང་བཅས་ལུ་འདྲི་ནི་འདུག་ལགས། ཨ་ནི་ལྕང་གླིང་ཐང་ལུ་ཊེཌ་ཤོ་འདི་བཟོ་ནི་མེདཔ་འབད་ནི་འདུག། ཏེ་ཁྱེད་ཀྱི་འདི་ག་ཅི་མ་འདྲཝ་ཡོདཔ་སྨོ་ཟེར། ཏེ་འདི་ད་ཅི་ང་བཅས་ཀྱིས་གོང་ལས་ཞུ་དོ་བཟུམ་སྦེ་ཏེ་ད་རེས་ཀྱི་ལས་རིམ་འདི་ང་བཅས་ཀྱིས་ཟླཝ་གཅིག་གཉིས་ནང་རྐྱབ་རྐྱབ་རྐྱབ་མེན་ཞུ་ནི་ལགས། ཏེ་ལོ་ལྷག་སྦེ་ཡར་སོ་ཡི། དེ་གི་བསྟུན་གྲོས་ཞལ་འཛོམས་ཁག་བཅུ་ཐམ་དེ་ཅིག་རྐྱབ་ཅི་ལགས། ད་རུང་ཞལ་འཛོམས་རྐྱབ་དོ། ཏེ་ད་རེས་ཀྱི་འདི་ང་བཅས་ཀྱི་ཨ་ནི་ཨ་ཙི་མ་འདྲཝ་འདི་ད་རེས་ང་བཅས་གུཌ་ཝིལ་མར་ཀེ་ཊིང་ཟེར་ད་རེས་ང་བཅས་ར་གི་ལས་རིམ་འདི་ཕྱིའི་མགྱོནམ་དང་དེ་ལས་ང་བཅས་ར་གི་ཁྱད་ཆོས་སྟོན་ནི་གི་དོན་ལུ་སྦེ་ཏེ་ཨ་ནི་གུཌ་ཝིལ་མར་ཀེ་ཊིང་ཟེར་ཨ་ནི་སྦེ་ཨ་ནི་གི་མཐའ་དོན་ལུ་འབད་ཞིནམ་ལས་ད་དཔྱེ་སྦེ་ཞུ་བ་ཅིན་ང་བཅས་ཀྱི་ལས་རིམ་འདི་ཏ་རིག་15ལུ་འགོ་བཙུགས་ཞུ་ནི་ལགས། ཏེ་ང་བཅས་ཀྱི་ད་ལྟོ་གི་འཆར་གཞི་དང་འཁྲིལ་བ་ཅིན་དབྱིན་ཟླ་ལྔ་པ་གི་ཏ་རིག་10ལུ་ང་བཅས་ཀྱི་བཅའ་སྒྲིག་ག་ར་མཇུག་བསྡུ་དགོ་པས་ཨིན་ལགས། ཏེ་ཉིནམ་ལྔ་འདི་ང་བཅས་བཅའ་སྒྲིག་ཀོ་རེག་ཤཱན་འབད་ནི་གི་ཨ་ནི་བཟུམ་གྱི་ལས་རིམ་འདི་ད་རེས་དམིགས་ཡུལ་དང་འཁྲིལ་ཏེ་སྦེ་ལས་རིམ་འདི་དུས་ཚོད་ཐེབས་སྦེ་ར་བཏོན་ཏེ་གནས་སྐབས་གསརཔ་བཏོན་ཏེ་བརྩམས་བརྩམསམ་ཨིན། ཨ་ནི་འབདཝ་ད་ལུ་དབྱིན་ཟླ་ལྔ་པ་གི་ཏ་རིག་10ལུ་ང་བཅས་ཀྱིས་ད་ལྟོ་ལས་རིམ་དང་འཁྲིལ་ཏེ་འབད་བ་ཅིན་ག་ར་མཇུག་བསྡུ་སྟེ་སྦེ་ཏེ་དབྱིན་ཟླ་15ལུ་འགོ་བཙུགསཔ་ད་ལུ་ཉིནམ་ལྔ་གི་ནང་འཁོད་ནང་ལུ་འཛོལ་བ་ག་ཅི་ཡོད་རུང་ང་བཅས་ཀྱིས་འོང་ལགས། ཏེ་ད་ག་ཅི་ལོ་འཐུས་མ་ཤོར་བར་བསྒྱུར་བཅོས་རྐྱབ་སྟེ་སྦེ་ཏེ་ཕྱིའི་མགྱོནམ་དེ་ལས་ང་བཅས་ར་གི་ནང་ན་གི་ད་འཇོན་མི་ཡོད་རུང་དེ་ཚུ་ལུ་བྱ་ཤིག་ཤིག་སྦེ་ཏེ་ཨ་ནི་སྦེ་ཏེ་ལས་རིམ་འདི་ཨ་ཙི་སོ་སོ་ཨིན་ཞུ་ནི་ལགས། ལགས། ཏེ་ལགས། འདི་ནང་ལུ་མགྱོནམ་ཡང་ལེ་ཤ་འབྱོན་མི་ཡོད། ཏེ་ཞུ་མ་དངུལ་ལས་ཧ་ལམ་ད་ས་ཡ་སྨོ་ལགས། ས་ཡ་15དེ་ཅིག་སྦེ་འགྱོ་དོ། ཏེ་ད་གོ་སྐབས་ཡང་ཡོད། ཏེ་འདི་ནང་ལུ་ག་ར་གིས་ཏེ་བཅའ་མར་གཏོགས་ཏེ་ད་ཅི་འཕྲོ་མཐུད་དེ་སྦེ་ཞུ་དགོ་པས། ད་ཅི་ང་བཅས་ཀྱི་ནཱ་གཙོ་འཛིན་གྱིས་ཞུ་དོ་བཟུམ་སྦེ་ང་བཅས་འདི་ནང་ལུ་ད་ལྟོ་ཐོ་བཀོད་དང་འཁྲིལ་བ་ཅིན་འདི་ནང་བཅའ་མར་གཏོགས་ནི་ཟེར་མི་ཚོང་པ་60ལྷགཔ་ཅིག་ཡར་སོ་ཡི་ལགས། ལགས། ད་ང་བཅས་ཀྱིས་མར་ལུ་བཙག་འཐུ་འབདཝ་ད་ལུ་30དེ་ཅིག་ལྷགཔ་ནམ་ན་ཟེར་ས་གོ་ད་སྨོ་ང་བཅས་ཀྱི་བ་ཇེཊ་དང་འཁྲིལཝ་ད་ལུ་བཅའ་མར་གཏོགས་མི་ཚུགས། ཏེ་འདི་ལ་ལུ་ཐུགས་ཕམ་ནི་འོང་། ཏེ་འདི་ཚུ་ད་ལྟོ་ལས་ཞུ་བཞག་དགོ་པས། ང་བཅས་ཀྱི་ཕུཌ་སི་ཊོལ་འབད་བ་ཅིན་15ཡོད་ལགས། 15འདི་ད་ཨ་ཙི་ཅིག་ཕར་དང་ཚུར་འབད་ཚུགས་མ་ཤེས། དེ་མེན་ད་ལྟོ་དང་འཁྲིལ་བ་ཅིན་ཨ་ནེ་ཅིག་ར་ཨིན། ཏེ་ཐོ་བཀོད་གནང་མི་ཚུ་ཏེ་འདི་ཚུ་ག་ར་གིས་འོང་ལགས། ཨེག་སི་བི་ཊར་ཕི་རི་ལགས་མས། འོང་ལགས། ཏེ་ཨེག་སི་བི་ཤཱན་ཚུ་ང་བཅས་ཀྱི་ད་མར་ལུ་ཡོད་མི་ཚུ་ཏེ་ག་ར་འབད་རུང་ཐོ་བཀོད་གནང་ཆོག། ཏེ་ད་ལྟོ་རྒྱབ་སྐྱོར་འདི་ཏེ་ཧ་ལམ་ང་བཅས་རིན་མེད་སྟོང་པ་བཟུམ་ཅིག་སྦེ་ཡོད། ད་དུམ་གྲ་རེ་ཏེ་ཅང་ཅེས་ཕོང་ག་མི་ཤེས་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལོ་ལས་བཅད་དེ་གིས་སྦེ་གཙུག་སྡེ་མང་ཧེང་བཟུམ་ཅིག་གཅིག་ཁར་འཛོམས་ཏེ་གིས་སྦེ་འགོ་འདྲེན་འཐབ་འཐབ་པའི་གི་འཆར་གཞི་དང་སྲིད་བྱུས་ཅིག་ནང་ལས་ཕར་མགྱོགས་པ་ར་འགོ་བཙུགས་ནི་ཨིན་པས། ཏེ་ལེགས་ཤོམ་འགྱོ་ཚུགས་པའི་གི་རེ་བ་ཡོད་ཟེར། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་དགོངས་དོན་དང་འཁྲིལ་ངན་ལྷད་དང་འབྲེལ་བའི་གནད་ལས་བརྟེན་ཆོག་ཐམ་ཨང་གྲངས་R104444ཅན་མ་འཆང་མི་SPD ཨོ་ཊོ་མོ་བཱའིལ་དང་ཆོག་ཐམ་ཨང་R101026ཅན་མ་འཆང་མི་GY ཝེན་ཅརསི་དེ་ལས་ཆོག་ཐམ་ཨང་R103124ཅན་མ་འཆང་མི་ཛི་ལེ་སིས་ཊེམསི་པ་རའི་ཝེཊ་ལི་མི་ཊེཌ་དེ་བཟུམ་སྦེ་ར་ཆོག་ཐམ་ཨང་R00012399ཅན་མ་འཆང་མི་SPD སི་པེར་པཱརཊསི་དེ་ལས་ཆོག་ཐམ་ཨང་གྲངས་R006223ཅན་མ་འཆང་མི་ལིངཀ་ཡུ་ནི་ཕའི་ཚུ་ཤུལ་ལས་ཁྱབ་བསྒྲགས་མ་འབད་ཚུན་མི་མང་ལས་སྡེ་དང་གཅིག་ཁར་ཚོང་འབྲེལ་གྱི་ལཱ་འབད་ནི་ལས་བཀག་ཆ་འབདཝ་ཨིན་ཟེར་མས། རང་ཟླ་གསུམ་པའི་ཚེས་16ལས་གནམ་གང་ཚུན་བསྟན་པའི་སྦྱིན་བདག་དྲག་ཤོས་ཨོ་རྒྱན་རྡོ་རྗེ་དང་ཨ་ཞེ་བི་དཱ་གཉིས་ཀྱིས་སྦྱིན་བདག་མཛད་ཐོག་བུམ་ཐང་སྐུ་རྗེས་ལུ་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་ཐེངས་27པ་འདི་ཀྲོང་གསར་ཆོས་རྩེ་རབ་སྡེ་དང་བྱ་དཀར་གྲྭ་ཚང་གི་བླམ་གནས་བརྟན་གཉིས་ཀྱི་དབུ་བཞུགས་ཀྱི་ཐོག་དགེ་སློང་ཞལ་གྲངས་150དེ་ཅིག་གིས་གནང་ནི་ཨིནམ་ལས་སྤྱིར་འཛམ་གླིང་ཞི་བདེ་འོང་ནི་དང་ལྷག་པར་རང་རེ་སྨན་ལྗོངས་ཆོས་ལྡན་གྱི་ཞིང་འདིར་དམག་འཁྲུག་ནད་ཡམས་མུ་གེ་ལ་སོགས་པའི་རྐྱེན་ངན་ག་ར་མིང་མེད་དུ་ཞི་ནི་དང་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན། མངའ་ཐང་དར་ཞིང་རྒྱས། ཐུགས་འདུན་གེགས་མེད་ཡིད་བཞིན་འགྲུབ་ནི་དང་སྐྱབས་རྗེ་ཡིད་བཞིན་ནོར་བུ་མཆོག་གིས་གཙོས་པའི་བསྟན་འཛིན་གྱི་སྐྱེས་ཆེན་དམ་པ་རྣམས་སྐུ་ཚེ་བརྟན་ཅིང་མཛད་པ་འཕྲིན་ལས་ཕྱོགས་མེད་དུ་རྒྱས་པ་དང་ཞི་བདེ་ལྷུན་གྱིས་གྲུབ་ནི་གི་དོན་ལུ་དད་མོས་ཅན་གྱི་མི་སེར་རང་སོའི་ཞལ་ཕྱག་དང་ཞལ་རས་བསྣམས་ཏེ་གོང་གི་དུས་ཚོད་ཁར་བཛྲ་གུ་རུ་བགྱང་ནི་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་མཇུག་ར་གནམ་གང་གི་ཚེ་བླམ་གནས་བརྟན་མཆོག་གིས་མི་མང་ལུ་ཞབས་དྲུང་དག་སྣང་མའི་དབང་གནང་སྟེ་གྲོལ་གནང་ནི་ཨིནམ་ད་ཁ་གསལ་གྱི་དོན་ལུ་གྲྭ་ཚང་གི་དྲུང་ཆེན་དང་གཅིག་ཁར་17489372ནང་ལུ་འབྲེལ་བ་འཐབ་གནང་ཟེར་མས། ང་དགོ་ནི་ང་དགོ་ནི་ང་དགོ་ནི་ང་ད་ལྟོ་ར་དགོ་ནི། ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའེ་ཅེ་ཅེ། ནི་ཚེ་ཚེ་ར་ཁ་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནང་མས། ངེའི་ཅ་ཆས་ཚུ་ག་ར་བརྒྱུད་འཕྲིན་ནང་བདའ་ཟ་བལྟ་སྟེ། ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། བདའ་ཟ་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་གཅིག་གནང་མས། ང་གིས་སྟོན་གེ། བདའ་ཟ། ཧ། བདའ་ཟ་སྐྱིད་དེ་ཕྱག་ནི་ལུ་དགའ། བདའ་ཟ་སྐྱིད་དེ་ཕྱག་ནི་ལུ། པ་ཅེ་ཅེ། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་ཏོག་ལུ་བདའ་ཟ་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་བལྟ་ཚུགས་པས་ཏེ། ཨ་ཅེ་ཅེ། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལེ་འགོར་རུང་ང་བཅས་གསུམ་རྩ་བ་དེ་སྦེ་བལྟ་གེ་ཤོ་ཤིག། Download the Educare Skill app and sign up today and make screen time for your little ones meaningful and entertaining. འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལུ་ན་ནང་ག་རི་སྒང་དང་ལུམ་ཆེན་སྒང་ལུ་མི་ཊར་20འབད་བའི་ཊ་ཝར་ཕའུན་ཌེ་ཤཱན་དང་རཝ་བགོ་ནི་དེ་ལས་སོ་ལར་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་5པའི་སྤྱི་ཚེས་8ཕྱི་རུ་ཆུ་ཚོད་4གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་9ཉིནམ་ཆུ་ཚོད་2ལུ་ཐིམ་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་བྱུང་འོད་གསལ་ཆོས་གླིང་གྲྭ་ཚང་གིས་གསལ་བསྒྲགས་འབད་མི་ནང་ལུ་ལོ་ལྟར་གནང་སྲོལ་ཡོད་པའི་དུས་འཁོར་དུས་ཆེན་བརྩི་སྲུང་དང་འབྲེལ་སྤྱི་ཟླ་4པའི་སྤྱི་ཚེས་23གྱི་དྲོ་པ་ཆུ་ཚོད་8ལས་མཁན་སློབ་འདུས་པ་ཡོངས་ཀྱིས་རྒྱལ་བ་ཤཱཀྱ་ཐུབ་པའི་ལམ་ལུགས་དང་ཚུལ་མཐུན་ཏེ་སྦྱིན་བདག་ཡོངས་ཀྱི་བྱ་བ་ལམ་འགྲོ་འོང་ནི་དང་བསམ་དོན་འགྲུབ་ནི་དེ་ལས་འགྲུལ་འཁོར་ཅ་ཆས་རིགས་ཚུ་འགལ་རྐྱེན་བར་ཆད་ཞི་སྟེ་ཡུན་བརྟན་གནས་ཐབས་ལུ་དམིགས་ཏེ་རི་བོ་བསང་མཆོད་དང་སྡེ་བརྒྱད་གསེར་སྐྱེམས་དེ་ལས་བགེགས་བསྐྲད་དང་ཁྲུས་གསོལ་བཀྲ་ཤིས་རབ་གནས་གནང་ནི་དང་དུས་འཁོར་སྐུ་པར་དང་སྣ་ལྔ་གི་སྲུང་མ་བཏགས་ནི་གི་དོན་ལུ་དྲོ་པ་ཆུ་ཚོད་7གྱི་ནང་འཁོད་གྲྭ་ཚང་གི་འཆམ་ཐང་ནང་ལུ་སྦྱིན་བདག་ཡོངས་ཀྱིས་རང་སོ་གི་འགྲུལ་འཁོར་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་གི་ཁྲལ་གཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་གྱི་དོན་ལུ་འཛིན་སྐྱོང་པ་འོགམ་གཅིག་དང་ཐིམ་ཕུག་ཡིག་ཚང་ལྟེ་བའི་དོན་ལུ་རྩིས་འཛིན་པ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་4པའི་སྤྱི་ཚེས་25ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཕྱི་སེལ་འབྲུག་མི་ཚུ་གི་མིང་ཐོ་ཚུ་ཡོངས་འབྲེལ་ནང་ལུ་གསལ་སྟོན་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2350115དང་322-167དང་ཡོངས་འབྲེལ་འཆར་སྒོ་www.bdfl.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྒྱང་བསྒྲགས་ཁང་མཁོ་ཆས་དང་དེ་དང་འབྲེལ་བའི་ལྷན་ཐབས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་1དྲོ་པ་ཆུ་ཚོད་10ནང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་02322600ནང་ལུ་འབྲེལ་བ་འཐབ་གནང་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་གངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, you're watching the BBS News with me, Kulote Guragai. In the headlines. Foreign secretaries of Bhutan and Bangladesh meet to discuss issues of mutual interest. The United Nations in Bhutan aligns its key focus areas with 13th Five-Year Plan, commits 30 million US dollars for 2024. And India goes to poll for Lok Sabha general elections. The third Foreign Office consultation between Bhutan and Bangladesh was held in the capital today. The meeting was co-chaired by the foreign secretaries of the two countries, Pema Choden and Masud bin Momen. During the consultation, the two sides discussed matters of mutual interest, including trade and commerce, connectivity and human resource development, among others. According to a Facebook post from Bangladesh's Ministry of Foreign Affairs, the implementation of Memoranda of Understanding signed during the recent visit of His Majesty the King to Bangladesh was also discussed. The consultation is expected to pave the way for further cooperation between the two countries. In Sarpang, Chuzom Gewog has been seeing an increase in population over the years. More out-of-school youths and university graduates unable to find decent paying jobs started staying back in the community to pursue farming. While seeking employment in the agriculture sector is a positive trend, it is not without its fair share of drawbacks. The community is seeing a rise in crime rates, for which the Chuzom Gewog administration is now seeking a community police center. Chuzom Gup raised the Gewog's need for a community police station during the Dzongkhag Tshogdu recently to address youth-related crime and domestic violence. Offences including domestic violence and youth getting involved in battery cases under the influence of drugs and alcohol are among the most reported cases in the community, which has over 4,000 population. According to the Gup, they are unable to report these offences to police in fear of getting attacked by offenders, as the Gewog is quite far from the Sarpang district administration. Chuzom Gewog is 68 kilometers from the district administration. There are a lot of young people in our community who dropped out of school after studying up to 10th and 12th grades. Then there are also university graduates. Each year, the crime rate in our community is on the rise. We request for a community police center in this fourth Dzongkhag Tshogdu to ensure the welfare of the people of our community and curb the crime incidences. Superintendent of the Gelephu Police said community police is being instituted in Gewogs depending on the number of criminal offences being reported. He added Sarpang Police Station has not received alarming crime rates from the Chuzom Gewog. Firstly, we need to measure the distance. Then we need to count the population and get the number of reported crime cases to the police station from the concerned Gewog. He asked the Gewog to write to the Sarpang Police and that the office will forward the matter to the head office. Sarpang Police has recorded 10 crime-related reports from the Chuzom Gewog in 2022, three in 2023, and two so far this year. The community police centers help maintain law and order and peace in the community by focusing on crime prevention. For Karma Wangdi in Sarpang, Kinzang Lhaden, BBS News. In Samtse, a 33-year-old man is in police custody for suspected rape and impregnating his 15-year-old niece. The man is the girl's maternal aunt's husband. They live in the same house. The incident is believed to have occurred at their home last year. The case came into limelight when the girl's mother took the girl to Phuentsholing Hospital after she persistently complained about stomach ache. Medical examinations revealed that the girl was 5 months pregnant. According to the mother, her daughter repeatedly named her uncle as the perpetrator. Subsequently, the police detained the man for over a week last year. However, challenges arose in gathering concrete evidence to substantiate the charges due to delayed reporting of the incident. He was then released. However, the girl has given birth recently. The police have sent DNA samples of the girl, her newborn, and the suspect to the RBP's Forensic Science Laboratory in Thimphu today, and the results are awaited. Meanwhile, the suspect, who is currently under custody, has maintained his innocence during interrogations. The case is under investigation. The United Nations in Bhutan has committed almost 40 million US dollars to the government for this year. The UN will work on four key areas of social service, economy, environment and governance, which aligns with the country's 13th five-year plan. According to the United Nations annual results report for Bhutan, which was released today, the UN's development assistance amounted to a little over 35 million US dollars last year. According to a news release from the country office, the office will facilitate Bhutan's transition from least developed country status, advance the implementation of Convention on the Rights of Persons with Disabilities, and offer tailored assistance for effectively managing the LDC graduation process. The news release further states that the UN will support the government to achieve shared developmental goals and priorities. In 2023, the UN support centered on enhancing data management and governance for inclusive development with the establishment of the Bhutan Statistical Database System. The platform facilitates evidence-based decision-making and enhances disaster preparedness and emergency coordination. According to the news release, the UN-supported initiatives aimed at ensuring equitable access to quality social services for the vulnerable population, addressing areas such as child protection, education, health, and nutrition. In a context marked by dramatic shifts and emerging challenges, our collaboration has been guided by a shared commitment to leave no one behind and build a more resilient, inclusive, and sustainable future for all Bhutanese. Our support has been anchored in aligning our initiatives with the national priorities and development frameworks of Bhutan, including the 12th Five-Year Plan and the United Nations Sustainable Development Partnership Framework. According to the report, the UN's Football for the Goals initiative in 2023 touched thousands of lives, which drove positive social change and significantly contributed in achieving the Sustainable Development Goals. Similarly, frontline and emergency workers were also trained on emergency preparedness and response last year. Bhutan became the 120th member to the United Nations in 1971. This is Tashi Dekar for BBS News. After a 7 million ngultrum irrigation water project at Gumina Tenchuka in Chhukha's Metekha Gewog failed, people in the village have not been able to do large-scale agricultural work. People said without enough irrigation water, they are not able to grow vegetables for commercial purposes, which would otherwise be a good source of income. The Chiwog did not have proper irrigation water, and a few years ago, the local government leaders raised the matter to the district administration. Despite the district administration allotting 7 million ngultrum for the irrigation water project, people said that they have not been able to use the water from the project, not even once. According to locals, the project was a failure because of poor quality works. Moreover, finding a water source is also challenging in the area. ཀོན་ཊེཀ་འདི་ད་21དང་21 དེ། The contract was made between 2020 and 2022. When the works were handed over, the local government was in the transition period. The old LG leaders had completed their terms and the current leaders had not joined office. So we had no opportunity to inspect the work quality. དགོངསམ་ཞུ། དེ་རུང་ཟླ་ངོ་གསུམ་དེ་ཅིག་གི་ནང་འཁོད་ནང་ལུ་ཏེ་ཨ་ནི་སྦེ་ཨིན་མས་ཟེར་ཞུ་ནི་ཨིན་ལགས། ད་བཀའ་ཉོ་མ་ཚར་ཅིག་ངོས་འཛིན་འབད་མི་དེ་ཏེ་ཤུལ་ལས་ད་རུང་འདི་ལུ་ཡང་ཏེ་ང་བཅས་ཀྱིས་གནམ་གཤིས་ཀྱི་འགྱུར་བ། The water source identified is also not reliable and has dried up. Also, the Naja Gewog took water from our source for their irrigation works. Moreover, the quality of the works of our project was not good. གཉིས་པ་སོངམ་ད་ང་བཅས་ཀྱི་ད་བཟོ་རིག་དང་ཁག་འབག་གི་ཁ་ཐུག་ལུ་ག་དེ་སྦེ་འགྱོ་འགྱོཝ་ཨིན་ན་འདི་ཞུ་ནི་མེད་ལགས། The Tshogpa said pipes were not put underground properly and also the pillars to support the water pipes were not built properly. According to the Tshogpa, although a few of them raised concerns about the work quality, no one paid heed to their concerns. This is said to have demotivated the farmers. ཏེ་ཞིང་ཆུ་འདི་ཡོདཔ་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱིས་གནམ་དགུན་ཚོད་བསྲེ་གི་ལཱ་འབད་ནི། If there is enough water, farmers can grow vegetables in winter as well. They are all excited and interested to grow vegetables. Also, we cannot do paddy cultivation on time, and because of that, the harvest is less. This demotivates the farmers, and the number of people cultivating paddy is also decreasing. མནོ་དོ་བཟུམ་ཅིག་གི་རེ་བ་ཅིག་གྲུབ་མ་ཚུགས་པའི་སྒང་ལས་ཏེ་ལོ་གཅིག་བ་གཅིག་གུ་གཉིས་གཉིས་གུ་གསུམ་གྱི་སྒང་ལས་ང་བཅས་ཀྱིས་ལྕང་ལཱ་རྐྱབ་མི་གི་ཏེ་མི་ངོམ་འདི་ཉུང་སུ་ཉུང་སུ་ཅིག་འགྱོཝ་མས་ལགས། Naja Gewog took the water and we do not have water now. So we would be grateful if a solution can be reached. We will need a new water source. We have irrigation water shortage. Although a project came, it was not successful. Besides cardamom, vegetables are a good source of income for us, but we cannot grow the vegetables as we do not have enough water. The Gewog administration is aware of the issue and has plans to address it in the 13th Five-Year Plan. However, with limited budget, people are worried if the Gewog administration would be able to materialize it. For Kiliderman Chukha, Kinzang Lhaden, BBS News. After missing several deadlines, the new integrated vegetable market in Samdrup Jongkhar Thromde is finally complete. The Thromde plans to open the new integrated vegetable market by end of this month. It will offer a conducive and comfortable space for vegetable vendors and customers. Until now, the vendors have been operating from the old temporary vegetable shed. The integrated market has space for meat shops, food court, and a separate area for local vegetables. It will be able to accommodate 30 vegetable vendors. According to the Samdrup Jongkhar Thromde administration, the office has finished finalizing the monthly rental charges. There are about 20 vegetable vendors operating from old vegetable market, eagerly waiting to shift to the new one. After shifting to the new vegetable market, it will be better. Out here, it is uncomfortable, especially when it rains and people do not visit here. So we are hoping for more customers at the new vegetable market as it is close to the town. New market is in the town, so it will attract more customers. The old one is far from the town, so people do not visit here. Moreover, during rainy days, the rainwater seeps in. New vegetable market has proper space, whereas we face lots of problem out here. The construction of the integrated vegetable market missed several deadlines due to the COVID-19 pandemic. It was constructed costing 65 million ngultrum with financial support from the Government of India. For Kinley Wangchuk in Samdrup Jongkhar, Karma Samten Wangda, BBS News. And in now some international news, the largest democracy in the world is going to polls. India, with nearly a billion eligible voters, set off on the world's largest electoral exercise today. The first phase of the general elections for the Lok Sabha, the lower house of India's parliament, was held today. Voting began at 7 a.m. across the polling stations. According to the Election Commission of India, the first phase has the highest number of parliamentary constituencies among all phases. For the first phase, general elections were held in 102 parliamentary constituencies in 21 states and union territories and 92 assembly constituencies in the state assembly elections of Arunachal Pradesh and Sikkim. According to media reports, the elections will be conducted in seven phases, partly to ensure sufficient security at polling booths across the country. The remaining six phases of polls will continue till the 1st of June, with around nearly a billion voters. The results to elect members of the lower house of parliament will be announced in June. According to the Election Commission of India, counting of votes is scheduled on the 4th of June. Elections to the 543 contested seats in the Lok Sabha is for a term of 5 years. To rule, a party or a coalition needs a simple majority of 272 seats. In 2019, Prime Minister Narendra Modi's Bharatiya Janata Party won 303 seats, followed by 52 for the main opposition Indian National Congress. This is Deki Lhazom for BBS News. With tensions in the Middle East escalating, oil prices increased 3 US dollars a barrel following reports that Israeli missiles had struck a site in Iran. The report sparked concerns that Middle East oil supply could be disrupted. According to news agency Reuters, explosions were heard at an airport in the Iranian city of Isfahan, but the cause was not immediately known. Reuters reported that a leading Dutch multinational banking corporation said if these reports turn out to be true, fears over further escalation will only grow, as well as concerns over moving closer towards a situation where oil supply risks lead to actual supply disruptions. Prices of Brent crude oil, the global benchmark, has climbed above 90 US dollars a barrel. The reports have sparked worry that Israel has responded to Iran's drone and missiles attack of last weekend. Last weekend, Iran launched hundreds of drones and missiles in a retaliatory strike after a suspected Israeli strike on its embassy compound in Syria. Most of the drones and missiles were downed before reaching Israeli territory, with minimal damage and casualties. Investors have been closely monitoring Israel's reaction to the 13th of April Iranians' drone attacks. According to Reuters, oil prices had been unwinding this week as it was perceived that any Israeli retaliation to Iran's attack would be moderated by international pressure. This is Singye Dema for BBS News. A recap of the headlines. Foreign secretaries of Bhutan and Bangladesh meet to discuss issues of mutual interest. The United Nations in Bhutan aligns its key focus areas with 13th Five-Year Plan, commits 30 million US dollars for 2024. And India goes to poll for Lok Sabha general elections. In weather updates from the National Centre for Hydrology and Meteorology, partly to mostly cloudy weather with isolated light rainfall is expected over the country during the next 3 days. Thunderstorms accompanied with gusty winds are also likely over isolated places of the country during the same period. That is all we have from the newsroom. For more updates, visit us at bbs.bt. We are also on Facebook, X, Instagram, and YouTube. Thank you for joining us. See you next time. In exercise of power conferred under Section 24(1)(g) of Anti-Corruption Act of Bhutan 2011, the Anti-Corruption Commission thereby prohibits the business entity bearing license number R1044440, the SPD Automobile, license number R1010260, the GY Ventures, license number R1003124, the Zelia System Private Limited, license number R1012399, the SPD Spare Parts, and the license number R1006223, the Link Unify, from entering into contractual relationship with public agencies upon finding prima facie case of corruption. Consequently, the above individuals or business entity is prohibited from entering into any contractual relationship with the public agencies using the aforementioned license. This prohibition order shall not affect any ongoing contractual obligation established prior to the issuance of this order. This prohibition order shall continue to have effect pending the outcome of the case unless otherwise revoked or rescinded by the Commission. Non-compliance to the Commission's lawful demand constitutes an offence under Section 113(1) of the ACAB 2011. ང་དགོ་ནི་ང་དགོ་ནི་ང་དགོ་ནི་ང་ད་ལྟོ་ར་དགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའི་ཅེ་ཅེ་ངེའི་ཚེ་ཚེ་ར་ཁག་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནང་མས། ངེའི་ཆ་རོགས་ཚུ་ག་ར་བརྒྱུད་འཕྲིན་ནང་བདའ་ཟ་བལྟ་སྟེ་ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། བདའ་ཟ་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་གཅིག་གནང་མས་ང་གིས་སྟོན་གེ། བདའ་ཟ། ཧ། བདའ་ཟ་ཁྱེད་ཚེ་ཕྱག་ནི་ལུ་ག། བདའ་ཟ་ཁྱེད་ཚེ་ཕྱག་ནི་ལུ། པ་ཅེ་ཅེ། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་ཐོག་ལུ་བདའ་ཟ་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་བལྟ་ཚུགས་པས་ཏེ། ཨ་ཅེ་ཅེ། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལེ་འགོར་རུང་ང་བཅས་གསུམ་རྩ་བ་དེ་སྦེ་བལྟ་གེ་ཤོ་ཤིག། Download the Educare Skill app and sign up today and make screen time for your little ones meaningful and entertaining. Bhutan Duty Free Limited announces vacancy for one assistant manager and one accountant. Interested candidates fulfilling the set eligibility criteria may apply along with all relevant documents within 25th of April 2024 before 4 p.m. For more details, please call 02345015 or 322167, or you may log on to www.bdfl.bt. The Bhutan Telecom Limited invites e-tender from the medium class contractors for the construction of 20-meter tower foundation, chain link wire mesh fencing and solar foundation at Garegang and Lumchengang, Lunana. E-tender must be submitted online on 8th of May 2024 before 4 p.m. and it will be opened on May 9, 2024 at 2 p.m. in Western Regional Office, Thimphu. For more details, please visit www.tender.bt. The Bhutan Broadcasting Service is pleased to invite sealed quotations from eligible firms for the supply of studio equipment and its accessories. The complete set of bidding documents can be purchased from the procurement section during working hours. The bids must be submitted within 1st of May 2024 before 10:30 a.m. and it will be opened on the same day at 11 a.m. For further details, please contact the procurement section at 02322600 during office hours or log on to www.bbs.bt. ལྕམ་མཁར་ཆུ་མང་སྡེ་ཆུ་ཀུར་ཆུ་སྤུན་ཆ་ཨིན་ཟེར་མས་པ། ཏེ་སྦོམ་ཤོས་འདི་ར་ཕོ་རྒནམ་འདི་ར་ཀུར་ཆུ་ཨིན་མས་པ། ལྕམ་མཁར་ཆུ་ཁོ་སྤུན་ཆ་གསུམ་ཡོད་ལགས། སྟང་ལས་མར་གཅིག། ལྕམ་མཁར་ལས་མར་སྦུག་གཞུང་ལས་གཅིག། The swift and majestic rivers of Bhutan that start from the Himalayan mountain slopes are a powerful sight to behold. These rivers have a personality of their own. They are unrelenting at times, flowing unchecked and carving paths for themselves through hard rocks. And they can also be gentle and caring, flowing through the valleys and fields, nurturing and forming a cradle of life. The Chamkhar Chu originates in the cold and imposing high peaks of the Gangkar Puensum in the Himalayas. Gangkar Puensum translates as the White Peak of the Three Spiritual Brothers, and it is the source of the three major river systems in Bhutan. The mighty Gangkar Puensum is one of the mountains in the world that has never been climbed. The pristine mountain holds a tremendous relevance in the country's history, religion, and culture. The Gangkar Puensum is also a source of lakes considered as a blessing by the locals. The lakes play an important role in this river system as they act as reservoirs that feed the rivers, benefiting the ecosystem that thrives in Bhutan and beyond. A local folklore expresses such a benefit brought by the Gangkar Puensum, the three brothers who headed downstream into the valley below and did all that they could to benefit the Drukpas of Drukyul. ཏེ་སྦོམ་ཤོས་འདི་ར་ཕོ་རྒནམ་འདི་ར་ཀུར་ཆུ་ཨིན་མས་པ། དེ་ལས་བར་ན་སྐོརམ་འདི་ལྕམ་མཁར་ཆུ། དེ་ལས་ཆུང་ཤོས་ར་མ་འདི་ཆུ། ཏེ་ཨ་ནི་འབདཝ་ད་ལུ་ཁོང་སྤུན་ཆ་གསུམ་ཡར་གངས་དཀར་སྤུན་གསུམ་གྱི་ཡར་ལས་སྡོདཔ་ད་ལུ་ཕོ་རྒནམ་སྦོམ་ཤོས་འདི་གིས་གོ་ལེ་སྦེ་ཡར་ལས་ཏེ་སྐད་མ་རྐྱབ་པར་གོ་ལེ་སྦེ་འགྱོ། དེ་ལས་བར་ན་སྐོརམ་འདི་གིས་ལྕམ་མཁར་ཆུ་གིས་མི་ཚུ་བལྟ་བའི་སྒང་ལས་ཕོ་རྒནམ་མིན་འདུག་ཟེར་ཕོ་རྒནམ་ཡར་སོང་ཟེར་ཏེ་ཁོ་ཡང་ཨ་ཙི་ཅིག་ཤུགས་ལང་སུ་ཅིག་སྦེ་འོང་ནུག་པ། ད་འབདན་ཕོ་རྒནམ་གཉིས་ཆ་ར་ཡར་སོང་ཟེར་ཏེ་ཁོ་འོངམ་ད་ལུ་དེ་ལས་གནམ་མེད་ས་མེད་ཤུགས་ལང་སྟེ་འོང་སྟེ་ཡར་ལས་ཆུ་གི་སྐད་ར་མ་འདྲཝ་ཅིག་ཡོདཔ་མ་འདི་ཆུ་འདི། ཏེ་ཨ་ནི་ནུ་གཅུང་འདི་གིས་ཕོ་རྒནམ་གཉིས་ཡར་སོང་ཟེར་འོང་པའི་སྒང་ལས་ཏེ་ཧེ་མ་ཁོང་མར་མ་ན་གི་མར་ལུ་ཕྱདཔ་ད་ལུ་ཏེ་ཁོང་གཉིས་ཧེ་མ་ཕྱད་འདི་གིས་ཁོང་གཉིས་རེས་ཚོར་ཡི་ཟེར། ལྕམ་མཁར་ཆུ་འདི་གོ་ལེ་སྦེ་འོང་པས་ཟེར་ཁོ་མར་མ་ལྷོད་པར་ཏེ་རེས་མི་ཚོར་ཟེར། ཏེ་ང་བཅས་ཀྱི་དང་ཕུ་གི་གཏམ་ལོ་རྒྱུས་འདི་ཨ་ནི་སྦེ་འདུག་ལགས། ད་རེས་ནངས་པ་ཨ་ནི་ལྕམ་མཁར་ཆུ་འདི་གིས་ང་བཅས་བུམ་ཐང་ལུ་བྱ་ཚོང་མས་ཟེར་རུང་ཨ་ནི་ལི་ཊར་གཅིག་གིས་ང་བཅས་ལུ་ཕན་པ་མེད་ལགས། ཏེ་མར་ཁེངས་ལུ་ཚུན་ཚོད་ར་མེད་ལོ་ལགས། ཏེ་ལོ་རྒྱུས་འདི་ཨ་ནི་སྦེ་མས་ལགས། The gigantic peaks of the Gangkar Puensum and the Monla Karchung, with its snow-capped slopes and glaciers, provide a constant source of water to form the huge and yet calm Chamkhar Chu. ད་ལྟོ་ཁྱེད་སྦེ་ཡར་གངས་སྦེ་འབད་ཞིན་ན་ཁྱེད་ཞུ་ཞུ་སྦེ་ད་ཁོ་ཚུ་ཨ་ཙི་སྦོམ་ཆགས་ཡི་ཟེར་ཞུ་ནི། ད་ནཱ་གི་འདི་ད་ག་ཏེ་ལས་གངས་སྦེ་ཞུ་དགོ་པས་ག་ནི་མེད། ཁོ་ཁོ་ར་གནས་སྟངས་ར་གནས་ཅི་ར་ཨིན། But due to threats caused by climate change, the bountiful snow and glaciers of the Gangkar Puensum are melting away at a rapid pace, exposing the barren rocky surface of the mountain. ཨ་ནི་མི་མཚོ་ཟེར་སླབ་མས། མོན་ལ་དཀར་ཆུང་གི་གངས་ཀྱི་མར་རྩ་བ་ལས་ཨ་ནི་མཚོ་གི་ཡར་འགྱོཝ་ད་ལུ་ཨ་ནཱ་ལས་ཡར་ར་སྐྱེས་པའི་གངས་ཨིན་ཟེར་མས། ད་ད་རེས་འགྱོཝ་ད་ལ་ཁ་ལྷོད་ཚུན་ཚོད་ཁཝ་མིན་འདུག་ལགས། གནམ་དགུན་འོངམ་མ་གཅིག་ལས་གནམ་བྱཱར་མིན་འདུག་ལགས། རྡོ་ཚུ་ཡང་ག་ར་དཀརཔོ་སྦེ་ཐོན་ཏེ་ཆུ་ཡང་མིན་འདུག་ས་ཁྱེགས་ཡང་མེད་ཁཝ་ཡང་མེད། རུད་ཆད་ཆདཔ་བཟུམ་སྦེ་ཏེ་རྡོ་ག་ར་དཀརཔོ་སྦེ་སྡོད་ནུག། ཏེ་ཨ་ནི་གིས་ཆུ་ལོ་གཅིག་ལོ་གཅིག་ཉུང་སུ་འགྱོ་མར་སྐམ་འོང་ཟེར་མི་འདི་མི་བདེན་ག་ཟེར་ང་ར་གིས་དོགས་པ་འབད་བ་ཅིན་ཨ་ནེམ་ཅིག་ཚོརཝ་མས། ཏེ་མཚོ་འབད་བ་ཅིན་འདི་ད་ལྟོ་གནམ་མེད་ས་མེད་ཉམས་ཏེ་ཡང་མ་འགྱོ་བས། ཏེ་ཡར་གངས་ཀྱི་བར་ན་ལས་ཐོན་མི་གི་ཆུ་ཚུ་ཨ་ནེ་སྦེ་ར་ཐོནམ་མས། The Chamkhar Chu, a gift that flows from the snowy peaks of the Gangkar Puensum, consists of two main branches. The Mera Chu sub-basin to the east and the Chamkhar mainstream to the west. Released from the grip of winter, water starts to trickle down and collect into the many streams around the mountain, located at around 5,000 meters above sea level. This is where the streams gather and eventually form the Chamkhar Chu. And this is the start of the long journey for the river. Most noticeable are the Himalayan blue sheep that are found here. They have dense fur that insulates them against the cold. Despite its idyllic surroundings, life in this high valley is tough. Although covered in snow for the major portion of the year, the valley transforms into a botanical wonderland during the short summer season. As the river flows, the main tributary called Ganchu, which flows from the dividing ridge of the Chamkhar and Kurichu watersheds, joins with the Tangchu, growing bigger and more powerful into the Chamkhar Chu and finally entering the sacred and the wonderful valley of Jakar. The Bumthang Valley, as one can witness, is a wide and beautiful river valley. Over time, the valley has grown and developed into one of the important districts in Bhutan. It is also one of the most popular travel destinations for tourists and the Bhutanese people, as the valley is blessed with innumerable sacred and holy sites. So appreciative to be here and to be inspired in that way also. And it's natural for people to want to wall ourselves off. And maybe it's necessary because, you know, we have to protect our way of life. Bumthang is a valley known for its beautiful traditional houses and a strong culture. The valley is also prone to natural disasters such as the glacial lake outburst flood. Most residents have already been victims to the floods in the past. ཧེ་མ་ག་དེ་སྦེ་འོངམ་ཨིན་ན་མ་ཤེས། ང་འདི་སྒང་ལོ་18 19 སྡོདཔ་ད་ལུ་གནམ་ལོ་68ལུ་ཨིན་པས། འདི་སྒང་གནམ་མེད་ས་མེད་ཆུ་རུད་སྦོམ་ཅིག་ཐོན་ཡི། ཏེ་འདི་ཐོན་ད་ར་འབད་རུང་ང་བཅས་བུམ་ཐང་ལུ་འདི་མི་དང་ནེམ་ལུ་འདི་གནམ་མེད་ས་མེད་སྐྱེ་ས་མ་སྐྱེ། ཏེ་ཨིན་རུང་ད་ད་རེས་ནངས་པ་ང་བཅས་ར་གི་ལོ་རྒྱུས་གོ་དོ་བཟུམ་ལོ་རྒྱུས་ནེམ་འབད་དོ་བཟུམ་འབད་བ་ཅིན་ཁོང་མཁས་པ་ཚུ་གིས་བརྟག་ཞིབ་རྐྱབ་ད་ལུ་ང་བཅས་ཡར་མཁས་ཚོགས་ཟེར་ཅིག་འདུག་པ་ལགས། ཅིག་མི་ལ་དཀར་ཆུང་དང་ཕར་གྱི་ཨ་ནི་བོད་དཔག་བསམ་ལུང་གི་བར་ན་ཕོགཔ་ཨིན་ལགས། མཁས་ཚོགས་ཟེར་མི་འདི། ཏེ་ཨ་ནཱ་ལས་མཚོ་སྦོམ་ཅིག་འདུག། ཨ་ནི་འོང་ནི་མས་ཟེར་ཏེ་ལོ་རྒྱུས་ནེ་སྦེ་འདུག། ཏེ་ང་ར་གིས་མནོ་བསམ་བཏང་པ་ཅིན་འདྲོག་དགོཔ་ཅིག་ག་ཡང་མིན་འདུག་ཟེར་མནོཝ་མས། There are 25 potential dangerous glacial lakes in Bhutan, and of that, three are found in the Chamkhar and Mera Chu watersheds. The Valley Glacial Lake near the Gangkar Puensum and the Chupda Tso in the Mera Chu watershed are categorized as high hazard glacial lakes. The lush greenery at Chamkhar Valley is truly fascinating. This powerful river nurtures such wilderness, which is home to Bhutan's largest bird population. The undisturbed woodlands support many other wildlife and plants. The Himalayan black bear, with its light brown muzzle and a pale yellow crescent on their chest, walks majestically along the riverside woodlands. Here, everything is natural and peaceful. The Himalayan monal and other water-loving birds find plenty of fish to catch along the mountain torrents in this river valley. The Chamkhar Chu, plunging through the thick forest and smoky falls, reaches the remote village of Kheng, Shingkhar, under Zhemgang Dzongkhag. ཅིག་ནཱ་ཤིང་མཁར་རྒེད་འོག་ནང་ལུ་ཤིང་མཁར་གཡུས་ཚན་རྐྱངམ་ཅིག་མེན་མས་ནོ། ཏེ་ང་བཅས་རྒེད་འོག་གི་ནང་གི་ནང་ལུ་སྤྱི་འོག་ལྔ་ཡོད་ཟེར་ཞུ་གེ་ལགས། རྒེད་འོག་ནང་ལུ་སྤྱི་འོག་ལྔ་གི་གྲས་ཁ་ལས་ད་ལྟོ་སྟབས་བདེ་ཏོག་ཏོ་ཟེར་རུང་ག་ཅི་འབད་རུང་ནཱ་ངེམ་ཤོང་སྤྱི་འོག་འདི་ཨིན་ཟེར་ཞུ་གེ་ལགས། ཏེ་རྒེད་འོག་ལྟེ་བ་འདི་ཡང་ནཱ་སྤྱི་འོག་མཐའ་ཟུར་ནང་ལུ་ཨིན་ཟེར་ཞུ་གེ་ལགས། ཏེ་ང་བཅས་རྒེད་འོག་ལྟེ་བ་ལས་འགུལ་མི་འདི་ཡང་ཧེ་མ་དཔོན་འདི་ཡར་བུམ་ཐང་ཏེ་དབང་ཕྱུག་ནང་བཞུགས་པའི་སྐབས་དེ་ལུ་ཡར་ལས་མར་ང་བཅས་ནཱ་ལུ་ཏེ་དྲུང་པ་སྦེ་ནཱ་བསྐོས་གནང་ནུག་ཟེར་ཞུ་ནི་ལགས། དྲུང་ཁག་ནཱ་ཧེ་མ་དྲུང་ཁག་ནཱ་འབད་ནི་འདི་གིས་རྒེད་འོག་ཡིག་ཚང་འདི་ཡང་རྒེད་འོག་ལྟེ་བ་འདི་ཡང་ནཱ་བཞག་དགོཔ་འདི་གནད་དོན་འདི་ལས་བརྟེན་ཏེ་ཨིན་པས་ཟེར་ཞུ་ནི་ལགས། A native of Zhemgang, Agay Sonam Tsering, who is 75 years of age, tells us the importance of Chamkhar Chu in their lives. ལྕམ་མཁར་ཆུ་འདི་གུ་འདི་ཡང་མི་ལ་ཀ་ཏུང་ཅིག་ཡང་ན་ལས་རང་ལྕམ་མཁར་ཆུ་ཁོ་སྤུན་ཆ་གསུམ་ཡོད་ལགས། ཁོ་སྟང་ལས་མར་ཅིག་ལྕམ་མཁར་ལས་མར་སྦུག་ཆུང་ལས་ཅིག་དེ་ལས་ཕར་ཆུ་མོ་གི་ཨ་ནི་ཁག་གསུམ་སྦེ་ཁོ་ཐོན་ས་འདི་མི་ལ་ཀ་ཏུང་ལས་མར་ར་ང་བཅས་ཕ་དང་ཚུ་བློ་རྐྱབ་ད་ཡང་སླབ་ནི་ཡོད། ར་འདི་ཨ་ནི་འདི་འགྱོཝ་ད་ང་བཅས་མི་ལ་ཀ་ཏུང་གི་འབབ་པའི་ཆུ་གི་འདི་འོངམ་ད་བློ་ཨ་ནི་སྦེ་མར་ཁྱེད་ཀྱིས་ཨ་ནི་སྦེ་མ་འབད་ཟེར་ང་བཅས་འདི་ར་ཡང་ཤོས་མ་གི་བློ་ཨ་ནི་སྦེ་སླབ་ནི་ཡོད་ལགས། ཨ་ནི་འབདཝ་ད་ཁོ་ཚར་གཅིག Farming is of a vital importance in this remote village, as the people here depend on the land for their livelihood. Watered by the mountain streams and warmed by the late summer sun, the village farm terraces are filled with abundant crops. But harvest time in these high altitude farms is a problem, as the farms are raided by wildlife. ཕགཔ་གི་འདི་ལོ་ཐོག་ནང་འདི་ངོ་མ་ཕགཔ་གི་གནོདཔ་བཀལ་མས་པ་ལགས། ད་འདི་ཐར་པ་ར་མིན་འདུག་སྨོ། ང་བཅས་རྒྱལ་ཁབ་ནང་ག་ར་ཕགཔ་གི་ལོ་རྒྱུས་ཙམ་ཅིག་མས། The crops like paddy and maize that were sown in the summers are ready for harvest in October. This invites the nearby troop of monkeys who want to take some of the harvest bounty as well. ང་བཅས་ར་བཏབ་མ་ཚུགས་མམ། ད་ང་བཅས་ས་ཁ་ལས་ཀྱི་ང་བཅས་བཏབ་ཚུགས་པ་ཅིན་ས་ཁ་ལས་ཀྱི་ལེགས་ཤོམ་ར་ཐོན་འོང་ལགས། ད་ཇ་བཙུགས་རུང་གེ་ཛ་བཙུགས་རུང་མེམ་ཇ་བཙུགས་རུང་གནམ་མེད་ས་མེད་ཞིམ་སྲིང་ནག་བཙུགས་རུང་མ་པ་ལས་ར་ང་བཅས་ནཱ་ལུ་འཚོ་ལགས། ད་ང་བཅས་ར་ཨ་ཙི་ཅིག་ད་ཨ་ལུ་འདི་ཚུ་ག་ཡ་ར་གོ་རིམ་སྦེ་ཕར་སི་ཀུལ་ནང་བཙུགས་སྦེ་ད་ལཱ་འབད་མི་མེད་པར་ཨ་ནི་གི་ Besides farming, the people in Kheng also rear livestock, which helps to supplement their income. The money comes in handy to buy the basic household necessities. 400, 600, 700 ལས་ཡོང་ནི་མས་ལགས། ཨ་ནི་གིས་ལོ་གཅིག་ལང་པས་སྨོ། མི་ལང་ལགས། ལང་ནི་འདི་ལགས། མ་ལང་པ་ཅིག་མེད། མ་དགེ་ལེགས་ཕུག་ལས་ལགས་ལྕུམ་ཨ་ཙི་རེ་ཉོ་དགོ་པས་ལགས། ད་ཁྱི་གི་གི་ལགས། ཏེ་ཨ་ནེམ་ཅིག་དཀའ་ངལ་འདུག་ལགས་ཨ་ཙི་ཅིག། As the river meanders across several kilometers downstream, it takes on a different look. ལྕམ་མཁར་ཆུ་འདི་ཏེ་ཡར་ལྕམ་མཁར་ལས་སྦེ་ཏེ་ནཱ་ཁོམ་ཤར་ཏེ་དི་ག་ལ་ད་ཀ་ལམ་ཏི་ལས་མར་ད་འགྱོཝ་མས་ཟེར་ཞུ་ནི་ལགས། ད་དེ་ལས་མར་ད་འདི་ང་གིས་ཤེས་མི་ཚུགས་པས་ལགས། ཧ་ལམ་དེ་ཚུན་ཚོད་ཏེ་ཤེས་སོང་ཟེར་ཞུ་ནི། Most of the rivers in Bhutan provide the people with economic benefits. The Chamkhar Chu is now between 50 to 100 meters deep. The sheer drop of the Chamkhar River cuts off the people of Kheng from the rest of the country. ད་ད་རེས་ནངས་པ་ད་སི་ད་གནམ་དགུན་འདི་ང་བཅས་ནི་སྲིབ་བཟང་ཉིམ་ལྗོངས་ཚུན་ཚོད་འདི་ག་རི་ལམ་ཐོན་མས། མ་པ་དཀའ་ངལ་འདི་ག་ར་དཀའ་ངལ་ལགས། ཚོང་ཁང་ཡོད་རུང་དེ་ལས་ཕར་ལས་ནཱ་ཚུན་ཚོད་རྟ་གུ་བཀལཝ་ད་ཅ་ལ་ཧིང་སངས་སངས་ཏེ་མ་པ་ལས་ནཱ་ལྷོད་མ་ཚུགས་པར་དཀའ་ངལ་འདི་ག་ཅི་འབད་རུང་དཀའ་ངལ་འདུག་ལགས། མ་པ་ག་རི་ལམ་འདི་ག་ར་ཏེ་ཆུ་བརྒལ་ཏེ་ལགས། ཟམ་པ་མེད་པར་ནཱ་ཆུ་བརྒལ་སྦེ་ནཱ་ཊེག་ཊར་འདི་ཚུ་ཐོན་མི་འདི་ཅིག་ཨ་ནི་མེན་མས། ད་ང་བཅས་ནཱ་ལས་ནདཔ་འདི་ཚུ་དཀའ་ངལ་ཤུགས་ར་ཐོནམ་ད་ད་ཧ་ལམ་ཅིག་བཀོ་དེ་ལས་འདི་མར་གནམ་མེད་ས་མེད་དཀའ་ངལ་འདུག་ལགས། ཨ་ནི་གི་ལགས། གནས་སྐབས་ཅིག་དེ་ལས་ལྕགས་ཟམ་ཅིག་ག་རི་ལམ་ཐོན་ནི་གི་ཅིག་གནང་པ་ཅིན་འདི་ལེགས་ཤོམ་སྦེ་ང་བཅས་ནཱ་སྤྱི་འོག་གསུམ་ལུ་དཀའ་ངལ་ཡང་མི་འབྱུང་ཟེར་ཞུ་ནི་ལགས། Like most other communities in rural Bhutan, the children in rural Shingkhar have access to free education. Here, the school not only provides education to the children, but it is also a place for the nearby communities to come for some entertainment. The journey of the Chamkhar Chu now takes us to the village of Khomshar. The village is located on a steep slope above the river, and most of the farmers here grow maize crop. Although the river hardly benefits the farmers here, still they cherish it for being the wealth of the nation. ཞིང་ཆུ་དང་མི་མང་འདི་ཚུ་ལུ་ཏེ་ཏེ་ཕན་ཐོགས་མི་རུང་ད་ལས་འགུལ་འདི་ར་ད་སོ་སོ་བ་ཅིན་འདི་འདི་གིས་མི་འདི་གི་གོང་འཕེལ་ནང་ལུ་གནམ་མེད་ས་མེད་ཏེ་ཕན་པ་སྦོམ་སྦེ་ར་འབྱུང་ཚུགས་ནི་མས་ཟེར་ཞུ་ནི་ལགས། On our epic journey that started from Bhutan's highest mountain to the cultivated farmlands in the remotest region of Kheng, it has now reached a small village called Langdorbi. ཨ་ནི་འཐུང་ནི་འདི་ཚུ་ག་ར་ང་བཅས་ཀྱི་སེམས་ནང་ལས་སི་སེམས་ཅོམ་འདྲཝ་ཅིག་འབད་རུང་ཏེ་ག་ཅི་གི་ལས་ཐད་ཁར་ལྷོདཔ་ད་ར་ཡང་ང་བཅས་ཀྱི་བཟའ་ནི་འཐུང་ནི་ལང་ནི་འདི་གིས་ལང་དོར་བི་ལང་བི་ཟེར་ལང་དོར་བི། The communities in Langdorbi lead a simple rural life with limited modern amenities. The inhabitants here depend on the river and the wild forest for their survival. ཧེ་མ་འབད་བ་ཅིན་ང་བཅས་ད་དྲོ་པ་ལས་འགོ་བཙུགས་ཐུག་ཐུག་ཉིནམ་ཡང་ཐུག་ཐུག་ཕྱི་རུ་ཡང་ཐུག་ཐུག་སྦེ་དེ་དེ་གི་ཕམ་ཅིག་ཨིན་པས་ཟེར་ཞུ་ནི། ད་ད་རིས་ནངས་པ་འབད་བ་ཅིན་བཟའ་ས་འཐུང་ས་འདི་ཡང་ང་བཅས་ཀྱིས་ད་འོང་འབབ་མེད་རུང་ཡང་ང་བཅས་ཀྱིས་ཨ་ཙི་རེ་ད་གཞུང་གིས་རྒྱབ་སྐྱོར་གནང་ལས་བརྟེན་ཏེ་གིས་སྦེ་ང་བཅས་སེར་སེར་དུམ་གྲ་བཏབ། དེ་ལས་ད་སྒོ་ཅིག་སོང་། དེ་ལས་ང་བཅས་ནཱ་སློབ་གྲྭ་ཅིག་ཆགས། ད་རིས་ནངས་པ་ང་བཅས་ནང་འཁོད་ནང་ལུ་སོང་སློབ་གྲྭ་ནང་ལུ་སོང་ཏེ་ག་ཏེ་གུ་ཏེ་མེན་པར་སོང་སྟེ་གིས་སྦེ་བཟའ་ས་འཐུང་ས་འདི་ཏེ་ཧེ་མ་དང་ཕྱདཔ་ད་ལོག་ལྟབ་གསུམ་ལྟབ་སྦེ་ར་ད་རིས་ཡར་སོ་ཡི་ཞུ། The way of life in this village has changed gradually over time. Now they have better shelters, food, and facilities brought in by the Tarayana Foundation, a non-governmental organization that helps the needy people. 81 ནང་ཨ་ནི་ལས་ཡར་ད་དེ་ལས་བ་གུ་བཟོ་ནུག་པ་ལགས། དེ་ལས་གནམ་ལོ་2007ལུ་ཨ་ཞེ་ནཱ་བྱོན་པ་ལགས། ཨ་ནི་ལུ་ཨ་ཞེ་གིས་སྐྱིད་སྡུག་གནང་ཡི་ཟེར་ཞུ་ནི་ལགས། ཨ་ཞེ་རིན་པོ་ཆེ་གི་བཀའ་དྲིན་ནི་ད་ཉིན་གཅིག་སྤོ་ཏོག་ཚར་དང་པ་བུ་ནི་ནམ་ཏིང་སྤོ་ཏོག་ཚར་ནི་ཚེ་ལགས། ད་ནི་ཉིན་གཅིག་སྤོ་ཏོག་ཚར་ནཱ་ལགས། ནི་ཡར་རྒྱས་བརྒྱ་ཆ་ལས་བརྒྱ་ཆ་བུ་འདི་ག་སྤོ་ལགས། ཨ་ཞེ་རིན་པོ་ཆེ་གི་བཀའ་དྲིན་ནི་ནི་བུ་འདི་ཞུ་གི་མེན་ལགས། The farmers in Langdorbi are buzzing with hopes and aspiration that their lives will improve with the upcoming hydropower project along the river. ད་ལས་འགུལ་འདི་པ་ཝར་པྲོ་ཇེཀཊ་འདི་མར་ལས་ཕར་གྲུབ་དོ་ཅིག་འབད་བ་ཅིན་ང་བཅས་ཀྱི་གཡུས་སྒོ་འདི་ཕར་བཞག་ལགས། ང་བཅས་འབྲུག་གི་རྒྱལ་ཁབ་མཐའ་མེད་པར་ཕན་ཐོགས་ནི་གི་ པ་ཝར་པྲོ་ཇེཀཊ་འགོ་བཙུགས་འདུག་ཟེར་ཞུ་ནི། ལྕམ་མཁར་ཆུ་གི་པྲོ་ཇེཀཊ་མགྱོགས་པ་ར་འཐེན་པ་ཅིན་ལགས། ལོ་གཅིག་སློབ་རིམ་10པ་མཐར་མ་འཁྱོལ་བར་ཡོད་པ་ལགས། ཨ་ནི་འདི་ཚུ་ལུ་ཨ་ཙི་རེ་གོ་སྐབས་ཐོབ་ནི་མས་ཟེར་ཅིག་ཨ་ནི་ད་རོགས་མ་མི་ལེ་ཤ་ཡོད་པ་ཅིན་ང་བཅས་ནཱ་ལས་སོང་ཚུགས་ནི་མས་ཟེར་ནཱ་མེདཔ་སྦེ་མི་འགྱོ་ལགས། ཅིག་ཨ་ནཱ་སོང་ཚུགས། དེ་ལས་མ་དངུལ་ལས་ང་བཅས་ནཱ་ཡར་རྒྱས་འགྱོ་ཚུགས་ཟེར་ཨ་ནི་ཞུ་ནི། Leaving behind this beautiful village, the journey now takes us into Degala, the last village alongside the Chamkhar River. The village is located in the most remote corners of Bhutan and is considered as a poverty-stricken village in Zhemgang Dzongkhag. However, the farmers in Degala are optimistic about their future. ཏེ་ད་ཚོང་འབྲེལ་གྱི་འབད་དེ་འབད་རུང་ག་ཅི་འབད་རུང་ང་བཅས་ནཱ་ཕན་པ་སྦོམ་སྦེ་ར་ཡོད་ཟེར་ཞུ་ནི། ཏེ་འདི་གི་ལོ་རྒྱུས་འདི་ནང་གོ་ཞིནམ་ལས་ཁོང་གནམ་མེད་ས་མེད་དགའ་སྟེ་ཡོད། ད་རུས་ཅིག་ཏེ་སྦོམ་སྦེ་ར་སྐྱེས་འདུག། དེ་ལས་ཁོང་གིས་ཞུ་བ་འདི་ལོག་ལོག་ཅིག་ང་བཅས་ནཱ་ལས་ཨ་ནེ་སྦེ་ར་སླབ་སྟེ་ར་འོང་མི་པ་ལགས། དེའི་སྐོར་ལས་ཞུ་ར་ཞུ་དགོ་ཟེར། འདི་ད་ཐོབ་སྟེ་ར་འབད་དགོ་ཟེར། ཁྲལ་འགྱོ་སྦེ་ར་ད་འགོ་བཙུགས་མ་ཚུགས་རུང་ནཱ་ལས་ཕར་འགོ་བཙུགས་ནི་གི་ལས་རིམ་ཅིག་ར་ཡོད་པ་ཅིན་ཏེ་འདི་མི་སེམས་འདི་གིས་ར་སེམས་དགའཝ་མས་པ་ལགས། ཏེ་ད་མ་གི་འདི་ག་ར་བརྟག་ཞིབ་འདི་ཚུ་ཡང་འབད་ཚར་ཡི་ལགས། ཏེ་ཌེམ་ག་ཏེ་ཁར་འདུག་བཞག་ནི་ཨིན་ན། ཏེ་མ་གི་པ་ཝར་ཧའུསི་གི་ཏེ་ད་ས་གོ་འདི་ག་ཏེ་ཁར་འདུག་བཞག་ནི་ཨིན་ན་འདི་ཚུ། ཏེ་ག་རི་ལམ་ག་ཏེ་ལས་བཏོན་ནི་ཨིན་ན་ཟམ་པ་ག་ཏེ་ལས་རྐྱབ་ནི་ཨིན་ན་འདི་ཚུ་ག་ར་གྲ་སྒྲིག་འབད་ཚར་ཏེ་ཡོད་ཟེར་ཞུ་གེ་ལགས། Amidst the spectacular scenery dotted with scenic villages with its green meadows and mountain streams, it's an ecosystem maintained for centuries and makes for an ideal habitat for many of the wildlife. Birds like the brown dipper, forktails, water redstart, and bar-headed geese dwell along the river valley. Even the fish species like the snow trout, hill trout, golden mahseer, and catfish are found in the Chamkhar Chu. However, the probability of losing these species, some of which are on the endangered species list, is very high with the construction of the 770 megawatts Chamkhar Chu hydropower project on the make. The Chamkhar Chu finally enters Rindibi, where the two rivers, the Chamkhar Chu and the Mande Chu, meet. The two rivers now flow as the powerful Mande Chu. Its strength reminds us of the mountain of the three spiritual brothers, the Gangkhar Puensum, that is a source of strength and life that nourishes the valleys below. ཡར་ལ་ཁ་གི་ས་ཆ་ཚུ་ལེགས་ཤོམ་སྦེ་བདག་འཛིན་འབད་དགོཔ་ཅིག་ཤིང་རྫམ་བཏང་སྦེ་ལོ་ག་ཅི་གུ་ཅི་འབད་ཡི་ལོ། ད་ཨ་ནི་མ་འབད་བ་ཅིན་ཏེ་རོགས་ཆུ་ཐོན་མི་འདི་ཐོན་ཐོན་ས་ར་སྡོད་ནི་གི་ནེམ་ཅིག་མཐོངམ་མས། ཚོར་སྣང་འདི་ཨ་ནེ་སྦེ་ཚོརཝ་མས་ལགས། ཏེ་རོགས་དང་ཕུ་དང་ད་རེས་འབདཝ་ད་ཏེ་འགྱུར་བ་འདི་གནམ་མེད་ས་མེད་ཅིག་ག་ཡང་མ་མཐོང་། ཏེ་མ་མཐོང་དེ་ར་འབད་རུང་ཨ་ནི་ཁཝ་གི་སྐོར་ལས་འབད་བ་ཅིན་འགྱུར་བ་ཡར་སོང་ལགས། We have charted the journey of the Chamkhar Chu from its source and through its meandering path in the valleys. Her journey is the story of a river and the story of all living beings dependent on her. The turquoise calm water merges with the powerful Mande Chu as they flow as one river. I hear her whisper, and I hear the Mande Chu telling me her story. བཏུབ་པས། In exercise of power conferred under Section 24(1)(g) of Anti-Corruption Act of Bhutan 2011, the Anti-Corruption Commission thereby prohibits the business entity bearing license number R1044440, the SPD Automobile, license number R1010260, the GY Ventures, license number R1003124, the Zelia System Private Limited, license number R1012399, the SPD Spare Parts, and the license number R1006223, the Link Unify, from entering into contractual relationship with public agencies upon finding prima facie case of corruption. Consequently, the above individuals or business entity is prohibited from entering into any contractual relationship with the public agencies using the aforementioned license. This prohibition order shall not affect any ongoing contractual obligation established prior to the issuance of this order. This prohibition order shall continue to have effect pending the outcome of the case unless otherwise revoked or rescinded by the Commission. Non-compliance to the Commission's lawful demand constitutes an offence under Section 113(1) of the ACAB 2011. ང་དགོ་ནི་ང་དགོ་ནི་ང་དགོ་ནི་ང་ད་ལྟོ་ར་དགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའི་ཅེ་ཅེ་ནི་ཚེ་ཚེ་ར་ཁ་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནང་མས། ངེའི་ཆ་རོགས་ཚུ་ག་ར་བརྒྱུད་འཕྲིན་ནང་དག་ས་བལྟ་སྟེ་ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། དག་ས་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་གཅིག་གནང་མས་ང་གིས་སྟོན་གེ། དག་ས། ཧ། པ་ཅེ་ཅེ། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་དོན་ལུ་དག་ས་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་བལྟ་ཚུགས་པས་ཏེ། ཨ་ཅེ་ཅེ། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལེ་འགོར་རུང་ང་བཅས་གསུམ་རྩ་བ་དེ་སྦེ་བལྟ་གེ་ཤོ་ཤིག། Download the Educare Skill app and sign up today and make screen time for your little ones meaningful and entertaining. Bhutan Duty Free Limited announces vacancy for one assistant manager and one accountant. Interested candidates fulfilling the set eligibility criteria may apply along with all relevant documents within 25th of April 2024 before 4 p.m. For more details, please call 02345015 or 322167, or you may log on to www.bdfl.bt. The Bhutan Telecom Limited invites e-tender from the medium class contractors for the construction of 20-meter tower foundation, chain link wire mesh fencing and solar foundation at Garegang and Lumchengang, Lunana. E-tender must be submitted online on 8th of May 2024 before 4 p.m. and it will be opened on May 9, 2024 at 2 p.m. in Western Regional Office, Thimphu. For more details, please visit www.tender.bt. The Bhutan Broadcasting Service is pleased to invite sealed quotations from eligible firms for the supply of studio equipment and its accessories. The complete set of bidding documents can be purchased from the procurement section during working hours. The bids must be submitted within 1st of May 2024 before 10:30 a.m. and it will be opened on the same day at 11 a.m. For further details, please contact the procurement section at 02322600 during office hours or log on to www.bbs.bt. In exercise of power conferred under Section 24(1)(g) of Anti-Corruption Act of Bhutan 2011, the Anti-Corruption Commission thereby prohibits the business entity bearing license number R1044440, the SPD Automobile, license number R1010260, the GY Ventures, license number R1003124, the Zelia System Private Limited, license number R1012399, the SPD Spare Parts, and the license number R1006223, the Link Unify from entering into contractual relationship with public agencies upon finding prima facie case of corruption. Consequently, the above individuals or business entity is prohibited from entering into any contractual relationship with the public agencies using the aforementioned license. This prohibition order shall not affect any ongoing contractual obligation established prior to the issuance of this order. This prohibition order shall continue to have effect pending the outcome of the case unless otherwise revoked or rescinded by the Commission. Non-compliance to the Commission's lawful demand constitutes an offence under Section 1131 of the ACAB 2011. ང་དགོ་ནི་ང་དགོ་ནི་ང་དགོ་ནི་ང་ད་ལྟོ་ར་དགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའི་ཅེ་ཅེ་ནི་ཚེ་ཚེ་ར་ཁ་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནང་མས། ངེའི་ཆ་རོགས་ཚུ་ག་ར་བརྒྱུད་འཕྲིན་ནང་དག་ས་བལྟ་སྟེ་ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། དག་ས་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་གཅིག་གནང་མས་ང་གིས་སྟོན་གེ། དག་ས། ཧ། པ་ཅེ་ཅེ། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་དོན་ལུ་དག་ས་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་བལྟ་ཚུགས་པས་ཏེ། ཨ་ཅེ་ཅེ། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལེ་གོ་རུང་ང་བཅས་གསུམ་རྩ་བ་དེ་སྦེ་བལྟ་གེ་ཤོ་ཤིག། Download the Educare Skill app and sign up today and make screen time for your little ones meaningful and entertaining. Bhutan Duty Free Limited announces vacancy for one assistant manager and one accountant. Interested candidates fulfilling the set eligibility criteria may apply along with all relevant documents within 25th of April 2024 before 4 p.m. For more details, please call 02345015 or 322167, or you may log on to www.bdfl.bt. The Bhutan Telecom Limited invites e-tender from the medium class contractors for the construction of 20-meter tower foundation, chain link wire mesh fencing and solar foundation at Garegang and Lumchengang, Lunana. E-tender must be submitted online on 8th of May 2024 before 4 p.m. and it will be opened on May 9, 2024 at 2 p.m. in Western Regional Office, Thimphu. For more details, please visit www.tender.bt. The Bhutan Broadcasting Service is pleased to invite sealed quotations from eligible firms for the supply of studio equipment and its accessories. The complete set of bidding documents can be purchased from the procurement section during working hours. The bids must be submitted within 1st of May 2024 before 10:30 a.m. and it will be opened on the same day at 11 a.m. For further details, please contact the procurement section at 02322600 during office hours or log on to www.bbs.bt. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, you're watching the BBS News with me, Kulote Guragai. In the headlines. Foreign secretaries of Bhutan and Bangladesh meet to discuss issues of mutual interest. The United Nations in Bhutan aligns its key focus areas with 13th Five-Year Plan, commits 30 million US dollars for 2024. And India goes to poll for Lok Sabha general elections. The third Foreign Office consultation between Bhutan and Bangladesh was held in the capital today. The meeting was co-chaired by the foreign secretaries of the two countries, Pema Choden and Masud bin Momen. During the consultation, the two sides discussed matters of mutual interest, including trade and commerce, connectivity and human resource development, among others. According to a Facebook post from Bangladesh's Ministry of Foreign Affairs, the implementation of Memoranda of Understanding signed during the recent visit of His Majesty the King to Bangladesh was also discussed. The consultation is expected to pave the way for further cooperation between the two countries. In Sarpang, Chuzom Gewog has been seeing an increase in population over the years. More out-of-school youths and university graduates unable to find decent paying jobs started staying back in the community to pursue farming. While seeking employment in the agriculture sector is a positive trend, it is not without its fair share of drawbacks. The community is seeing a rise in crime rates, for which the Chuzom Gewog administration is now seeking a community police center. Chuzom Gup raised the Gewog's need for a community police station during the Dzongkhag Tshogdu recently to address youth-related crime and domestic violence. Offences including domestic violence and youth getting involved in battery cases under the influence of drugs and alcohol are among the most reported cases in the community, which has over 4,000 population. According to the Gup, they are unable to report these offences to police in fear of getting attacked by offenders, as the Gewog is quite far from the Sarpang district administration. Chuzom Gewog is 68 kilometers from the district administration. There are a lot of young people in our community who dropped out of school after studying up to 10th and 12th grades. Then there are also university graduates. Each year, the crime rate in our community is on the rise. We request for a community police center in this fourth Dzongkhag Tshogdu to ensure the welfare of the people of our community and curb the crime incidences. Superintendent of the Gelephu Police said community police is being instituted in Gewogs depending on the number of criminal offences being reported. He added Sarpang Police Station has not received alarming crime rates from the Chuzom Gewog. Firstly, we need to measure the distance. Then we need to count the population and get the number of reported crime cases to the police station from the concerned Gewog. He asked the Gewog to write to the Sarpang Police and that the office will forward the matter to the head office. Sarpang Police has recorded 10 crime-related reports from the Chuzom Gewog in 2022, three in 2023, and two so far this year. The community police centers help maintain law and order and peace in the community by focusing on crime prevention. For Karma Wangdi in Sarpang, Kinzang Lhaden, BBS News. In Samtse, a 33-year-old man is in police custody for suspected rape and impregnating his 15-year-old niece. The man is the girl's maternal aunt's husband. They live in the same house. The incident is believed to have occurred at their home last year. The case came into limelight when the girl's mother took the girl to Phuentsholing Hospital after she persistently complained about stomach ache. Medical examinations revealed that the girl was 5 months pregnant. According to the mother, her daughter repeatedly named her uncle as the perpetrator. Subsequently, the police detained the man for over a week last year. However, challenges arose in gathering concrete evidence to substantiate the charges due to delayed reporting of the incident. He was then released. However, the girl has given birth recently. The police have sent DNA samples of the girl, her newborn, and the suspect to the RBP's Forensic Science Laboratory in Thimphu today, and the results are awaited. Meanwhile, the suspect, who is currently under custody, has maintained his innocence during interrogations. The case is under investigation. The United Nations in Bhutan has committed almost 40 million US dollars to the government for this year. The UN will work on four key areas of social service, economy, environment and governance, which aligns with the country's 13th five-year plan. According to the United Nations annual results report for Bhutan, which was released today, the UN's development assistance amounted to a little over 35 million US dollars last year. According to a news release from the country office, the office will facilitate Bhutan's transition from least developed country status, advance the implementation of Convention on the Rights of Persons with Disabilities, and offer tailored assistance for effectively managing the LDC graduation process. The news release further states that the UN will support the government to achieve shared developmental goals and priorities. In 2023, the UN support centered on enhancing data management and governance for inclusive development with the establishment of the Bhutan Statistical Database System. The platform facilitates evidence-based decision-making and enhances disaster preparedness and emergency coordination. According to the news release, the UN-supported initiatives aimed at ensuring equitable access to quality social services for the vulnerable population, addressing areas such as child protection, education, health, and nutrition. In a context marked by dramatic shifts and emerging challenges, our collaboration has been guided by a shared commitment to leave no one behind and build a more resilient, inclusive, and sustainable future for all Bhutanese. Our support has been anchored in aligning our initiatives with the national priorities and development frameworks of Bhutan, including the 12th Five-Year Plan and the United Nations Sustainable Development Partnership Framework. According to the report, the UN's Football for the Goals initiative in 2023 touched thousands of lives, which drove positive social change and significantly contributed in achieving the Sustainable Development Goals. Similarly, frontline and emergency workers were also trained on emergency preparedness and response last year. Bhutan became the 120th member to the United Nations in 1971. This is Tashi Dekar for BBS News. After a 7 million ngultrum irrigation water project at Gumina Tenchuka in Chhuka's Metekha Gewog failed, people in the village have not been able to do large-scale agricultural work. People said without enough irrigation water, they are not able to grow vegetables for commercial purposes, which would otherwise be a good source of income. The Chiwog did not have proper irrigation water, and a few years ago, the local government leaders raised the matter to the district administration. Despite the district administration allotting 7 million ngultrum for the irrigation water project, people said that they have not been able to use the water from the project, not even once. According to locals, the project was a failure because of poor quality works. Moreover, finding a water source is also challenging in the area. The contract was made between 2020 and 2022. When the works were handed over, the local government was in the transition period. The old LG leaders had completed their terms and the current leaders had not joined office. So we had no opportunity to inspect the work quality. ངོམ་ཤུགས་དེ་རུ་ཟླ་ངོ་གསུམ་དེ་ཅིག་གི་ནང་འཁོད་ནང་ལུ་ཏེ་ཨ་ནི་སྦེ་ཨིན་མས་ཟེར་ཞུ་ནི་ཨིན་ལགས། ད་ཀ་ཉོ་མ་ཚར་ཅིག་ངོས་འཛིན་འབད་མི་དེ་ཏེ་ཤུལ་ལས་ད་རུང་འདི་ལུ་ཡང་ཏེ་ང་བཅས་ཀྱིས་གནམ་གཤིས་ཀྱི་འགྱུར་The water source identified is also not reliable and has dried up. Also, the Naja Gewog took water from our source for their irrigation works. Moreover, the quality of the works of our project was not good. གཉིས་པ་སོངམ་ད་ང་བཅས་ཀྱི་ད་བཟོ་རིག་དང་ཁག་འབག་གི་ཁ་ཐུག་ལུ་ག་དེ་སྦེ་བྱུང་བྱུངམ་ཨིན་ན་འདི་ཞུ་ནི་མེད་ལགས། The Tshogpa said pipes were not put underground properly and also the pillars to support the water pipes were not built properly. According to the Tshogpa, although a few of them raised concerns about the work quality, no one paid heed to their concerns. This is said to have demotivated the farmers. ཏེ་ཞིང་ཆུ་འདི་ཡོདཔ་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱིས་གནམ་དགུན་ཚོད་བསྲེ་གི་ལཱ་འབད་ནི། If there is enough water, farmers can grow vegetables in winter as well. They are all excited and interested to grow vegetables. Also, we cannot do paddy cultivation on time, and because of that, the harvest is less. This demotivates the farmers, and the number of people cultivating paddy is also decreasing. མནོ་དོ་བཟུམ་ཅིག་གི་རེ་བ་ཅིག་གྲུབ་མ་ཚུགས་པའི་སྒང་ལས་ཏེ་ལོ་གཅིག་བ་གཅིག་གུ་གཉིས་གཉིས་གུ་གསུམ་གྱི་སྒང་ལས་ང་བཅས་ཀྱིས་ལྕང་ལཱ་རྐྱབ་མི་གི་ཏེ་མི་ངོམ་འདི་ཉུང་སུ་ཉུང་སུ་ཅིག་འགྱོཝ་མས་ལགས། Naja Gewog took the water and we do not have water now. So we would be grateful if a solution can be reached. We will need a new water source. We have irrigation water shortage. Although a project came, it was not successful. Besides cardamom, vegetables are a good source of income for us, but we cannot grow the vegetables as we do not have enough water. The Gewog administration is aware of the issue and has plans to address it in the 13th Five-Year Plan. However, with limited budget, people are worried if the Gewog administration would be able to materialize it. For Kelederm in Chukha, Kinzang Lhaden, BBS News. After missing several deadlines, the new integrated vegetable market in Samdrup Jongkhar Thromde is finally complete. The Thromde plans to open the new integrated vegetable market by end of this month. It will offer a conducive and comfortable space for vegetable vendors and customers. Until now, the vendors have been operating from the old temporary vegetable shed. The integrated market has space for meat shops, food court, and a separate area for local vegetables. It will be able to accommodate 30 vegetable vendors. According to the Samdrup Jongkhar Thromde administration, the office has finished finalizing the monthly rental charges. There are about 20 vegetable vendors operating from old vegetable market, eagerly waiting to shift to the new one. After shifting to the new vegetable market, it will be better. Out here, it is uncomfortable, especially when it rains and people do not visit here. So we are hoping for more customers at the new vegetable market as it is close to the town. New market is in the town, so it will attract more customers. The old one is far from the town, so people do not visit here. Moreover, during rainy days, the rainwater seeps in. New vegetable market has proper space, whereas we face lots of problem out here. The construction of the integrated vegetable market missed several deadlines due to the COVID-19 pandemic. It was constructed costing 65 million ngultrum with financial support from the Government of India. For Kinley Wangchuk in Samdrup Jongkhar, Karma Samten Wangda, BBS News. And in now some international news, the largest democracy in the world is going to polls. India, with nearly a billion eligible voters, set off on the world's largest electoral exercise today. The first phase of the general elections for the Lok Sabha, the lower house of India's parliament, was held today. Voting began at 7 a.m. across the polling stations. According to the Election Commission of India, the first phase has the highest number of parliamentary constituencies among all phases. For the first phase, general elections were held in 102 parliamentary constituencies in 21 states and union territories and 92 assembly constituencies in the state assembly elections of Arunachal Pradesh and Sikkim. According to media reports, the elections will be conducted in seven phases, partly to ensure sufficient security at polling booths across the country. The remaining six phases of polls will continue till the 1st of June with around nearly a billion voters. The results to elect members of the lower house of parliament will be announced in June. According to the Election Commission of India, counting of votes is scheduled on the 4th of June. Elections to the 543 contested seats in the Lok Sabha is for a term of 5 years. To rule, a party or a coalition needs a simple majority of 272 seats. In 2019, Prime Minister Narendra Modi's Bharatiya Janata Party won 303 seats, followed by 52 for the main opposition Indian National Congress. This is Deki Lhazom for BBS News. With tensions in the Middle East escalating, oil prices increased 3 US dollars a barrel following reports that Israeli missiles had struck a site in Iran. The report sparked concerns that Middle East oil supply could be disrupted. According to news agency Reuters, explosions were heard at an airport in the Iranian city of Isfahan, but the cause was not immediately known. Reuters reported that a leading Dutch multinational banking corporation said if these reports turn out to be true, fears over further escalation will only grow, as well as concerns over moving closer towards a situation where oil supply risks lead to actual supply disruptions. Prices of Brent crude oil, the global benchmark, has climbed above 90 US dollars a barrel. The reports have sparked worry that Israel has responded to Iran's drone and missiles attack of last weekend. Last weekend, Iran launched hundreds of drones and missiles in a retaliatory strike after a suspected Israeli strike on its embassy compound in Syria. Most of the drones and missiles were downed before reaching Israeli territory, with minimal damage and casualties. Investors have been closely monitoring Israel's reaction to the 13th of April Iranians' drone attacks. According to Reuters, oil prices had been unwinding this week as it was perceived that any Israeli retaliation to Iran's attack would be moderated by international pressure. This is Singye Dema for BBS News. A recap of the headlines. Foreign secretaries of Bhutan and Bangladesh meet to discuss issues of mutual interest. The United Nations in Bhutan aligns its key focus areas with 13th Five-Year Plan, commits 30 million US dollars for 2024. And India goes to poll for Lok Sabha general elections. In weather updates from the National Centre for Hydrology and Meteorology, partly to mostly cloudy weather with isolated light rainfall is expected over the country during the next 3 days. Thunderstorms accompanied with gusty winds are also likely over isolated places of the country during the same period. That is all we have from the newsroom. For more updates, visit us at bbs.bt. We are also on Facebook, X, Instagram, and YouTube. Thank you for joining us. See you next time. In exercise of power conferred under Section 24(1)(g) of Anti-Corruption Act of Bhutan 2011, the Anti-Corruption Commission thereby prohibits the business entity bearing license number R1044440, the SPD Automobile, license number R1010260, the GY Ventures, license number R1003124, the Zelia System Private Limited, license number R1012399, the SPD Spare Parts, and the license number R1006223, the Link Unify, from entering into contractual relationship with public agencies upon finding prima facie case of corruption. Consequently, the above individuals or business entity is prohibited from entering into any contractual relationship with the public agencies using the aforementioned license. This prohibition order shall not affect any ongoing contractual obligation established prior to the issuance of this order. This prohibition order shall continue to have effect pending the outcome of the case unless otherwise revoked or rescinded by the Commission. Non-compliance to the Commission's lawful demand constitutes an offence under Section 113(1) of the ACAB 2011. ང་དགོ་ནི་ང་དགོ་ནི་ང་དགོ་ནི་ང་ད་ལྟོ་ར་དགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའི་ཅེ་ཅེ། ནཱ་ཚེ་ཚེ་ར་ཁག་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནང་མས། ངེའི་ཅ་ལ་ཚུ་ག་ར་བརྒྱུད་འཕྲིན་ནང་བདའ་ཟ་བལྟ་སྟེ། ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། བདའ་ཟ་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་གཅིག་གནང་མས། ང་གིས་སྟོན་གེ། བདའ་ཟ། ཧ། པ་ཅེ་ཅེ། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་དོན་ལུ་བདའ་ཟ་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་བལྟ་ཚུགས་པས་ཏེ། ཨ་ཅེ་ཅེ། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལེ་འགོ་རུང་ང་བཅས་གསུམ་རྩ་བ་དེ་སྦེ་བལྟ་གེ་ཤོ་ཤིག། Download the Educare Skill app and sign up today and make screen time for your little ones meaningful and entertaining. Bhutan Duty Free Limited announces vacancy for one assistant manager and one accountant. Interested candidates fulfilling the set eligibility criteria may apply along with all relevant documents within 25th of April 2024 before 4 p.m. For more details, please call 02345015 or 322167, or you may log on to www.bdfl.bt. The Bhutan Telecom Limited invites e-tender from the medium class contractors for the construction of 20-meter tower foundation, chain link wire mesh fencing and solar foundation at Garegaon and Lumchengaon, Lunana. E-tender must be submitted online on 8th of May 2024 before 4 p.m. and it will be opened on May 9, 2024 at 2 p.m. in Western Regional Office, Thimphu. For more details, please visit www.tender.bt. The Bhutan Broadcasting Service is pleased to invite sealed quotations from eligible firms for the supply of studio equipment and its accessories. The complete set of bidding documents can be purchased from the procurement section during working hours. The bids must be submitted within 1st of May 2024 before 10:30 a.m. and it will be opened on the same day at 11 a.m. For further details, please contact the procurement section at 02322600 during office hours or log on to www.bbs.bt. ལྕམ་དཀར་ཆུ་མ་འདི་ཆུ་ཀུར་ཆུ་སྤུན་ཆ་ཨིན་ཟེར་མས་པ། ཏེ་སྦོམ་ཤོས་འདི་ར་ཕོ་རྒནམ་འདི་ར་ཀུར་ཆུ་ཨིན་མས་པ། ལྕམ་དཀར་ཆུ་ཁོ་སྤུན་ཆ་གསུམ་ཡོད་ལགས། སྟང་ལས་མར་གཅིག། ལྕམ་ཁ་ལས་མར་སྦུག་གཞུང་ལས་གཅིག། The swift and majestic rivers of Bhutan that start from the Himalayan mountain slopes are a powerful sight to behold. These rivers have a personality of their own. They are unrelenting at times, flowing unchecked and carving paths for themselves through hard rocks. And they can also be gentle and caring, flowing through the valleys and fields, nurturing and forming a cradle of life. The Chamkhar Chu originates in the cold and imposing high peaks of the Gangkar Puensum in the Himalayas. Gangkar Puensum translates as the White Peak of the Three Spiritual Brothers, and it is the source of the three major river systems in Bhutan. The mighty Gangkar Puensum is one of the mountains in the world that has never been climbed. The pristine mountain holds a tremendous relevance in the country's history, religion, and culture. The Gangkar Puensum is also a source of lakes considered as a blessing by the locals. The lakes play an important role in this river system as they act as reservoirs that feed the rivers, benefiting the ecosystem that thrives in Bhutan and beyond. A local folklore expresses such a benefit brought by the Gangkar Puensum, the three brothers who headed downstream into the valley below and did all that they could to benefit the Drukpas of Drukyul. ཏེ་སྦོམ་ཤོས་འདི་ར་ཕོ་རྒནམ་འདི་ར་ཀུར་ཆུ་ཨིན་མས་པ། དེ་ལས་བར་ན་སྐོརམ་འདི་ལྕམ་མཁར་ཆུ། དེ་ལས་ཆུང་ཤོས་ར་མ་དེ་ཆུ། ཏེ་ཨ་ནི་འབདཝ་ད་ལུ་ཁོང་སྤུན་ཆ་གསུམ་ཡར་གངས་དཀར་སྤུན་གསུམ་གྱི་ཡར་ལས་སྡོདཔ་ད་ལུ་ཕོ་རྒནམ་སྦོམ་ཤོས་འདི་གིས་གོ་ལེ་སྦེ་ཡར་ལས་ཏེ་སྐད་མ་རྐྱབ་པར་གོ་ལེ་སྦེ་འགྱོ། དེ་ལས་བར་ན་སྐོརམ་འདི་གིས་ལྕམ་མཁར་ཆུ་གིས་མི་ཚུ་བལྟ་བའི་སྒང་ལས་ཕོ་རྒནམ་མིན་འདུག་ཟེར་ཕོ་རྒནམ་ཡར་སོང་ཟེར་ཏེ་ཁོ་ཡང་ཨ་ཙི་ཅིག་ཤུགས་ལང་སུ་ཅིག་སྦེ་འོང་ནུག་པ། ད་འབདན་ཕོ་རྒནམ་གཉིས་ཆ་ར་ཡར་སོང་ཟེར་ཏེ་ཁོ་འོངམ་ད་ལུ་དེ་ལས་གནམ་མེད་ས་མེད་ཤུགས་ལང་སྟེ་འོང་སྟེ་ཡར་ལས་ཆུ་གི་སྐད་ར་མ་འདྲཝ་ཅིག་ཡོདཔ་མ་དེ་ཆུ་འདི། ཏེ་ཨ་ནི་ནུ་གཅུང་འདི་གིས་ཕོ་རྒནམ་གཉིས་ཡར་སོང་ཟེར་འོང་པའི་སྒང་ལས་ཏེ་ཧེ་མ་ཁོང་མར་མ་ན་ཏེ་མར་ལུ་ཕྱདཔ་ད་ལུ་ཏེ་ཁོང་གཉིས་ཧེ་མ་ཕྱད་འདི་གིས་ཁོང་གཉིས་རེས་ཚོར་ཡི་ཟེར། ལྕམ་མཁར་ཆུ་འདི་གོ་ལེ་སྦེ་འོང་པས་ཟེར་ཁོ་མར་མ་ལྷོད་པར་ཏེ་རེས་མི་ཚོར་ཟེར། ཏེ་ང་བཅས་ཀྱི་དང་ཕུ་གི་གཏམ་ལོ་རྒྱུས་འདི་ཨ་ནི་སྦེ་འདུག་ལགས། ད་རེས་ནངས་པ་ཨ་ནི་ལྕམ་མཁར་ཆུ་འདི་གིས་ང་བཅས་བུམ་ཐང་ལུ་བྱ་ཚོང་མས་ཟེར་རུང་ཨ་ནི་ལི་ཊར་གཅིག་གིས་ང་བཅས་ལུ་ཕན་པ་མེད་ལགས། ཏེ་མར་ཁེངས་ལུ་ཚུན་ཚོད་ར་མེད་ལོ་ལགས། ཏེ་ལོ་རྒྱུས་འདི་ཨ་ནི་སྦེ་མས་ལགས། The gigantic peaks of the Gangkar Puensum and the Monla Karchung, with its snow-capped slopes and glaciers, provide a constant source of water to form the huge and yet calm Chamkhar Chu. ད་ལྟོ་ཁྱེད་སྦེ་ཡར་གངས་སྦེ་འབད་ཞིན་ན་ཁྱེད་ཞུ་ཞུ་སྦེ་ད་ཁོ་ཚུ་ཨ་ཙི་སྦོམ་ཆགས་ཡི་ཟེར་ཞུ་ནི། ད་ནཱ་གི་འདི་ད་ག་ཏེ་ལས་གངས་སྦེ་ཞུ་དགོ་པས་ག་ནི་མེད། ཁོ་ཁོ་ར་གནས་སྟངས་ར་གནས་ཅི་ར་ཨིན། But due to threats caused by climate change, the bountiful snow and glaciers of the Gangkar Puensum are melting away at a rapid pace, exposing the barren rocky surface of the mountain. ཨ་ནི་མི་མཚོ་ཟེར་སླབ་མས། མོན་ལ་དཀར་ཆུང་གི་གངས་ཀྱི་མར་རྩ་བ་ལས་ཨ་ནི་མཚོ་གི་ཡར་འགྱོཝ་ད་ལུ་ཨ་ནཱ་ལས་ཡར་ར་སྐྱེས་པའི་གངས་ཨིན་ཟེར་མས། ད་ད་རེས་འགྱོཝ་ད་ལ་ཁ་ལྷོད་ཚུན་ཚོད་ཁཝ་མིན་འདུག་ལགས། གནམ་དགུན་འོངམ་ཅིག་ལས་གནམ་བྱཱར་མིན་འདུག་ལགས། རྡོ་ཚུ་ཡང་ག་ར་དཀརཔོ་སྦེ་ཐོན་ཏེ་ཆུ་ཡང་མིན་འདུག་ཟེར་ཁྱེགས་ཡང་མེད་ཁཝ་ཡང་མེད། རུད་ཆད་ཆདཔ་བཟུམ་སྦེ་ཏེ་རྡོ་ག་ར་དཀརཔོ་སྦེ་སྡོད་ནུག། ཏེ་ཨ་ནི་གིས་ཆུ་ལོ་གཅིག་ལོ་གཅིག་ཉུང་སུ་འགྱོ་མར་སྐམ་འོང་ཟེར་མི་འདི་མི་བདེན་ག་ཟེར་ང་ར་གིས་དོགས་པ་འབད་བ་ཅིན་ཨ་ནེམ་ཅིག་ཚོརཝ་མས། ཏེ་མཚོ་འབད་བ་ཅིན་འདི་ད་ལྟོ་གནམ་མེད་ས་མེད་ཉམས་ཏེ་ཡང་མ་འགྱོ་བས། ཏེ་ཡར་གངས་ཀྱི་བར་ན་ལས་ཐོན་མི་གི་ཆུ་ཚུ་ཨ་ནེ་སྦེ་ར་ཐོནམ་མས། The Chamkhar Chu, a gift that flows from the snowy peaks of the Gangkar Puensum, consists of two main branches. The Mera Chu sub-basin to the east and the Chamkhar mainstream to the west. Released from the grip of winter, water starts to trickle down and collect into the many streams around the mountain, located at around 5,000 meters above sea level. This is where the streams gather and eventually form the Chamkhar Chu. And this is the start of the long journey for the river. Most noticeable are the Himalayan blue sheep that are found here. They have dense fur that insulates them against the cold. Despite its idyllic surroundings, life in this high valley is tough. Although covered in snow for the major portion of the year, the valley transforms into a botanical wonderland during the short summer season. As the river flows, the main tributary called Ganchu, which flows from the dividing ridge of the Chamkhar and Kurichu watersheds, joins with the Tangchu, growing bigger and more powerful into the Chamkhar Chu and finally entering the sacred and the wonderful valley of Jakar. The Bumthang Valley, as one can witness, is a wide and beautiful river valley. Over time, the valley has grown and developed into one of the important districts in Bhutan. It is also one of the most popular travel destinations for tourists and the Bhutanese people, as the valley is blessed with innumerable sacred and holy sites. So appreciative to be here and to be inspired in that way also. And it's natural for people to want to wall ourselves off. And maybe it's necessary because, you know, we have to protect our way of life. Bumthang is a valley known for its beautiful traditional houses and a strong culture. The valley is also prone to natural disasters such as the glacial lake outburst flood. Most residents have already been victims to the floods in the past. ཧེ་མ་ག་དེ་སྦེ་འོང་བའི་ན་མ་ཤེས། ང་འདི་སྒང་ལོ་18 19 སྡོདཔ་ད་ལུ་གནམ་ལོ་68ལུ་ཨིན་པས། འདི་སྒང་གནམ་མེད་ས་མེད་ཆུ་རུད་སྦོམ་ཅིག་ཐོན་ཡི། ཏེ་འདི་ཐོན་ད་ར་འབད་རུང་ང་བཅས་བུམ་ཐང་ལུ་འདི་མི་དང་ནེམ་ལུ་འདི་གནམ་མེད་ས་མེད་སྐྱེ་ས་མ་སྐྱེ། ཏེ་ཨིན་རུང་ད་ད་རིས་ནངས་པ་ང་བཅས་ར་གི་ལོ་རྒྱུས་གོ་དོ་བཟུམ་ལོ་རྒྱུས་ནེམ་འབད་དོ་བཟུམ་འབད་བ་ཅིན་ཁོང་མཁས་པ་ཚུ་གིས་བརྟག་ཞིབ་རྐྱབ་ད་ལུ་ང་བཅས་ཡར་མཁས་ཚོགས་ཟེར་ཅིག་འདུག་པ་ལགས། ཅིག་མི་ལ་དཀར་ཆུང་དང་ཕར་གྱི་ཨ་ནི་བོད་དཔག་བསམ་ལུང་གི་བར་ན་ཕོག་པས་ལགས། མཁས་ཚོགས་ཟེར་མི་འདི། ཏེ་ཨ་ནཱ་ལས་མཚོ་སྦོམ་ཅིག་འདུག། ཨ་ནི་འོང་ནི་མས་ཟེར་ཏེ་ལོ་རྒྱུས་ཨ་ནེ་སྦེ་འདུག། ཏེ་ང་ར་གིས་མནོ་བསམ་བཏང་པ་ཅིན་འདྲོག་དགོཔ་ཅིག་ག་ཡང་མིན་འདུག་ཟེར་མནོ་མས། There are 25 potential dangerous glacial lakes in Bhutan, and of that, three are found in the Chamkhar and Mera Chu watersheds. The Valley Glacial Lake near the Gangkar Puensum and the Chupda Tso in the Mera Chu watershed are categorized as high hazard glacial lakes. The lush greenery at Chamkhar Valley is truly fascinating. This powerful river nurtures such wilderness, which is home to Bhutan's largest bird population. The undisturbed woodlands support many other wildlife and plants. The Himalayan black bear, with its light brown muzzle and a pale yellow crescent on their chest, walks majestically along the riverside woodlands. Here, everything is natural and peaceful. The Himalayan monal and other water-loving birds find plenty of fish to catch along the mountain torrents in this river valley. The Chamkhar Chu, plunging through the thick forest and smoky falls, reaches the remote village of Kheng, Shingkhar, under Zhemgang Dzongkhag. ཅིག་ནཱ་ཤིང་མཁར་རྒེད་འོག་ནང་ལུ་ཤིང་མཁར་གཡུས་ཚན་རྐྱངམ་ཅིག་མེན་པར་ནཱ་ཏེ་ང་བཅས་རྒེད་འོག་གི་ནང་གི་ནང་ལུ་སྤྱི་འོག་ལྔ་ཡོད་ཟེར་ཞུ་གེ་ལགས། རྒེད་འོག་ནང་ལུ་སྤྱི་འོག་ལྔ་གི་གྲས་ཁ་ལས་ད་ལྟོ་སྟབས་བདེ་ཏོག་ཏོ་ཟེར་རུང་ག་ཅི་འབད་རུང་མར་ངེམ་ཤོང་སྤྱི་འོག་འདི་ཨིན་ཟེར་ཞུ་གེ་ལགས། ཏེ་རྒེད་འོག་ལྟེ་བ་འདི་ཡང་ནཱ་སྤྱི་འོག་མཐའ་ཟུར་ནང་ལུ་ཨིན་ཟེར་ཞུ་གེ་ལགས། ཏེ་ང་བཅས་རྒེད་འོག་ལྟེ་བ་ལས་འགུལ་མི་འདི་ཡང་ཧེ་མ་དཔོན་འདི་ཡར་བུམ་ཐང་ཏེ་དབང་ཕྱུག་ནང་བཞུགས་པའི་སྐབས་དེ་ལུ་ཡར་ལས་མར་ང་བཅས་ནཱ་ལུ་ཏེ་དྲུང་པ་སྦེ་ནཱ་བསྐོས་གནང་ནུག་ཟེར་ཞུ་ནི་ལགས། དྲུང་ཁག་ནང་ཧེ་མ་དྲུང་ཁག་ནང་འབད་ནི་འདི་གིས་རྒེད་འོག་ཡིག་ཚང་འདི་ཡང་རྒེད་འོག་ལྟེ་བ་འདི་ཡང་ནཱ་ཆགས་དགོཔ་འདི་གནད་དོན་འདི་ལས་བརྟེན་ཏེ་ཨིན་པས་ཟེར་ཞུ་ནི་ལགས། A native of Zhemgang, Agay Sonam Tsering, who is 75 years of age, tells us the importance of Chamkhar Chu in their lives. ལྕམ་མཁར་ཆུ་འདི་ཁོ་འདི་ཡང་མི་ལ་ཀ་ཏུང་ཅིག་ཡང་ནཱ་ལས་ར། ལྕམ་མཁར་ཆུ་ཁོ་སྤུན་ཆ་གསུམ་ཡོད་ལགས། ཁོ་སྟང་ལས་མར་གཅིག། ལྕམ་མཁར་ལས་མར་སྦུག་གཞུང་ལས་གཅིག། དེ་ལས་ཕར་ཆུ་མོ་གི་ཨ་ནི་ཁག་གསུམ་སྦེ། ཁོ་ཐོན་ས་འདི་མི་ལ་ཀ་ཏུང་ལས་མར་ར། ང་བཅས་ཕ་དང་ཚུ་བློ་རྐྱབ་ད་ཡང་སླབ་ནི་ཡོད། ར་འདི་ཨ་ནི་འདི་འགྱོཝ་ད། ང་བཅས་མི་ལ་ཀ་ཏུང་གི་འབབ་པའི་ཆུ་གི་འདི་འོངམ་ད་བློ་ནི་སྦེ་མ་ཚེ་གི་ནི་སྦེ་མ་འབད་ཟེར་ང་བཅས་འདི་ར་ཡང་ཤུལ་མ་གི་བློ་ནི་སྦེ་སླབ་ནི་ཡོད་ལགས། ཨ་ནི་འབདཝ་ད་ཁོ་ཚ་ཅིག། Farming is of a vital importance in this remote village, as the people here depend on the land for their livelihood. Watered by the mountain streams and warmed by the late summer sun, the village farm terraces are filled with abundant crops. But harvest time in these high altitude farms is a problem, as the farms are raided by wildlife. མ་པ་ཕགཔ་གི་འདི་ལོ་ཐོག་ནང་འདི་ངོ་མ་ཕགཔ་གི་གནོདཔ་བཀལ་མས་པ་ལགས། ད་འདི་ཐར་པ་ར་མིན་འདུག་སྨོ། ང་བཅས་རྒྱལ་ཁབ་ནང་ག་ར་ཕགཔ་གི་ལོ་རྒྱུས་ཙམ་ཅིག་མས། The crops like paddy and maize that were sown in the summers are ready for harvest in October. This invites the nearby troop of monkeys who want to take some of the harvest bounty as well. ང་བཅས་ར་བཏབ་མ་ཚུགསཔ་མས། ད་ང་བཅས་ས་ཁ་ལས་ཀྱི་ང་བཅས་བཏབ་ཚུགས་པ་ཅིན་ས་ཁ་ལས་འདི་ལེགས་ཤོམ་ར་ཐོན་འོང་ལགས། ད་བྱ་ཚུ་རུང་གེ་ཛ་ཚུ་རུང་མེམ་བྱ་ཚུ་རུང་གནམ་མེད་ས་མེད་ཞིམ་སི་ནགཔ་ཚུ་རུང་མ་པ་ལས་ར་ང་བཅས་ནཱ་ལུ་འཚོ་ལགས། ད་ང་བཅས་ར་ཨ་ཙི་ཅིག་ད་ཨ་ལུ་འདི་ཚུ་ག་ཡ་ར་གོ་རིམ་སྦེ་ཕར་སི་ཀུལ་ནང་བཙུགས་སྦེ་ད་ལཱ་འབད་མི་མེད་པར་ཨ་ནི་གི་ཨིན། Besides farming, the people in Kheng also rear livestock, which helps to supplement their income. The money comes in handy to buy the basic household necessities. 400, 600, 700 ལས་ཡོང་ནི་མས་ལགས། མི་ལང་ལང་ལང་ནི་འདི་ལགས། མ་དགེ་ལེགས་ཕུག་ལས་ལགས་ཆུམ་ཨ་ཙི་རེ་ཉོ་དགོ་པས་ལགས། ད་ཁྱི་འདི་གིས་ལགས། ཏེ་ཨ་ནེམ་ཅིག་དཀའ་ངལ་འདུག་ལགས་ཨ་ཙི་ཅིག། As the river meanders across several kilometers downstream, it takes on a different look. ལྕམ་མཁར་ཆུ་འདི་ཏེ་ཡར་ལྕམ་མཁར་ལས་སྦེ་ཏེ་ནཱ་ཁོམ་ཤར་ཏེ་དི་ག་ལ་ད་ཀ་ལམ་ཏི་ལས་མར་ད་འགྱོཝ་མས་ཟེར་ཞུ་ནི་ལགས། ད་དེ་ལས་མར་ད་འདི་ང་གིས་ཤེས་མི་ཚུགས་པས་ལགས། ཀ་ལམ་དེ་ཚུན་ཚོད་ཏེ་ཤེས་སོང་ཟེར་ཞུ་ནི། Most of the rivers in Bhutan provide the people with economic benefits. The Chamkhar Chu is now between 50 to 100 meters deep. The sheer drop of the Chamkhar River cuts off the people of Kheng from the rest of the country. ད་ད་རེས་ནངས་པ་ད་སི་ད་གནམ་དགུན་འདི་ང་བཅས་ཨ་ནི་སྲིབ་བཟང་ཉིམ་ལྗོང་ཚུན་ཚོད་འདི་ག་རི་ལམ་ཐོན་མས། མ་པ་དཀའ་ངལ་འདི་ག་ར་དཀའ་ངལ་ལགས། ཚོང་ཁང་ཡོད་རུང་དེ་ལས་ཕར་ལས་ནཱ་ཚུན་ཚོད་རྟ་གུ་བཀལཝ་ད་ཅ་ལ་ཧིང་སངས་སངས་ཏེ་མ་པ་ལས་ནཱ་ལྷོད་མ་ཚུགས་པར་དཀའ་ངལ་འདི་ག་ཅི་འབད་རུང་དཀའ་ངལ་འདུག་ལགས། མ་པ་ག་རི་ལམ་འདི་ག་ར་ཏེ་ཆུ་བརྒལ་ཏེ་ལགས། ཟམ་པ་མེད་པར་ནཱ་ཆུ་བརྒལ་སྦེ་ནཱ་ཊེག་ཊར་འདི་ཚུ་ཐོན་མི་འདི་ཅིག་ཨ་ནི་མེན་མས། ད་ང་བཅས་ནཱ་ལས་ནདཔ་འདི་ཚུ་དཀའ་ངལ་ཤུགས་ར་ཐོནམ་ད་ད་ཧ་ལམ་ཅིག་བཀོ་དེ་ལས་འདི་མར་གནམ་མེད་ས་མེད་དཀའ་ངལ་འདུག་ལགས། ཨ་ནི་གི་ལགས། གནས་སྐབས་ཅིག་དེ་ལས་ལྕགས་ཟམ་ཅིག་ག་རི་ལམ་འཐེན་ནི་གི་ཅིག་གནང་པ་ཅིན་འདི་ལེགས་ཤོམ་སྦེ་ང་བཅས་ནཱ་སྤྱི་འོག་གསུམ་ལུ་དཀའ་ངལ་ཡང་མི་འབྱུང་ཟེར་ཞུ་ནི་ལགས། Like most other communities in rural Bhutan, the children in rural Shingkhar have access to free education. Here, the school not only provides education to the children, but it is also a place for the nearby communities to come for some entertainment. The journey of the Chamkhar Chu now takes us to the village of Khomshar. The village is located on a steep slope above the river, and most of the farmers here grow maize crop. Although the river hardly benefits the farmers here, still they cherish it for being the wealth of the nation. ཞིང་ཆུ་དང་ནད་མ་འདི་ཚུ་ལུ་ཏེ་ད་ཕན་ཐོགས་མེད་རུང་ད་ལས་འགུལ་འདི་ར་ད་བཙུགས་ཚུགས་པ་ཅིན་འདི་འདི་གིས་མི་འདི་གི་གོང་འཕེལ་ནང་ལུ་གནམ་མེད་ས་མེད་ཏེ་ཕན་པ་སྦོམ་སྦེ་ར་འབྱུང་ཚུགས་ནི་མས་ཟེར་ཞུ་ནི་ལགས། On our epic journey that started from Bhutan's highest mountain to the cultivated farmlands in the remotest region of Kheng, it has now reached a small village called Langdorbi. ཨ་ནི་འཐུང་ནི་འདི་ཚུ་ག་ར་ང་བཅས་ཀྱི་སེམས་ནང་ལས་སི་སེམས་ཅན་འདྲཝ་ཅིག་འབད་རུང་ཏེ་ག་ཅི་གི་ཡང་ཐད་ཁར་ལྷོདཔ་ད་ར་ཡང་ང་བཅས་ཀྱི་བཟའ་ནི་འཐུང་ནི་ལང་ནི་འདི་གིས་ལང་དོར་བི་ལང་བི་ཟེར་ལང་དོར་བི། The communities in Langdorbi lead a simple rural life with limited modern amenities. The inhabitants here depend on the river and the wild forest for their survival. ཧེ་མ་འབད་བ་ཅིན་ང་བཅས་ད་དྲོ་པ་ལས་འགོ་བཙུགས་ཐུག་ཐུག་ཉིནམ་ཡང་ཐུག་ཐུག་ཕྱི་རུ་ཡང་ཐུག་ཐུག་སྦེ་དེ་དེ་གི་ཕམ་ཅིག་ཨིན་པས་ཟེར་ཞུ་ནི། ད་ད་རིས་ནངས་པ་འབད་བ་ཅིན་བཟའ་ས་འཐུང་ས་འདི་ཡང་ང་བཅས་ཀྱིས་ད་འོང་འབབ་མེད་རུང་ཡང་ང་བཅས་ཀྱིས་ཨ་ཙི་རེ་ད་གཞུང་གིས་རྒྱབ་སྐྱོར་གནང་ལས་བརྟེན་ཏེ་གིས་སྦེ་ང་བཅས་སེར་སེར་དུམ་གྲ་བཏབ། དེ་ལས་ད་སྒོ་ཅིག་སོང་། དེ་ལས་ང་བཅས་ནཱ་སློབ་གྲྭ་ཅིག་ཆགས། ད་རིས་ནངས་པ་ང་བཅས་ནང་འཁོད་ནང་ལས་སོང་སློབ་གྲྭ་ནང་ལས་སོང་དེ་ག་ཏེ་གུ་ཏེ་མེན་པར་སོང་སྟེ་གིས་སྦེ་བཟའ་ས་འཐུང་ས་འདི་དེ་ཧེ་མ་དང་ཕྱདཔ་ད་ལོག་ཐག་གསུམ་ཐོབ་སྦེ་ར་ད་རིས་ཡར་སོ་ཡི་ཞུ། The way of life in this village has changed gradually over time. Now they have better shelters, food, and facilities brought in by the Tarayana Foundation, a non-governmental organization that helps the needy people. 81 ནང་ཨ་ནི་ལས་ཡར་ད་དེ་ལས་བ་གུ་བཟོ་ནུག་པ་ལགས། དེ་ལས་གནམ་ལོ་2007ལུ་ཨ་ཤི་ནཱ་བྱོན་པ་ལགས། ཨ་ནི་ལུ་ཨ་ཤི་གིས་སྐྱིད་སྡུག་གནང་ཡི་ཟེར་ཞུ་ནི་ལགས། ཨ་ཤི་རིན་པོ་ཆེ་གི་བཀའ་དྲིན་ནི་ད་ཉིན་གཅིག་སྤོ་ཏོག་ཚར་དང་པ་བུ་ནི་ནམ་དིང་སྤོ་ཏོག་ཚར་ནི་ཚེ་ལགས། ད་ནི་ཉིན་གཅིག་སྤོ་ཏོག་ཚར་ནཱ་ལགས། ནི་ཡར་རྒྱས་བརྒྱ་ཆ་ལས་བརྒྱ་ཆ་བུ་དི་ག་སྤོ་ལགས། ཨ་ཤི་རིན་པོ་ཆེ་གི་བཀའ་དྲིན་ནི་ཨེ་ནི་བུ་དི་ཞུ་གི་མེན་ལགས། The farmers in Langdorbi are buzzing with hopes and aspiration that their lives will improve with the upcoming hydropower project along the river. ད་ལས་འགུལ་གྱི་པ་ཝར་པྲོ་ཇེཀཊ་གི་མར་ལས་ཕར་གྲུབ་འགྱོ་ཅི་འབད་བ་ཅིན་ང་བཅས་ཀྱི་གཡུས་སྒོ་འདི་ཕར་བཞག་ལགས། ང་བཅས་འབྲུག་གི་རྒྱལ་ཁབ་མཐའ་མེད་པར་ཕན་ཐོགས་ནི་གི་ པ་ཝར་པྲོ་ཇེཀཊ་འགོ་བཙུགས་འདུག་ཞུ་ནི། ལྕམ་མཁར་ཆུ་གི་པྲོ་ཇེཀཊ་མགྱོགས་པ་ར་འཐེན་པ་ཅིན་ལགས། ལ་ལུ་ཅིག་སློབ་རིམ་10པ་མཐར་མ་འཁྱོལ་བར་ཡོད་པ་ལགས། ཨ་ནི་ཚུ་ལུ་ཨ་ཙི་རེ་གོ་སྐབས་ཐོབ་ནི་མས་ཟེར་ཅིག་ཨ་ནི་ད་རུང་མ་མི་ལེ་ཤ་ཡོད་པ་ཅིན་ང་བཅས་ནཱ་ལས་སོང་ཚུགས་ནི་མས་ཟེར་ང་མི་འབད་མི་འགྱོ་ལགས། ཅིག་ཨ་ནཱ་སོང་ཚུགས། དེ་ལས་མ་དངུལ་ལས་ང་བཅས་ནཱ་ཡར་རྒྱས་འགྱོ་ཚུགས་ཟེར་ཨ་ནི་ཞུ་ནི། Leaving behind this beautiful village, the journey now takes us into Degala, the last village alongside the Chamkhar River. The village is located in the most remote corners of Bhutan and is considered as a poverty-stricken village in Zhemgang Dzongkhag. However, the farmers in Degala are optimistic about their future. ཏེ་ད་ཚོང་འབྲེལ་གྱི་འབད་དེ་འབད་རུང་ག་ཅི་འབད་རུང་ང་བཅས་ནཱ་ཕན་པ་སྦོམ་སྦེ་ར་ཡོད་ཟེར་ཞུ་ནི། ཏེ་འདི་གི་ལོ་རྒྱུས་འདི་ནང་གོ་ཞིནམ་ལས་ཁོང་གནམ་མེད་ས་མེད་དགའ་སྟེ་ད་རུས་ཆས་ཏེ་སྦོམ་སྦེ་ར་སྐྱེས་དོ། དེ་ལས་ཁོང་གིས་ཞུ་བ་འདི་ལོག་ལོག་ཅིག་ང་བཅས་ནཱ་ལས་ཨ་ནེ་སྦེ་ར་སླབ་སྟེ་ར་འོང་མི་པ་ལགས། དེའི་སྐོར་ལས་ཞུ་ར་ཞུ་དགོ་ཟེར། འདི་ད་ཐོབ་སྦེ་ར་འབད་དགོ་ཟེར། ཁྲལ་འགྱོ་སྦེ་ར་ད་འགོ་བཙུགས་མ་ཚུགས་རུང་ནཱ་ལས་ཕར་འགོ་བཙུགས་ནི་གི་ལས་རིམ་ཅིག་ར་ཡོད་པ་ཅིན་ཏེ་འདི་མི་སེར་འདི་གིས་ར་སེམས་དགའ་མི་པ་ལགས། ཏེ་ད་མ་གི་འདི་ག་ར་བརྟག་ཞིབ་འདི་ཚུ་ཡང་འབད་ཚར་ཡི་ལགས། ཏེ་ཌེམ་ག་ཏེ་ཁར་འདུག་བཞག་ནི་ཨིན་ན། ཏེ་མ་གི་པ་ཝར་ཧའུསི་གི་ཏེ་ད་ས་གོ་འདི་ག་ཏེ་ཁར་འདུག་བཞག་ནི་ཨིན་ན་ཨ་ནི་ཚུ། ཏེ་ག་རི་ལམ་ག་ཏེ་ལས་བཏོན་ནི་ཨིན་ན་ཟམ་པ་ག་ཏེ་ལས་རྐྱབ་ནི་ཨིན་ན་ཨ་ནི་ཚུ་ག་ར་གྲ་སྒྲིག་འབད་ཚར་ཏེ་ཡོད་ཟེར་ཞུ་གེ་ལགས། Amidst the spectacular scenery dotted with scenic villages with its green meadows and mountain streams, it's an ecosystem maintained for centuries and makes for an ideal habitat for many of the wildlife. Birds like the brown dipper, forktails, water redstart, and bar-headed geese dwell along the river valley. Even the fish species like the snow trout, hill trout, golden mahseer, and catfish are found in the Chamkhar Chu. However, the probability of losing these species, some of which are on the endangered species list, is very high with the construction of the 770 megawatts Chamkhar Chu hydropower project on the make. The Chamkhar Chu finally enters Rindibi, where the two rivers, the Chamkhar Chu and the Mande Chu, meet. The two rivers now flow as the powerful Mande Chu. Its strength reminds us of the mountain of the three spiritual brothers, the Gangkhar Puensum, that is a source of strength and life that nourishes the valleys below. ཡར་ལ་ཁ་གི་ས་ཆ་ཚུ་ལེགས་ཤོམ་སྦེ་བདག་འཛིན་འབད་དགོཔ་ཅིག་ཤིང་རྫམ་བཏང་སྦེ་ལོ་ག་ཅི་གུ་ཅི་འབད་ཡི་ལོ། ད་ཨ་ནི་མ་འབད་བ་ཅིན་ཏེ་རོགས་ཆུ་ཐོན་མི་འདི་ཐོན་ཐོན་ས་ར་སྡོད་ནི་གི་ཉེན་ཅིག་མཐོངམ་མས། ཚོར་སྣང་འདི་ཨ་ནེ་སྦེ་ཚོརཝ་མས་ལགས། ཏེ་རོགས་དང་ཕུ་དང་ད་རེས་འབདཝ་ད་ཏེ་འགྱུར་བ་འདི་གནམ་མེད་ས་མེད་ཅིག་ག་ཡང་མ་མཐོང་། ཏེ་མ་མཐོང་དེ་ར་འབད་རུང་ཨ་ནི་ཁཝ་གི་སྐོར་ལས་འབད་བ་ཅིན་འགྱུར་བ་ཡར་སོ་ལགས། We have charted the journey of the Chamkhar Chu from its source and through its meandering path in the valleys. Her journey is the story of a river and the story of all living beings dependent on her. The turquoise calm water merges with the powerful Mande Chu as they flow as one river. I hear her whisper, and I hear the Mande Chu telling me her story. In exercise of power conferred under Section 24(1)(g) of Anti-Corruption Act of Bhutan 2011, the Anti-Corruption Commission thereby prohibits the business entity bearing license number R1044440, the SPD Automobile, license number R1010260, the GY Ventures, license number R1003124, the Zelia System Private Limited, license number R1012399, the SPD Spare Parts, and the license number R1006223, the Link Unify, from entering into contractual relationship with public agencies upon finding prima facie case of corruption. Consequently, the above individuals or business entity is prohibited from entering into any contractual relationship with the public agencies using the aforementioned license. This prohibition order shall not affect any ongoing contractual obligation established prior to the issuance of this order. This prohibition order shall continue to have effect pending the outcome of the case unless otherwise revoked or rescinded by the Commission. Non-compliance to the Commission's lawful demand constitutes an offence under Section 1131 of the ACAB 2011. ང་དགོ་ནི། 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 ང་ད་ལྟོ་ར་དགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའི་ཅེ་ཅེ། ངེའི་ཚེ་ཚེ་ར་ཁག་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནང་མས། ངེའི་ཆ་རོགས་ཚུ་ག་ར་བརྒྱུད་འཕྲིན་ནང་དག་ས་བལྟ་སྟེ། ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། དག་ས་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་གཅིག་གནང་མས། ང་གིས་སྟོན་གེ། དག་ས། ཧ། པ་ཅེ་ཅེ། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་ཐོག་ལུ་དག་ས་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་བལྟ་ཚུགས་པས་ཏེ། ཨ་ཅེ་ཅེ། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལེ་གོ་རུང་ང་བཅས་གསུམ་རྩ་བ་དེ་སྦེ་བལྟ་གེ་ཤོ་ཤིག། Download the Educare Skill app and sign up today and make screen time for your little ones meaningful and entertaining. Bhutan Duty Free Limited announces vacancy for one assistant manager and one accountant. Interested candidates fulfilling the set eligibility criteria may apply along with all relevant documents within 25th of April 2024 before 4 p.m. For more details, please call 02345015 or 322167, or you may log on to www.bdfl.bt. The Bhutan Telecom Limited invites e-tender from the medium class contractors for the construction of 20-meter tower foundation, chain link wire mesh fencing and solar foundation at Garegang and Lumchengang, Lunana. E-tender must be submitted online on 8th of May 2024 before 4 p.m. and it will be opened on May 9, 2024 at 2 p.m. in Western Regional Office, Thimphu. For more details, please visit www.tender.bt. The Bhutan Broadcasting Service is pleased to invite sealed quotations from eligible firms for the supply of studio equipment and its accessories. The complete set of bidding documents can be purchased from the procurement section during working hours. The bids must be submitted within 1st of May 2024 before 10:30 a.m. and it will be opened on the same day at 11 a.m. For further details, please contact the procurement section at 02322600 during office hours or log on to www.bbs.bt. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time. It turned to the best and it was so yummy. The customer was so happy that it makes me happy. So in the morning, my wife cooked aludam and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I have composed my own songs and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la.